འབྲུག་རྒྱང་བསྒྲགས་ལས་འཛིན་རྒྱང་མཐོང་གིས་ལས་རིམ་ཕུལ་ནི་འགོ་བཙུགསཔ་ད་གཅིག་ཁར་ལུ་རྒྱལ་ཁབ་ཕྱི་ནང་མེད་པར་ལས་རིམ་གཟིགས་མི་དང་གསན་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་བསོད་ནམས་ཚེ་རིང་གིས་སྐུ་གཟུགས་བཟང་པོ་དང་གཅིག་ཁར་ལུ་ལས་རིམ་ནང་ལུ་བྱོན་པ་ལེགས་སོ་ཟེར་ཞུ་ནི་ལགས། ད་རིས་ཀྱི་ལས་རིམ་འགོ་བཙུགསཔ་ད་གཅིག་ཁར་ལུ་དང་པ་ར་ད་ལྟོ་ཆུ་ཚོད་6་གི་གནས་ཚུལ་རྒྱང་བསྒྲགས་ཞུ། དེ་ལས་འཕྲོ་མཐུད་དེ་གི་སྦེ་དེ་གཞན་མི་གི་ལས་རིམ་འདི་ཚུ་དེ་གཞན་མི་ལས་རིམ་འདི་ཚུ་ཡང་ཕུལ་འོང་ཟེར་ཞུ་ནི། དང་པ་ར་གནས་ཚུལ་ཞུ་གེ་ལགས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། མ་འོངས་པའི་ཁྲོམ་སྡེ་གོང་འཕེལ་གྱི་དོན་ལུ་འཁོར་ལམ་དང་ཟམ་དེ་ལས་གནམ་གྲུ་ཐང་ཚུ་ལས་ལྷག་སྟེ་སྦེ་ཁྲོམ་ཁ་ལུ་ཟ་ཁང་དང་ཚོང་ཁང་ཚུ་ལུ་གློ་བུར་གྱི་རྐྱེན་ངན་རེ་བྱུང་བ་ཅིན་འདི་ཚུ་གི་གྲས་གྲ་སྒྲིག་འབད་དགོཔ་འདི་ཡང་ཁག་ཆེཝ་སྦེ་ཨིན་མས། ཏེ་འདི་གིས་སྦེ་ད་རིས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་བདག་སྐྱོང་གིས་ཁྲོམ་ཁར་མེ་རྐྱེན་ཉེན་སྲུང་གི་དོན་ལུ་མེ་བསད་ནི་གི་འཕྲུལ་ཆས་དང་དེ་བཟུམ་སྦེ་སྨན་བཅོས་འབད་ནི་གི་མཐུན་རྐྱེན་ཚུ་བཙུགས་དོ་ཡོདཔ་ཨིན་མས། དགེ་ལེགས་ཕུག་ལུ་ཟ་ཁང་དང་ཚོང་ཁང་ཚུ་ནང་འགྱོ་བའི་སྐབས་ཚོང་ཁང་གི་ནང་ན་དང་ཕྱི་ཁ་ལས་མེ་བསད་ནི་གི་འཕྲུལ་ཆས་དང་སྨན་བཅོས་འབད་ནི་གི་མཐུན་རྐྱེན་ཚུ་བཙུགས་ཡོདཔ་སྦེ་མཐོང་ཚུགས་པས། དེ་བཟུམ་སྦེ་ས་གོ་ལ་ལུ་ཅིག་ནང་མི་ཚུ་ལས་བསམ་འཆར་བསྡུ་ནི་གི་དོན་ལུ་བསམ་འཆར་བསྡུ་ལེན་འབད་ས་གི་མཐུན་རྐྱེན་ཚུ་ཡང་བཙུགས་ནུག། དེ་ཡང་དགེ་ལེགས་ཕུག་དྲན་ཤེས་ཁྲོམ་སྡེ་རྒྱལ་སྤྱི་གི་གནས་ཚད་དང་ལྡནམ་སྦེ་ཉེན་སྲུང་ཡོདཔ་སྦེ་བཟོ་ནི་གི་དོན་ལུ་ཨིན་མས། ཏེ་ཚོང་པ་ཚུ་གིས་ར་འབད་རུང་ཉེན་སྲུང་དང་ལྡན་པའི་ཚོང་འབྲེལ་འཐབ་དགོཔ་འདི་ཁག་ཆེཝ་སྦེ་འདུག་ཟེར་བཤད་ཅི། གློ་བུར་གྱི་མེ་རྐྱེན་རེ་བྱུང་པ་ཅིན་མེ་བསད་ནི་གི་འཕྲུལ་ཆས་དང་སྨན་བཅོས་ཀྱི་མཐུན་རྐྱེན་བཙུགས་མི་འདི་གིས་ཚོང་པ་དང་ཚོང་ཉོ་མ་འོང་མི་གཉིས་ཆ་ར་ལུ་ཕན་སྦོམ་སྦེ་ར་ཐོགས་ཚུགས་ནི་མས། लागिराखेको छ। अहिले निकै फाइदा छ। कस्टमरहरू यताउता इन्जुरी གསོ་བའི་མཐུན་རྐྱེན་ཚུ་ཡོད་པ་ཅིན་ནདཔ་ཚུ་སྨན་ཁང་ནང་མ་བསྐྱལ་བའི་ཧེ་མ་དུས་ཚོད་ལས་སྨན་བཅོས་ཆམ་ཆིམ་ཚུ་འབད་ཚུགས་པས། མཐུན་རྐྱེན་འདི་ཚུ་ཚོང་ཁང་ག་ར་ནང་དགོཔ་ཁག་ཆེཝ་འདུག་ཟེར་མནོཝ་མས། उनीहरूलाई यो गर्नु सक्छ sir. First aid box, it's really important. མི་ག་ར་ལུ་ཉེན་སྲུང་གི་ཐབས་ལམ་འདི་ཁག་ཆེ་ཏོག་ཏོ་ཅིག་ཨིན། ཏེ་ད་རིས་ཁྲོམ་ཚོགས་བདག་སྐྱོང་གི་ཁ་ཐུག་ལས་ཡང་དེ་བཟུམ་གྱི་མཐུན་རྐྱེན་བཙུགས་མི་འདི་གིས་ཚོང་པ་གིས་མ་དོ་བར་ཚོང་ཉོ་མི་ཚུ་ལུ་ཡང་ཕན་ཐོགས་འདུག་ཟེར་མནོཝ་མས། Beneficial for us. ཏེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལྟ་བཤལ་གོང་འཕེལ་སྡེ་ཚན་དང་འཁྲིལཝ་ད་མཐུན་རྐྱེན་འདི་ཚུ་དགེ་ལེགས་ཕུག་དྲན་ཤེས་ཁྲོམ་ཁ་དྲན་སྐྱོང་གི་གནས་ཚད་ཀྱི་ཆ་ཤས་ཅིག་ཨིནམ་སྦེ་བཀོད་ནུག། ད་རུང་གནས་ཚད་འདི་ལྟ་བཤལ་ལས་ཁུངས་ཀྱིས་ད་ལྟོ་ཡོད་པའི་ཉེན་སྲུང་དང་དགོས་མཁོ་ཚུ་ལུ་གཞི་བཞག་སྟེ་ཨིན་མས། ཏེ་མེ་བསད་ནི་གི་མཐུན་རྐྱེན་དང་སྨན་བཅོས་ཀྱི་མཐུན་རྐྱེན་ཚུ་ཚོང་པ་ཚུ་གིས་བདག་འཛིན་འཐབ་ནི་གི་འགན་ཁུར་འབག་དགོ་པའི་ཁར་ལག་ལེན་འཐབ་ཐངས་ཀྱི་སྦྱོང་བརྡར་ཡང་འབད་དགོཔ་ཨིན་མས། ཁྲོམ་ཚོགས་བདག་སྐྱོང་གིས་བཀོད་པའི་ནང་ལམ་ལུགས་འདི་ཚུ་ཁྲོམ་ཚོགས་ཀྱི་སྤུས་ཚད་བྱ་རིམ་དང་འཁྲིལ་ཏེ་ལྟ་རྟོག་འབད་ནི་ཨིནམ་ལས་བརྟག་ཞིབ་ཀྱི་ལམ་ལུགས་ཡར་དྲག་གཏང་ནི་དང་ཚོང་པ་ཚུ་ལུ་ལག་ཁྱེར་མ་བྱིན་པའི་ཧེ་མ་ལམ་སྟོན་ཚུ་འབད་ནི་མས། དེ་བཟུམ་སྦེ་བསམ་འཆར་བསྡུ་ལེན་གྱི་ཐབས་ལམ་སྟོན་མི་འདི་གིས་ཡང་དྲན་སྐྱོང་གི་ཞབས་ཏོག་ཚུ་ཡར་དྲག་གཏང་ནི་ལུ་ལྷན་ཐབས་འབད་ཚུགས་ནི་མས་ཟེར་བཤད་ཅི། དགེ་ལེགས་ཕུག་ལས་པ་སངས་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ལ་ཁ་མཐོ་སར་སྡོད་མི་ཚུ་གིས་དབྱར་རྩྭ་དགུན་འབུབ་འཐུ་ཚར་བའི་གི་ཤུལ་ལུ་ཏེ་འབུཔ་བཙོང་ཞིནམ་ལས་འོང་འབབ་འབོར་ཆེ་ཏོག་ཏོ་སྦེ་བཟོ་བའི་གི་རེ་བ་བསྐྱེད་དོ་ཡོདཔ་ཨིན། ཨིན་རུང་དུས་ཅི་བུམ་ཐང་ལུ་ཆོས་འཁོར་རྒེད་འོག་ལྟེ་བའི་གི་ནང་ལུ་གོང་ཚད་རིན་བསྡུར་འཐབ་ས་ལུ་དབྱར་རྩྭ་དགུན་འབུབ་ཀྱི་གོང་འདི་མནོ་དོ་བཟུམ་ཅིག་ར་ཐོབ་དོ་མེདཔ་ལས་ཏེ་མི་ཚུ་བློ་ཕམ་སྟེ་སྦེ་ཡོདཔ་ཨིན་མས། དེ་འབདཝ་ལས་མི་དག་པ་ཅིག་གིས་ར་དབྱར་རྩྭ་དགུན་འབུབ་འདི་མ་བཙོང་པར་བཞག་སྟེ་སྦེ་འདུག། བུམ་ཐང་ལུ་དབྱར་རྩྭ་དགུན་འབུབ་འཐུ་མི་ཚུ་གིས་ཟླཝ་གཉིས་མ་ལངམ་ཅིག་ལཱ་ཁག་འབུབ་འཐུ་སྡོད་པའི་ཤུལ་ལུ་འོང་འབབ་ཡང་འབོར་ཆེ་ཏོག་ཏོ་སྦེ་བཟོ་ཚུགས་པའི་རེ་བ་བསྐྱེད་དེ་སྡོད་ཡོདཔ་ཨིན་མས། ཨིན་རུང་བུམ་ཐང་ལུ་དུས་ཅི་དབྱར་རྩྭ་དགུན་འབུབ་ཀྱི་གོང་ཚད་རིན་བསྡུར་འགོ་དང་པ་འགོ་འཛིན་འཐབ་ས་ལུ་འབུབ་བཙོང་མི་ཚུ་གིས་སླབ་མིའི་ནང་ཉོ་མི་འདི་ཚུ་གིས་གོང་མནོ་དོ་བཟུམ་ཅིག་ར་བྱིན་མི་མ་ཐོན་ཟེར་ཨིན་མས། དབྱར་རྩྭ་དགུན་འབུབ་འདི་ལ་ཁ་མཐོ་སར་སྡོད་མི་ཚུ་གི་དོན་ལུ་འོང་འབབ་ཀྱི་གཞི་གཙོ་བོ་ཅིག་འབདཝ་ལས་ཁོང་ཆ་ཁྱབ་ཀྱིས་སླབ་མིའི་ནང་གོང་མར་བུད་པའི་སྒང་ལས་བློ་ཕམ་བྱུངམ་མས་ཟེར་བཤད་ཅི། ཚར་གཉིས་བཏོན་ལགས། ཚར་གཉིས་བཏོན། ཏེ་ནཱ་ཕར་སེར་ཕུ་ལུ་རིས་བསྡུར་རྐྱབ་ནི་གི་ཡི་གུ་ཡང་བཟོ་ཚར་ཞུ་དོ། ད་ནཱ་ད་རིས་མ་འབད་བ་ཅིན་ཚར་གཅིག་ཕར་བཏང་ད་གི་ཟེར་ཕར་ད་བྱོན་ནི་སྦེ་ཞུ་དོ། དབྱར་རྩྭ་དགུན་འབུབ་རིན་བསྡུར་གྱི་ལམ་ལུགས་དང་འཁྲིལཝ་ད་འབུབ་བཙོང་མི་ཚུ་གིས་ཁོང་ར་གིས་མནོ་མི་གི་གོང་མ་ཐོབ་པ་ཅིན་རིན་བསྡུར་ནང་ལས་ཚར་གཉིས་འབུབ་མ་བཙོང་པར་བཞག་ཆོག་ཟེར་བཀོད་དེ་འདུག། དེ་གི་ཤུལ་ལུ་ལམ་ལུགས་དང་འཁྲིལ་ཏེ་རིན་བསྡུར་འབད་སའི་ས་གོ་སོ་སོ་ཅིག་ནང་གྲལ་ཁར་གཏོགས་ཆོག་ཟེར་ཨིན་མས། དབྱར་རྩྭ་དགུན་འབུབ་བཙོང་མི་དག་པ་ཅིག་གིས་སླབ་མི་ནང་རིན་བསྡུར་གཅིག་ནང་ལས་གོང་མནོ་དོ་བཟུམ་ཅིག་མ་ཐོབ་པའི་སྒང་ལས་རིན་བསྡུར་འབད་སའི་ས་གོ་སོ་སོ་ནང་འགྱོ་ནི་འདི་ཟད་འགྲོ་ཐེབས་ནི་མས་ཟེར་བཤད་ཅི། ད་ཝི་ཌོ་འབད་ཞིནམ་ལས་ནཱ་བཙོང་ད་ཆོག་པས་ཟེར་མི་འདི་ད་ནཱ་ནང་འདི་ཚུད་ནི་གི་གོ་སྐབས་མིན་འདུག། དེ་འབདཝ་ད་ལུ་ད་ང་ར་གིས་འབད་བ་ཅིན་འདི་ད་ཕར་ཚུར་འགྱོ་བ་འདི་ང་བཅས་མི་ཉམ་ཆུང་འབད་ནི་འདི་འགྱོ་མི་ཚུགས་པས་ལགས། ད་ནཱ་ད་ཨོག་ཤཱན་མཇུག་བསྡུ་སྦེ་ཏེ་བཙོང་ཚུགས་པ་ཅིན་ནཱ་ནང་བཙོང་ནི་ལགས། ད་བཙོང་མ་ཚུགས་པ་ཅིན་ཏེ་ཐབས་ར་མིན་འདུག་ཟེར་ཞུ་ནི་སྦེ་ལགས། དབྱར་རྩྭ་དགུན་འབུབ་ཉོ་བར་འོང་མི་ཚུ་གིས་སླབ་མི་ནང་རྒྱལ་སྤྱིའི་ནང་ར་འབུབ་ཀྱི་གོང་མར་བུད་ཡོདཔ་ལས་ད་རེས་ཁོང་གིས་ཡང་གོང་མཐོ་དྲགས་སྦེ་སྤྲོད་མི་ཚུགས་པས་ཟེར་བཤད་ཅི། ཨིན་རུང་དུས་ཅི་བུམ་ཐང་ལུ་རིན་བསྡུར་འབད་ས་གོང་མཐོ་ཤོས་ར་ཌབ་བཱལ་ཨེ་པ་ལཱསི་གི་ཀེ་ཇི་གང་ལུ་ས་ཡ་གཉིས་དང་འབུམ་ལྔ་ཐོབ་མི་འདི་ཨིནམ་སྦེ་བཀོད་ནུག། དུས་ཅི་ཆོས་འཁོར་རྒེད་འོག་ལས་མི་ཚུ་གིས་དབྱར་རྩྭ་དགུན་འབུབ་ཀེ་ཇི་50ལྷགཔ་ཅིག་འཐུ་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་ལེགས་བི་དྷ་གིས་སྙན་ཞུ་ཕུལཝ་ཨིན། འཕྲོ་མཐུད་དེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཙམ་ཙམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ལྷོ་ཕྱོགས་ཁ་ཐུག་གི་ས་གནས་ཚུ་ནང་ལུ་གློག་འགེབས་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ། རང་ཟླ་ལྔ་པའི་གི་གནམ་གང་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཚུ་ཉིནམ་ཕྱེད་ཚུན་བཟང་པའི་གི་ཁར་མར་ངོའི་དུས་གཟའ་ཕོགཔ་ལས་བརྟེན་རྣམ་དཀར་དགེ་བའི་གི་ལཱ་ལུ་བརྩོན་ནི་དང་ཆ་བགོ་རྐྱབ་ནི་གོ་གནས་གསརཔ་བཀོད་ནི་དང་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་གོང་མའི་ཞབས་སར་བཅར་ནི་ཞིང་ལཱ་དང་ལཱ་འབད་བསྟུན་གྲོས་འབད་ནི་ལྷག་པར་དུ་སྨན་སྦྱོར་ནི་དང་བསྟེན་ནི་ཚུ་ལེགས་ཤོམ་འདུག། ཨིན་རུང་གཡང་ཁ་ཡོདཔ་ལས་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དེ་ལས་ཉི་མ་གི་ཆུ་ཚོད་2དང་སྐར་མ་1ལས་གསོན་གཤིན་གྱི་མོ་རྩིས་བལྟ་ནི་དང་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་དང་ཉི་མ་གི་ཆུ་ཚོད་2དང་སྐར་མ་1ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་དྲུག་པའི་གི་ཚེས་1གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་བྱུང་ཆོས་འཆད་ཉན་འབད་ནི་དང་དགེ་སློང་ནང་ལུ་འཛུལ་ནི་བཤད་གྲྭ་གསརཔ་འགོ་བཙུགས་ནི་དང་ལྷ་སྲུང་གསོལ་ནི་ཆ་བགོ་རྐྱབ་ནི་དང་གོ་གནས་གསརཔ་བཀོད་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཁྱིམ་གསརཔ་ནང་ལུ་འཛུལ་ནི་དང་བང་མཛོད་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྨན་བཟོ་ནི་དང་ཉིནམ་ཕྱེད་ཚུན་ཚོང་ལཱ་གསརཔ་འགོ་བཙུགས་ནི་དང་ཞིང་ཁ་ལུ་སོན་བཏབ་ནི་ཚུ་ལེགས་ཤོམ་ཡོད། ཨིན་རུང་གསོན་གཤིན་གྱི་མོ་རྩིས་བལྟ་ནི་དང་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་དང་དྲོ་པ་གི་ཆུ་ཚོད་11དང་སྐར་མ་37ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། ལས་རིམ་འདི་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཡོངས་འབྲེལ་ཉེན་སྲུང་དང་འབྲེལ་བའི་བཟོ་རིག་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བདུན་པའི་སྤྱི་ཚེས་21ཕྱི་རུ་ཆུ་ཚོད་4གི་ནང་འཁོད་ཡོངས་འབྲེལ་རིམ་ལུགས་https://erecruit.bt.bt བརྒྱུད་དེ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2343434དང་ཐད་ཀར་ཨང་4*33ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ད་ལས་ཕར་ཚོང་མགྲོན་པ་ཚུ་གིས་གནམ་གྲུའི་ཤོག་འཛིན་ཚུ་ཐད་ཀར་དུ་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་ཐོག་ལས་འབྲུག་མཁའ་འགྲུལ་གྱི་ཡོངས་འབྲེལ་ནང་ལས་ཐོབ་ཚུགས་ཟེར་ཨིན་མས། ཤོག་འཛིན་མཁོ་མངགས་འབད་བའི་སྐབས་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་ཐོག་ལས་ཤོག་འཛིན་མ་བྱིན་པའི་ཧེ་མ་ལས་ཁ་གསལ་ཚུ་བརྟག་ཞིབ་འབད་དེ་ཉེན་སྲུང་དང་ལྡནམ་སྦེ་བཞག་འོང་ཟེར་ཨིན་མས། ཞབས་ཏོག་དེ་ལས་བརྟེན་ཚོང་མགྲོན་པ་ཚུ་གིས་ཉེན་སྲུང་དང་ལྡན་པའི་ངང་ལས་བྱ་སྟབས་བདེ་ཏོག་ཏོ་སྦེ་ཤོག་འཛིན་མཁོ་མངགས་འབད་དེ་འཕུར་འགྲུལ་འབད་གནང་ཟེར་ཞུ་ནི། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་དང་ཐིམ་ཕུག་ཁྲོམ་སྡེ་རྫོང་ཁག་ཁྲོམ་སྡེ་ཚོགས་སྡེའི་བཙག་འཐུ་2026གི་ཚོགས་རྒྱུན་གྱི་ཉིནམ་འདི་སྤྱི་ཟླ་བདུན་པའི་སྤྱི་ཚེས་15གཟའ་ཕུརཔ་ལུ་ཨིནམ་ད་ཚོགས་རྒྱུན་བཙུགས་ནི་གི་དུས་ཚོད་འདི་དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་5ཚུན་ཨིན་མས། ཚོགས་རྒྱུན་བཙུགས་མི་ཚུ་གིས་ཚོགས་རྒྱུན་ས་ཁོངས་ནང་རང་སོའི་ངོ་སྤྲོད་ལག་ཁྱེར་ཡང་ན་ཚོགས་རྒྱུན་བཙུགས་མིའི་ངོས་འཛིན་འདྲ་པར་ངོ་མ་ཚུ་བསྣམས་བྱོན་དགོ་ཟེར་ཨིན་མས། ཉིནམ་འདི་ཁར་ལུ་ཐིམ་ཕུག་དང་ཕུན་ཚོགས་གླིང་ཁྲོམ་སྡེ་འོག་ལུ་རྩིས་མི་གཞུང་དང་ལས་སྡེ་ཁག་གི་ཡིག་ཚང་ཚུ་ག་ར་གཞུང་གི་ངལ་གསོ་ཨིནམ་མ་ཚད་ཚོང་ལས་ཆ་མཉམ་ར་སྒོ་བསྡམ་བཞག་དགོཔ་དང་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་338ཅན་མའི་དགོངས་དོན་དང་འཁྲིལ་ལཱ་གཡོག་བྱིན་མི་ཆ་མཉམ་གྱིས་རང་སོའི་འོག་གི་ལས་བྱེདཔ་གང་རུང་ཅིག་གལ་སྲིད་ལཱ་གཡོགཔ་ཆད་མི་དེ་གིས་ཁོ་ཡང་ན་མོ་ད་ལྟོ་ལཱ་གཡོག་ཡོད་མི་ནང་ཉེན་ཁ་འབྱུང་སྲིད་ན་མ་གཏོགས་དེ་མེན་ཁོང་རའི་འབྲེལ་ཡོད་ཚོགས་རྒྱན་ས་ཁོངས་ནང་ཚོགས་རྒྱན་བཙུགས་ནི་གི་དོན་ལུ་འགྲོ་འགྲུལ་འབད་ནི་གི་བློ་འདོད་ཡོད་མི་ཚུ་ལུ་རྒྱུ་མཚན་ལྡན་པའི་ངལ་གསོ་བྱིན་དགོ་ཟེར་ཨིན་མས། ལཱ་གཡོག་བྱིན་མི་ཚུ་གིས་གལ་སྲིད་དོན་ཚན་338ཅན་མའི་དགོངས་དོན་ལས་འགལ་བ་ཅིན་དོན་ཚན་342ཅན་མ་དང་འཁྲིལ་དང་ལེན་འབད་ནི་ཟེར་ཨིན་མས། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་དང་ཐིམ་ཕུག་རྫོང་ཁག་ཁྲོམ་སྡེ་ཚོགས་སྡེ་བཞི་པའི་བཙག་འཐུ་དེ་སྤྱི་ཟླ་བདུན་པའི་སྤྱི་ཚེས་15ལུ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་དེ་གི་དོན་ལུ་སྤྱི་ཟླ་བདུན་པའི་སྤྱི་ཚེས་14ཕྱི་རུ་ཆུ་ཚོད་6ལས་སྤྱི་ཟླ་བདུན་པའི་སྤྱི་ཚེས་16དྲོ་པ་ཆུ་ཚོད་6ཚུན་ཕུན་ཚོགས་གླིང་གི་སྒོ་ར་དེ་བསྡམ་བཞག་ནི་ཟེར་ཨིན་མས། འབྲེལ་ཡོད་ཡོངས་ཀྱིས་རྒྱལ་སྤྱིའི་ས་མཚམས་ཀྱི་སྒོ་ར་བརྒྱུད་དེ་འགྲོ་འགྲུལ་འབད་མི་ཚུ་གིས་གོང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་305པའི་དགོངས་དོན་དང་འཁྲིལ་ཚོགས་རྒྱན་འགོ་བཙུགས་ནི་གི་ཚེས་གྲངས་གཏན་འཁེལ་གྲུབ་པའི་ཉིནམ་ལས་དུས་ཡུན་ཆུ་ཚོད་48གྱི་ནང་འཁོད་སྐུལ་བསྒྲགས་འབད་མ་ཆོག་པའི་དུས་ཡུན་འདི་སྤྱི་ཟླ་བདུན་པའི་སྤྱི་ཚེས་13དྲོ་པ་ཆུ་ཚོད་8ལས་འགོ་བཙུགས་སྤྱི་ཟླ་བདུན་པའི་སྤྱི་ཚེས་15ཕུན་ཚོགས་གླིང་དང་ཐིམ་ཕུག་རྫོང་ཁག་ཁྲོམ་སྡེ་ཚོགས་སྡེ་གཉིས་ནང་ཚོགས་རྒྱན་མཇུག་མ་བསྡུ་ཚུན་ཨིན་པའི་དྲན་གསོ་ཕུལཝ་ཨིན་མས། དུས་ཚོད་འདི་ནང་མི་ངོམ་ག་གིས་ཡང་འདེམས་ངོ་ག་གི་དོན་ལུ་འབད་རུང་རྒྱབ་སྐྱོར་ཡང་ན་རྒྱབ་འགལ་ལུ་བཙག་འཐུའི་སྐུལ་བརྡ་དང་འབྲེལ་བའི་པར་སྐྲུན་རྒྱང་བསྒྲགས་ཡང་ན་རྒྱང་མཐོང་ཚུ་འབད་མི་ཆོག་ཟེར་ཨིན་མས། ཨིན་རུང་ཆ་འཇོག་གྲུབ་པའི་སྐུལ་བསྒྲགས་ཀྱི་མཁོ་ཆས་སྐུལ་བསྒྲགས་འབད་ཆོག་པའི་དུས་ཡུན་ནང་གསལ་བསྒྲགས་འབད་ཡོད་མི་ཚུ་གལ་སྲིད་ཚོགས་རྒྱན་ས་ཁོངས་ལས་མི་ཊར་100ནང་འཁོད་མེན་པ་ཅིན་ཧེ་མ་ལས་ཡོད་པའི་གུ་ཁ་སྐོང་མ་བཀལ་བར་སྔར་ག་ཨིནམ་སྦེ་བཞག་ཆོག་ནི་ཨིན་མས། དེ་མ་ཚད་གཙུག་སྡེ་ག་གིས་ཡང་འདེམས་ངོ་གཅིག་ལུ་རྒྱབ་སྐྱོར་དང་རྒྱབ་འགལ་ཡང་ན་བཙག་འཐུའི་ཁེ་ཕན་ལུ་དམིགས་ཏེ་མི་མང་ལས་རིམ་ཚུ་གྲ་སྒྲིག་འབད་ནི་འགོ་འདྲེན་འཐབ་ནི་ཁས་ལེན་འབད་ནི་ངོ་སྤྲོད་འབད་ནི་གསར་བཏོན་འབད་ནི་ཡང་ན་མཐའ་དཔྱད་ཚུ་ཡང་འབད་མ་ཆོགཔ་ལས་མི་ངོམ་དང་འདེམས་ངོ་ག་འབད་རུང་ཁྲིམས་འགལ་གྱི་བྱ་ངན་ཚུ་འབད་བ་ཅིན་ཁྲིམས་དང་འཁྲིལ་དང་ལེན་འབད་ནི་ཟེར་ཨིན་མས། དེ་མ་ཚད་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་343ཅན་མ་དང་འཁྲིལ་ཚོགས་རྒྱན་གྱི་དྲི་ལན་ཡང་འབད་མ་ཆོགཔ་མ་ཚད་དམིགས་བསལ་གྱི་མི་ངོམ་གཅིག་གིས་ཚོགས་རྒྱན་མཇུག་མ་བསྡུ་གོང་ལས་རྒྱང་བསྒྲགས་དང་རྒྱང་མཐོང་ཡང་ན་པར་སྐྲུན་ཚུ་འབད་མ་ཆོགཔ་དེ་ཡང་ཚོགས་རྒྱན་བཙུགས་མི་ཚུ་གིས་ཚོགས་རྒྱན་ག་ལུ་བཙུགས་ཡོད་པའི་འབྲེལ་ཡོད་ཀྱི་ལོ་རྒྱུས་དང་གནས་ཚུལ་སྐོར་ལས་དང་བཙག་འཐུའི་སྐོར་ལས་མི་མང་གི་བསམ་འཆར་བརྟག་དཔྱད་ཐོག་མི་མང་ལུ་སྙན་ཞུ་འབད་ནི་དང་དེ་བཟུམ་སྦེ་བཙག་འཐུའི་ཚོགས་རྒྱན་གྱི་གྲུབ་འབྲས་དང་འབྲེལ་བའི་སྔ་གོང་ལས་བརྡ་དོན་འབད་ནི་ཡང་ན་གཞན་ལྟ་རྟོག་པ་ཚུ་ལུ་བརྒྱུད་དེ་ཐོབ་ཡོད་པའི་གནས་ཚུལ་ཚུ་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་བརྡ་འཕྲིན་འདི་ལུ་གནས་དགོཔ་དང་ཕུན་ཚོགས་གླིང་དང་ཐིམ་ཕུག་ཁྲོམ་སྡེ་གཉིས་ནང་ཐོ་བཀོད་གྲུབ་ཡོད་པའི་ཚོགས་རྒྱན་བཙུགས་མི་ཡོངས་ཀྱིས་སྤྱི་ཟླ་བདུན་པའི་སྤྱི་ཚེས་15ལུ་ཚོགས་རྒྱན་བཙུགས་པར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ང་བཅས་མི་ཚུ་གིས་ཉིན་ལྟར་བཞིན་དུ་སྨན་འདི་རང་གི་དོན་ལུ་དང་ཨ་ལུ་གི་དོན་ལུ་དེ་ལས་ཕམ་ཚུ་གི་དོན་ལུ་ཉོ་དོ་ཡོདཔ་ཨིན། དེ་འབདཝ་ད་སྨན་འདི་ག་གིས་བྱིན་དོ་ག་བལྟ་ནི་ཡོད་ག། སྨན་བྱིན་མི་ག་ར་ཁྱད་རིག་དང་ལྡནམ་མི་འོང་། སྨན་འདི་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱི་ངོ་སྦྱོར་ཡོད་མི་ཁྱད་རིག་ཅན་གྱི་མི་ངོམ་རྐྱངམ་གཅིག་གིས་ཉེན་སྲུང་དང་ལྡན་པའི་བསླབ་བྱ་ཚུ་བྱིན་ཆོགཔ་ཨིན། ཁྱོད་ར་སྨན་ཚོང་ཁང་ནང་ལས་སྨན་ཉོ་བའི་གི་སྐབས་སྨན་བྱིན་མི་འདི་གོ་ལ་ཚུལ་མཐུན་སྦེ་གྱོན་ནུག་ག་བལྟ་དགོ། རང་གི་ངོ་བྱང་ཚུ་ཁ་གསལ་སྦེ་བཏགས་ནུག་ག་བལྟ་དགོ། དེ་ལས་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་འཛིན་འབད་ཡོད་པའི་གི་ཁྱད་རིག་ཅན་གྱི་ལག་ཁྱེར་ཚུ་ག་ར་རང་གིས་མཐོངམ་སྦེ་འདུག་ག་བལྟ་དགོཔ་ཨིན། འདི་ཚུ་ཡོད་པ་ཅིན་རྐྱངམ་གཅིག་མི་ངོམ་འདི་སྦྱོང་བརྡར་ཐོབ་ཡོད་མི་དང་སྨན་བྱིན་ནི་གི་གནང་བ་ཡོད་མི་མི་ངོམ་ཅིག་ཨིན། ཁྱད་རིག་ཅན་གྱི་མི་ངོམ་འདི་གིས་སྨན་བཙོང་ནི་རྐྱངམ་གཅིག་མེན་པར་ཁོང་གིས་ཁྱོད་ལུ་ལམ་སྟོན་ཚུ་འབད་དེ་སྨན་ག་དེ་སྦེ་ཟ་ནི་ཨིན་ན་ཉེན་སྲུང་དང་ལྡན་པའི་ལྟདམོ་བྱིནམ་ཨིན། སྐུ་གཟུགས་བཟང་པོ་ལགས། སྨན་ཅིག་ཞུ་དགོ་པས་ལགས། སྨན་ཨ་ནི་ཟ་སྦེ་ཡོདཔ་ཅིག་བདུན་ཕྲག་ཡང་ལང་དོ། ད་སྨན་ཨ་ནི་གིས་གཟུགས་ཁར་ལུ་ཕན་ཅིག་ཐོགས་དོ་བཟུམ་ཅིག་མ་ཚོར་ལགས་ང་གིས། ག་ཅི་ན་དེ་སྨོ་ལགས། ཕོཝ་ན་བྱང་ཤུབས་རྐྱབ་སྟེ་ཡོདཔ་ཅིག་བདུན་ཕྲག་ཡང་ལང་ཟེར་ལགས། ཁྱོད་དྲག་པ་ག་དེ་སྦེ་དྲག་ནི་དེ། དང་པ་ཟེརཝ་ད་ལུ་སྨན་འདི་ར་ཕྱི་འགྱུར་ཅིག་ནུག། གཉིས་པ་ཟེརཝ་ད་ལུ་སྨན་འདི་གི་དུས་ཚོད་ཚང་སྟེ་ཧ་ལམ་ཡར་སོ་ནུག་ཏེ། ད་ཁག་ཆེ་ཤོས་འདི་ར་ཁྱོད་ར་སྨན་ཉོ་ཟ་བའི་གི་སྐབས་སུ་ལུ་ད་སྨན་བཙོང་མི་འདི་ཆོག་ཐམ་ཡོད་ག་མེད་ག་བལྟ་དགོ་པའི་ཁག་ཆེ། ཏེ་གཉིས་པ་ཟེརཝ་ད་ལུ་འབྲུག་བཟའ་སྤྱོད་དང་ཏེ་སྨན་རིགས་དབང་འཛིན་ནང་ལས་ཆོག་ཐམ་ཡོད་ག་མེད་ག་བལྟ་དགོ་པའི་ཁག་ཆེ་མས་ལགས། ག་དེམ་ཅིག་སྦེ་འདི་ཚུ་མ་ཚངམ་བཟུམ་ཅིག་འབད་བ་ཅིན་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་ནང་ལུ་འོག་ལུ་བཀོད་དེ་ཡོད་མི་ཁ་བྱང་ནང་ལུ་སྙན་ཞུ་འབད་དེ་བཀའ་དྲིན་བསྐྱང་གནང་ལགས། རྒྱལ་ཡོངས་ཀྱི་རྟགས་མཚན་ཚུ་ ཏེ་ཧེ་མ་འདི་འབྲུག་ལགས། ཏེ་ཧེ་མ་འདི་ཡོད་མི་འདི་རྒེད་འོག་སྟག་ཚང་འདི་མང་སུ་ཅིག་ར་ཕྱགས་དམ་གུ་འགྱོཝ་མས་ཟེར་ཞུ་ནི་སྦེ་ཨིན་ལགས། ཕྱགས་དམ་ནང་ལུ་གནམ་མེད་ས་མེད་རྣམ་པ་ལེ་ཤ་ཅིག་ར་འདུག། ཏེ་འབྲུག་གི་གསུམ་པ་གཉིས་པ་ཚུན་ཚོད་ཀྱི་བར་ན་ལུ་ཡོདཔ་ཅིག་འབྲུག་པའི་གི་རྟགས་མཚན་འདི་ག་ར་ཕྱགས་དམ་གུ་ཨིན་མས། ཏེ་འདི་ང་གིས་ཞུ་དགོཔ་ཅིག་མིན་འདུག། ཕྱགས་སྒམ་གྱི་ཡོདཔ་ཅིག་ཏེ་མི་ཕམ་གྱི་ནང་ལས་འདུག། ཏེ་འདི་སྒང་ལས་འབྱུང་ཁུངས་འདི་གཞན་ཁ་ལས་ཡང་འདུག་ཟེར་ཞུ་ནི་སྦེ་ཨིན། ཏེ་ཤུལ་ལས་ཏེ་གཙོ་བོ་འདི་ར་ང་བཅས་ང་རྩ་ཁྲིམས་ནང་ལུ་འཛིན་སྐྱོང་གི་ཏེ་ཁྲི་འཛིན་སྦེ་བཀའ་གནང་འབད་ཞིནམ་ལས་ཏེ་དེ་ལས་ང་བཅས་ངོ་རྟགས་འདི་དང་པ་ར་ཏེ་རྒྱལ་ཡོངས་ངོ་རྟགས་འདི་ཨིན་མས་ལགས། རྒྱལ་ཡོངས་ལས་རྟགས་འདི་དབྱིབས་ཐད་ཀོ་ཀོ་སྦེ་ཡོདཔ་ད་འདི་ནང་མེ་ཏོག་པདྨའི་གུ་ལུ་འབྲུག་གཉིས་ཁ་འཐབ་རྐྱབ་སྟེ་ཡོདཔ་ཨིན། འབྲུག་གཉིས་ཀྱི་སྦུག་ལུ་རྡོ་རྗེ་རྒྱ་གྲམ་ཡོད་མི་འདི་གིས་རྒྱལ་སྲིད་དང་ཆོས་སྲིད་གཉིས་ཟུང་འབྲེལ་དུ་གནས་པའི་བརྡ་མཚོན་ཨིནམ་ད་མེ་ཏོག་པདྨ་འདི་རྣམ་དཀར་དམ་ཚིག་གཙང་མའི་བརྡ་མཚོན་ཨིན། ཏེ་དེ་ལས་འབྲུག་གི་ལག་པར་ནོརབུ་ཡོད་མི་འདི་རྒྱལ་ཁབ་ཀྱི་རང་དབང་རང་བཙན་དང་དཔལ་འབྱོར་ལོངས་སྤྱོད་དར་ཞིང་རྒྱས་པའི་བརྡ་མཚོན་ཨིན། ཏེ་ཟུར་ཁ་ལས་འབྲུག་ཕོ་མོ་གཉིས་ཁ་འཐབ་རྐྱབ་ཡོད་མི་འདི་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་མིང་གི་བརྡ་མཚོན་ཨིན། ཏེ་རྒྱལ་ཡོངས་ངོ་རྟགས་ཀྱི་འདི་ཏེ་ང་བཅས་ཀུན་གྱིས་མཁྱེན། ཏེ་ཀུན་གྱིས་འདིའི་སྐོར་ལས་ང་བཅས་ཞིབ་འཚོལ་འབད་ཡི་ལགས། ཏེ་དང་པ་ར་བརྩམས་མི་ག་ཨིན་ན། བརྩམས་པ་པོ། གཉིས་པ་བརྩམས་མི་གི་གནད་དོན། དེ་ལས་གསུམ་པ་བརྩམས་ཚར་ཞིནམ་ལས་ཨ་ནི་ཚུ་རེ་རེ་གི་ཁུངས། དེ་འབདཝ་ད་དྲང་བདེན་ཞུ་དགོ་པས། འདི་དོ་རེ་རེ་སྦེ་ཐོན་མ་ཚུགས་པ་ཅིག་ལགས། ཏེ་ང་བཅས་ཡོདཔ་ཅིག་ཧ་ལམ་ཅིག་ཡིག་ཚང་ཚུ་ལུ་ཧེ་མ་ཧེ་མ་འབྲུགཔ་ཚུ་གིས་འདི་ཡིག་ཚང་བདག་འཛིན་མཛད་མི་ཅིག་མས། ཤུལ་ལས་ང་བཅས་ཡིག་ཚང་ཚུ་བདག་འཛིན་མིན་འདུག། ཏེ་ཨ་ནི་ཨིན་དེ་ར་འབད་རུང་ར་བསོད་ནམས་འདྲེ་གིས་རྫོགས་དེ་ར་འབད་རུང་ར་ཏེ་ཕུད་རྡོག་གིས་མ་རྫོགས་ཟེར་སླབ་མི་འདི་གིས་ཏེ་རོགས་ཤེས་རིག་ལས་ཁུངས་ཀྱིས་ཏེ་གནམ་ལོ་ང་ཏན་ཏན་ཞུ་ནི་མིན་འདུག། ཏེ་ཨ་འབདན་ད་ཏེ་རྒྱ་གར་ལུ་ཨ་ནི་རྒྱལ་རབས་ཀྱི་མཁས་པ་ཅན་ཅིག་ཨིན་ལགས། ཧ་སི་རཏ་ཟེར་མི་ལུ་ཨ་ནི་ཚུ་ག་ར་ཏེ་ནཱ་ཁོང་འབོ་འབད་ཞིནམ་ལས་ཏེ་ཨ་ནཱ་ལུ་ང་བཅས་ཁ་མ་ཕྱེ་མི་འདི་ཁོང་གིས་ཁ་ཕྱེ་སྦེ་བཙུགས་ནུག། ཨ་ནཱ་ལུ་ང་བཅས་རྒྱལ་ཡོངས་ཀྱི་ངོ་རྟགས་ཀྱི་གཅིག། རྒྱལ་དར་གྱི་ངོ་རྟགས་ཀྱི་གཉིས་ཨ་ཕི་ནང་ལུ་དོ་རུང་ར་འདུག་ལགས། འབྲུག་གི་རྒྱལ་དར་འདི་དབྱིབས་གྲུ་བཞི་སྦེ་ཡོདཔ་ད་ཕྱོགས་གཉིས་ལུ་སེར་ཁྲ་སྦེ་བགོ་ཡོདཔ་ཨིན། ཕྱེད་སེརཔོ་སྦེ་ལྟག་ལུ་ཡོད་མི་འདི་གིས་སྲིད་དང་མངའ་བདག་རྒྱས་པའི་བརྡ་མཚོན་ཚུ་སྟོནམ་ཨིནམ་ད་འོག་ལུ་ཡོད་མི་ལི་ཝང་གིས་ཆོས་ལུགས་ཀྱི་དོན་སྤྱི་དང་ཁྱད་པར་བཀའ་རྙིང་ཟུང་འཇུག་གི་རིང་ལུགས་ཀུན་ཏུ་སྤེལ་བའི་བརྡ་མཚོན་ཚུ་གསལ་སྟོན་འབདཝ་ཨིན། འབྲུག་དཀརཔོ་སྦེ་ཡོད་མི་འདི་གིས་རྒྱལ་ཁབ་ཀྱི་མིང་དང་རྒྱལ་ཁབ་ཀྱི་རང་བཞིན་གཙང་མ་ཡོད་པའི་བརྡ་མཚོན་སྟོནམ་ཨིནམ་ད་འབྲུག་གི་ལག་པར་ནོརབུ་ཡོད་མི་འདི་རྒྱལ་ཁབ་ནང་ལུ་རྒྱུ་ནོར་ལོངས་སྤྱོད་ཕུན་སུམ་ཚོགས་པའི་རྟགས་ཨིན། འཛམ་བུ་གླིང་གི་ཐད་ཁར་ཡོདཔ་ད་ཡང་ཏེ་འཛམ་བུ་གླིང་ངོ་རྟགས་དང་པ་འདི་རྒྱལ་དར་འདི་ཨིན་ལགས། འདི་རང་དབང་ཙམ་ཅིག་གི་མེན། རང་དབང་རང་བཙན་གྱི་འདི་ཨིན་ལགས། སོ་བ་རེན་ཊི་གི་ཨིན། ཨིན་ཌི་པེན་ཌེནསི་གི་ཨིན་ནི་འདི་ཨིན། དེ་འབདཝ་མང་སུ་ཅིག་རང་དབང་རང་བཙན་གྱི་རྟགས་མཚན་ཨིན་ཟེར་ཞུ་ཡི། ད་རྒྱལ་དར་གྱི་ཏེ་རྒྱལ་དར་འདི་བཟོ་མི་གི་སྐོར་ལས་འདི་ཏེ་ང་གིས་གནམ་མེད་ས་མེད་ཞུ་དགོཔ་ཅིག་མིན་འདུག། མཁས་པ་ཚུ་གིས་དེའི་སྐོར་ལས་ཀུན་གསལ་ནང་ལེ་ཤ་ཅིག་ར་བྲིས་ནུག། ཏེ་ཨ་ནི་འབད་ཞིནམ་ལས་སོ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 ་གིས་བྲིས་གནང་ནུག། དེ་འབདཝ་ད་དུམ་གྲ་ཅིག་ནོར་བ་མེན་ན་ཟེར་མནོ་ཡི། ད་ལོག་སྟེ་མི་འདི་ད་རུང་དྲང་བདེན་སླབ་དགོ་པས་ཞུ་དགོ་པས། ག་ཅི་སྨོ་ཟེར་བ་ཅིན་ང་བཅས་དུམ་གྲ་རེ་ད་ལྟོ་ཤེས་མི་ཚུ་གིས་མ་ཞུ་བ་ཅིན་ཤུལ་ལས་ཏེ་དེ་ག་ར་ཏེ་བློ་པར་བཅམ་སྟེ་པུས་མོ་བཙུགས་ཏེ་རྩ་ལས་ཐུགས་ཏེ་བཅམ་ནི་ཨིན་མས། ཏེ་རྒྱལ་དར་འདི་ད་ཅི་དེ་སྦེ་འོང་། དེ་འབདཝ་ད་ངེའི་དོགས་པ་འདི་ག་ཅི་སྨོ་ཟེར་བ་ཅིན་གནམ་ལོ་49ལུ་འབྲུག་རྒྱལ་གཉིས་པ་བཞུགསཔ་ད་གཟིམ་དཔོན་བསོད་ནམས་སྟོབས་རྒྱས་འགོག་གཟིམ་བསོད་ནམས་སྟོབས་རྒྱས་དང་མར་རྒྱ་གར་གྱི་སྐུ་ཚབ་ཀྱིས་ཕྱག་རྟགས་གནང་མི་སྐབས་ལུ་ང་བཅས་ཆིངས་ཡིག་སྤྱི་ལོ་1949ལུ་ཕྱག་རྟགས་གནང་འདུག་པ་ལགས། ཨ་ནཱ་ལུ་རྒྱལ་དར་འདུག་ལགས། ཏེ་དོགས་པ་གཉིས་པ་འདི་ག་ལས་སྨོ་ཟེར་བ་ཅིན་འབྲུག་རྒྱལ་བཞི་པ་མ་འབྲུག་རྒྱལ་གསུམ་པ་རྒྱ་ལུ་འགོ་དང་པ་བྱོན་མི་འདི་54ཨིནམ་བཟུམ་ཅིག། ཨ་ནི་སྒང་ལུ་འགོ་བྱོནམ་ད་རྒྱལ་དར་འདུག་ལགས། ཏེ་དེ་ལས་ཏེ་ཨ་ནི་འབདཝ་ད་ཏེ་དུམ་གྲ་ཅིག་ཏེ་བཅོ་ཁ་འདི་རྐྱབ་རྐྱབ་འོང་ལགས། དེ་ལས་ཚུར་བཟོ་འབད་ཞིནམ་ལས་ཏེ་ང་གིས་འདི་ཏེ་འདི་ཤོབ་སྦེ་རྩ་ལས་ར་མེན་རུང་འགོག་གཟིམ་བསོད་ནམས་སྟོབས་རྒྱས་ཕྱག་བྲིས་ཕྱག་རྟགས་གནང་མི་སྐབས་ལུ་རྒྱལ་དར་གཉིས་རྒྱ་གར་གྱི་རྒྱལ་དར་དང་ང་བཅས་འབྲུག་པའི་རྒྱལ་དར་གཉིས་འདི་ཨ་ཕི་ནང་ལུ་འདུག་ཟེར་ཞུ་ནི་སྦེ། ཏེ་ད་ནང་ན་གི་འབྲུག་དར་འདི་ཚུ་འདི་དེ་རུ་མིན་འདུག། ཨ་ནི་འབད་ཞིནམ་ལས་རྒྱལ་དར་འབྱུང་ཁུངས་འདི་དེ་སྦེ་ཨིན་ཟེར་ཞུ་ནི་སྦེ། དུས་དང་ཕུ་རྒྱལ་ཁབ་འདི་ནང་མིའི་འགྲོ་བ་ཆགས་པའི་སྐབས་ལས་ར་ཡུལ་ཕྱོགས་ཁག་སོ་སོ་ཚུ་ནང་གཅིག་གིས་གཅིག་ལུ་བརྡ་སྤྲོད་ཚུགས་པའི་གི་ཁ་སྐད་རེ་འགྲོ་བ་མིའི་མཚན་ཉིད་དང་འཁྲིལ་ཏེ་རང་བཞིན་ཤུགས་ཀྱིས་བྱུང་ནུག། དེ་ཡང་རྒྱལ་ཁབ་ཆུང་ཀུ་ཅིག་ནང་རང་བཞིན་གྱི་ཁ་སྐད་མ་འདྲཝ་ལེ་ཤ་འབྱུང་དགོ་མི་དེ་ཡང་འབྲུག་རྒྱལ་ཁབ་འདི་ནང་ག་ར་ཆུ་དང་རི་བྱག་དང་ནགས་ཚལ་ འདི་ནང་གཅན་གཟན་གདུག་པ་ཅན་ཚུ་གིས་ཁྱབ་སྟེ་ཡོད་པའི་ས་ཁོངས་དོག་དྲགས་ཅིག་ཨིན་ནི་འདི་གིས་གཡུས་ཚན་ཚུ་གི་བར་ན་ས་ཐག་རིང་བའི་ཁར་ཕན་ཚུན་འགྲོ་འགྲུལ་གྱི་འབྲེལ་བ་ད་རེས་བཟུམ་སྦེ་མེདཔ་ལས་བརྟེན་ས་ཁོངས་རེ་ནང་ཁ་སྐད་མ་འདྲཝ་རེ་བྱུང་སྟེ་སྡོད་ནུག། ཨིན་རུང་ཧེ་མ་ལས་ར་རྫོང་ཁག་འདི་རྒྱལ་ས་གིས་གཙོས་པའི་རྫོང་ཁག་ལྟེ་བ་ཆ་མཉམ་ནང་ཁ་འདིའི་ཐོག་ལས་བརྡ་སྤྲོད་འབད་ནི་གི་ལམ་སྲོལ་ཚུད་སོངམ་ལས་ཁ་འདི་ལུ་གཞུང་ཁ་དང་རྫོང་ཁ་ཟེར་བའི་ཐ་སྙད་ཚུ་བྱུང་ཡོདཔ་མ་ཚད། རྫོང་ཁག་གཞན་ཁ་གི་མི་ཚུ་གིས་གཞུང་གི་གཡོག་རྐྱབ་མི་ཚུ་གི་ཁ་སྦེ་བརྩིས་ཏེ་གཞུང་སྐད་རྫོང་ཁ་ཟེར་སླབ་སྲོལ་བྱུང་ནུག། སྐད་ཡིག་ཟེར་བའི་སྒང་ལས་ད་སྐད་འདི་ཁ་ལས་ག་སླབ་མི་འདི་ཨིན་མས་པ། ཏེ་ཡིག་ཟེར་བའི་སྒང་ལས་ད་ཁ་ལས་ག་སླབ་མི་འདི་ཡིག་ཐོག་ལུ་བྲིས་ནི་གི་ཡི་གུ་འདི་ཨིན་པས། འདི་བཟུམ་སྦེ་ད་རང་དབང་རང་བཙན་གྱི་ཁ་སྐད་འདི་རྫོང་ཁ་ཨིན་དོ་བཟུམ་སྦེ་ར་ཏེ་རྒྱལ་ཁབ་རང་དབང་རང་བཙན་གྱི་ངོ་རྟགས་ཀྱི་ཡི་གུ་འདི་ཡང་ཏེ་ད་མ་པ་ད་ལྟོ་ང་བཅས་རྒྱལ་ཁབ་ནང་ལུ་དར་ཁྱབ་ཆེ་ཏོག་ཏོ་སྦེ་བྲིས་མི་འདི་རྫོང་ཁ་གི་ཐོག་ལུ་བྲིས་པའི་སྐབས་ལུ་ཚུད་ཡིག་ཟེར་མི་ཅིག་དང་འབྱོར་ཡིག་ཟེར་མི་ཅིག་ཡོད་ཟེར་ཞུ་ནི། ཏེ་དར་ཁྱབ་འདི་གཉིས་ཆ་ར་ཆེ་ཏོག་ཏོ་སྦེ་ར་བྲིས་ནི་ཡོད། ཨིན་དེ་ར་འབད་ས་ཅིག་རུང་རྒྱལ་ཁབ་རང་དབང་རང་བཙན་གྱི་ངོ་རྟགས་རྒྱལ་ཁབ་རང་དབང་རང་བཙན་གྱི་ཡི་གུ་འདི་ཏེ་འབྱོར་ཡིག་ཨིན་པས་ཟེར་ཞུ་ནི། མ་པ་འབྱོར་ཡིག་ཨིན་པས་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ཚུད་ཡིག་འདི་ཏེ་ད་ལྟོ་དར་ཁྱབ་ཆེ་ཏོག་ཏོ་སྦེ་བྲིས་ནི་འདི་ཡོད། ཨིན་དེ་ར་འབད་ས་ཅིག་རུང་དང་པ་ཅིག་ཚུད་ཡིག་འདི་ད་ཡང་དུས་རབས་ཧ་ལམ་11་12་དེ་ཅིག་ལས་དེ་ལས་ཏེ་བོད་ལས་ཏེ་བླམ་མཁསཔ་འདི་ཚུ་མཁས་པ་འདི་ཚུ་ལེ་ཤ་ཅིག་འབྲུག་ལུ་བྱོན་ཏེ་གིས་སྦེ་ཆོས་སྤེལ་གནང་བའི་སྐབས་ལུ་དེ་ལས་རིམ་པ་བཞིན་དུ་སྦེ་དར་དརཝ་ཨིན་པས། ཏེ་འབྱོར་ཡིག་འདི་དུས་རབས་བརྒྱད་པའི་ནང་ལས་ར་ཏེ་དང་པ་གི་མཁས་པ་འདི་ཚུ་གིས་གསུངས་བཞག་མི་ཡིག་ཆ་འདི་ཚུ་དང་འཁྲིལ་བ་ཅིན་དུས་རབས་བརྒྱད་པའི་ནང་ལས་ར་གུ་རུ་རིན་པོ་ཆེ་འབྲུག་ལུ་བྱོན་ཐེངས་གཉིས་པ་བོད་ལུ་སྦེ་བྱོན་པའི་སྐབས་ལུ་དེ་ལས་ཕྱག་ཞུ་སྟེ་བྱོན་མི་མཁས་པ་ལྡན་མ་ཚེ་མང་གིས་ཏེ་བྲིས་ནི་འགོ་བཙུགས་ཞིནམ་ལས་ཚུད་དེ་སྦེ་དར་དརཝ་འབད་ནི་འདི་གིས་ཏེ་ཡི་གུ་དར་བའི་ཧ་ཤོས་ཅིག་ཡང་འབྱོར་ཡིག་འདི་ཨིནམ་ལུ་བརྟེན་ཏེ་གིས་སྦེ་རང་དབང་རང་བཙན་གྱི་ཡི་གུ་འདི་འབྱོར་ཡིག་ཨིན་ཟེར་ཞུ་ནི་དང་གཅིག་ཁར་རྒྱལ་ཡོངས་སྐད་ཡིག་ཅིག་སྦེ་ག་ཅི་སྦེ་ངོས་འཛིན་འབད་འབདཝ་ཨིན་ན་ཟེར་བ་ཅིན་རྒྱལ་ཡོངས་སྐད་ཡིག་ཅིག་རྒྱལ་ཁབ་ཅིག་ནང་ལུ་རྒྱལ་ཡོངས་སྐད་ཡིག་ཅིག་སྦེ་མེདཔ་འདྲཝ་ཅིག་འབད་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་རྒྱལཔོ་གཅིག་གི་མངའ་འོག་ལུ་གཞུང་གཅིག་གི་འོག་ལུ་ཁྲིམས་གཅིག་གི་འོག་ལུ་དེ་ལས་རྒྱལ་ཁབ་ཅིག་སྦེ་སྐྱོང་དགོཔ་འདྲཝ་ཅིག་འབད་བ་ཅིན་འཛིན་སྐྱོང་འབད་དགོཔ་འདྲཝ་ཅིག་འབད་བ་ཅིན་འདི་གི་དོན་ལས་བརྡ་དོན་སྤྲོད་ལེན་འབད་ནི་འདི་ཚུ་མི་སེར་ལུ་གཞུང་གི་ཁ་ཐུག་ལས་བརྡ་དོན་སྤྲོད་ལེན་འབད་དགོ་དེ་འབད་ས་ཅིག་རུང་མི་སེར་གྱི་ཁ་ཐུག་ལས་གཞུང་ལུ་སྟབས་བདེཝ་མ་བདེ་བའི་གི་སྐྱིད་སྡུག་དང་སྙན་ཞུ་འདི་ཚུ་ཕུལ་དགོ་དེ་འབད་ས་ཅིག་རུང་ཁ་སྐད་གཅིག་སྦེ་མེདཔ་འདྲཝ་ཅིག་འབད་བ་ཅིན་ཏེ་གཅིག་གིས་གཅིག་ལུ་བརྡ་དོན་འཕྲོད་ཚུགསཔ་ལུ་ལཱ་ཁག་བཏང་ནི་ཨིན་པས། དེ་འབདཝ་ལུ་བརྟེན་ཏེ་གིས་སྦེ་ཏེ་རྒྱལ་ཡོངས་ཀྱི་ཁ་སྐད་གཅིག་ཁྲིམས་གཅིག་གི་འོག་ལུ་ཏེ་བརྡ་དོན་སྤྲོད་ལེན་འབད་ནི་གི་ཁ་སྐད་འདི་གཅིག་དགོཔ་ལུ་བརྟེན་ཏེ་ཏེ་རྒྱལ་ཡོངས་སྐད་ཡིག་སྦེ་ཏེ་བཞག་དགོ་མི་འདི་གཅིག་འདི་ལུ་བརྟེན་ཏེ་ཨིན་པས་ཟེར་ཞུ་ནི་ལགས། གཅིག་སྤྱི་ལོ་1971ལུ་དེ་ཡང་ཏེ་ཞིང་གཤེགས་དམ་པ་དབང་ཕྱུག་བརྒྱུད་འཛིན་གྱི་རྒྱལཔོ་འབྲུག་རྒྱལ་གསུམ་པ་འཇིགས་མེད་རྡོ་རྗེ་དབང་ཕྱུག་གི་སྐབས་ལུ་ཏེ་འབྲུག་རྒྱལ་ཁབ་དེ་ཡང་འཛམ་གླིང་སྤྱི་ཚོགས་ནང་ལུ་དེ་ལས་རང་དབང་རང་བཙན་གྱི་རྒྱལ་ཁབ་ཅིག་སྦེ་ཐོ་བཀོད་གནང་བའི་སྐབས་ལུ་ཏེ་འདི་ནང་ལུ་ཏེ་རོགས་ཀྱི་ལམ་ལུགས་དང་འཛམ་གླིང་སྤྱི་ཚོགས་ཀྱི་ལམ་ལུགས་དང་འཁྲིལ་ཏེ་འབདཝ་ད་ལུ་འབྲུག་རྒྱལ་ཁབ་འདི་རང་དབང་རང་བཙན་གྱི་རྒྱལ་ཁབ་ཅིག་ཨིནམ་འདྲཝ་ཅིག་འབད་བ་ཅིན་ཏེ་རང་དབང་རང་བཙན་གྱི་ངོ་རྟགས་ག་ཅི་ར་ཡོད་ག་ཟེར་ཏེ་ངོ་རྟགས་ཅིག་ཕར་བཀོད་ཐོ་བཀོད་རྐྱབ་དགོཔ་ཨིན་པས། ཨ་ནི་སྐབས་ལུ་འབྲུག་རྒྱལ་ཁབ་འདི་དང་པ་ལས་ར་རང་དབང་རང་བཙན་གྱི་རྒྱལ་ཁབ་ཅིག་ཨིན། འདི་གི་ངོ་རྟགས་ལུ་ཏེ་འབྲུག་རྒྱལ་ཁབ་ཀྱི་རྒྱལ་ཡོངས་གྱོན་ཆས་འདི་གོ་རྟགས་དཀྱིལ་ར་ཨིན་ཟེར། འདི་བཟུམ་སྦེ་འབྲུག་རྒྱལ་ཁབ་ཀྱི་རང་དབང་རང་བཙན་གྱི་སྐད་ཡིག་འདི་རྫོང་ཁ་ཟེར་མི་འདི་ཨིན་ཟེར་ཐོ་བཀོད་ཕར་རྐྱབ་བཞག་སྟེ་ཡོདཔ་ལུ་བརྟེན་ཏེ་གིས་སྦེ་དེ་ལས་རྒྱལ་ཁབ་ཡུག་གཅིག་ལུ་ཁ་སྐད་གཅིག་གི་ཐོག་ལས་སྦེ་འཛིན་སྐྱོང་འབད་ནི་གི་དོན་ལུ་ཨིན། གཅིག་འདི་རང་དབང་རང་བཙན་གྱི་ངོ་རྟགས་སྦེ་བཞག་དགོཔ་ལུ་བརྟེན་ཏེ་ཨིན། དེ་འབད་ནི་འདི་གིས་མངའ་བདག་རིམ་བྱོན་འདི་ཚུ་གིས་ཡང་དེ་ལས་ཏེ་རྫོང་ཁ་འདི་ལུ་བརྩི་མཐོང་གཟིགས་ཏེ་གིས་སྦེ་དེ་ལས་བདག་འཛིན་མཛད་དགོ་ནི་འདི་གིས་སྤྱི་ལོ་1986ལས་རྫོང་ཁ་གོང་འཕེལ་ལྷན་ཚོགས་ཟེར་མི་གི་ཡིག་ཚང་ཅིག་ལོགས་སུ་སྦེ་ར་གཞི་བཙུགས་འབད་དགོ་མི་འདི་ཏེ་རྒྱུ་མཚན་ལས་འདི་ལུ་བརྟེན་ཏེ་ཨིན་པས། དེ་མ་ཚད་ཡང་ཏེ་མངའ་བདག་རིམ་བྱོན་ཚུ་གི་ནང་ལས་ལྷག་པར་དུ་འབྲུག་རྒྱལ་བཞི་པ་གིས་དེ་ལས་ཏེ་རྫོང་ཁ་འདི་ག་དེ་དྲག་དྲག་བདག་འཛིན་འཐབ་དགོ་པས། ག་དེ་དྲག་དྲག་ལག་ལེན་འཐབ་དགོ་པས། ཏེ་ཐ་ན་ང་བཅས་ར་ཞལ་འཛོམས་འདི་ཚུ་གི་སྐབས་ལུ་ཡང་དེ་ལས་དེ་རུ་ཕྱི་གླིང་པའི་མི་ཡོད་དེ་འབད་ས་ཅིག་རུང་ང་བཅས་ར་གིས་སླབ་ནི་འདི་རྫོང་ཁ་ནང་ལུ་སླབ་དགོ་པས། ཏེ་ཕྱི་གླིང་པའི་མི་འདི་ཚུ་ལུ་དོར་ཁ་བཅུག་སྟེ་སླབ་དགོ་པས་མ་གཏོགས་ཏེ་རྫོང་ཁ་འདི་ར་སླབ་དགོ་པས། དེ་སྦེ་མངའ་བདག་རིམ་བྱོན་འདི་ཚུ་གི་ཁ་ཐུག་ལས་བརྩི་མཐོང་གཟིགས་ཏེ་གིས་སྦེ་དེ་སྦེ་ར་རྒྱུན་སྐྱོང་འབད་དེ་ཡོད། དེ་འབདཝ་ལུ་བརྟེན་ཏེ་ང་བཅས་ར་འབྲུག་མི་ག་ར་གིས་དེ་ལས་ཏེ་རྒྱལ་ཁབ་རང་དབང་རང་དཔལ་ལྡན་འབྲུག་པའི་རྒྱལ་ཁབ་འདི་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་རང་དབང་རང་བཙན་སྦེ་རྒྱུན་སྐྱོང་དང་འཛིན་སྐྱོང་འཐབ་ནི་གི་དོན་ལུ་རང་དབང་རང་བཙན་གྱི་ངོ་རྟགས་རྒྱལ་ཡོངས་སྐད་ཡིག་འདི་ཡང་ག་དེ་དྲག་དྲག་ལག་ལེན་འཐབ་སྟེ་གིས་སྦེ་དར་ཁྱབ་མཛད་དེ་མཛད་གནང་ཟེར་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་སྦེ་ང་ར་གི་ཁ་ཐུག་ལས་ཏེ་གསོལ་འདེབས་ཞུ་དོ་ཟེར་ཞུ་ནི་ལགས། འབྲུག་གི་ངོ་རྟགས་ཚུ་གི་གྲས་ལས་རང་ལུགས་ཀྱི་གྱོན་ཆས་འདི་གལ་ཅན་ཅིག་སྦེ་བརྩི་དགོ་མི་འདི་ཡང་འཛམ་གླིང་ག་ཏེ་ལུ་ཡང་མེད་པའི་གྱོན་ཆས་མཛེས་ཆ་ཅན་ཅིག་ཨིན། གོ་དང་དཀྱི་ར་འདི་ཡང་སྤྱིར་འཛམ་གླིང་ནང་འགྲོ་བ་མི་རིགས་འགོ་ཐོག་བྱུང་པའི་སྐབས་ལས་ར་གཟུགས་ཁར་གོ་ལ་ཟེརཝ་གྱོན་སྲོལ་མེད་རུང་ཤུལ་ལས་རིམ་གྱིས་གྱོན་ཆས་ཀྱི་ཚུལ་སྦེ་བཟོ་ཡོདཔ་མ་ཚད་བར་སྐབས་ཅིག་ལས་སེམས་ཅན་གྱི་པགས་ཀོ་དང་བལ་གྱིས་འཐག་འཐག་པའི་གོ་ལ་གྱོན་སྲོལ་ཡོདཔ་བཟུམ་སྦེ་འབྲུག་རྒྱལ་ཁབ་ནང་ལུ་ཡང་འཛམ་གླིང་སྤྱིར་བཏང་གི་བྱུང་ཚུལ་དང་མ་འདྲཝ་ཅིག་ག་ནི་ཡང་མེད་དེ་འབད་རུང་ནང་པའི་ཆོས་དང་མཐུན་པའི་ཐུན་མོང་མ་ཡིན་པའི་རྒྱན་ཆ་ཅིག་སྦེ་ངོས་འཛིན་འབད་ཡོདཔ་ཨིན། རྒྱལ་ཡོངས་ཀྱི་ངོ་རྟགས་ལེ་ཤ་ཡོད་པའི་གི་ནང་ལས་ཏེ་ང་བཅས་རའི་གི་འབྲུག་རྒྱལ་ཁབ་ནང་ལུ་ཏེ་རྒྱལ་ཁབ་རང་དབང་རང་བཙན་ཐུན་མོང་མ་ཡིན་པའི་གི་ངོ་རྟགས་འདི་གཙོ་ཆེ་ཤོས་འདི་ག་ཅི་སྨོ་ཟེར་བ་ཅིན་རྒྱལ་ཡོངས་ཀྱི་གྱོན་ཆས་གོ་དང་དཀྱི་ར་འདི་ཨིན་ཟེར་ཞུ་ནི་སྦེ་ཨིན་ན། ད་ཨ་ནི་གོ་དང་དཀྱི་ར་འདི་ཡང་རྒྱལ་ཁབ་གཞན་གྱི་ལམ་ལུགས་སྲོལ་དང་ང་བཅས་ཀྱི་འབྲུག་པའི་གི་ཏེ་གྱོན་ཆས་གོ་དང་དཀྱི་ར་གི་ལམ་ལུགས་སྲོལ་འདི་མ་པ་ལས་ར་མ་འདྲཝ་སྦེ། ཏེ་ད་ཨ་ནི་འདི་ཏེ་ང་བཅས་ར་ཏེ་དུས་རབས་17པའི་ནང་ལུ་ཞབས་དྲུང་ངག་དབང་རྣམ་རྒྱལ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཕེབས་ཞིནམ་ལས་འབྲུག་རྒྱལ་ཁབ་ནང་ལུ་ཞབས་དྲུང་ངག་དབང་རྣམ་རྒྱལ་གྱིས་ཆོས་དང་སྲིད་ཟེར་གཉིས་བརྩམས་གནང་བའི་གི་སྐབས་ལུ་ཨ་ནི་སྒང་ལས་དེ་ལས་ང་བཅས་ཀྱི་འབྲུག་པའི་གི་གོ་གྱོན་ཐངས་དང་དཀྱི་ར་དཀྱི་ཐངས་འདི་ཚུ་ཡང་གི་ལམ་ལུགས་འདི་གི་སྲོལ་འདི་ཚུ་རིམ་པ་བཞིན་དུ་སྦེ་དེ་སྦེ་བཙུགས་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནཱ་ལས་འགོ་བཙུགས་ཏེ་གི་སྦེ་ཏེ་དེ་སྦེ་གྱོན་ཏེ་གི་སྦེ་འབདཝ་ད་ལུ་དེ་ལས་ང་བཅས་ར་ཏེ་འབྲུག་རྒྱལ་ཁབ་འདི་འཛམ་བུ་གླིང་སྤྱི་ཚོགས་ནང་ལུ་སྤྱི་ལོ་1971ལུ་ཏེ་ང་བཅས་ར་མར་འཛམ་བུ་གླིང་སྤྱི་ཚོགས་ནང་ལུ་འཐུས་མི་གི་གྲངས་སུ་སྦེ་འཛུལཝ་ད་ལུ་ཨ་ནི་ནང་ལུ་མི་དབང་འབྲུག་རྗེ་གསུམ་པ་ཞིང་གཤེགས་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ཏེ་ཨ་ནི་ནང་ལུ་ང་བཅས་ར་གི་འབྲུག་རྒྱལ་ཁབ་ཀྱི་གོ་དང་དཀྱི་ར་འདི་ཡང་ཏེ་མར་འཛམ་བུ་གླིང་ནང་ལུ་གསལ་བསྒྲགས་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་གསལ་བསྒྲགས་གནང་བའི་གི་ཉིནམ་ལས་འགོ་བཙུགས་ཏེ་གི་སྦེ་ད་ཧེ་མ་དང་ཕུ་ལས་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་གྱོན་ཐངས་ཀྱི་དང་ལམ་ལུགས་སྲོལ་འགྱུར་བ་ག་དེ་སྦེ་ར་ཡོད་དེ་འབད་རུང་ཡང་ཨ་ནི་འཛམ་བུ་གླིང་ལུ་གསལ་བསྒྲགས་འབད་ཚར་བའི་གི་ཤུལ་ལུ་ང་བཅས་ཀྱི་གོ་དང་དཀྱི་ར་འདི་ཏེ་ཨ་ནཱ་ལས་འགྱུར་བཅོས་མེདཔ་སྦེ་འབད་ཞིནམ་ལས་ཨ་ནི་གུ་ཆ་བཞག་དགོ། རྒྱལ་ཁབ་འདི་རང་དབང་རང་བཙན་ཨིན། རྒྱལ་ཁབ་རང་དབང་རང་བཙན་ཨིན་པའི་གི་ངོ་རྟགས་འདི་རྒྱལ་ཡོངས་གྱོན་ཆས་གོ་དང་དཀྱི་ར་འདི་ཨ་ནི་ཨིན་ཟེར་འཛམ་བུ་གླིང་ག་ནང་འཛམ་བུ་གླིང་ནང་ལུ་གསལ་བསྒྲགས་འབད་གནང་གནངམ་ཨིན། ཨ་ནཱ་ལས་འགོ་བཙུགས་ཏེ་གི་སྦེ་ང་བཅས་ར་གི་འབྲུག་རྒྱལ་ཁབ་དྲག་ཞན་ཆེ་ཆུང་མེད་པའི་ག་ར་གི་རྒྱལ་ཁབ་ཀྱི་ངོ་རྟགས་ཀྱི་གྲས་ལས་ངོ་རྟགས་རྩ་ཆེ་ཤོས་འདི་གོ་དང་དཀྱི་ར་ཨིན་ཟེར་ཞུ་དགོ་མི་གི་རྒྱུ་མཚན་འདི་འདི་ལུ་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་དང་ཅོག་ར་འཐདཔ་སྦེ་རྒྱལ་ཡོངས་གྱོན་ཆས་ཟེརཝ་ད་ལུ་ཏེ་ང་བཅས་ར་མི་མང་ཤོས་ཅིག་གིས་ར་རྒྱལ་ཡོངས་གྱོན་ཆས་ཟེརཝ་ད་ལུ་གོ་དང་དཀྱི་ར་ཨིནམ་འདྲས་ཟེར་དེ་སྦེ་ཐུགས་བཞེད་གནང་མས་པ་ལགས། རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་མི་ཅིག་དང་རྒྱལ་ཡོངས་གྱོན་ཆས་ཟེར་རྣམ་པ་གཉིས་སྦེ་གོ་དགོ་ཟེར་ཞུ་ནི་སྦེ་ཨིན་ལགས། ཧ་གོ་དགོ། རྒྱལ་ཡོངས་གྱོན་ཆས་ཟེར་མི་འདི་སྤྱིར་བཏང་ང་བཅས་ར་ད་རེས་ནངས་པ་ཡིག་ཚང་ནང་ལུ་འབད་རུང་ག་ཏེ་ར་འབད་དེ་འབད་རུང་གོ་དང་དཀྱི་ར་རང་འཇགས་ཨ་ནི་སྦེ་གྱོན་མི་འདི་ལུ་རྒྱལ་ཡོངས་གྱོན་ཆས་ཟེར་སླབ་ཨིན་ལགས། དེ་འབདཝ་ད་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་མི་འདི་འབྲུག་རྒྱལ་ཁབ་རང་དབང་རང་བཙན་ཨིན་པའི་གི་ངོ་རྟགས་གོ་དང་དཀྱི་ར་འདི་གུ་འདི་དང་གཅིག་ཁར་ལུ་ཕོ་མོ་རང་རང་སོ་སོ་གི་བཀབ་ནི་ཕོ་མོ་རང་རང་སོ་སོ་གི་རྭ་ཅོ་ཟེར་ཨ་ནི་ཡོད་པས་ལགས། ཨམ་སྲུ་གི་རྭ་ཅོ་ཕོ་རྒྱས་ཀྱི་བཀབ་ནི་ཟེར། ཨ་ནི་འདི་ཚུ་ཏེ་ཨིན་ཅི་མིན་ཅི་བཀབ་དགོཔ་ཨིན་ལགས། ཨ་ནི་འདི་གཅིག་ཁར་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེརཝ་ད་ལུ་འདི་ཚུ་ག་ར་ཚང་དགོ་ལགས། དཔེ་འབད་བ་ཅིན་གོ་གྱོན་གོ་གི་ལྟག་ལུ་གོ་ས་དང་འཁྲིལ་འཁྲིལ་བའི་གི་བཀབ་ནི་འདི་བཞེས། འདི་དང་བསྟུན་ཏེ་སྦེ་ང་བཅས་ར་གི་ཚོགས་ལྷམ་འདི་བཞེས་སྦེ་འབད་ཨ་ནི་བཟུམ་སྦེ་འབད་དེ་གི་སྦེ་སྒྲིག་མི་འདི་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་སླབ་ཨིན། ཨ་ནི་འདི་ལུ་ལགས། ཏེ་ཨ་ནི་དེ་ལས་བཀབ་ནི་འདི་ཚུ་ཡང་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་རྒྱལ་ཁབ་གཞན་གྱི་ལུགས་སྲོལ་ནང་ལུ་ག་དེ་སྦེ་ཨིན་དེ་འབད་རུང་ང་བཅས་འབྲུག་པའི་ལུགས་སྲོལ་ནང་ལུ་བཀབ་ནི་དེ་སྦེ་བཀབ་ནི་ཡོད་མི་གི་སྲོལ་འདི་ཡང་ག་དེ་སྦེ་སྨོ་ཟེར་བ་ཅིན་ང་བཅས་དུས་དང་ཕུ་ང་བཅས་ར་གི་ལམ་ལུགས་སྲོལ་འདི་བྱུང་བའི་གི་སྐབས་ལུ་ར་བཀབ་ནི་འདི་བཀབ་དགོ་ཟེར་མི་འདི་དང་པ་ར་ཡུལ་ཝཱ་ར་ཎ་སི་ལུ་སངས་རྒྱས་བཅོམ་ལྡན་འདས་ཀྱིས་བཀའ་དང་པ་བདེན་པ་བཞི་གི་ཆོས་ཀྱི་འཁོར་ལོ་བསྐོར་གནངམ་ད་ལུ་དགེ་སློང་དང་དགེ་སློང་མ་འདི་ཚུ་ག་ར་ལུ་ཏེ་ང་བཅས་ར་གི་ཆོས་སྟོན་པ་པོའི་གི་སངས་རྒྱས་དང་དེ་ལས་ཆོས་ལུ་དད་པ་ཏེ་ཆོས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་གུས་ཞབས་ཀྱི་དོན་ལུ་ཁྱེད་ཆ་ཁྱབ་ཀྱིས་བཀབ་ནི་འདི་བཀབ་སྨ་རེ་ཟེར་བཀབ་ནི་གནང་གནངམ་ཨིན་ལགས། ཨ་ནཱ་ལས་འགོ་བཙུགས་ཏེ་གི་སྦེ་ད་ལྟོ་དགེ་སློང་འདི་ཚུ་ན་བཟའ་བཀབ་ནི་དང་འབྲེལ་བ་མེད་པར་བཞུགས་ཏེ་ཡོད་མི་གི་རྒྱུ་མཚན་འདི་འདི་ཨིན་ལགས། དཔེ་ཨ་ནི་ཆོས་ལུ་ཨ་ནི་སྦེ་བྱུང་དོ་དང་ཆོས་ཀྱི་ལམ་སྲོལ་ནང་ལུ་ཨ་ནི་སྦེ་བྱུང་དོ་དང་ཅོག་ར་འཐདཔ་སྦེ་ང་བཅས་ར་གི་འབྲུག་པའི་གི་མི་འདི་ཚུ་དགེ་སློང་མེན་མི་གི་འཇིག་རྟེན་པ་འདི་ཚུ་ར་འབད་དེ་འབད་རུང་ཡང་སྔོན་གྱི་རྒྱལ་རབས་དུས་རབས་བརྒྱད་པའི་ནང་ལུ་གུ་རུ་རིན་པོ་ཆེ་འབྲུག་བུམ་ཐང་ལུ་བྱོནམ་ད་ལུ་ལགས། ཏེ་ཨ་ནི་སྒང་ལུ་ང་བཅས་ར་གི་མི་འདི་ཚུ་ག་ར་སེམས་ཅན་སྲོག་གཅོད་འབད་ནི་དང་ཨ་ནི་འདི་ཚུ་ལུ་འཚེར་བ་ག་ནི་ཡང་མེད་པར་ཤ་ཚ་དུམ་ཁྲག་ཚ་དུམ་ཨ་ནི་བཟུམ་སྦེ་ཐོན་པའི་གི་ཨ་ནི་བཟུམ་སྦེ་སྲོག་གཅོད་འབད་དེ་སྡོད་པའི་དུས་ལུ་ཏེ་གུ་རུ་རིན་པོ་ཆེ་འབྲུག་ལུ་བྱོན་སྦེ་འབད་ཞིནམ་ལས་དེ་ལས་གུ་རུ་རིན་པོ་ཆེ་གིས་ལྷ་སྲིན་གདུག་པ་ཅན་འདི་ཚུ་ག་ར་དམ་ལུ་བཏགས་ག་ར་འབད་ཞིནམ་ལས་དེ་ལས་ང་བཅས་ཀྱི་འབྲུག་པའི་མི་ ཧེ་མ་གི་ཨ་ནི་དང་ཕུ་ཏེ་འབྲུག་པའི་མི་འདི་ཚུ་སེམས་ཅན་སྲོག་གཅོད་འབད་དེ་ཡོད་མི་འདི་ཚུ་ད་སེམས་ཅན་སྲོག་གཅོད་མ་འབད་ཟེར་འབད་ནི་མི་འོང་ཟེར་ཁོ་གིས་བཀའ་གནང་། ཁོ་གིས་བཀའ་གནང་ཞིནམ་ལས་ང་བཅས་ར་འབྲུག་པའི་མི་འདི་ཚུ་ག་ར་གིས་ད་གུ་རུ་རིན་པོ་ཆེ་གིས་བཀའ་གནང་དོ་བཟུམ་སྦེ་ང་བཅས་ཀྱིས་སེམས་ཅན་སྲོག་གཅོད་འདི་མ་པ་ལས་ར་མི་འབད་ཟེར་ང་བཅས་ར་འབྲུག་པའི་མི་འདི་ཚུ་གིས་ཁས་བླངས་ཕུལ་ཕུལཝ་ཨིན་ལགས། ཨ་ནི་ཁས་བླངས་ཕུལ་ཞིནམ་ལས་འགོ་བཙུགས་ཏེ་གིས་གུ་རུ་རིན་པོ་ཆེ་ལས་ང་བཅས་ར་གི་འབྲུག་པའི་མི་འདི་ཚུ་ལུ་དགེ་བསྙེན་གྱི་སྡོམ་པ་གནང་བའི་གི་ཁར་ལུ་དེ་ལས་སངས་རྒྱས་བཅོམ་ལྡན་འདས་ཤཱཀྱ་ཐུབ་པ་གིས་དགེ་སློང་འདི་ཚུ་ལུ་ཆོས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་ན་བཟའ་བཀབ་ནི་དམརཔོ་བཀབ་སྟེ་དང་ཅོག་ར་འཐདཔ་སྦེ་ང་བཅས་ར་འཇིག་རྟེན་པ་འདི་ཚུ་ཡང་ཚོགས་བསགས་སྒྲིབ་སྦྱང་གི་དོན་ལུ་ལྷ་ཁང་དགོན་སྡེ་རང་གི་གོང་མ་འདི་ཚུ་དང་དེ་ལས་ཆོས་ཕྱོགས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་ཏེ་གོ་དང་དཀྱི་ར་དང་གཅིག་ཁར་ལུ་ཏེ་བཀབ་ནི་འདི་ཡང་བཀབ་དགོ་པའི་བཀའ་གནང་ཞིནམ་ལས་དེ་ལས་སྔགས་པ་གི་ཆས་ལས་དཔེ་བླངས་ཏེ་གིས་སྦེ་ད་ལྟོ་བཀབ་ནི་དཀརཔོ་ཟེར་དེ་སྦེ་བཀབ་སྟེ་ཡོད་མི་འདི་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་དུས་རབས་བརྒྱད་པའི་ནང་ལུ་གནང་གནངམ་ཨིན་ཟེར་ཞུ་ནི་ཨིན་ལགས། ཨ་ནི་བཟུམ་སྦེ་གི་དཔེ་ད་ཨ་ནི་དང་ཅོག་ར་འཐདཔ་སྦེ་ཨམ་སྲུ་འདི་ཚུ་གི་རྭ་ཅོ་འདི་ཡང་ཏེ་སངས་རྒྱས་བཅོམ་ལྡན་འདས་ཞལ་བཞུགས་པའི་གི་སྐབས་ལུ་དང་གུ་རུ་རིན་པོ་ཆེ་ཞལ་བཞུགས་པའི་གི་ཞབས་དྲུང་ངག་དབང་རྣམ་རྒྱལ་ཞལ་བཞུགས་པའི་གི་སྐབས་ལས་ར་ཨ་ནེ་མོ་གི་གཟན་ཟེར་ཡོད་པས་ལགས། ཨ་ནི་ཨ་ནེ་མོ་གི་གཟན་དམརཔོ་ལས་དཔེ་བླངས་ཏེ་གིས་སྦེ་ད་ལྟོ་ང་བཅས་ར་གི་ཨམ་སྲུ་གི་རྭ་ཅོ་ཟེར་ཡོད་མི་འདི་རྒྱུ་མཚན་འདི་ལུ་བརྟེན་ཏེ་ཨ་ནི་སྦེ་བྱུང་བྱུངམ་ཨིན་ཟེར་འདི་རིམ་པ་ཨ་ནི་སྦེ་བྱུང་བྱུངམ་ཨིན་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་རྒྱལ་ཡོངས་ཀྱི་ངོ་རྟགས་འདི་ཚུ་གི་གྲས་ཁ་ལས་རང་གི་འབྲུག་གི་རྒྱལ་ཡོངས་ཀྱི་གྱོན་ཆས་འདི་ཨིན་ཟེརཝ་ད་ལུ་རྒྱལ་ཡོངས་གྱོན་ཆས་འདི་ནང་ལུ་ཨ་ནི་འདི་ཚུ་ངེས་པར་དུ་ཨིན་ཅི་མིན་ཅི་ཨ་ནི་འདི་ཚུ་ཏེ་ང་བཅས་ར་འབྲུག་པའི་མི་ག་ར་གིས་ལག་ལེན་གཅིག་མཚུངས་ཀྱི་ཐོག་ལས་འདི་ཚུ་ཏེ་ཉམས་མ་བཅུག་པར་བདག་འཛིན་འཐབ་ནི་ནི་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་མི་སེར་འདི་ཚུ་གི་འགན་ཁག་ངོ་མ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཨོ་རོ་འདི་འབྲུག་རྒྱལ་ཡོངས་ཀྱི་བྱ་ཨིནམ་ད་འདི་རྒྱལ་ཞྭ་གི་མཛེས་རྒྱན་ཡང་ཨིན། ཨོ་རོ་འདི་གིས་དཔལ་ལྡན་འབྲུག་པའི་ཆོས་སྐྱོང་སྲུང་མ་མགོན་པོ་བྱ་རོག་གདོང་ཅན་གྱི་བརྡ་མཚོན་སྟོནམ་ཨིན། ང་བཅས་ཀྱི་ཏེ་དྲིན་ཆེ་ཤོས་ཅིག་ཆགས་ས་ས་གི་རྟེན་ཅིག་རེ་བ་བསྐང་ས་གི་ཆོས་སྐྱོང་སྲུང་མ་ཅིག་ཏེ་ད་ལྟོ་ཚུན་ཚོད་བར་ན་ཨ་ནེམ་ཅིག་ལེགས་ཤོམ་འགྱོ་མི་འདི་ཡང་ཏེ་ད་རོགས་ཞབས་དྲུང་གི་རྣམ་རྒྱལ་མི་ཤུལ་ལས་ཏེ་ཨ་ནི་སྦེ་ཨིན། ཏེ་རོགས་བླམ་ཚུ་གིས་ཡང་བླམ་སྦོམ་ཚུ་དཔེར་ན་མཁྱེན་བརྩེ་རིན་པོ་ཆེ་བཟུམ་སྦེ་གིས་ཧེ་མ་འབྲི་གུང་མཁྱེན་བརྩེ་གསུངས་མས་ལོ། ང་བཅས་བོད་གངས་ཅན་འདི་ནང་ལུ་ཏེ་ཕྱི་གླིང་གི་རྒྱལ་ཁབ་ཚུ་དེ་སྦེ་སླབ་པས། དེ་འབདཝ་ད་ཡར་ཆོས་སྐྱོང་སྲུང་མ་ཚུ་ག་ར་ཉམས་སོ་ནུག། འབྲུག་རྒྱལ་ཁབ་ནང་ལུ་དཔལ་ལྡན་འབྲུག་པ་འདི་ནང་གི་འདི་ཏེ་མགོན་པོ་དང་ཏེ་ང་བཅས་དཔལ་ལྡན་ལྷ་མོ་ཨ་ནི་ཚུ་ཉམས་ར་མ་ཉམས་མས་ཟེར་ཏེ་ཁོ་ར་གི་མཐོང་སྣང་ལུ་སྦེ་རྫོང་ནང་ལུ་བྱོནམ་ད་དེ་སྦེ་གཟིགས་ཅི་ཟེར་མི་འདི་ཏེ་ང་གིས་གོ་ཡི། དེ་སྦེ་ཏེ་ཨ་ནི་སྦེ་འོང་སྟེ་དེ་སྦེ་ཨིན་ལགས། ཏེ་དེ་ལས་བྱང་ཆུབ་བརྩོན་འགྲུས་ཀྱི་རྣམ་ཐར་ནང་ལུ་ཡང་ཏེ་དུམ་གྲ་ཅིག་སོ་སོ་སྦེ་ཐོན་མས་ཟེར། ཏེ་འདི་ཐོན་མི་འདི་ཏེ་ག་ཅི་སྨོ་ཟེར་བ་ཅིན་ཏེ་འདི་པད་གླིང་གི་ནང་ལུ་ཡང་ཏེ་ང་གིས་གནམ་མེད་ས་མེད་ཁུངས་གསལ་ཏེ་མེད། པད་གླིང་གི་ནང་ལུ་བྱ་ཨོ་རོ་གི་དང་ཡང་ཨ་ནི་བྱ་རོག་གདོང་ཅན་འདི་གཉིས་ཆ་ར་རེ་ཡོད། ཏེ་ག་ཅི་ཨིན་དེ་ར་འབད་རུང་ར་གཉིས་ཆ་ར་བྱིན་རླབས་ཅན་གྱི་ཅིག་དང་ནུས་པ་ཆེ་ཏོག་ཏོ་ཅིག་ཨིན་ཟེར། ཨ་ནི་འབད་མི་འདི་གིས་ཏེ་དང་པ་ར་གོང་ས་འཇིགས་མེད་རྣམ་རྒྱལ་གྱི་དབུ་ཞྭ་གུ་བཞེས། ཏེ་དེ་ལས་ནཱ་ལས་ཕར་དམག་གནང་འབད་ཞིནམ་ལས་ཏེ་དམག་གནང་འབད་ཞིནམ་ལས་དང་པ་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་རྒྱལ་སོ་ནུག། གཉིས་པ་ཐད་ཁར་ལྷོདཔ་ད་འདི་ཏེ་དུམ་གྲ་ཅིག་ཁོང་ཨ་ཙི་ཅིག་མ་བདེཝ་སྦེ་ང་བཅས་ཕྱི་གླིངཔ་ཚུ་གནམ་མེད་ས་མེད་འོང་འབད་ཞིནམ་ང་བཅས་ཨ་ཙི་ཕམ་སོ་ནུག། ཏེ་གསུམ་པ་ཐད་ཁར་ལྷོདཔ་ད་ཕམ་སྟེ་ར་འབད་རུང་ར་གོང་ས་འཇིགས་མེད་རྣམ་རྒྱལ་ཡར་ཏེ་ཀྲོང་གསར་ལུ་བྱོན་འབད་ཞིནམ་ལས་དེ་ལས་ཨ་ནི་གིས་ཏེ་བྱ་རོག་གདོང་ཅན་དང་ཨ་ནི་ཚུ་གིས་སྦེ་འབད་ཞིནམ་དབུ་ཞྭ་དེ་སྦེ་བཞེས། ཏེ་དེ་ལས་བྱང་ཆུབ་བརྩོན་འགྲུས་ཀྱི་སྨོན་ལམ་དང་དེ་སྦེ་འབད་ཞིནམ་ལས་ད་རེས་ནངས་པ་སྐྱིད་ཏོང་ཏོ་དང་དབང་ཕྱུག་རྗེ་བཙུན་གྱི་ཏེ་བཏང་མི་འདི་ཁོང་ཨིན་ཟེར་མནོ་ཡི། ང་བཅས་ར་འབྲུག་རྒྱལ་ཁབ་ནང་ལུ་སྤྱིར་བཏང་ཤིང་རིགས་མ་འདྲཝ་ལེ་ཤ་ཡོད་པའི་ནང་ལས་ཙན་དན་ཤིང་འདི་སྔོན་གྱི་ལོ་རྒྱུས་དང་འབྲེལ་བའི་གཏམ་རྒྱུད་ཡ་མཚན་ཆེ་ཏོག་ཏོ་སྦེ་ཡོདཔ་ཨིན། ཏེ་འབྲུག་རྒྱལ་ཁབ་ནང་ལུ་ཡོད་པའི་ཙན་དན་ཤིང་ཚུ་འགོ་ཐོག་དང་པ་དུས་རབས་བརྒྱད་པའི་ནང་ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་པའི་སྐབས་ཕྱག་ཁཝ་སྦེ་བསྣམས་བྱོན་བྱོནམ་ཨིནམ་སྦེ་བཤདཔ་ཨིནམ་ད་འདི་བཟུམ་སྦེ་ཡ་མཚན་ཅན་གྱི་ཤིང་འདི་ནང་པའི་ཆོས་དང་འབྲེལ་བ་ཡོད་པའི་ལོ་རྒྱུས་ཚུ་སྔོན་གྱི་ཆགས་རབས་ཚུ་ནང་ཐོན་ནི་ཡོདཔ་ཨིན། རྒྱལ་རབས་ཅན་གྱི་ཤིང་ཆེན་ཙན་དན་འདི་སྤྱི་ལོ་1971གི་ལོ་ལུ་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ཀྱི་འཐུས་མི་སྦེ་འཛུལ་ཞུགས་འབད་དེ་རྒྱལ་ཡོངས་ཀྱི་ངོ་རྟགས་གྱོན་ཆས་དང་ཁ་སྐད་ཤིང་དང་སེམས་ཅན་ཚུ་ངོས་འཛིན་འབད་བའི་སྐབས་ཙན་དན་འདི་འབྲུག་རྒྱལ་ཡོངས་ཀྱི་ཤིང་སྦེ་ངོས་འཛིན་གནང་ནུག། ཏེ་ཙན་དན་ཤིང་གི་ལྷོདཔ་ད་འདི་ལྷོ་ཙན་དན་རྒྱལ་ཁབ་ནང་ཟེར་ཙན་དན་ལྗོངས་ཟེར་མི་འདི་ང་བཅས་འབྲུག་རྒྱལ་ཁབ་ཀྱི་མིང་འདི་ཧེ་མ་མེན་ནི་ལྷོ་མེན་ནི་ཡོད་ཟེར། དེ་ལས་རྒྱལ་ཁབ་ཙན་དན་གྱི་རྒྱལ་ཁབ་ཟེར། ཏེ་ཨ་ནཱ་ལུ་ཏེ་ང་བཅས་རྩ་ཁྲིམས་ཀྱི་ནང་ལུ་ཨ་ནཱ་ལུ་ང་གི་འགྲེལ་བཤད་ནང་ལུ་བཙུགས་ཏེ་ཡོད། ང་བཅས་ཀྱི་རྒྱལ་ཁབ་དང་མཚན་འདི་གི་མཚན་བྱང་དང་ཨ་ནཱ་ལུ་ཏེ་ཁུངས་བཙུགས་ཏེ་འདུག། ཙན་དན་གྱི་འདི་འདི་ཨིན་མས་ཟེར་ཞུ་ཡི། མདའ་འདི་འབྲུག་གི་རྒྱལ་ཡོངས་རྩེདམོ་སྦེ་ཆ་བཞག་དགོ་པའི་རྒྱུ་མཚན་འདི་ཡང་སྤྱི་ལོ་1971ལུ་ འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ནང་ཚུད་པའི་སྐབས་ལུ་མདའ་འདི་རྒྱལ་ཡོངས་ཀྱི་ངོ་རྟགས་གྲངས་སུ་ལུ་ངོས་འཛིན་གནང་སྟེ་ཡོདཔ་མ་ཚད་འབྲུག་མི་དྲག་ཞན་ཆེ་ཆུང་མེདཔ་ཆ་མཉམ་གྱིས་མདའ་རྩེད་ལུ་སྤྲོ་བ་བསྐྱེད་དེ་འཕྲལ་འཕྲལ་སྦེ་ར་རྩེད་འགྲན་འདི་འགོ་འདྲེན་འཐབ་སྲོལ་ཡོདཔ་ཨིན། ཚེར་སྔོན་མེ་ཏོག་འདི་རྒྱལ་ཡོངས་ཀྱི་མེ་ཏོག་ཨིན། ཏེ་མེ་ཏོག་འདི་གི་ཚོས་གཞི་འདི་འཇའ་སྨུག་དང་དཀརཔོ་སྦེ་མཐོང་དོ་ཡོདཔ་ད་ས་གནས་འབད་བ་ཅིན་མཐོ་ཚད་མི་ཊར་3500དང་4500གི་བར་ན་སྐྱེཝ་ཨིན། ཏེ་མེ་ཏོག་འདི་སྤྱི་ལོ་1933ལུ་ཕྱི་མི་རྩི་ཤིང་མཁས་མཆོག་ཅིག་གིས་ངོས་འཛིན་འབད་བའི་ཤུལ་ལས་རྒྱལ་ཡོངས་ཀྱི་ངོ་རྟགས་གཞན་ཚུ་དང་མཉམ་སྤྱི་ལོ་1971ལོ་ལུ་རྒྱལ་ཡོངས་ཀྱི་མེ་ཏོག་སྦེ་ངོས་འཛིན་འབད་ཡོདཔ་ཨིན། འབྲོང་གྱིམ་རྩི་འདི་རྒྱལ་ཡོངས་ཀྱི་སེམས་ཅན་ཨིནམ་ད་སེམས་ཅན་འདི་ནུབ་བྱང་དང་ཤར་ནུབ་ཀྱི་ས་གནས་མཐོ་ཚད་མི་ཊར་4000གི་ནང་ལུ་རུ་ཚན་སྦེ་སྡོད་དོ་ཡོདཔ་ད་སེམས་ཅན་ཚུ་གི་གྲས་ལས་དཀོན་དྲགས་ཅན་གྱི་སེམས་ཅན་ཅིག་ཨིན། ཏེ་ལོ་རྒྱུས་དང་འཁྲིལ་བ་ཅིན་འབྲོང་གྱིམ་རྩི་འདི་ཡང་ནང་ཆོས་ཀྱི་གཏམ་རྒྱུད་དང་འབྲེལ་བ་ཡོདཔ་སྦེ་བཤདཔ་ཨིན་མས། ས་སྐྱོང་དབང་ཕྱུག་ཆེན་པོ་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་གནམ་ལོ་ཆུ་འབྲུག་སྤྱི་ལོ་1952ལོ་ལུ་རྒྱལ་པོའི་གསེར་ཁྲིར་མངའ་གསོལ་ཞུ། སྤྱི་ལོ་1953ལས་བདེ་ཆེན་ཆོས་གླིང་ཕོ་བྲང་བཞེངས། ཐིམ་ཕུག་ལུ་རྒྱལ་ས་ལྟེ་བའི་ཕྱག་ལཱ་ཚུ་འགོ་བཙུགས་པའི་དུས་སྐབས་སུ་རྒྱལ་དྲུང་འཕྲིན་ལས་རྡོ་རྗེ་གིས་ཡར་སྟོད་ལས་རྒྱ་ནག་གི་རྒྱལ་ཁབ་སྨད་ལས་རྒྱ་གར་གྱི་རྒྱལ་ཁབ་རྒྱལ་ཁབ་གཞན་དང་གཞན་ག་ར་ལུ་རྒྱལ་ཁབ་རང་རང་སོ་སོའི་རྒྱལ་གླུ་འདུག། ཏེ་ང་བཅས་འབྲུག་ལུ་ཡང་སྡེ་སྲིད་ཁྲི་རབས་ལེ་ཤ་བྱོན་རུང་རྒྱལ་པོའི་བརྟན་བཞུགས་མིན་འདུག་ཟེར་བའི་གྲོས་འཆར་ཚུ་ཡང་ལས་ཡང་དུ་གནང་ཡོདཔ་ལས་མཐའ་མ་ཐུགས་ཐག་བཅད་གནང་སྟེ་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་ལུ་ཞུཝ་ད་འདི་རྒྱལ་ཁབ་ལུ་དགོཔ་ངེས་གཏན་ཨིནམ་ལས་ཚིག་འདི་ཕལ་སྐད་སྦེ་མི་སེར་མི་ནགཔ་ཀུན་གྱིས་ཧ་གོ་ཚུགསཔ་སྦེ་བརྩམ་དགོ་པའི་གི་བཀའ་གནང་ནུག། ཏེ་དེ་སྒང་ཤེས་བྱའི་གནས་ཀུན་ལུ་མཁས་དང་གྲུབ་པའི་སློབ་དཔོན་སྒྲ་སློབ་ཐུབ་བསྟན་ནོར་བུ་མཆོག་ཡོངས་གྲགས་ལུ་སྒྲ་སློབ་རྣམ་རྒྱལ་ཟེར་ཡང་ཞུཝ་ཨིན་མས། སྒྲ་སློབ་མཆོག་ལུ་རྒྱལ་པོའི་བརྟན་བཞུགས་ཀྱི་རྩ་ཚིག་གསར་རྩོམ་མཛད་དགོ་པའི་བསྐུལ་མ་ལྷོདཔ་དང་འབྲེལ་དང་པ་ཚིག་རྐང་12ཀྱི་སྒོ་ལས་བརྟན་བཞུགས་གསར་རྩོམ་མཛད་གནང་ཡོདཔ་ད་ཤུལ་ལས་ལེགས་བཅོས་མཛད་ཡོདཔ་ཨིན་མས། ཤུལ་ལས་འབད་ཚེ་ལས་ཏེ་བཅོ་ཁ་རྐྱབ་ཅི་རྐྱབ་ཅི་རྐྱབ་ཅི་འབྲུག་གི་སུམ་པ་འདི་དེ་སྦེ་ད་ཅི་ཞུ་དོ་བཟུམ་ཨིན། ཞུན་དག་ལས་ཞུན་དག་ཞུན་དག་ལས་ཞུན་དག་མཛད་མི་ཅིག། ཞུན་དག་མཛད་མི་འདི་ཡང་ཧེ་མི་ཅིག་དང་སེམས་དང་ཧེ་མི་ཅིག་དང་སྤྱན་ལུ་དེ་ཡང་སྦེ་རྐྱངམ་ཅིག་མེན། སྤྱན་ལུ་གཟིགས་མི་འདི་ཡང་རྒྱ་ཆེ་ཆེ་ཅིག། ལྷག་པར་དུ་ཁོང་འདི་གནམ་མེད་ས་མེད་སྦོམ་ཅིག་ཨིན། ཁོ་ར་རུ་འབྲུག་གི་སུམ་པ་གི་གཞན་ག་ཅི་མཛད་ད་པ་སྒྲ་དང་སྤུས་དག་ཅིག་ཡོད། ཏེ་འདི་ཡང་ཏེ་དྲང་སྟེ་ཞུ་དགོ་པས། འདི་ཡང་ཐུང་ཀུ་བཟོ་གནང་མི་འདི་ང་བཅས་ཨ་ནི་རྒྱལ་ཡོངས་བརྟན་བཞུགས་ཐུང་ཀུ་བཟོ་མི་འདི་གནམ་ལོ་71ལུ་དྲག་ཤོས་ཤིང་ཁ་བླ་མ་ནང་ལུ་ཏེ་70ནང་ལུ་ཨ་ནི་ཨ་ཙི་ཐུང་ཀུ་བཟོ་འབད་ཞིནམ་ལས་ག་ཅི་སྨོ་ཟེར་ཅི་མགྱོནམ་ཚུ་ག་ར་མར་ས་ལམ་རྐྱབ་སྡོདཔ་ད་ཏེ་ག་ཅི་ག་ཨ་ནི་རིམ་དང་འདི་རྩ་ལས་མི་བཏུབ་པས་ཟེར། ཞིང་ཕེབས་ཡང་གསེར་ཁྲི་རྩ་བ་གི་ལས་གཟིགས་ཞུ། ང་འདི་གང་གསོལ་དཔོན་སྦེ་ཨིན། ཏེ་འདི་ནང་ཏེ་དེ་ལས་འབད་ཚརཝ་ཅིག་ཤིང་ཁ་བླམ་ཤོག་ཟེར་གསུངས་འབད་ཞིནམ་ལས་ཏེ་ཨ་ནཱ་ལུ་ཐུང་ཀུ་བཟོ་དགོ་པས་ཟེར། ཨ་ནི་བཟོ་ཚར་ཞིནམ་ལས་ཕྲང་སྟེ་སླབ་པའི་འདི་ཡིག་ཆ་ག་ཏེ་མིན་འདུག་ལགས། ཏེ་དེ་ལས་དྲག་ཤོས་ཤིང་ཁ་བླམ་ཁོ་ར་གིས་ཕྱག་རྟགས་གནང་འབད་ཞིནམ་ལས་ཏེ་ང་འདི་རྩ་ཁྲིམས་བཞེངས་མི་སྒང་ལུ་བལྟ་ཡི་ལགས། ཏེ་བལྟ་འབདཝ་ད་ཏེ་ག་ཅི་སྨོ་ཟེར་བ་ཅིན་ཏེ་ང་གིས་བཟོ་ཚུགས་པ་ཅིན་ཏེ་ང་གིས་བཟོཝ་རྩ་ལས་མེན་མས། རྒྱལ་ཁབ་ནང་ལུ་བཟོཝ་མས། གཉིས་པ་ཏེ་ལྷོདཔ་ད་ང་གིས་བཟོ་མི་འདི་རོགས་ཀྱིས་སྐྱོན་བཏང་མི་ཅིག་ཐོན་འོང་ལགས། མཁས་པ་གིས་བལྟ་བ་ཅིན་དུས་ཚོད་དང་འཁྲིལ་ཏེ་མཁས་པ་ཨིན། ཏེ་ཁུངས་ཀྱིས་བལྟ་བ་ཅིན་ཏེ་རོགས་ཧེ་མ་གི་འདི་ཁུངས་ཐུབ་ཅིག་ཨིན། ཏེ་འདི་ཤུལ་ལས་འབདཝ་ད་མར་བསྟན་སྲུང་གི་ནང་ལུ་མར་ལུང་བསྟན་ཕུག་ནང་ལུ་རྡོ་རིང་རེ་འདི་མར་བ་ཛ་ཝ་ལ་གི་ཚིག་བཙུགས་ནི་གི་དོན་དག་ལས་ཕྱག་རྟགས་ཡོད་པའི་ཤིང་ཕྱག་རྟགས་འདི་མེན་པའི་ཤིང་ད་ཤིང་ཁ་བླ་མ་ཨིནམ་བཟུམ་ཅིག་ཨ་ནི་འདི་མར་ལས་ཐོབ་ཅི་ལགས། ཨ་ནི་ཚིག་འདི་ང་བཅས་ནཱ་བཙུགས་ཏེ་ཡོད། ལོག་ཚར་གཅིག་ཞུ་དགོ་པས། ཏེ་ཧེ་མ་འདི་བརྟན་བཞུགས་ཀྱི་ཐད་ཁར་ཡོདཔ་ད་འདི་བརྩམ་མི་འདི་ལེ་ཤ་ཅིག་ར་འདུག། འདི་ང་གིས་གནམ་མེད་ས་མེད་ཁུངས་སྐྱེལ་མི་ཚུགས། དེ་འབདཝ་ལས་ཤུལ་འདི་བཅོ་ཁ་འདི་ཤུལ་མ་གི་བཅོ་ཁ་གནང་འབད་ཞིནམ་ལས་དྲག་ཤོས་ཤིང་ཁ་བླམ་བཀའ་གནང་། ཏེ་ཨ་ནི་འབད་ཞིནམ་ལས་མར་ཏེ་བསྟན་སྲུང་དམག་མི་ལུ་གནང་འབད་ཞིནམ་ལས་བ་ཛ་ཝ་ལ་གིས་ཁོང་ར་གི་ཡིག་ཆ་གི་ནང་གྲངས་སུ་ཡི་གུ་ཐོན་འབད་ཞིནམ་ལས་རྩ་ཁྲིམས་ཆེན་མོའི་ནང་གི་ཏེ་ཟིན་བྲིས་ཀྱི་གྲབས་མ་ཅིག་ཨ་ནི་རྒྱལ་པོའི་བརྟན་བཞུགས་ཀྱི་ཚིག་བཙུགས་མི་འདི་འདི་ཨིན། ག་ཅི་སྨོ་ཟེར་བ་ཅིན་རྡོ་རྗེ་ལྟ་བུའི་སྐུ་སྦེ་བཞག་ནི་འབད་ཞིནམ་ལས་མཁས་པ་གིས་ཚུ་ག་ཡར་འབད་མར་འབད་མ་འབད་ནི་གི་དོན་དག་ལས་ཏེ་རྡོ་རིང་རེ་བཙུགས་མི་འདི་འདི་ཨིན་ཞུ་ནི་ཨིན། རྒྱལ་ཡོངས་དུས་ཆེན་འདི་སྤྱི་ཟླ་12པའི་སྤྱི་ཚེས་17ལུ་བརྩི་སྲུང་ཞུཝ་ཨིནམ་ད་དུས་ཆེན་འདི་གོང་ས་ཨོ་རྒྱན་དབང་ཕྱུག་མཆོག་སྤྱི་ལོ་1907སྤྱི་ཟླ་12པའི་སྤྱི་ཚེས་17ལུ་ སྤུ་ན་བདེ་བ་ཆེན་པོའི་ཕོ་བྲང་ནང་ལུ་སྦེ་རྒྱལ་བརྒྱུད་འཛིན་པའི་རྒྱལཔོ་དང་པ་ཁྲི་མངའ་གསོལ་མཛད་པའི་དུས་སྟོན་རྗེས་དྲན་འབདཝ་ཨིན། ཏེ་གོང་ས་ཨོ་རྒྱན་དབང་ཕྱུག་མཆོག་ཀྲོང་གསར་དཔོན་སློབ་མཛད་པའི་སྐབས་འབྲུག་མི་སྤྱི་མཐུན་གྱི་སྒོ་ལས་བརྒྱུད་འཛིན་གྱི་རྒྱལཔོ་དང་པ་སྦེ་གསེར་ཁྲི་མངའ་གསོལ་འབད་འབདཝ་ཨིནམ་ལས་བརྟེན་ཉིནམ་འདི་ལོ་ལྟར་བཞིན་བརྩི་སྲུང་འབད་དོ་ཡོདཔ་ཨིན། ཏེ་སངས་རྒྱས་བཅོམ་ལྡན་འདས་ཀྱིས་ཏེ་དུས་ཆེན་ཚུ་ག་ར་ཁོ་ར་གསུངས་ནུག། དུས་ཆེན་གསུངས་མི་འདི་ག་དེ་སྨོ་ཟེར་བ་ཅིན་ཏེ་ཀུན་དགའ་བོ་གིས་ཏེ་སངས་རྒྱས་མྱ་ངན་འདས་ནི་ཟེརཝ་ད་ཏེ་པུས་མོ་རྩ་བར་བཙུགས། པུས་མོ་ས་ལུ་བཙུགས། ལགཔ་ཐལ་མོ་སྦྱར་སྦེ་འབད་ཞིནམ་ལས་ཏེ་དེ་ལས་ཆོས་ཀྱི་དོན་དག་ལས་ཏེ་རྗེས་དྲན་གྱི་དོན་དག་ག་དེ་སྨོ་ཟེར་བ་ཅིན་གནས་ཆེན་བཞི་ནང་ལུ་འགྱོ་ཟེར། དུས་ཆེན་ན་ནིམ་ཅིག་ཁར་ལུ་གནམ་གང་ལུ་ཨ་ནི་ཚུ་ག་ར་ལུ་ཨ་ནི་སྦེ་བརྩི་ཟེར་མི་འདི་ཏེ་དེ་སྦེ་བརྩི་དོ་ནུག། ཆོས་ཀྱི་ལུགས་སྲོལ་ནང་ཡང་དེ་སྦེ་ཨིན། ང་བཅས་ཕྱི་ཁ་ལས་ཉ་ཉཝ་སྐྱི་ཀོ་ཉོ་ཉོ་ཚོང་ཚོང་རྩ་ལས་ར་མེན་ཟེར་ཨིན་ཟེར་དེ་སྦེ་ཞུ། ཏེ་ཆོས་ཀྱི་ནང་ལས་དེ་སྦེ་ཡོད་ཟེར། ཏེ་གཉིས་པ་འདི་ང་བཅས་རྒྱལ་ཁབ་འདི་འཛམ་ཏེ་རྒྱལ་ཁབ་ནང་ལུ་འདི་ཏེ་ཧེ་མ་འདི་མིན་འདུག། ད་ཕྲང་སྟེ་ཞུ་གེ། ཏེ་ཧེ་མ་འདི་མིན་འདུག། ཏེ་དེ་འབདཝ་ད་ང་གིས་ཕྱེ་རེ་ངོ་མ་སྦེ་ར་བཏང་མི་ཚུགས་པས། ཏེ་ང་བཀྲ་ཤིས་སྒང་ལུ་ཡོདཔ་ད་64་3ཚུན་ཚོད་ཏེ་ང་ཡོདཔ་ད་ང་ཨ་ནཱ་ལུ་འདི་སྒང་རྒྱལ་དབང་དུས་ཆེན་མིན་འདུག། 65 64 65ལས་65 66དང་ཨ་ནི་མ་ནང་ལས་དེ་ལས་རྒྱལ་དབང་དུས་ཆེན་འདི་བརྩི་ནི་གི་འདི་འགོ་བཙུགས་ད་ནུག། ཏེ་ག་དེ་སྦེ་བརྩིཝ་སྨོ་ཟེར་འདི་སྒང་རྒྱལ་དར་ཅིག་འཕྱར་དགོ་པས་ལགས། ཏེ་རྒྱལ་དར་ཅིག་འཕྱར་གསོལ་ཇ་རེ་འདུག་ཟེར་འདུག་ཡི། གསོལ་ཇ་རེ་འཐུང་འབད་ཞིནམ་ལས་ཏེ་ཧ་ལམ་ཅིག་ཨིས་ཀུལ་དང་ཨ་ནི་སྦེ་འདུག། ཏེ་འདི་ཡང་ང་གིས་མེན། ཏེ་འདི་ཨ་ནི་ཀུན་གསལ་ནང་ལུ་ཡོད་ཟེར་ཞུ་ནི་སྦེ་ཧེ་མ་བཀྲ་ཤིས་ཁ་ནང་གི་ལེགས་སྦྱར་ནང་ལུ་ཡོད། ཏེ་གཙོ་བོ་གུ་འབད་ར་སྦོམ་སྦེ་ར་འབད་དགོ་པའི་འདི་གནམ་ལོ་སྤྱི་ལོ་1970ལོ་ལུ་འདི་ང་ཡང་ཡོད་འདི་ང་ལགས། ད་དེ་རྒྱལ་དབང་དུས་ཆེན་འདི་ད་ལྟོ་བརྩི་དོ། དེ་འབདཝ་ད་ཏེ་སྦོམ་སྦེ་བརྩི་དགོ་མི་གི་འདི་ཨོ་ད་རྟེན་འབྲེལ་གྱི་ཨིན་མས་མས་ལགས། འདི་ཏེ་ཕ་མ་གི་སྨོན་ལམ་ཕ་བཟང་གི་སྨོན་ལམ་དང་ཏེ་ད་རུང་ཏེ་ཨ་ནི་གི་ཏེ་ཨིན་མས། ཏེ་ཅི་ཏེ་འབྲུག་རྒྱལ་ཆེན་གསུམ་པ་གིས་ཏེ་དེ་ལས་གནམ་མེད་ས་མེད་ཡང་ཏེ་ཐུགས་བཞེད་སྦོམ་གནང་འབད་ཞིནམ་ལས་ཏེ་མར་རྒྱལ་དབང་དུས་ཆེན་ལུ་ཏེ་དེ་ལས་ཏེ་ང་བཅས་འབྲུག་རྒྱལ་བཞི་པ་འདི་འདི་སྒང་སྲས་སྦེ་བཞུགས། ཏེ་འདི་སྒང་ཀྲོང་གསར་དཔོན་སློབ་ཡང་མ་ཚད་ཏེ་སྲས་སྦེ་དེ་འབད་རུང་དེ་གི་ཏེ་མགྱོནམ་རྩ་བོ་འདི་སྐུ་མགྲོན་རྩ་བོ་འདི་གདན་འདྲེན་ཁོ་ཞུ། ཏེ་དེ་ལས་དབང་ཆེན་ཏི་སྲོང་ནང་ཁོ་ལུ་ཕུལ། ཏེ་དེ་ལས་རྒྱ་ཤོད་ཤིང་ཁ་ལ་མི་ད་ལྟོ་ཚུན་ཚོད་རྒྱལ་དབང་དུས་ཆེན་སྦོམ་སྦེ་བརྩི་ཁུངས་མ་བྱུང་། ཏེ་ད་རེས་ལས་འབད་ཞིནམ་ལས་བརྩི་ཁུངས་བྱུང་མི་འདི་ཡང་ཏེ་ཡང་ཁྲི་ཐོག་ཁ་ལུ་མི་དབང་འབྲུག་རྒྱལ་བཞི་པ་བཞུགས། ཏེ་མི་སེར་ཡོངས་ཀྱི་དོན་དག་ལས་སྦེ་ཐུགས་སྨོན་དང་དེ་ཚུ་བཏབ་ནི་གི་དོན་དག་ལས་ཏེ་རྒྱལ་དབང་དུས་ཆེན་འདི་ཕྲང་སྟེ་ཞུ་བའི་འབྲུག་སྤྱི་ལོ་1917གྱི་ལོ་ལུ་གོང་ས་དབང་ཆེན་ཁྲི་ཐོག་ཁ་དང་པ་བྱོན་མི་ཁ་གི་དུས་ཆེན་ཅིག་ཨིན་མས་ལགས། གཉིས་པ་གི་ཐད་ཁར་ལྷོདཔ་ད་འདི་མཛད་ས་འདི་གཞན་ཁར་ག་ཏེ་ཡང་མེན་པས། འདི་སྤུ་ན་ཁ་བདེ་ཆེན་ཕོ་མ་སྤུ་ན་ཁ་ལུ་ཏེ་ཕར་ཏེ་མ་མགོན་ཁང་ནང་ལུ་སྦེ་ཨིན་མས་ལགས། གསུམ་པ་འདི་ཞལ་གྲངས་མང་སུ་ཅིག་ར་བཞུགས་འབད་ཞིནམ་ལས་ཏེ་དེ་ལས་མགྱོནམ་ཚུ་ག་ར་ཨ་ཕི་ནང་ལུ་འདུས་བཞུགས་སྦེ་ཏེ་དེ་ལས་ཐུགས་སྨོན་དང་འབད་ཚུ་གནང་ནུག་ཟེར་ཞུ་ནི་སྦེ་ཨིན། ཏེ་གནང་འབད་ཞིནམ་ལས་ཏེ་འབྲུག་ཨ་ནི་བཟུམ་འབད་མི་འདི་གིས་ཏེ་འབྲུག་རྒྱལ་བཞི་པ་གིས་ཡང་ཏེ་ཡང་མགྱོནམ་སྐུ་མགྲོན་འདི་ཁོ་ར་ནང་ཨ་ཞེ་ཚུ་ཡང་བྱོན། རྒྱ་གར་གྱི་སྐུ་ཚབ་འདི་ཡང་བྱོན་འབོ་འབད་ཞིནམ་ལས་དེ་ཚུ་ག་ར་སྦོམ་སྦེ་མར་ལྕང་གླིང་ནང་ལྕང་གླིང་མའི་ཐང་ལས་འགོ་བཙུགས་ཅི་ཞུ་ནི་སྦེ། དེ་འབདཝ་ད་གནམ་ལོ་76ལུ་གནམ་ལོ་76ལུ་ཏེ་ང་བཅས་གསུམ་ལུ་བཀའ་གནང་ཡི། དྲག་ཤོས་དབང་ཆེན་ཤར་མི་ཁོ་ར། དྲག་ཤོས་བླམ་གསང་སྔགས་ཀྱིས་གཉིས། ང་གིས་གསུམ། ཏེ་ང་བཅས་གསུམ་གྱིས་འབད་ཞིནམ་ལས་ཕར་རྒྱལ་དབང་དུས་ཆེན་འདི་བཀྲ་ཤིས་གཡང་རྩེ་ལུ་བརྩི་ནི་ཨིན་ཟེར། ཏེ་བཀྲ་ཤིས་གཡང་རྩེ་ལུ་བཙུགས་འབདཝ་ད་ཏེ་མར་ཡང་ཚར་ཟམ་ཟེར་སླབ་པའི་ཧེ་མ་ཨ་ནི་སྤང་རང་རྐྱངམ་ཅིག་ཁྱིམ་ཡང་མེད། གཡུས་ཁར་ཁྱིམ་ཡང་མེད། ཨ་ནཱ་ལུ་ཏེ་དེ་ལས་ཏེ་འབྲུག་གི་གུར་ཕུབ། དང་པ་ར་ཏེ་འབྲུག་རིས་ཅན་གྱི་གུར་ཕུབ། ཏེ་དེ་ལས་རུ་དར་ནང་ཁོ་བཏགས། ཏེ་དེ་ལས་ཏེ་དེ་ལས་དེ་སྒང་གསུངས་ཡི། ཨ་ནི་གི་རྒྱལ་དབང་དུས་ཆེན་གྱི་སྐབས་ལུ་འདི་དང་པ་ར་ང་བཅས་འབྲུག་པའི་ལུགས་སྲོལ་ངོ་མ་སྦེ་འབད་དགོ་ཟེར། ད་དང་ཧེ་མ་དྲོ་པ་ལས་དེ་ལས་ཐིབ། ཞབས་ལུ་ཤེ་ཐུག། དེ་ལས་གསོལ་ཇ། ཏེ་ཞལ་རྩམ། གསོལ་ཇ་འབྲས་སིལ། ཏེ་དེ་ལས་སོན་ཛར་ཟེར་དེ་སྦེ་བཞེས་ནི་འདི་ཡང་འབྲུག་པའི་ལུགས་སྲོལ་ཉག་གཅིག་མ་གཏོགས་གཞན་མ་བཙུགས་ཟེར་བཀའ་གནང་ཡི། དོན་ཚན་གཉིས་པ་རྩེདམོ་རྩེ་མི་ཚུ་ག་ར་འབྲུག་པའི་ཉག་གཅིག་གི་རྩེདམོ་བཙུགས་ཟེར་གསུངས་ཡི། ཨ་ནི་མཛད་པའི་གི་ཏེ་དྲང་ནི་སླབ་པའི་འདི་ང་བཅས་ང་ར་ཡང་རྩེདམོ་རྩེ་མི་ཅིག་མེན། ཏེ་ངེའི་ཆ་རོགས་གཉིས་ཆ་ར་རྩ་ནས་མེད་ས་མེད་མཁས་མི་ཅིག་མེན་པས། ཏེ་ང་བཅས་ཕར་འདྲིས་ཚུར་འབད་འབད་ཞིནམ་ལས་ཏེ་དེ་ལས་ཏེ་ཨ་ནི་ང་བཅས་ནཱ་ཨ་ནི་ཏེ་འཇིགས་དུམ་ལུ་དེ་ཀོ་ ནཱ་ཨ་ནི་མདའ་རྐྱབ་ནི་མདའ་རྐྱབ་མི་འདི་ཧེ་མ་ར་ཡོད། སྡེར་ཁ་ཡང་ཡོད། ཏེ་སྡེར་སྒོར་ཡང་ཡོད། ཏེ་དེ་ལས་ཨ་ནི་འཇིགས་དུམ་ལོ། ཏེ་དེ་ལས་ཨ་ནི་རྐང་གཉིསམ་ལོ་ཁུ་རུ། ད་ཐ་ན་པ་ཅིག་ཁུ་རུ་འདི་ག་མི་ཆ་བས། ཏེ་ཨ་ནི་ཚུ་ག་ར་རོ་འབྲུག་གི་བཞི་པ་གིས་འབད་ཞིནམ་ལས་ཁོ་ར་གི་ཐུགས་འདུན་འདི་སྔར་གྱི་ལུགས་སྲོལ་འདི་འདི་གང་བསྐྱེད་ཡི་ཟེར་ཞུ་ནི་ཨིན་ལགས། ཏེ་སྔར་སྲོལ་བཟང་པོ་དེ་སྦེ་དེ་སྦེ་བཙུགས་ཡི། ཏེ་དེ་ལས་འབདན་ཏེ་གསོལ་ཇ་འབྲས་སིལ་འདི་ཚུ་སྤེལ། དེ་ལས་མར་ཆང་ནང་ཁོ་གཏོར། ཏེ་དེ་ལས་ང་བཅས་ལུགས་སྲོལ་ངོ་མ་འདི་ཕི་ནང་ལུ་བཙུགས་ཅི་ཟེར་ཞུ་ནི་ཨིན། ཕི་ནང་ལུ་བཙུགས་ཚར་ཞིནམ་ལས་དེ་ལས་རྫོང་ཁག་སོ་སོ་དེ་ལས་ཀྱི་དམག་མི་ཚུ་བཙུགས། བ་ཟ་ཝ་ལ་ཚུ་ང་བཅས་རྒྱལ་ཁབ་ཀྱི་ང་བཅས་ཏེ་གནམ་མེད་ས་མེད་ཨ་ནི་སྦེ་ཏེ་ར་ཏེ་སྤྲོ་བ་གི་ཐོག་ཁ་ལས་འབད་ནི་འདི་ཏེ་འདི་གང་ལུ་ཏེ་ཕྲང་ནས་སླབ་པའི་ག་ར་རྒྱ་གར་ར་ཨིནམ་འདྲས་ཟེར་ང་བཅས་དེ་སྦེ་མནོ་ཡི། རྒྱ་གར་དང་ཕྱི་གླིངཔ་ར་མནོ་ཡི་ཟེར་མནོ་ཡི། དེ་སྦེ་མེན་པས། ང་བཅས་འབྲུག་པའི་ནང་ལུ་ཏེ་གསོལ་ཞལ་ཏེ་འབྲུག་གི་བཞི་པ་ཡང་ཏེ་ན་བཟའ་ཡང་ལེགས་ཤོམ་སྦེ་བཞེས་དགོ། ང་བཅས་ཡང་གསོལ་ཞལ་ར་གྱོན་དགོ། ཏེ་པ་ཏ་དང་ས་སོ་བཏགས་འབད་ཞིནམ་ལས་ཏེ་དེ་ལས་འདི་ཚེ་གི་ཚེ་ཏེ་ག་ར་ཏེ་ཨ་ནི་སྦེ་ཏེ་མི་སེར་ནང་ཁོ་ཡང་ཏེ་ཁོང་ར་གི་རྒྱལཔོ་འདི་ཧེ་མ་ཡང་གསུང་ཡང་མ་ཐོས། མཇལ་ཡང་མ་མཇལ་མི་ཚུ་ཞལ་ཏ་དཀྱིལ་འཁོར་ནང་ཁོ་མཇལ། ལོ་གསུམ་གྱི་རྐྱེན་ངན་ཚུ་བཟློག། དེ་ལས་གསུང་ཐོས། གསུང་གི་བྱིན་རླབས་ཞུ། དེ་ལས་ཏེ་ཞབས་ཀྱི་ཕྱག་ལས་ཏེ་ཆང་མ་འཐུང་མི་ཚུ་ཡང་ཏེ་དེ་ལས་སྦེ་བདུད་རྩི་ཞུ་འབད་ཞིནམ་ལས་ཏེ་བདུད་རྩི་གི་བྱིན་རླབས་འདི་ཡང་ཞུ་འབད་ཞིནམ་ལས་རྐྱེན་ངན་བར་ཆད་མ་འབྱུང་ནི་གི་དོན་དག་ལས་དགའ་བ་དང་སྐྱིད་པ་སྦེ་འབྱུང་ནི་གི་དོན་དག་ལས་ལམ་ལུགས་ཚུ་ག་ར་ཨ་ནི་རྒྱལ་དབང་དུས་ཆེན་ཨིན་ན་ལས་འགོ་བཙུགས་ཅི། འདི་ཁག་ཆེ། འགོ་བཙུགསཔ་ད་འདི་ཧེ་མ་ལས་བཙུགས་ནུག། ངོ་མ་འདི་71ལས་འགོ་བཙུགས་ཅི། ཏེ་ཤུལ་ལས་ཐད་ཁར་ལྷོདཔ་ད་འདི་དར་ཁྱབ་འདི་ཏེ་དེ་ལས་རྫོང་ཁག་སོ་སོ་སོ་སྦེ་འབད་ཞིནམ་ལས་ཏེ་དེ་ལས་འབྲུགཔ་ཚུ་ག་ར་རང་རང་ཨིན་མས་མས་ཟེར་མི་འདི་ང་བཅས་ག་ར་ཏེ་བརྩོན་ཤུགས་ཅིག་བསྐྱེད་ནི་གི་ཅིག་ཐོན། འདི་ཧེ་མ་དུམ་གྲ་ཅིག་ཕྲང་སླབ་པའི་གནའ་དུས་ནང་གི་རྒྱལ་ཁབ་ཟེར། ང་བཅས་ག་ནི་ཡང་མ་ཤེས་མི་མི་ཟེར། ཚེར་མ་ནང་གི་མི། རོགས་འབྲུག་གི་བཞི་པ་གིས་ཚེར་མ་ནང་གི་མི་ཟེར་ཡང་མ་གསུངས། ང་བཅས་ག་ར་ད་ལྟོ་ཚུན་ཚོད་ཀྱི་བར་ན་འབྲུགཔ་ཨིན་ཟེར། ཏེ་ང་བཅས་ངལ་རང་རོགས་ཀྱི་གདོང་ཁ་ལུ་ཏེ་ལྷ་པ་ལྷ་པ་ཡར་ཚུར་བཀལ་འབད་ཞིནམ་ལས་འབད་མི་མཛུབ་མོ་བཀལ་འབད་མི་མཛུབ་མོ་ལྷ་པ་གུ་བཀལ་འབད་མི་འདི་འབྲུག་གི་བཞི་པ་གིས་བཟོ་བཙུགསཔ་ཨིན། ཏེ་འདི་མིག་མཐོང་གི་འདི་རྒྱལ་དབང་དུས་ཆེན་གྱིས་བཙུགས་ཅི་ཟེར་ཞུ་ནི་ཨིན། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་8པའི་སྤྱི་ཚེས་7དྲོ་པའི་ཆུ་ཚོད་10:30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་གྱིས་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་དེ་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་8པའི་སྤྱི་ཚེས་7དྲོ་པའི་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་རྒྱལ་ཡོངས་དངུལ་ཁང་གི་ཕེསི་བུཀ་པེཇ་ཡང་ན་སྤྱི་ཟླ་7པའི་སྤྱི་ཚེས་4གི་ཀུན་གསལ་གསར་ཤོག་ནང་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཕྲན་དང་གཅིག་ཁར་17160482ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ནང་སྲིད་ལྷན་ཁག་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཕ་ཇོ་སྡིངས་ཉམས་གསོའི་དོན་ལུ་ལྕགས་ཐག་སྤྲིངས་ཡོད་མི་དེ་སྤྱི་ཟླ་7པའི་སྤྱི་ཚེས་14ལས་སྤྱི་ཚེས་21ཉིན་ལྟར་བཞིན་དུ་ཉི་མའི་ཆུ་ཚོད་1ལས་ཕྱི་རུའི་ཆུ་ཚོད་4ཚུན་བཤུབ་ནི་གི་ལཱ་ཚུ་འབད་འོང་ཟེར་ཨིན་མས། ལྕགས་ཐག་དེ་བཀྲ་ཀིན་ཟུར་ལས་སངས་རྒྱས་སྒང་བརྒྱུད་དེ་ཡོདཔ་ལས་ལཱ་ཚུ་འབད་བའི་སྐབས་མི་དང་སྣུམ་འཁོར་བཏང་མི་ཚུ་ལུ་གནོད་ངན་ག་ནི་ཡང་མེད་ཐབས་ལུ་གོང་གི་དུས་ཚོད་ཁར་འཁོར་ལམ་དེ་ལས་རྒྱུན་འགྲུལ་འཐབ་མི་བཅུག་ཟེར་ཨིན་མས། ཁ་གསལ་གྱི་དོན་ལུ་བདེ་ཆེན་རྡོ་རྗེ་དང་གཅིག་ཁར་77278449གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་305པའི་དགོངས་དོན་དང་འཁྲིལ་ཚོགས་རྒྱན་འགོ་བཙུགས་ནི་གི་ཚེས་གྲངས་གཏན་འཁེལ་གྲུབ་པའི་ཉིནམ་ལས་དུས་ཡུན་ཆུ་ཚོད་48གྱི་ནང་འཁོད་སྐྱེལ་བསྒྲགས་འབད་མ་ཆོག་པའི་དུས་ཡུན་འདི་སྤྱི་ཟླ་7པའི་སྤྱི་ཚེས་13དྲོ་པ་ཆུ་ཚོད་8ལས་འགོ་བཙུགས་སྤྱི་ཟླ་7པའི་སྤྱི་ཚེས་15ཕུན་ཚོགས་གླིང་དང་ཐིམ་ཕུག་རྫོང་ཁག་ཁྲོམ་སྡེ་ཚོགས་སྡེ་གཉིས་ནང་ཚོགས་རྒྱན་མཇུག་མ་བསྡུ་ཚུན་ཨིན་པའི་དྲན་གསོ་ཕུལཝ་ཨིན་མས། དུས་ཚོད་འདི་ནང་མི་ངོམ་ག་གིས་ཡང་འདེམས་ངོ་ག་གི་དོན་ལུ་འབད་རུང་རྒྱབ་སྐྱོར་ཡང་ན་རྒྱབ་འགལ་ལུ་བཙག་འཐུའི་སྐྱེལ་བརྡ་དང་འབྲེལ་བའི་པར་སྐྲུན་རྒྱང་བསྒྲགས་ཡང་ན་རྒྱང་མཐོང་ཚུ་འབད་མི་ཆོག་ཟེར་ཨིན་མས། ཨིན་རུང་ཆ་འཇོག་གྲུབ་པའི་སྐྱེལ་བསྒྲགས་ཀྱི་མཁོ་ཆས་སྐྱེལ་བསྒྲགས་འབད་ཆོག་པའི་དུས་ཡུན་ནང་གསལ་བསྒྲགས་འབད་ཡོད་མི་ཚུ་གལ་སྲིད་ཚོགས་རྒྱན་ས་ཁོངས་ལས་མི་ཊར་100ནང་འཁོད་མེན་པ་ཅིན་ཧེ་མ་ལས་ཡོད་པའི་གུ་ཁ་སྐོང་མ་བཀལ་བར་སྔར་ག་ཨིནམ་སྦེ་བཞག་ཆོག་ནི་ཨིན་མས། དེ་མ་ཚད་གཙུག་སྡེ་ག་གིས་ཡང་འདེམས་ངོ་གཅིག་ལུ་རྒྱབ་སྐྱོར་དང་རྒྱབ་འགལ་ཡང་ན་བཙག་འཐུའི་ཁེ་ཕན་ལུ་དམིགས་ཏེ་མི་མང་ལས་རིམ་ཚུ་གྲ་སྒྲིག་འབད་ནི་འགོ་འདྲེན་འཐབ་ནི་ཁས་ལེན་འབད་ནི་ངོ་སྤྲོད་འབད་ནི་གསར་བཏོན་འབད་ནི་ཡང་ན་མཐའ་དཔྱད་ཚུ་ཡང་འབད་མ་ཆོགཔ་ལས་མི་ངོམ་དང་འདེམས་ངོ་ག་འབད་རུང་ཁྲིམས་འགལ་གྱི་བྱ་ངན་ཚུ་འབད་བ་ཅིན་ཁྲིམས་དང་འཁྲིལ་དང་ལེན་འབད་ནི་ཟེར་ཨིན་མས། དེ་མ་ཚད་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་343ཅན་མ་དང་འཁྲིལ་ཚོགས་རྒྱན་གྱི་དྲི་ལན་ཡང་འབད་མ་ཆོགཔ་མ་ཚད་དམིགས་བསལ་གྱི་མི་ངོམ་གཅིག་གིས་ཚོགས་རྒྱན་མཇུག་མ་བསྡུ་གོང་ལས་རྒྱང་བསྒྲགས་དང་རྒྱང་མཐོང་ཡང་ན་པར་འཕྲིན་ཚུ་འབད་མ་ཆོགཔ་དེ་ཡང་ཚོགས་རྒྱན་བཙུགས་མི་ཚུ་གིས་ཚོགས་རྒྱན་ག་ལུ་བཙུགས་ཡོད་པའི་འབྲེལ་ཡོད་ཀྱི་ལོ་རྒྱུས་དང་གནས་ཚུལ་སྐོར་ལས་དང་བཙག་འཐུའི་སྐོར་ལས་མི་མང་གི་བསམ་འཆར་བརྟག་དཔྱད་ཐོག་མི་མང་ལུ་སྙན་ཞུ་འབད་ནི་དང་དེ་བཟུམ་སྦེ་བཙག་འཐུའི་ཚོགས་རྒྱན་གྱི་གྲུབ་འབྲས་དང་འབྲེལ་བའི་མངའ་ཁོངས་ལས་བརྡ་དོན་འབད་ནི་ཡང་ན་གཞན་ལྟ་རྟོག་པ་ཚུ་ལུ་བརྒྱུད་དེ་ཐོབ་ཡོད་པའི་གནས་ཚུལ་ཚུ་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་བརྡ་འཕྲིན་འདི་ལུ་གནས་དགོཔ་དང་ཕུན་ཚོགས་གླིང་དང་ཐིམ་ཕུག་ཁྲོམ་སྡེ་གཉིས་ནང་ཐོ་བཀོད་གྲུབ་ཡོད་པའི་ཚོགས་རྒྱན་བཙུགས་མི་ཡོངས་ཀྱིས་སྤྱི་ཟླ་བདུན་པའི་སྤྱི་ཚེས་15ལུ་ཚོགས་རྒྱན་བཙུགས་པར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་དང་ཐིམ་ཕུག་རྫོང་ཁག་ཁྲོམ་སྡེ་ཚོགས་སྡེ་བཞི་པའི་བཙག་འཐུ་འདི་སྤྱི་ཟླ་བདུན་པའི་སྤྱི་ཚེས་15ལུ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་དེ་གི་དོན་ལུ་སྤྱི་ཟླ་བདུན་པའི་སྤྱི་ཚེས་14ཕྱི་རུ་ཆུ་ཚོད་6ལས་སྤྱི་ཟླ་བདུན་པའི་སྤྱི་ཚེས་16དྲོ་པ་ཆུ་ཚོད་6ཚུན་ཕུན་ཚོགས་གླིང་གི་སྒོ་ར་འདི་དམ་བཞག་ནི་ཟེར་ཨིན་མས། འབྲེལ་ཡོད་ཡོངས་ཀྱིས་རྒྱལ་སྤྱིའི་ས་མཚམས་ཀྱི་སྒོ་ར་བརྒྱུད་དེ་འགྲོ་འགྲུལ་འབད་མི་ཚུ་གིས་གོང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་དང་ཐིམ་ཕུག་ཁྲོམ་སྡེ་རྫོང་ཁག་ཁྲོམ་སྡེ་ཚོགས་སྡེའི་བཙག་འཐུ་2026གི་ཚོགས་རྒྱན་གྱི་ཉིནམ་འདི་སྤྱི་ཟླ་བདུན་པའི་སྤྱི་ཚེས་15གཟའ་ཕུརཔ་ལུ་ཨིནམ་ད་ཚོགས་རྒྱན་བཙུགས་ནི་གི་དུས་ཚོད་འདི་དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་5ཚུན་ཨིན་མས། ཚོགས་རྒྱན་བཙུགས་མི་ཚུ་གིས་ཚོགས་རྒྱན་ས་ཁོངས་ནང་རང་སོའི་ངོ་སྤྲོད་ལག་ཁྱེར་ཡང་ན་ཚོགས་རྒྱན་བཙུགས་མིའི་ངོས་འཛིན་འདྲ་པར་ངོ་མ་ཚུ་བསྣམས་བྱོན་དགོ་ཟེར་ཨིན་མས། ཉིནམ་འདི་ཁར་ལུ་ཐིམ་ཕུག་དང་ཕུན་ཚོགས་གླིང་ཁྲོམ་སྡེ་འོག་ལུ་ཚུད་མི་གཞུང་དང་ལས་སྡེ་ཁག་གི་ཡིག་ཚང་ཚུ་ག་ར་གཞུང་གི་ངལ་གསོ་ཨིནམ་མ་ཚད་ཚོང་ལས་ཆ་མཉམ་ར་སྒོ་བསྡམ་བཞག་དགོཔ་ད་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་338ཅན་མའི་དགོངས་དོན་དང་འཁྲིལ་ལཱ་གཡོག་བྱིན་མི་ཆ་མཉམ་གྱིས་རང་སོའི་འོག་གི་ལས་བྱེདཔ་གང་རུང་ཅིག་གལ་སྲིད་ལཱ་གཡོག་ཆད་མི་དེ་གིས་ཁོ་ཡང་ན་མོ་ད་ལྟོ་ལཱ་གཡོག་ཡོད་མི་ནང་ཉེན་ཁ་འབྱུང་སྲིད་ན་མ་གཏོགས་དེ་མེན་ཁོང་རའི་འབྲེལ་ཡོད་ཚོགས་རྒྱན་ས་ཁོངས་ནང་ཚོགས་རྒྱན་བཙུགས་ནི་གི་དོན་ལུ་འགྲོ་འགྲུལ་འབད་ནི་གི་བློ་འདོད་ཡོད་མི་ཚུ་ལུ་རྒྱུ་མཚན་ལྡན་པའི་ངལ་གསོ་བྱིན་དགོ་ཟེར་ཨིན་མས། ལཱ་གཡོག་བྱིན་མི་ཚུ་གིས་གལ་སྲིད་དོན་ཚན་338ཅན་མའི་དགོངས་དོན་ལས་འགལ་བ་ཅིན་དོན་ཚན་342ཅན་མ་དང་འཁྲིལ་དང་ལེན་འབད་ནི་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ད་ལས་ཕར་ཚོང་མགྲོན་པ་ཚུ་གིས་གནམ་གྲུའི་ཤོག་འཛིན་ཚུ་ཐད་ཀར་དུ་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་ཐོག་ལས་འབྲུག་མཁའ་འགྲུལ་གྱི་ཡོངས་འབྲེལ་ནང་ལས་ཐོབ་ཚུགས་ཟེར་ཨིན་མས། ཤོག་འཛིན་མཁོ་མངགས་འབད་བའི་སྐབས་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་ཐོག་ལས་ཤོག་འཛིན་མ་བྱིན་པའི་ཧེ་མ་ལས་ཁ་གསལ་ཚུ་བརྟག་ཞིབ་འབད་དེ་ཉེན་སྲུང་དང་ལྡན་པའི་བཞག་འོང་ཟེར་ཨིན་མས། ཞབས་ཏོག་དེ་ལས་བརྟེན་ཚོང་མགྲོན་པ་ཚུ་གིས་ཉེན་སྲུང་དང་ལྡན་པའི་ངང་ལས་བྱ་སྟབས་བདེ་ཏོག་ཏོ་སྦེ་ཤོག་འཛིན་མཁོ་མངགས་འབད་དེ་འཕུར་འགྲུལ་འབད་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་འདི་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་8པའི་སྤྱི་ཚེས་7དྲོ་པའི་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་གྱིས་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་དེ་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་4པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་8པའི་སྤྱི་ཚེས་7དྲོ་པའི་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་རྒྱལ་ཡོངས་དངུལ་ཁང་གི་ཕེསི་བུཀ་པེཇ་ཡང་ན་སྤྱི་ཟླ་7པའི་སྤྱི་ཚེས་4གི་ཀུན་གསལ་གསར་ཤོག་ནང་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཕྲན་དང་གཅིག་ཁར་17160482ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ནང་སྲིད་ལྷན་ཁག་སྲོལ་འཛིན་དང་རྫོང་ཁག་གོང་འཕེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཕ་ཇོ་སྡིངས་ཉམས་གསོའི་དོན་ལུ་ལྕགས་ཐག་སྤྲིང་ཡོད་མི་དེ་སྤྱི་ཟླ་7པའི་སྤྱི་ཚེས་14ལས་སྤྱི་ཚེས་21ཉིན་ལྟར་བཞིན་དུ་ཉི་མའི་ཆུ་ཚོད་1ལས་ཕྱི་རུའི་ཆུ་ཚོད་4ཚུན་བཤུབ་ནི་གི་ལཱ་ཚུ་འབད་འོང་ཟེར་ཨིན་མས། ལྕགས་ཐག་དེ་བཀྲ་ཀིན་ཟུར་ལས་སངས་རྒྱས་སྒང་བརྒྱུད་དེ་ཡོདཔ་ལས་ལཱ་ཚུ་འབད་བའི་སྐབས་མི་དང་སྣུམ་འཁོར་བཏང་མི་ཚུ་ལུ་གནོད་ངན་ག་ནི་ཡང་མེད་ཐབས་ལུ་གོང་གི་དུས་ཚོད་ཁར་འཁོར་ལམ་དེ་ལས་རྒྱུན་འགྲུལ་འཐབ་མི་བཅུག་ཟེར་ཨིན་མས། ཁ་གསལ་གྱི་དོན་ལུ་བདེ་ཆེན་རྡོ་རྗེ་དང་གཅིག་ཁར་77278449གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་305པའི་དགོངས་དོན་དང་འཁྲིལ་ཚོགས་རྒྱན་འགོ་བཙུགས་ནི་གི་ཚེས་གྲངས་གཏན་འཁེལ་གྲུབ་པའི་ཉིནམ་ལས་དུས་ཡུན་ཆུ་ཚོད་48ཀྱི་ནང་འཁོད་སྐུལ་བསྒྲགས་འབད་མ་ཆོག་པའི་དུས་ཡུན་འདི་སྤྱི་ཟླ་བདུན་པའི་སྤྱི་ཚེས་13དྲོ་པ་ཆུ་ཚོད་8ལས་འགོ་བཙུགས་སྤྱི་ཟླ་བདུན་པའི་སྤྱི་ཚེས་15ཕུན་ཚོགས་གླིང་དང་ཐིམ་ཕུག་རྫོང་ཁག་ཁྲོམ་སྡེ་ཚོགས་སྡེ་གཉིས་ནང་ཚོགས་རྒྱན་མཇུག་མ་བསྡུ་ཚུན་ཨིན་པའི་དྲན་གསོ་ཕུལཝ་ཨིན་མས། དུས་ཚོད་འདི་ནང་མི་ངོམ་ག་གིས་ཡང་འདེམས་ངོ་ག་གི་དོན་ལུ་འབད་རུང་རྒྱབ་སྐྱོར་ཡང་ན་རྒྱབ་འགལ་ལུ་བཙག་འཐུའི་སྐུལ་བརྡ་དང་འབྲེལ་བའི་པར་སྐྲུན་རྒྱང་བསྒྲགས་ཡང་ན་རྒྱང་མཐོང་ཚུ་འབད་མི་ཆོག་ཟེར་ཨིན་མས། ཨིན་རུང་ཆ་འཇོག་གྲུབ་པའི་སྐུལ་བསྒྲགས་ཀྱི་མཁོ་ཆས་སྐུལ་བསྒྲགས་འབད་ཆོག་པའི་དུས་ཡུན་ནང་གསལ་བསྒྲགས་འབད་ཡོད་མི་ཚུ་གལ་སྲིད་ཚོགས་རྒྱན་ས་ཁོངས་ལས་མི་ཊར་100ནང་འཁོད་མེན་པ་ཅིན་ཧེ་མ་ལས་ཡོད་པའི་གུ་ཁ་སྐོང་མ་བཀལ་བར་སྔར་ག་ཨིནམ་སྦེ་བཞག་ཆོག་ནི་ཨིན་མས། དེ་མ་ཚད་གཙུག་སྡེ་ག་གིས་ཡང་འདེམས་ངོ་གཅིག་ལུ་རྒྱབ་སྐྱོར་དང་རྒྱབ་འགལ་ཡང་ན་བཙག་འཐུའི་ཁེ་ཕན་ལུ་དམིགས་ཏེ་མི་མང་ལས་རིམ་ཚུ་གྲ་སྒྲིག་འབད་ནི་འགོ་འདྲེན་འཐབ་ནི་ཁས་ལེན་འབད་ནི་ངོ་སྤྲོད་འབད་ནི་གསར་བཏོན་འབད་ནི་ཡང་ན་མཐའ་དཔྱད་ཚུ་ཡང་འབད་མ་ཆོགཔ་ལས་མི་ངོམ་དང་འདེམས་ངོ་ག་འབད་རུང་ཁྲིམས་འགལ་གྱི་བྱ་ངན་ཚུ་འབད་བ་ཅིན་ཁྲིམས་དང་འཁྲིལ་དང་ལེན་འབད་ནི་ཟེར་ཨིན་མས། དེ་མ་ཚད་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་343ཅན་མ་དང་འཁྲིལ་ཚོགས་རྒྱན་གྱི་དྲི་ལན་ཡང་འབད་མ་ཆོགཔ་མ་ཚད་དམིགས་བསལ་གྱིས་མི་ངོམ་གཅིག་གིས་ཚོགས་རྒྱན་མཇུག་མ་བསྡུ་གོང་ལས་རྒྱང་བསྒྲགས་དང་རྒྱང་མཐོང་ཡང་ན་པར་སྐྲུན་ཚུ་འབད་མ་ཆོགཔ་དེ་ཡང་ཚོགས་རྒྱན་བཙུགས་མི་ཚུ་གིས་ཚོགས་རྒྱན་ག་ལུ་བཙུགས་ཡོད་པའི་འབྲེལ་ཡོད་ཀྱི་ལོ་རྒྱུས་དང་གནས་ཚུལ་སྐོར་ལས་དང་བཙག་འཐུའི་སྐོར་ལས་མི་མང་གི་བསམ་འཆར་བརྟག་དཔྱད་ཐོག་མི་མང་ལུ་སྙན་ཞུ་འབད་ནི་དང་དེ་བཟུམ་སྦེ་བཙག་འཐུའི་ཚོགས་རྒྱན་གྱི་གྲུབ་འབྲས་དང་འབྲེལ་བའི་མངའ་ཁོངས་ལས་བརྡ་དོན་འབད་ནི་ཡང་ན་གཞན་ལྟ་རྟོག་པ་ཚུ་ལུ་བརྒྱུད་དེ་ཐོབ་ཡོད་པའི་གནས་ཚུལ་ཚུ་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་བརྡ་འཕྲིན་འདི་ལུ་གནས་དགོཔ་དང་ཕུན་ཚོགས་གླིང་དང་ཐིམ་ཕུག་ཁྲོམ་སྡེ་གཉིས་ནང་ཐོ་བཀོད་གྲུབ་ཡོད་པའི་ཚོགས་རྒྱན་བཙུགས་མི་ཡོངས་ཀྱིས་སྤྱི་ཟླ་བདུན་པའི་སྤྱི་ཚེས་15ལུ་ཚོགས་རྒྱན་བཙུགས་པར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་དང་ཐིམ་ཕུག་རྫོང་ཁག་ཁྲོམ་སྡེ་ཚོགས་སྡེ་བཞི་པའི་བཙག་འཐུ་འདི་སྤྱི་ཟླ་བདུན་པའི་སྤྱི་ཚེས་15ལུ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་དེ་གི་དོན་ལུ་སྤྱི་ཟླ་བདུན་པའི་སྤྱི་ཚེས་14ཕྱི་རུ་ཆུ་ཚོད་6ལས་སྤྱི་ཟླ་བདུན་པའི་སྤྱི་ཚེས་16དྲོ་པ་ཆུ་ཚོད་6ཚུན་ཕུན་ཚོགས་གླིང་གི་སྒོ་ར་འདི་དམ་བཞག་ནི་ཟེར་ཨིན་མས། འབྲེལ་ཡོད་ཡོངས་ཀྱིས་རྒྱལ་སྤྱིའི་ས་མཚམས་ཀྱི་སྒོ་ར་བརྒྱུད་དེ་འགྲོ་འགྲུལ་འབད་མི་ཚུ་གིས་གོང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་དང་ཐིམ་ཕུག་ཁྲོམ་སྡེ་རྫོང་ཁག་ཁྲོམ་སྡེ་ཚོགས་སྡེའི་བཙག་འཐུ་2026གི་ཚོགས་རྒྱན་གྱི་ཉིནམ་འདི་སྤྱི་ཟླ་བདུན་པའི་སྤྱི་ཚེས་15གཟའ་ཕུརཔ་ལུ་ཨིནམ་ད་ཚོགས་རྒྱན་བཙུགས་ནི་གི་དུས་ཚོད་འདི་དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་5ཚུན་ཨིན་མས། ཚོགས་རྒྱན་བཙུགས་མི་ཚུ་གིས་ཚོགས་རྒྱན་ས་ཁོངས་ནང་རང་སོའི་ངོ་སྤྲོད་ལག་ཁྱེར་ཡང་ན་ཚོགས་རྒྱན་བཙུགས་མིའི་ངོས་འཛིན་འདྲ་པར་ངོ་མ་ཚུ་བསྣམས་བྱོན་དགོ་ཟེར་ཨིན་མས། ཉིནམ་འདི་ཁར་ལུ་ཐིམ་ཕུག་དང་ཕུན་ཚོགས་གླིང་ཁྲོམ་སྡེ་འོག་ལུ་ཚུད་མི་གཞུང་དང་ལས་སྡེ་ཁག་གི་ཡིག་ཚང་ཚུ་ག་ར་གཞུང་གི་ངལ་གསོ་ཨིནམ་མ་ཚད་ཚོང་ལས་ཆ་མཉམ་ར་སྒོ་བསྡམ་བཞག་དགོཔ་ད་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་338ཅན་མའི་དགོངས་དོན་དང་འཁྲིལ་ལཱ་གཡོག་བྱིན་མི་ཆ་མཉམ་གྱིས་རང་སོའི་འོག་གི་ལས་བྱེདཔ་གང་རུང་ཅིག་གལ་སྲིད་ལཱ་གཡོགཔ་ཆད་མི་དེ་གིས་ཁོ་ཡང་ན་མོ་ད་ལྟོ་ལཱ་གཡོག་ཡོད་མི་ནང་ཉེན་ཁ་འབྱུང་སྲིད་ན་མ་གཏོགས་དེ་མེན་ཁོང་རའི་འབྲེལ་ཡོད་ཚོགས་རྒྱན་ས་ཁོངས་ནང་ཚོགས་རྒྱན་བཙུགས་ནི་གི་དོན་ལུ་འགྲོ་འགྲུལ་འབད་ནི་གི་བློ་འདོད་ཡོད་མི་ཚུ་ལུ་རྒྱུ་མཚན་ལྡན་པའི་ངལ་གསོ་བྱིན་དགོ་ཟེར་ཨིན་མས། ལཱ་གཡོག་བྱིན་མི་ཚུ་གིས་གལ་སྲིད་དོན་ཚན་338ཅན་མའི་དགོངས་དོན་ལས་འགལ་བ་ཅིན་དོན་ཚན་342ཅན་མ་དང་འཁྲིལ་དང་ལེན་འབད་ནི་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ད་ལས་ཕར་ཚོང་མགྲོན་པ་ཚུ་གིས་གནམ་གྲུའི་ཤོག་འཛིན་ཚུ་ཐད་ཀར་དུ་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་ཐོག་ལས་འབྲུག་མཁའ་འགྲུལ་གྱི་ཡོངས་འབྲེལ་ནང་ལས་ཐོབ་ཚུགས་ཟེར་ཨིན་མས། ཤོག་འཛིན་མཁོ་མངགས་འབད་བའི་སྐབས་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་ཐོག་ལས་ཤོག་འཛིན་མ་བྱིན་པའི་ཧེ་མ་ལས་ཁ་གསལ་ཚུ་བརྟག་ཞིབ་འབད་དེ་ཉེན་སྲུང་དང་ལྡན་པའི་བཞག་འོང་ཟེར་ཨིན་མས། ཞབས་ཏོག་དེ་ལས་བརྟེན་ཚོང་མགྲོན་པ་ཚུ་གིས་ཉེན་སྲུང་དང་ལྡན་པའི་ངང་ལས་བྱ་སྟབས་བདེ་ཏོག་ཏོ་སྦེ་ཤོག་འཛིན་མཁོ་མངགས་འབད་དེ་འཕུར་འགྲུལ་འབད་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་བདུན། དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་མེ་རྐྱེན་ཉེན་སྲུང་གི་དོན་ལུ་མེ་བསད་ནི་གི་འཕྲུལ་ཆས་དང་སྨན་བཅོས་འབད་ནི་གི་མཐུན་རྐྱེན་ཚུ་བཙུགས་ཡོདཔ་ཨིན་མས། ད་རེས་བུམ་ཐང་ལུ་དབྱར་རྩྭ་དགུན་འབུབ་ཀྱི་གོང་ཚད་རིན་བསྡུར་འབད་ས་གོང་རེ་བ་བསྐྱེད་དོ་བཟུམ་ཅིག་ར་ཐོབ་དོ་མེདཔ་ལས་འབུབ་འཐུ་མི་ཚུ་བློ་ཕམ་སྟེ་སྦེ་ཡོདཔ་ཨིན་མས། གནས་ཚུལ་ཁ་གསལ་དེ་སྦེ་ཞུ་གེ་ལགས། མ་འོངས་པའི་ཁྲོམ་སྡེ་གོང་འཕེལ་གྱི་དོན་ལུ་འཁོར་ལམ་དང་ཟམ་དེ་ལས་གནམ་གྲུ་ཐང་ཚུ་ལས་ལྷག་སྟེ་སྦེ་ཁྲོམ་ཁ་ལུ་ཟ་ཁང་དང་ཚོང་ཁང་ཚུ་ནང་ལུ་གློ་བུར་གྱི་རྐྱེན་ངན་རེ་བྱུང་བ་ཅིན་དེ་ཚུ་གི་གྲ་སྒྲིག་འབད་དགོཔ་འདི་ཡང་ཁག་ཆེཝ་སྦེ་ཨིན་མས། ཏེ་དེ་གིས་སྦེ་ད་རེས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་བདག་སྐྱོང་གིས་ཁྲོམ་ཁར་མེ་རྐྱེན་ཉེན་སྲུང་གི་དོན་ལུ་མེ་བསད་ནི་གི་འཕྲུལ་ཆས་དང་སྨན་བཅོས་འབད་ནི་གི་མཐུན་རྐྱེན་ཚུ་བཙུགས་ཡོདཔ་ཨིན་མས། དགེ་ལེགས་ཕུག་ལུ་ཟ་ཁང་དང་ཚོང་ཁང་ཚུ་ནང་འགྱོ་བའི་སྐབས་ཚོང་ཁང་གི་ནང་ན་དང་ཕྱི་ཁ་ལས་མེ་བསད་ནི་གི་འཕྲུལ་ཆས་དང་སྨན་བཅོས་འབད་ནི་གི་མཐུན་རྐྱེན་ཚུ་བཙུགས་ཡོདཔ་སྦེ་མཐོང་ཚུགས་པས། དེ་བཟུམ་སྦེ་ས་གོ་ལ་ལུ་ཅིག་ནང་མི་ཚུ་ལས་བསམ་འཆར་བསྡུ་ནི་གི་དོན་ལུ་བསམ་འཆར་བསྡུ་ལེན་འབད་སའི་གི་མཐུན་རྐྱེན་ཚུ་ཡང་བཙུགས་ནུག། དེ་ཡང་དགེ་ལེགས་ཕུག་དྲན་ཤེས་ཁྲོམ་འདི་རྒྱལ་སྤྱི་གི་གནས་ཚད་དང་ལྡནམ་སྦེ་ཉེན་སྲུང་ཡོདཔ་སྦེ་བཟོ་ནི་གི་དོན་ལུ་ཨིན་མས། ཏེ་ཚོང་པ་ཚུ་གིས་ར་འབད་རུང་ཉེན་སྲུང་དང་ལྡན་པའི་ཚོང་འབྲེལ་འཐབ་དགོཔ་འདི་ཁག་ཆེཝ་སྦེ་འདུག་ཟེར་བཤད་ཅི། གློ་བུར་གྱི་མེ་རྐྱེན་རེ་བྱུང་པ་ཅིན་མེ་བསད་ནི་གི་འཕྲུལ་ཆས་དང་སྨན་བཅོས་ཀྱི་མཐུན་རྐྱེན་བཙུགས་མི་དེ་གིས་ཚོང་པ་དང་ཚོང་ཉོ་མ་འོང་མི་གཉིས་ཆ་ར་ལུ་ཕན་སྦོམ་སྦེ་ར་ཐོགས་ཚུགས་ནི་མས། लागिराखेको छ अहिले निकै फाइदा छ। कस्टमरहरू यताउता इन्जुरी གསོ་བའི་མཐུན་རྐྱེན་ཚུ་ཡོད་པ་ཅིན་ནདཔ་ཚུ་སྨན་ཁང་ནང་མ་བསྐྱལ་བའི་ཧེ་མ་དུས་འཕྲལ་ལས་སྨན་བཅོས་ཆམ་ཆིམ་ཚུ་འབད་ཚུགས་པས། མཐུན་རྐྱེན་འདི་ཚུ་ཚོང་ཁང་ག་ར་ནང་དགོཔ་ཁག་ཆེཝ་འདུག་ཟེར་མནོཝ་མས། उनीहरूलाई यो गर्नु सक्छ। First aid box, it's really important. མི་ག་ར་ལུ་ཉེན་སྲུང་གི་ཐབས་ལམ་འདི་ཁག་ཆེ་ཏོག་ཏོ་ཅིག་ཨིན། ཏེ་ད་རེས་ཁྲོམ་ཚོགས་བདག་སྐྱོང་གི་ཁ་ཐུག་ལས་ཡང་དེ་བཟུམ་གྱི་མཐུན་རྐྱེན་བཙུགས་མི་འདི་གིས་ཚོང་པ་གིས་མ་དོ་བར་ཚོང་ཉོ་མི་ཚུ་ལུ་ཡང་ཕན་ཐོགས་འདུག་ཟེར་མནོཝ་མས། Beneficial for us. ཏེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལྟ་བཤལ་གོང་འཕེལ་སྡེ་ཚན་དང་འཁྲིལཝ་ད་མཐུན་རྐྱེན་འདི་ཚུ་དགེ་ལེགས་ཕུག་དྲན་ཤེས་ཁྲོམ་ཁ་མགྲོན་ཆུང་གི་གནས་ཚད་ཀྱི་ཆ་ཤས་ཅིག་ཨིནམ་སྦེ་བཀོད་ནུག། ད་རུང་གནས་ཚད་འདི་ལྟ་བཤལ་ལས་ཁུངས་ཀྱིས་ད་ལྟོ་ཡོད་པའི་ཉེན་སྲུང་དང་དགོས་མཁོ་ཚུ་ལུ་གཞི་བཞག་སྟེ་ཨིན་མས། ཏེ་མེ་བསད་ནི་གི་མཐུན་རྐྱེན་དང་སྨན་བཅོས་ཀྱི་མཐུན་རྐྱེན་ཚུ་ཚོང་པ་ཚུ་གིས་བདག་འཛིན་འཐབ་ནི་གི་འགན་ཁུར་འབག་དགོ་པའི་ཁར་ལག་ལེན་འཐབ་ཐངས་ཀྱི་སྦྱོང་བརྡར་ཡང་འབད་དགོཔ་ཨིན་མས། ཁྲོམ་ཚོགས་བདག་སྐྱོང་གིས་བཀོད་པའི་ནང་ལམ་ལུགས་འདི་ཚུ་ཁྲོམ་ཚོགས་ཀྱི་སྤུས་ཚད་བྱ་རིམ་དང་འཁྲིལ་ཏེ་ལྟ་རྟོག་འབད་ནི་ཨིནམ་ལས་བརྟག་ཞིབ་ཀྱི་ལམ་ལུགས་ཡར་དྲག་གཏང་ནི་དང་ཚོང་པ་ཚུ་ལུ་ལག་ཁྱེར་མ་བྱིན་པའི་ཧེ་མ་ལམ་སྟོན་ཚུ་འབད་ནི་ཨིན་མས། དེ་བཟུམ་སྦེ་བསམ་འཆར་བསྡུ་ལེན་གྱི་ཐབས་ལམ་སྟོན་མི་འདི་གིས་ཡང་མགྲོན་ཆུང་གི་ཞབས་ཏོག་ཚུ་ཡར་དྲག་གཏང་ནི་ལུ་ལྷན་ཐབས་འབད་ཚུགས་ནི་མས་ཟེར་བཤད་ཅི། དགེ་ལེགས་ཕུག་ལས་པ་སངས་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ལ་ཁ་མཐོ་སར་སྡོད་མི་ཚུ་གིས་དབྱར་རྩྭ་དགུན་འབུབ་འཐུ་ཚར་བའི་གི་ཤུལ་ལུ་འབུབ་བཙོང་ཞིནམ་ལས་འོང་འབབ་འབོར་ཆེ་ཏོག་ཏོ་སྦེ་བཟོ་བའི་གི་རེ་བ་བསྐྱེད་དོ་ཡོདཔ་ཨིན། ཨིན་རུང་དུས་ཅི་བུམ་ཐང་ལུ་ཆོས་འཁོར་རྒེད་འོག་ལྟེ་བའི་གི་ནང་ལུ་གོང་ཚད་རིན་བསྡུར་འཐབ་ས་ལུ་དབྱར་རྩྭ་དགུན་འབུབ་ཀྱི་གོང་འདི་མནོ་དོ་བཟུམ་ཅིག་ར་ཐོབ་དོ་མེདཔ་ལས་མི་ཚུ་བློ་ཕམ་སྟེ་ཡོདཔ་ཨིན་མས། དེ་འབདཝ་ལས་མི་དག་པ་ཅིག་གིས་ར་དབྱར་རྩྭ་དགུན་འབུབ་འདི་མ་བཙོང་པར་བཞག་སྟེ་སྦེ་འདུག། བུམ་ཐང་ལུ་དབྱར་རྩྭ་དགུན་འབུབ་འཐུ་མི་ཚུ་གིས་ཟླཝ་གཉིས་མ་ལངམ་ཅིག་ལཱ་ཁག་འབུབ་འཐུ་སྡོད་པའི་ཤུལ་ལུ་འོང་འབབ་ཡང་འབོར་ཆེ་ཏོག་ཏོ་སྦེ་བཟོ་ཚུགས་པའི་རེ་བ་བསྐྱེད་དེ་སྡོད་ཡོདཔ་ཨིན་མས། ཨིན་རུང་བུམ་ཐང་ལུ་དུས་ཅི་དབྱར་རྩྭ་དགུན་འབུབ་ཀྱི་གོང་ཚད་རིན་བསྡུར་འགོ་དང་པ་འགོ་འཛིན་འཐབ་ས་ལུ་འབུབ་བཙོང་མི་ཚུ་གིས་སླབ་མི་ནང་ཉོ་མི་འདི་ཚུ་གིས་གོང་མནོ་དོ་བཟུམ་ཅིག་ར་བྱིན་མི་མ་ཐོན་ཟེར་ཨིན་མས། དབྱར་རྩྭ་དགུན་འབུབ་འདི་ལ་ཁ་མཐོ་སར་སྡོད་མི་ཚུ་གི་དོན་ལུ་འོང་འབབ་ཀྱི་གཞི་གཙོ་བོ་ཅིག་འབདཝ་ལས་ཁོང་ཆ་ཁྱབ་ཀྱིས་སླབ་མི་ནང་གོང་མར་བུད་པའི་སྒང་ལས་བློ་ཕམ་བྱུངམ་མས་ཟེར་བཤད་ཅི། ཚར་གཉིས་བཏོན་ལགས། ཚར་གཉིས་བཏོན། དེ་ནང་ཕར་སེ་བུ་ལུ་རིན་བསྡུར་རྐྱབ་ནི་གི་ཡི་གུ་བཟོ་ས་ཞུ་དོ། ད་ནཱ་ཨ་ནི་མ་འབད་བ་ཅིན་ཚར་གཅིག་ཕར་བཏང་། ད་གི་སི་ཕར་ད་བྱོན་ནི་གི་ཨ་ནི་འབད་དོ་ཟེར་ཞུ་དོ། དབྱར་རྩྭ་དགུན་འབུབ་རིན་བསྡུར་གྱི་ལམ་ལུགས་དང་འཁྲིལཝ་ད་འབུབ་བཙོང་མི་ཚུ་གིས་ཁོང་ར་གིས་མནོ་མི་གི་གོང་མ་ཐོབ་པ་ཅིན་རིན་བསྡུར་ནང་ལས་ཚར་གཉིས་འབུབ་མ་བཙོང་པར་བཞག་ཆོག་ཟེར་བཀོད་དེ་འདུག། དེ་གི་ཤུལ་ལུ་ལམ་ལུགས་དང་འཁྲིལ་ཏེ་རིན་བསྡུར་འབད་སའི་ས་གོ་སོ་སོ་ཅིག་ནང་གྲལ་ཁར་གཏོགས་ཆོག་ཟེར་ཨིན་མས། དབྱར་རྩྭ་དགུན་འབུབ་བཙོང་མི་དག་པ་ཅིག་གིས་སླབ་མི་ནང་རིན་བསྡུར་གཅིག་ནང་ལས་གོང་མནོ་དོ་བཟུམ་ཅིག་མ་ཐོབ་པའི་སྒང་ལས་རིན་བསྡུར་འབད་སའི་ས་གོ་སོ་སོ་ནང་འགྱོ་ནི་འདི་ཟད་འགྲོ་ཐེབས་ནི་མས་ཟེར་བཤད་ཅི། ད་ཝི་ཌོ་འབད་ཞིནམ་ལས་ནཱ་བཙོང་ད་ཆོག་པས་ལགས་ཟེར་མི་འདི་ད་ནང་ན་འདི་ཚུད་ནི་གི་གོ་སྐབས་མིན་འདུག། དེ་འབདཝ་ད་ལུ་ད་ང་ར་གིས་འབད་བ་ཅིན་འདི་ད་ཕར་ཚུར་འགྱོ་བ་འདི་ང་བཅས་མི་ཉམ་ཆུང་འབད་ནི་འདི་འགྱོ་མི་ཚུགས་པས་ལགས། ད་ནཱ་ད་རོགས་ཨོག་ཤན་མཇུག་བསྡུ་སྦེ་ཏེ་བཙོང་ཚུགས་པ་ཅིན་ནཱ་བཙོང་ནི་ལགས། ད་བཙོང་མ་ཚུགས་པ་ཅིན་ཏེ་ཐབས་ར་མིན་འདུག་ཟེར་ཞུ་ནི་སྦེ་ལགས། དབྱར་རྩྭ་དགུན་འབུབ་ཉོ་བར་འོང་མི་ཚུ་གིས་སླབ་མི་ནང་རྒྱལ་སྤྱིའི་ནང་ར་འབུབ་ཀྱི་གོང་མར་བུད་ཡོདཔ་ལས་ད་རེས་ཁོང་གིས་ཡང་གོང་མཐོ་དྲགས་སྦེ་སྤྲོད་མི་ཚུགས་པས་ཟེར་བཤད་ཅི། ཨིན་རུང་དུས་ཅི་བུམ་ཐང་ལུ་རིན་བསྡུར་འབད་ས་གོང་མཐོ་ཤོས་ར་ཌབལ་ཨེ་པ་ལཱསི་གི་ཀེ་ཇི་གང་ལུ་ས་ཡ་2་དང་འབུམ་5་ཐོབ་མི་འདི་ཨིནམ་སྦེ་བཀོད་ནུག། དུས་ཅི་ཆོས་འཁོར་རྒེད་འོག་ལས་མི་ཚུ་གིས་དབྱར་རྩྭ་དགུན་འབུབ་ཀེ་ཇི་50ལྷགཔ་ཅིག་འཐུ་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་ལེགས་བི་ཏ་གིས་སྙན་ཞུ་ཕུལཝ་ཨིན། མོང་སྒར་རྫོང་ཁག་དགོངས་འདུས་རྒེད་འོག་ནང་ལུ་མི་རློབས་ཀྱི་གྱངས་ཁ་ཉུང་སུ་ཐལ་ཏེ་སྦེ་གུང་སྟོང་སྦེ་ལུས་པའི་གི་གནད་དོན་ཡར་སེང་འགྱོ་དོ་ཡོདཔ་ལས་བརྟེན་དང་ཕུ་ལས་ར་སླབ་པའི་གི་དགོངས་འདུས་པའི་གི་ཁ་སྐད་འདི་ད་རེས་ཉམས་འགྱོ་ནི་གུ་ལུ་ཐུག་སྟེ་ཡོདཔ་ཨིན་མས། གཡུས་ཁ་གི་མི་ཚུ་གིས་སླབ་མི་ནང་ལུ་རྒྱལ་ཁབ་ནང་ལུ་ཁ་སྐད་མ་འདྲཝ་ལེ་ཤ་ཡོད་མི་ཚུ་ལམ་སྲོལ་གཅིག་འབདཝ་ལས་བརྟེན་ཏེ་འདི་ཚུ་ཉམས་འགྱོ་བའི་གི་དུང་ཁ་ལྷོདཔ་ད་ལུ་ཚ་གྱང་ལང་དགོཔ་ཐོནམ་མས་ཟེར་བཤད་ཅི། དགོངས་འདུས་རྒེད་འོག་གི་དག་ས་གཡུས་ཚན་ནང་ཧེ་མ་འབད་བ་ཅིན་མི་ཚུ་གིས་དགོངས་འདུས་པའི་ཁ་རྐྱབ་དོ་ཡོད་རུང་ད་རེས་མང་ཤོས་ཅིག་གིས་ར་ཚང་ལ་དང་ཁེངས་ཁ་དེ་ལས་ཨ་ལུ་ཚུ་གིས་ཨིང་སྐད་རྐྱབ་དོ་ཡོདཔ་ཨིན་མས། ཏེ་ཨ་ལུ་ཚུ་གིས་ཁོང་རའི་ཕ་མའི་ཁ་སྐད་འདི་ལུ་གཙོ་བོ་བཏོན་མ་ཚུགས་མི་འདི་ཡང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ལག་ལེན་འཐབ་སྟེ་ཁ་སྐད་གཞན་མི་ཚུ་ལུ་ཤུམ་ཚུད་དོ་ཡོདཔ་ལས་བརྟེན་ཏེ་ཨིན་མས། དེ་དང་གཅིག་ཁར་དགོངས་འདུས་པའི་ཁ་རྐྱབ་མི་ལེ་ཤ་ཅིག་ར་ས་གོ་གཞན་ཁར་གཞིས་སྤོ་འགྱོ་དོ་ཡོདཔ་ལས་བརྟེན་གཡུས་སྒོ་འདི་ནང་ཁ་འདི་རྐྱབ་མི་ཡང་དེ་ཅིག་མེད་པར་ལུས་དོ་ཡོདཔ་སྦེ་བཤད་ཅི། ཏེ་རྒེད་འོག་འདི་ནང་སྤྱི་ལོ་2017ལུ་མི་རློབས་1200ལྷགཔ་ཅིག་ཡོད་ས་ལས་གཞན་ཧིང་སྟོང་ཕྲག་ལྷགཔ་ཅིག་ལུ་མར་ཕབ་འགྱོ་ཡོདཔ་སྦེ་བཀོད་ནུག། དེ་དང་གཅིག་ཁར་ད་རེས་རྒེད་འོག་འདི་ནང་སྡོད་མི་མང་ཤོས་ཅིག་ར་རྒན་རྒས་ཚུ་ཡོདཔ་སྦེ་ཨིན་མས། དེ་བཟུམ་སྦེ་གཞན་ཧིང་རྒེད་འོག་འདི་ནང་ཁྱིམ་60དེ་ཅིག་གུང་སྟོང་ཐོན་ཡོདཔ་སྦེ་ཐོ་བཀོད་འབད་ནུག། ཕྱི་ཁ་འགྱོ་མི་ཨ་ལུ་ཚུ་ཕྱི་ཁ་འདི་ད་འདི་ཏེ་རྫོང་ཁག་དང་འདི་ཤར་ཕྱོགས་ཁ་ནང་སྦེ་ར་འདི་སྡོད་དགོ་པས་ལགས། ད་འདི་ཁོང་ཕར་ཤར་ཕྱོགས་རྫོང་ཁག་ནང་སྡོད་པ་ཅིན་ཤར་ཕྱོགས་ཁ་སྦེ་ར་འདི་སྡོད་མི་ཁོང་གིས་ད་ང་བཅས་ཁ་འདི་སླབ་མི་འདི་ཨ་ནི་ཅིག་མི་ཐོན་མས་ལགས། ད་སྔ་ལོང་རྫོང་ཁག་སྔ་ལོང་གི་རྫོང་ཁག་ནང་སྡོད་པ་ཅིན་འདི་རྫོང་ཁག་སྦེ་ར་འདི་ཨ་ལུ་ཚུ་ཡང་ཨ་ནི་སྦེ་ར་སྡོད་དོ་མས་ལགས། ད་ང་བཅས་ར་ཁ་སྦེ་ཅིན་སྤྲོ་བ་འདི་མེད་ཨ་ནེམ་ཅིག་མིན་འདུག་ཟེར་ཞུ་ནི་ལགས། ཨའི་ཝག་སེ་བ་ཀི་གོ་མ་མི་ཧེ་མ་ལ་ལ། ང་བཅས་ཀྱི་ཁ་སྐད་འདི་ད་རེས་ཉམས་འགྱོ་ནི་གུ་ཐུག་སྟེ་ཡོད། ད་རེས་ནངས་པ་ཨ་ལུ་ཚུ་གིས་ཁ་སྐད་འདི་རྐྱབ་ར་མི་བཏུབ་པས། ངེའི་ཨ་ལུ་ཚུ་ལུ་ཁ་སྐད་འདི་ང་བཅས་ཀྱི་ངོ་རྟགས་དང་ལམ་སྲོལ་ཅིག་འབདཝ་ལས་ཁག་ཆེ་བའི་སྒོ་ལས་སླབ་ནི་ཡོད། ཧོག་ཏེ་ན་མི་རུ་ནན་ཝའི་གི་ལ་ནི་ལ་གུང་ཀོ་གི་ལ་དག་པ་ནོ་ཀ། ད་སུར་ཏེ་ཨོ་ནི་རང་མཐོང་མ་མ་ཨིན་ལགས། ང་བཅས་ཀྱི་ཁ་སྐད་འདི་ཉམས་འགྱོ་ས་མཐོངམ་ད་བློ་ཕམ་མས། དགོངས་འདུས་པའི་ཁ་འདི་ཉམས་སྲུང་འབད་ནི་གི་འགན་ཁུར་གཞོན་སྐྱེས་ཚུ་གིས་འབག་དགོཔ་སྦེ་སླབ་དོ། ཡམ་པ་ཏེ་ད་སུར་ཏེ་ཡང་ཆུ་ནང་མ་ཐུ་ལེ་མ། ཏི་ནིག་ཙི་ཏོ་བ་པི་ང་བ་ཀུབ་ཟུབ་ཡེད་པ་གུ་དི་ཡ། དགོངས་འདུས་པའི་ཁ་འདི་དག་ས་དང་སྤང་ཐང་འདམ་མཁར་དང་བག་ལ་དེ་ལས་ཡངས་པ་རི་དང་སྤམ་གཡུས་ཚན་དྲུག་ནང་རྐྱབ་དོ་ཡོདཔ་ཨིན་མས། ཏེ་སྐད་ཡིག་གི་ཞིབ་འཚོལ་འབད་མི་ཚུ་གིས་ཁ་སྐད་འདི་སྤྱི་ལོ་1991ལུ་ཐོ་བཀོད་འབད་ཡོད་རུང་ཁ་གསལ་གྱི་ཞིབ་འཚོལ་ཚུ་དེ་ཅིག་མ་འབད་བར་ལུས་སོཔ་ཨིན་མས། ཇི་ནི་སིས་སི་ཊ་ཌིས་ཟེར་མས་པ་ལགས། ཏེ་ཨ་ནཱ་ལུ་ཁོང་གིས་ཡང་ཏེ་གཞུང་ནང་ལས་གནང་བ་གྲུབ་སྟེ་གིས་སྦེ་ཏེ་ང་བཅས་ཀྱི་ནང་ལུ་རི་སརཆ་རྐྱབ་ནི་གི་ཏེ་ཁོང་གིས་གོ་སྐབས་ཅིག་ལེན་ནུག་ལགས། ཨ་ནི་ནང་ལུ་ཡང་ད་ཁོང་གི་དམིགས་གཏད་འདི་ང་བཅས་ར་གི་དགོངས་འདུས་ཀྱི་ནང་ལུ་ཏེ་ལེང་གུཨེཇ་ཀྱི་ནང་ལས་ཏེ་གྲ་མར་འདི་ཚུ་ཌི་ཝེ་ལོབ་འབད་ནི་གི་ཨིན་མས་ལགས། ང་བཅས་ཧོངས་ལས་འབད་དེ་འབད་རུང་ར་ད་འདི་ནང་ལུ་མཐུན་རྐྱེན་འདི་ཚུ་རི་སོར་སེས་འདི་ཚུ་ཏེ་ག་དེ་དྲག་དྲག་ང་བཅས་རྒེད་འོག་བདག་སྐྱོང་ཧོངས་ལས་ཀྱིས་འབད་དེ་གིས་འབད་རུང་ར་ཏེ་ཁོང་ནང་ལུ་རྒྱབ་སྐྱོར་ཕུལ་ཏེ་གིས་སྦེ་ར། ཏེ་ནི་མིང་སངས་རྒྱས་ཚེ་རིང་ཨ་ན། ར་པིང་ལུ་མི་ཐ། ཏེ་ཁ་སྐད་འདི་ཚུ་གི་སྐོར་ལས་ཞིབ་འཚོལ་འབད་མི་འདི་གིས་ཡིག་ཐོག་ལུ་ཐོ་བཀོད་འབད་བཞག་ནི་ནང་ཕན་ཐོགས་ནི་ཨིན་རུང་ཉམས་སྲུང་འབད་དགོ་པ་ཅིན་གཙོ་བོ་ར་ཨ་ལུ་ཚུ་གིས་སླབ་དགོཔ་འདི་ཁག་ཆེ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། ཏེ་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་དང་འཁྲིལཝ་ད་ལུ་ད་རེས་ལས་ཁུངས་ཀྱིས་ཉམས་འགྱོ་ནི་ཉེན་ཁ་ཡོད་མི་ཁ་སྐད་ཚུ་གི་སྐོར་ལས་ཞིབ་འཚོལ་དང་ཐོ་བཀོད་ཚུ་འབད་དོ་ཟེར་ཨིནམ་ད་ཏེ་འདི་ཚུ་གི་གྲངས་སུ་དགོངས་འདུས་ཀྱི་ཁ་སྐད་ཚུད་དེ་ཡོད་ཟེར་ཨིན་མས། ད་རེས་རྒྱལ་ཁབ་ནང་ལུ་ཁ་སྐད་མ་འདྲཝ་25དེ་ཅིག་ཡོད་ས་ལས་ད་ལྟོ་ཚུན་ཚོད་ལས་ཁུངས་ཀྱིས་19དེ་ཅིག་ཐོ་བཀོད་འབད་ཚར་ཡི་ཟེར་ཨིན་མས། ཏེ་ཁ་སྐད་འདི་ཉམས་སྲུང་འབད་ནི་གི་དོན་ལུ་ལཱ་ག་ཅི་ར་འབད་དོ་ག་གི་སྐོར་ལས་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་ཕུརཔ་རྡོ་རྗེ་གིས་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ལས་རིམ་གཙོ་འཛིན་འགོ་དཔོན་རྣམ་རྒྱལ་འཕྲིན་ལས་དང་གཅིག་ཁར་དྲི་ལན་འབད་ཡོད་མི་གི་ལས་རིམ་འདི་ཕུལ་གེ། གཟིགས་གནང་ལགས། ད་རེས་ནངས་པ་ད་ཉམས་འགྱོ་ནི་གི་གདོང་ཁར་ཐུག་སྟེ་ཡོད་མི་སྨོ་ཤིག་ལགས། ཁ་སྐད་ལེ་ཤ་ཅིག་ར་ཡོད་པའི་ནང་ལས་ཅིག་དགོངས་འདུས་ཀྱི་ཁ་སྐད་འདི་ཨིན་པས་ལགས། ད་འདི་ཚུ་གི་སྐོར་ལས་ད་ཞིབ་འཇུག་འབད་ནི་འདི་ག་ཅི་སྦེ་ཁག་ཆེཝ་ཨིན་ན་ཅིག་ལགས། ལགས་སོ་ལགས། ད་རྒྱལ་ཁབ་ནང་ལུ་ཨ་ནི་ཁ་སྐད་ལེ་ཤ་ཡོད་ལགས། ཡོདཔ་ད་ལུ་ལ་ལུ་ཅིག་ཏེ་ཁོང་ར་ཨ་ནི་ཁ་སླབ་མི་གི་མི་རློབས་ཉུང་ནི་འདི་གིས་སྦེ་ད་ཨ་ནི་ཉེན་ཁ་འདུག་ལགས། ཏེ་ཉེན་ཁ་ཡོདཔ་འབད་ནི་འདི་གིས་ཏེ་ཨ་ནི་བདག་འཛིན་འབད་ནི་ཁག་ཆེ་ལགས། ག་ཅི་ཟེར་བ་ཅིན་ང་བཅས་ར་རྒྱལ་ཁབ་ཀྱི་ཏེ་སྔར་བྱུང་གི་ལམ་སྲོལ་ཅིག་མས་པ་ལགས། ཁ་སྐད་འདི་གི་སྐོར་ལས་ལགས། དགོངས་འདུས་ཟེར་མི་ཁ་སྐད་འདི་གི་སྐོར་ལས་ཞིབ་འཇུག་འདི་ད་ག་དེ་སྦེ་ར་འགོ་འདྲེན་འཐབ་ཅི་ག་ནཱ་གིས་དེ་ལས་ནམ་ལས་འབད་ནི་འགོ་བཙུགས་ཅི་ག་ཅིག་ལགས། ཅིག་91ནང་བཟུམ་ཅིག་ཨིན་པས་ལགས། ཨ་ནི་ང་ཚར་ཅིག་རྒྱལ་ཁབ་ནང་ལུ་ཏེ་ད་ཁ་སྐད་ག་དེམ་ཅིག་ཡོདཔ་ཨིན་ན་ཏེ་མ་ཤེས་པར་སྦེ་ཚར་ཅིག་ཐོ་བཀོད་རྐྱབ་ནུག་ལགས། རྐྱབ་འབདཝ་ད་ལུ་ཏེ་ཁ་སྐད་19དེ་ཅིག་འདུག་ལགས། ཨ་ནི་ག་ར་ཏེ་ཨ་ནཱ་ལས་ཚུར་ཏེ་ཨ་ནི་ཁ་སྐད་ནང་ལུ་མི་རློབས་ ཏེ་ཁ་སླབ་མི་གི་མི་རློབས་ག་དེ་སྦེ་ཡོད་ག་ཨ་ནི་ང་ཚར་གཅིག་ཐོ་བཀོད་ཅིག་རྐྱབ་ནུག་ལགས། སྤྱིར་བཏང་ཙམ་ཅིག་སྦེ་ལགས། ད་ཨ་ནཱ་རྐྱབ་ད་ལ་ལུ་ཅིག་ཏེ་མི་རློབས་1000་གི་འོག་ཅིག་སྦེ་འདུག་པ་ལགས། ཁ་སླབ་མི་ད་ཨ་ནི་ཚུ་ཨ་ཙི་ཉེན་ཁ་འདུག། དེ་ལས་ཏེ་ཐོ་བཀོད་རྐྱབ་ནི་འགོ་བཙུགས་ཡི་ལགས། ཏེ་ད་ཨིན་ཇི་གིས་འདི་རྒྱལ་སྤྱི་གི་ལམ་ལུགས་ནང་ལུ་ཁ་སྐད་འདི་ཉམས་སྲུང་འབད་དགོ་པ་ཅིན་ཐོ་བཀོད་རྐྱབ་ནི་འདི་མེད་པ་ལགས། ཐོ་བཀོད་རྐྱབ་ད་ལུ་ཁོང་གིས་བརྡ་སྦྱོར་འདི་ཚུ་བྲིས། ཁོང་གིས་མིང་ཚིག་འདི་ཚུ་བྲིས། དེ་ལས་ཨ་ཕི་ཁ་སྐད་ཀྱི་དོན་ལུ་ཚིག་མཛོད་འདི་ཚུ་བཟོ་སྦེ་ཨ་ནི་བཞག་ནི་འདི་ཨིན་ལགས། ད་ཨ་ནི་ཐོ་བཀོད་ཀྱི་ལམ་ལུགས་ཅིག་ང་བཅས་ཀྱིས་ཧེ་མ་ལས་འགོ་བཙུགས་སྦེ་ཏེ་ཨ་ཙི་ཨ་ཙི་སྦེ་ཨ་ནི་ཁ་སྐད་མི་རློབས་ཉུང་སུ་ཡོད་མི་ཚུ་ནང་ལུ་ག་ར་ང་བཅས་ཀྱིས་ལཱ་འབད་ཡི་ཟེར་ཞུ་ནི་ལགས། ཞིབ་འཇུག་འདི་འབད་ཚར་བའི་ཤུལ་ལུ་ད་ཁ་སྐད་འདི་གི་སྐོར་ལས་ག་ཅི་ར་ཤེས་ཚུགས་ཅི་ག་དང་འདི་ཚུ་ཉམས་སྲུང་འབད་ནི་གི་དོན་ལུ་ཐབས་ལམ་ག་ཅི་ར་སྟོན་དོ་ག་ཅི་ལགས། ད་ང་བཅས་ཀྱིས་ཨ་ནི་ཉམས་བཅོས་འབད་ནི་དོན་ལུ་ག་ཅི་འབད་དོ་ཟེར་བ་ཅིན་ད་ང་བཅས་ཀྱིས་འདི་ད་ལྟོ་ང་ཞུ་དོ་བཟུམ་སྦེ་ཨིན་ལགས། ང་བཅས་ཀྱིས་ག་དེ་དྲག་དྲག་ཞིབ་འཚོལ་འབད་དེ་འདི་ཚུ་ཞུན་དག་ལེགས་ཤོམ་སྦེ་འབད་དཔེ་དེབ་ནང་བྲིས་སྦེ་སྦེ་བཞག་དོ་ལགས། ཏེ་ཨ་ནི་སྦེ་འབད་ནི་ལས་མ་འོངས་པ་ནང་ག་དེམ་ཅིག་སྦེ་ཁ་འདི་ཡལ་སོང་པ་ཅིན་ཏེ་དཔེ་དེབ་ནང་ལས་ཧེ་མ་ཁ་འདི་ཨ་ནི་བཟུམ་ཅིག་འདུག་ནོ་ཟེར་མི་ཅིག་ཨ་ནཱ་ལས་བདའ་ཚུགས་ཨིན་ལགས། ད་ཨ་ནི་ཤུལ་བཟུམ་ཅིག་སྦེ་ལུས་མས་པ་ལགས། མ་པ་ད་ཁག་ཆེཝ་འདི་ག་ཅི་འདུག་ཟེར་བ་ཅིན་ཏེ་ད་ཁག་ཆེཝ་འདི་ཁོང་ར་མི་སྡེ་འདི་ར་རག་ལས་ཟེར་ཞུ་ནི་ལགས། ཁོང་ར་མི་སྡེ་གི་ནང་ལུ་ཏེ་ཁོང་ར་ཕ་མེས་ཀྱི་ཁ་འདི་མར་ཕ་ལས་བུ་བུ་ལས་ཚ་སྦེ་ཏེ་རྩིས་སྤྲོད་ནི་འདི་ཁག་ཆེ་ལགས། ཏེ་ཨ་ནི་འབདཝ་ད་ལུ་ག་དེ་དྲག་དྲག་ཏེ་ཁོང་ར་གི་ཁ་འདི་ཉམས་མ་བཅུག་པར་ཨ་ལུ་ལུ་སྟོན་ཨ་ལུ་གིས་ཨ་ལུ་ལུ་སྟོན་སྦེ་སྦེ་ཏེ་ཕར་ཨ་ནི་གཡུས་འདི་ནང་ར་ཏེ་མ་ཉམས་པར་བཞག་ནི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་ཏེ་ད་ཨ་ནི་ཁ་འདི་མ་ཉམས་པར་བཞག་པ་ཅིན་འདི་ནང་ལུ་ཁྱད་ཆོས་མ་འདྲཝ་ག་ཅི་ར་ཡོད་དེ་འབད་རུང་ཏེ་ད་ཨ་ནི་བདག་འཛིན་འབད་ཚུགས་པས་ལགས། ཏེ་ཨ་ནི་ཁེ་ཕན་འདུག་ཟེར་ཞུ་ནི། སྒོང་རྡོ་ཟེར་མི་གི་ཁ་སྐད་འདི་བཟུམ་སྦེ་ར་ལགས། གཞན་མི་ད་མོན་ཁ་ལ་གི་དེ་ལས་ཆ་ལི་དེ་ལས་མང་སྡེ་གི་ཁ་ཟེར་ཉམས་འགྱོ་ནི་གི་ཉེན་ཁ་ཡོད་མི་ཁ་སྐད་གཞན་མི་ལེ་ཤ་ཅིག་ར་འདུག་པ་ལགས། ད་འདི་ཚུ་ཡང་འདི་ཚུ་གི་ཉམས་སྲུང་འབད་ནི་གི་དོན་ལུ་ཞིབ་འཚོལ་དང་ཨ་ནི་ཚུ་འགོ་འདྲེན་འཐབ་དོ་ག་ཅི་ལགས། ལས་ཁུངས་ཀྱི་ཧོངས་ལས། ལགས་སོ་ལགས། ད་ཨ་ནི་སྔོན་མ་གི་ཨ་ནི་ཞིབ་འཚོལ་ནང་ལུ་90གོ་གྲངས་ཀྱི་ཞིབ་འཚོལ་ནང་ལུ་བལྟཝ་ད་ཁ་སྐད་དག་པ་ཅིག་ར་ཁོང་མི་རློབས་ཉུང་སུ་སྦེ་འདུག་ལགས། ཨ་ནཱ་ལུ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཅིག་ཆ་ལི་གི་ཁ་འདི་ཨིན་མས་ལགས། མོང་སྒར་ཆ་ལི་ཁ་འདི། དེ་ལས་ཕར་ཏེ་སྒོང་རྡོ་ཁ་ཕར་མོང་སྒར་ལུ་ཨིན་པས་ལགས། དེ་ལས་མར་ཀྲོང་གསར་ལུ་མོན་པ། ཏེ་མོན་པ་གི་མི་རིགས་ཅིག་འདི་ཚུ་ནཱ་དབང་འདུས་ལུ་རུ་ཁ་ཟེར་མི་གཡུས་ཚན་ནང་ལུ་ཨོ་ལེ་ཁ་ཟེར་ཁོང་ར་ཕར་འབད་བ་ཅིན་ཨོ་ལེ་ཁ་ཟེར་སླབ་ཨ་ནི་འདི་ཡོད་ལགས། དེ་ལས་དེ་བཟུམ་སྦེ་མར་བསམ་རྩེ་གི་གྲོ་ཡ་པའི་ཁ་འདི་ཏེ་ཨ་ནི་ཚུ་ཏེ་ད་ཨ་ནི་ཨ་ཙི་ཙི་ཉེན་ཁ་ཡོདཔ་སྦེ་ཚོར་ཡི་ལགས། ང་བཅས་ཁ་མི་རློབས་ཉུང་ནི་འདི་གིས་ལགས། ཏེ་ཨ་ནི་ཚུ་ནང་ག་ཅི་འབད་དོ་ཟེར་བ་ཅིན་ང་བཅས་ཀྱིས་ཞིབ་འཚོལ་འབད་དེ་ར་ཐོ་བཀོད་རྐྱབ་དོ་ལགས། ད་དཔྱེ་འབད་བ་ཅིན་ལོ་གསུམ་བཞི་ཅིག་གི་ཧེ་མ་ང་བཅས་མར་གྲོ་ཡ་པའི་ཁ་གི་ཐོ་བཀོད་རྐྱབ་སྦེ་སྦེ་ཏེ་ཀི་དེབ་ཅིག་ནང་བྲིས་ལགས་ང་བཅས་ཀྱིས། དེ་ལས་ན་ཧིང་ན་ཅིག་ཚུན་ཚོད་ང་བཅས་ཨ་ནི་དབང་འདུས་ཀྱི་ཨོ་ལེ་ཁ་འདི་ང་བཅས་ཀྱིས་ན་ཧིང་ཏེ་ད་ཨ་ནི་ག་ཅི་ལོ་ལགས་སློབ་སྟོན་གྱི་ཐབས་ལམ་ཅིག་བསྒྲིགས་འབད་ཞིནམ་ད་ཁོང་ར་མར་གྱི་ཨ་ནི་ན་གཞོན་འདི་ཚུ་གིས་ཁ་སླབ་མ་ཚུགས་ནི་འདི་གིས་ལགས་ཁོང་ཤུལ་ར་རྫོང་ཁ་ནང་ཡར་སོང་ནུག་པ་ལགས་ཁ་འདི་ལགས། ཏེ་ཨ་ནི་འབད་ནི་ཁོང་ཨ་ལུ་ཚུ་གིས་ལྷབ་ནི་གི་དོན་ལུ་ང་བཅས་ཀྱིས་ཁོང་ལུ་སློབ་སྟོན་གྱི་ལས་རིམ་སྦེ་འགོ་འདྲེན་འཐབ་སྦེ་སྦེ་ཏེ་ད་ལྟོ་ཁོང་ཨ་ལུ་ཚུ་གིས་ཧ་ལམ་སླབ་ཚུགསཔ་དེ་ལས་ཧ་གོ་ཚུགསཔ་སྦེ་འགྱོ་སྟེ་ཡོད་པས་ལགས། ཏེ་ཨ་ནི་བཟུམ་འབད་དོ་ཟེར་ཞུ་ནི། དེ་ལས་དེ་བཟུམ་སྦེ་དུས་ཅི་ལས་གནམ་ལོ་2025ལས་ང་བཅས་ཨ་ནི་ཆ་ལི་ཁ་འདི་ཞིབ་འཚོལ་རྐྱབ་ནི་འགོ་བཙུགས་ཡི་ལགས། ད་ང་བཅས་ཀྱིས་ལོ་བཞི་ལྔ་ཅིག་ཏེ་དེ་གི་ཞིབ་འཚོལ་རྐྱབ་སྦེ་སྦེ་ཐོ་བཀོད་རྐྱབ་འོང་ལགས། ཏེ་དེ་གི་ཤུལ་ལས་ཏེ་སྒོང་རྡོ་ནང་འབད་ནི་གི་མནོ་བསམ་ཡོད་ལགས། ཨིན་དེ་འབད་རུང་ང་བཅས་སྒོང་རྡོ་འདི་ཏེ་ཧེ་མ་ཚར་གཅིག་འབད་ཡི་ལགས། 2004དང་5ལུ་ང་བཅས་ཀྱིས་ཏེ་ཕར་ལུ་ཞིབ་འཚོལ་འབད་དེ་ལས་ནཱ་ཐིམ་ཕུག་ལུ་ཁོང་ཕར་གཡུས་ཁ་གི་མི་འདི་ཚུ་ནཱ་བཞུགས་མི་ཡོད་ལགས། ཏེ་ནཱ་སྡོད་མི་ཚུ་ལུ་ཁོང་ལས་བསྟུན་གྲོས་རྐྱབ། ཁོང་གཅིག་ཁར་ཞལ་འཛོམས་ཚོགས་ཏེ་གཡུས་ཁ་ལས་དྲི་འབག་འོང་མི་འདི་ཨིན་ན་མེན་ན་ཁོང་དང་གཅིག་ཁར་ཚར་གཅིག་གདེང་དཔྱད་འབད་འབད་ཞིནམ་ད་ཏེ་ཨ་ནི་ཀི་དེབ་ཅིག་བྲིས་ཏེ་ཡོད་ཟེར་ཞུ་ནི་ལགས། ཁ་སྐད་འདི་ཚུ་བཟུམ་སྦེ་ར་ལགས་ད་སྔོན་དང་ཕུ་ལས་ང་བཅས་ར་རྒྱལ་ཁབ་ནང་གི་ལུགས་སྲོལ་སྨོ་ལགས། ཞབས་ཁྲ་དེ་ལས་བློ་གཟེར་གཙང་མོ་དེ་ལས་ལོ་རྒྱུས་འདི་ཚུ་ལེ་ཤ་ར་ཡོད་པ་ལགས། ཏེ་འདི་ཚུ་གི་དོན་ལུ་ཡང་ད་ཞིབ་འཚོལ་འབད་ནི་གི་ཅིག་ལས་ཁུངས་ཀྱི་ཧོངས་ལས་འདི་ཚུ་ཡང་གཙོ་རིམ་བཟུང་སྟེ་སྦེ་ཞིབ་འཚོལ་འབད་དོ་ག་ཅི་ལགས། ཁ་སྐད་གཞན་ཚུ་ནང་འདུག་ལགས། ཨིན་ནི་འདི་དེ་འབདཝ་ད་རྫོང་ཁ་བཟུམ་ཅིག་ར་འདི་མིན་འདུག་ལགས། ལ་ལུ་ཁ་སྐད་ལ་ལུ་ཅིག་ནང་ཞབས་བྲོ་དང་བློ་གཟེར་ཚུ་མིན་འདུག། ཏེ་ཁོང་ར་དང་ཕུ་ལས་ཀྱི་ཕ་མེས་ཀྱི་གནའ་རྒྱུན་གྱི་སྲུང་འདི་ཚུ་འདི་འདུག་ལགས། ཏེ་ཨ་ནི་ཚུ་ཡང་ང་བཅས་ཀྱིས་ཁ་སྐད་ཞིབ་འཚོལ་རྐྱབ་པའི་ནམ་དུས་ལུ་ཏེ་ག་དེ་དྲག་དྲག་ཐོ་བཀོད་རྐྱབ་དོ་ལགས། རྐྱབ་འབད་ཞིནམ་ད་ཏེ་ང་བཅས་ཨ་ནི་ཀི་དེབ་ནང་གཅིག་ཁར་སྦེ་ར་བསྡུ་སྒྲིག་འབད་དོ་ལགས། ཏེ་ལས་ཁུངས་ཀྱི་ཁ་ཐུག་ལས་སྦེ་ཏེ་ཧེ་མ་ལས་བྲིས་ཏེ་ཡོད། ཏེ་ད་ནངས་པ་འདི་ཚུ་ག་དེ་དྲག་དྲག་གསརཔ་རེ་ཐོབ་འབདཝ་ད་ཏེ་དཔེ་དེབ་འདི་ཏེ་ལོག་ཨ་ནི་ཐེངས་ཨ་ནི་ག་ཚར་རེ་24འབདཝ་ད་ལུ་ཚར་རེ་དེ་ནང་བཙུགས་ཏེ་གིས་སྦེ་ཏེ་ཨ་ནི་ཚུ་ག་ར་བཏོན་ཏེ་ཡོད་ཟེར་སླབ་ནི་ལགས། ཏེ་དེ་བཟུམ་སྦེ་སྲུང་དང་གནའ་རྒྱུན་ཚུ་མས། དེ་ཚུ་ག་དེ་དྲག་དྲག་ཨ་ནི་སྦེ་ཐོ་བཀོད་རྐྱབ་སྦེ་བྲིས་ཏེ་ཡོད་ལགས། ལ་ལུ་ཅིག་འདི་ང་བཅས་ཡིག་ཚང་གིས་བྲིས་ནུག། ཏེ་ལ་ལུ་ཅིག་འདི་རུང་ཁོང་སྒེར་གྱི་ཁ་ཐུག་ལས་སྤྲོ་བ་ཡོད་མི་ཚུ་གིས་སྦེ་དཔེ་དེབ་འདི་ཚུ་བཏོན་སྦེ་སྦེ་ཨ་ནི་སྦེ་འདུག་པ་ལགས། ད་དཔྱེ་འབད་བ་ཅིན་རྫོང་ཁ་ནང་ལུ་ཏེ་མགར་ས་བླ་མའི་སེང་གེ་ལོ་པིང་མི་ཚེ་དབང་བཀྲ་ཤིས་ལོ་ཨ་ནི་བཟུམ་ཚུ་ཀི་དེབ་འདུག་ལགས། སྒེར་གྱི་ནང་ལས་ཕར་བྲིས་ཏེ་འདུག། འཕྲོ་མཐུད་དེ་གིས་སྦེ་གནས་ཚུལ་གཙོ་དོན་འདི་ཚུ་ཞུ་གེ་ལགས། དགེ་ལེགས་ཕུག་དྲན་ཤེས་ཁྲོམ་ཁར་མེ་རྐྱེན་ཉེན་སྲུང་གི་དོན་ལུ་མེ་བསད་ནི་གི་འཕྲུལ་ཆས་དང་སྨན་བཅོས་འབད་ནི་གི་མཐུན་རྐྱེན་ཚུ་བཙུགས་ཡོདཔ་ཨིན་མས། ད་རེས་བུམ་ཐང་ལུ་དབྱར་རྩྭ་དགུན་འབུབ་ཀྱི་གོང་ཚད་རིན་བསྡུར་འབད་ས་ གོང་རེ་བ་བསྐྱེད་དོ་བཟུམ་ཅིག་ར་ཐོབ་དོ་མེདཔ་ལས་འབུབ་འཐུ་མི་ཚུ་བློ་ཕམ་སྟེ་སྦེ་འདུག། གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ལྷོ་ཕྱོགས་ཁ་ཐུག་གི་ས་གནས་ཁག་ཚུ་ནང་ལུ་གློག་གེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་ལྔ་པའི་གི་གནམ་གང་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཚུ་ཉིནམ་ཕྱེད་ཚུན་བཟང་པའི་གི་ཁར་མར་ངོའི་དུས་གཟའ་ཕོགཔ་ལས་བརྟེན་རྣམ་དཀར་དགེ་བའི་གི་ལཱ་ལུ་བརྩོན་ནི་དང་ཆ་བགོ་རྐྱབ་ནི་གོ་གནས་གསརཔ་བཀོད་ནི་དང་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ཞིང་ལཱ་དང་ལཱ་འབད་གི་བསྟུན་གྲོས་འབད་ནི་ལྷག་པར་དུ་སྨན་འཇོ་ནི་དང་བསྟེན་གནས་ཚུ་ལེགས་ཤོམ་འདུག། ཨིན་རུང་གཡང་ཁ་ཡོདཔ་ལས་ས་གཞི་དང་རྒྱུ་ནོམ་ཕྱི་ཁར་བཙོང་ནི་དེ་ལས་ཉིན་མ་གི་ཆུ་ཚོད་2་དང་སྐར་མ་1་ལས་གསོན་གཤིན་གྱི་མོ་རྩིས་བལྟ་ནི་དང་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་དང་ཉིན་མ་གི་ཆུ་ཚོད་2་དང་སྐར་མ་1་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་གི་ཚེས་1་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་བརྟེན་རབ་བྱུང་ཆོས་འཆད་ཉན་འབད་ནི་དང་དགེ་སློང་ནང་ལུ་འཛུལ་ནི་བཤད་གྲྭ་གསརཔ་འགོ་བཙུགས་ནི་དང་ལྷ་སྲུང་གསོལ་ནི་ཆ་བགོ་རྐྱབ་ནི་དང་གོ་གནས་གསརཔ་བཀོད་ནི་སྡོད་གནས་སྤོ་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་བང་མཛོད་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྨན་བཟོ་ནི་དང་ཉིནམ་ཕྱེད་ཚུན་ཚོང་ལཱ་གསརཔ་འགོ་བཙུགས་ནི་དང་ཞིང་ཁ་ལུ་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་གསོན་གཤིན་གྱི་མོ་རྩིས་བལྟ་ནི་དང་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་དང་དྲོ་པ་གི་ཆུ་ཚོད་11་དང་སྐར་མ་37་ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་ཁུངས་ལས་སྡེ་ཁག་སོ་སོ་ལུ་ཡོད་པའི་གི་མི་མང་གི་ཞབས་བསྒྲགས་དང་གསལ་བསྒྲགས་དེ་ཚུ་གཟིགས་གནང་། གནས་ཚུལ་གཟིགས་མི་དང་གསན་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཡོངས་འབྲེལ་ཉེན་སྲུང་དང་འབྲེལ་བའི་བཟོ་རིག་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བདུན་པའི་སྤྱི་ཚེས་21་ཕྱི་རུ་ཆུ་ཚོད་4་གི་ནང་འཁོད་ཡོངས་འབྲེལ་རིམ་ལུགས་ https://erecruit.bt.bt བརྒྱུད་དེ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2343434 དང་ཐད་ཀར་ཨང་4_33ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ད་ལས་ཕར་ཚོང་མགྲོན་པ་ཚུ་གིས་གནམ་གྲུའི་ཤོག་འཛིན་ཚུ་ཐད་ཀར་དུ་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་ཐོག་ལས་འབྲུག་མཁའ་འགྲུལ་གྱི་ཡོངས་འབྲེལ་ནང་ལས་ཐོབ་ཚུགས་ཟེར་ཨིན་མས། ཤོག་འཛིན་མཁོ་མངགས་འབད་བའི་སྐབས་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་ཐོག་ལས་ཤོག་འཛིན་མ་བྱིན་པའི་ཧེ་མ་ལས་ཁ་གསལ་ཚུ་བརྟག་ཞིབ་འབད་དེ་ཉེན་སྲུང་དང་ལྡན་པའི་བཞག་འོང་ཟེར་ཨིན་མས། ཞབས་ཏོག་དེ་ལས་བརྟེན་ཚོང་མགྲོན་པ་ཚུ་གིས་ཉེན་སྲུང་དང་ལྡན་པའི་ངང་ལས་བྱ་སྟབས་བདེ་ཏོག་ཏོ་སྦེ་ཤོག་འཛིན་མཁོ་མངགས་འབད་དེ་འཕུར་འགྲུལ་འབད་གནང་ཟེར་ཞུ་ནི། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་དང་ཐིམ་ཕུག་ཁྲོམ་སྡེ་རྫོང་ཁག་ཁྲོམ་སྡེ་ཚོགས་སྡེའི་བཙག་འཐུ་2026གི་ཚོགས་རྒྱུན་གྱི་ཉིནམ་འདི་སྤྱི་ཟླ་བདུན་པའི་སྤྱི་ཚེས་15གཟའ་ཕུརཔ་ལུ་ཨིནམ་ད་ཚོགས་རྒྱུན་བཙུགས་ནི་གི་དུས་ཚོད་འདི་དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་5ཚུན་ཨིན་མས། ཚོགས་རྒྱུན་བཙུགས་མི་ཚུ་གིས་ཚོགས་རྒྱུན་ས་ཁོངས་ནང་རང་སོའི་ངོ་སྤྲོད་ལག་ཁྱེར་ཡང་ན་ཚོགས་རྒྱུན་བཙུགས་མིའི་ངོས་འཛིན་འདྲ་པར་ངོ་མ་ཚུ་བསྣམས་བྱོན་དགོ་ཟེར་ཨིན་མས། ཉིནམ་འདི་ཁར་ལུ་ཐིམ་ཕུག་དང་ཕུན་ཚོགས་གླིང་ཁྲོམ་སྡེ་འོག་ལུ་རྩིས་མི་གཞུང་དང་ལས་སྡེ་ཁག་གི་ཡིག་ཚང་ཚུ་ག་ར་གཞུང་གི་ངལ་གསོ་ཨིནམ་མ་ཚད་ཚོང་ལས་ཆ་མཉམ་ར་སྒོ་བསྡམ་བཞག་དགོཔ་ད་འབྲུག་གི་བཙག་འཐུའི་བཅའ་ཁྲིམས་ 2008 ཅན་མའི་དོན་ཚན་338ཅན་མའི་དགོངས་དོན་དང་འཁྲིལ་ལཱ་གཡོག་བྱིན་མི་ཆ་མཉམ་གྱིས་རང་སོའི་འོག་གི་ལས་བྱེདཔ་གང་རུང་ཅིག་གལ་སྲིད་ལཱ་གཡོགཔ་ཆད་མི་དེ་གིས་ཁོ་ཡང་ན་མོ་ད་ལྟོ་ལཱ་གཡོག་ཡོད་མི་ནང་ཉེན་ཁ་འབྱུང་སྲིད་ན་མ་གཏོགས་དེ་མེན་ཁོང་རའི་འབྲེལ་ཡོད་ཚོགས་རྒྱན་ས་ཁོངས་ནང་ཚོགས་རྒྱན་བཙུགས་ནི་གི་དོན་ལུ་འགྲོ་འགྲུལ་འབད་ནི་གི་བློ་འདོད་ཡོད་མི་ཚུ་ལུ་རྒྱུ་མཚན་ལྡན་པའི་ངལ་གསོ་བྱིན་དགོ་ཟེར་ཨིན་མས། ལཱ་གཡོག་བྱིན་མི་ཚུ་གིས་གལ་སྲིད་དོན་ཚན་338ཅན་མའི་དགོངས་དོན་ལས་འགལ་བ་ཅིན་དོན་ཚན་342ཅན་མ་དང་འཁྲིལ་དང་ལེན་འབད་ནི་ཟེར་ཨིན་མས། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་དང་ཐིམ་ཕུག་རྫོང་ཁག་ཁྲོམ་སྡེ་ཚོགས་སྡེ་བཞི་པའི་བཙག་འཐུ་དེ་སྤྱི་ཟླ་བདུན་པའི་སྤྱི་ཚེས་15ལུ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་དེ་གི་དོན་ལུ་སྤྱི་ཟླ་བདུན་པའི་སྤྱི་ཚེས་14ཕྱི་རུ་ཆུ་ཚོད་6ལས་སྤྱི་ཟླ་བདུན་པའི་སྤྱི་ཚེས་16དྲོ་པ་ཆུ་ཚོད་6ཚུན་ཕུན་ཚོགས་གླིང་གི་སྒོ་ར་དེ་དམ་བཞག་ནི་ཟེར་ཨིན་མས། འབྲེལ་ཡོད་ཡོངས་ཀྱིས་རྒྱལ་སྤྱིའི་ས་མཚམས་ཀྱི་སྒོ་ར་བརྒྱུད་དེ་འགྲོ་འགྲུལ་འབད་མི་ཚུ་གིས་གོང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་བརྒྱད་པའི་སྤྱི་ཚེས་7དྲོ་པའི་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་གྱིས་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་དེ་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་བརྒྱད་པའི་སྤྱི་ཚེས་7དྲོ་པའི་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་རྒྱལ་ཡོངས་དངུལ་ཁང་གི་ཕེསི་བུཀ་པེཇ་ཡང་ན་སྤྱི་ཟླ་བདུན་པའི་སྤྱི་ཚེས་4གི་ཀུན་གསལ་གསར་ཤོག་ནང་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཕྲན་དང་གཅིག་ཁར་17160482ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ནང་སྲིད་ལྷན་ཁག་སྲོལ་འཛིན་དང་རྫོང་ཁག་གོང་འཕེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཕ་ཇོ་སྡིངས་ཉམས་གསོའི་དོན་ལུ་ལྕགས་ཐག་སྤྲིང་ཡོད་མི་དེ་སྤྱི་ཟླ་བདུན་པའི་སྤྱི་ཚེས་14ལས་སྤྱི་ཚེས་21ཉིན་ལྟར་བཞིན་དུ་ཉི་མའི་ཆུ་ཚོད་1ལས་ཕྱི་རུའི་ཆུ་ཚོད་4ཚུན་བཤུབ་ནི་གི་ལཱ་ཚུ་འབད་འོང་ཟེར་ཨིན་མས། ལྕགས་ཐག་དེ་བཀྲ་ཀིན་ཟུར་ལས་སངས་རྒྱས་སྒང་བརྒྱུད་དེ་ཡོདཔ་ལས་ལཱ་ཚུ་འབད་བའི་སྐབས་མི་དང་སྣུམ་འཁོར་བཏང་མི་ཚུ་ལུ་གནོད་ངན་ག་ནི་ཡང་མེད་ཐབས་ལུ་གོང་གི་དུས་ཚོད་ཁར་འཁོར་ལམ་དེ་ལས་རྒྱུན་འགྲུལ་འཐབ་མི་བཅུག་ཟེར་ཨིན་མས། ཁ་གསལ་གྱི་དོན་ལུ་བདེ་ཆེན་རྡོ་རྗེ་དང་གཅིག་ཁར་77278449གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། ད་རིས་ཀྱི་ཟླཝ་ལུ་ལས་རིམ་གསརཔ་ག་ཅི་ར་ཡོད་ག་ཁ་གསལ་སྦེ་ཞུ་གེ། མེ་ལོ་ཌི་ཤིབ་ཀྱིས་བཟོ་སྐྲུན་འབད་ཡོད་པའི་ཨེན་ཇི་ནི་ཡ་རིང་ཨརཐ་ཟེར་བའི་ལས་རིམ་ནང་འཛམ་གླིང་འདི་སྲུང་སྐྱོབ་དང་ཡར་རྒྱས་གཏང་ནི་གི་དོན་ལུ་འགྲོ་བ་མིའི་བསམ་འཆར་ཚུ་གི་སྐོར་ལས་མཁྱེན་ཚུགས། ལས་རིམ་འདི་གིས་རང་བཞིན་གནས་སྟངས་ཉམས་གསོ་དང་ས་ཆའི་བཟོ་བཅོས་དེ་ལས་འཕྲུལ་རིག་གསརཔ་བཟོ་སྐྲུན་ཚུ་ལས་བརྟེན་ཏེ་མི་གི་གསར་གཏོད་དང་རིག་རྩལ་གྱིས་འཛམ་གླིང་གི་གདོང་ལེན་ཚུ་སེལ་ཐབས་འབད་ནི་དང་མ་འོངས་པའི་མི་རབས་ཚུ་གི་དོན་ལུ་ཡུན་བརྟན་བཟོ་ཐབས་ལུ་ག་དེ་སྦེ་བཟོ་ཚུགས་ག་གི་སྐོར་ལས་སྟོནམ་ཨིན། སྤྱི་ཟླ་འདི་གི་སྤྱི་ཚེས་8ཕྱི་རུ་ཆུ་ཚོད་7ལུ་གཟིགས་ཚུགས། ང་བཅས་ཀྱིས་བཟོ་སྐྲུན་འབད་ཡོད་པའི་ཡང་ཌེ་གོནསི་ཟེར་བའི་ལས་རིམ་ལེའུ་དྲུག་པ་ནང་བརྩོན་འགྲུས་དང་སྙིང་རུས་དེ་ལས་རང་གི་དམིགས་ཡུལ་ལུ་འགྱུར་བ་མེད་པའི་དམ་བཅའ་བསྐྱེད་དེ་འབྲས་བུ་བཟང་པོ་སྟོན་མི་འབྲུག་གི་རྩེད་འགྲན་པ་ན་གཞོན་ཚུ་གི་སྐོར་ལས་འབད་ནི་ཨིན། སྤྱི་ཟླ་འདི་གི་སྤྱི་ཚེས་24ཕྱི་རུ་ཆུ་ཚོད་7ལུ་གཟིགས་ཚུགས། ད་མཇུག་ར་ང་བཅས་རའི་འབྲུག་རྒྱལ་ཁབ་ནང་ཆོས་ལུགས་ལམ་སྲོལ་གྱི་གཞི་བཙུགས་ལུ་ཕན་ཐོགས་སྦོམ་བྱུང་མི་བླ་མ་ཕ་ཇོ་འབྲུག་སྒོམ་རིན་པོ་ཆེ་མཆོག་གི་མཛད་རྣམ་དེ་འབད་ནི་ཨིན། འབྲུག་རྒྱལ་ཁབ་ནང་དཔལ་ལྡན་འབྲུག་པ་བཀའ་བརྒྱུད་ཀྱི་བསྟན་པ་འགོ་དང་པ་བཙུགས་གནང་སྟེ་ད་ལྟོའི་བར་ན་ཡང་ཕན་པ་བཞག་སྟེ་མི་རབས་ཚུ་ལུ་སེམས་ཤུགས་ཐོབ་སྟེ་ཡོད། སྤྱི་ཟླ་འདི་གི་སྤྱི་ཚེས་31ཕྱི་རུ་ཆུ་ཚོད་7དང་སྐར་མ་30ལུ་གཟིགས་ཚུགས། ཁ་གསལ་གྱི་དོན་ལུ་ང་བཅས་རའི་མི་སྡེ་བརྡ་བརྒྱུད་ཚུ་དང་ཡུ་ཊུབ་ནང་གཟིགས་གནང་། རྒྱང་མཐོང་གསུམ་པའི་ཐོག་ལས་ཉིནམ་ཨ་རྟག་ར་ཡོན་ཏན་གསརཔ་སྦྱང་བརྩོན་འབད་གནང་། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། པདྨ་དགའ་ཚལ་རྫོང་ཁག་ལས་ཁ་མར་ད་སྣུམ་འཁོར་ནང་ཀི་ལོ་མི་ཊར་13ལྷགཔ་ཅིག་འགྱོཝ་ད་མཁར་རྒེད་འོག་གི་གཡུས་ཚན་མཁར་ངོ་མ་ནང་ལྷོདཔ་ཨིན་མས། ཏེ་ད་རེས་ནངས་པ་མཁར་གྱི་གཡུས་ངོ་མ་བརྩིས་ཏེ་ཁྱིམ་གུང་གྲངས་120ལྷགཔ་ཅིག་གི་མི་སེར་ཚུ་ཡར་དང་མར་འགྲོ་འགྲུལ་འབད་བའི་སྐབས་སྣུམ་འཁོར་ལམ་ལྷོད་དེ་ཡོདཔ་ལས་མཁར་སྨད་ཀྱི་མི་སེར་ཚུ་ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་ཡོདཔ་ཨིན་མས། ཏེ་མཁར་རྒེད་འོག་ནང་གཡུས་ཚན་ཁག་བརྒྱད་ཀྱི་ནང་ཁྱིམ་གུང་གྲངས་430དང་མི་རློབས་འབད་བ་ཅིན་4500ལྷགཔ་ཅིག་ཡོདཔ་ཨིན་མས། ཏེ་མཁར་རྒེད་འོག་གི་གཡུས་ཚན་ཁག་མ་འདྲཝ་བརྒྱད་ཀྱི་ནང་ལས་གཡུས་ཚན་ལ་ལུ་ས་ཁ་མཐོ་ས་དང་དམའ་ས་སྦེ་ཡོདཔ་ལས་མི་སེར་ཚུ་གིས་ས་གི་མཐོ་དམན་དང་འཁྲིལ་ཏེ་སོ་ནམ་ས་ཞིང་གི་ལཱ་ཚུ་འབདཝ་ཨིན་མས། ཏེ་མཁར་དང་རི་གི་ཡ་འབྱོར་གྱི་ས་གནས་འདི་དམའ་ས་ཨིནམ་ལས་དེ་ཁར་གྱི་མི་སེར་ཚུ་གི་འཚོ་བ་གཙོ་བོ་ར་དངུལ་ཐོག་ཤིང་འབྲས་ཚལ་ལུ་ལུ་ཤུགས་བཏོན་ཏེ་འབད་བའི་ཁར་གེ་ཟ་དང་ཚོད་བསྲེ་གི་རིགས་ཚུ་ཡང་འཛུགས་སྐྱོང་འབད་དེ་སྦེ་རང་མགོ་རང་འདྲོངས་སྡོད་ཚུགསཔ་བཟོ་ནི་གི་དམིགས་ཡུལ་བསྐྱེདཔ་ཨིན་མས། ཆུ་ག་རི་ཏེ་གུ་ལམ་ཤོར་ནི། ཨ་ནི་གི་ཆུ་མ་ཐུབ་ཐུབ་ཨ་ནི། ཐ་ག་ཐ་ག་རང་ཐ་ག་རི་གི་ཤོར་ནི་ཨ་ཏེ་གི་ཆུ་འཇག་ག་ཏེ་ལག་ལེན་འཐབ་མ་ཧིན་ཅི། ད་རེས་ནངས་པ་འཁོར་ལམ་མཁར་གྱི་གཡུས་ཀྱི་རྩ་བ་ལས་ལྷོད་ཡོད་ནི་དེ་གིས་ང་བཅས་མི་སེར་ཚུ་གིས་ལཱ་རྩ་འགེངས་ཏེ་སྦེ་ཞིང་ལས་ཐོན་པའི་དངུལ་ཐོག་གི་རིགས་དང་གཞན་ག་ནི་ཡང་ཐོན་ཁུངས་ཡོད་དེ་ར་འབད་རུང་ཧེ་མ་བཟུམ་སྦེ་རྒྱ་ལུ་བཙོང་པར་འགྱོ་མ་དགོ་པར་གཡུས་ཀྱི་རྩ་བ་ལས་བཙོང་ཚུགསཔ་ལས་བརྟེན་སྟབས་བདེ་བའི་ཁར་གཞུང་གི་སྐུ་དྲིན་ལས་བརྟེན་ད་རེས་ནངས་པ་སོ་ནམ་གྱི་མཐུན་རྐྱེན་གྲོགས་རམ་ཚུ་ཡང་ག་དེ་དྲག་དྲག་གནང་ནི་དེ་གིས་ལེགས་ཤོམ་སྦེ་འགྱོ་དོ་ཟེར་ཞུ་ནི་ལགས། ཨུན་ད་བུ་ག་ཉ་རེ་གི་མི་སེར་རང་ས་ཧ་མ་གོ་གི་བུ་གོ་ནི་ཐུར་གུ་ཐུར་གུ་ཨ་ནི་མིག་ཏུ་གོད་གོད་པ་ཨ་ནི་གནམ་མེད་ས་མེད་ལས་ལེགས་པོ་དེ་བ་གི་ལ་ཨ་ནི་ཡུལ་གི་ལ་ལགས། ང་བཅས་ཡར་རྒྱས་དང་གོང་འཕེལ་དང་ང་བཅས་120ད་ཅིག་ཏུ་ང་བཅས་ཨ་ནི་ཅིག་ཕན་ཐོགས་ཕན་བྱུང་ཡི་ཟེར། ཧེ་མ་ད་ད་རེས་འབདཝ་ད་འདི་ད་ཁྱད་པར་གནམ་མེད་ས་མེད་འདུག་ཟེར་ཞུ་ནི་ལགས། ཧེ་མ་འདི་ཨ་ཙི་ད་ག་ལ་མེད་པ་ད་གནམ་མེད་ས་མེད་ལཱ་ཁག་སྦེ་ང་བཅས་ག་ཏེ་འབད་རུང་ཁུར་ཆ་འབག་སྟེ་སྐྱེལ་ལ་ཚ་ཚ་ལུ་འབད་རུང་འབག་སྟེ་ཏེ་ནཱ་རི་ནང་པ་ཏེ་ག་ལམ་ནང་འབད་དེ་གནམ་མེད་ས་མེད་ཏེ་ཧེ་མ་དང་ཕྱད་ད་ཏེ་གནམ་མེད་ས་མེད་ལེགས་ཤོམ་ཡར་སོ་ཡི་ཟེར་ཞུ་ནི། ཏེ་མཁར་གཡུས་ཁ་གི་མི་སེར་ཚུ་གིས་བཤད་དོ་བཟུམ་འབད་བ་ཅིན་ལོ་ངོ་མང་རབས་ཅིག་གི་ཧེ་མ་ལུ་ཁོང་གི་གཡུས་ཚན་ཚུ་ནང་ལས་ཕར་འགྲོ་འགྲུལ་འཐབ་ས་གི་སྣུམ་འཁོར་གྱི་ལམ་དང་གློག་མེ་མེད་པར་ལཱ་ཁག་ཅིག་སྦེ་སྡོད་ཅི་ཟེར་ཨིན་མས། ཏེ་སྤྱི་ལོ་2003གྱི་ལོ་ལུ་གློག་མེ་ཐོབ་མ་ཚད་སྤྱི་ལོ་2008གྱི་ལོ་ནང་སྣུམ་འཁོར་གྱི་ལམ་ཡང་བསལ་གནང་མི་ལས་བརྟེན་མི་སེར་ཚུ་ལུ་ལཱ་འབད་བའི་སྐབས་སྟབས་བདེ་གུ་མཁར་གཡུས་ཚན་ནང་ལུ་འཐུང་ཆུ་གི་དཀའ་ངལ་ཨ་ཙི་རེ་ཡོདཔ་མ་གཏོགས་གཞན་མཁར་སྨད་ཀྱི་གཡུས་ཚན་ཚུ་ནང་ལས་ཕར་དཀའ་ངལ་གནམ་མེད་ས་མེད་ཅིག་མེདཔ་ཨིན་མས། དཀའ་ངལ་ཏེ་དང་ཐོག་ཤུལ་ལས་ཅ་ལ་ཟེར་རི་ག་དཀའ་ངལ་ཧང་དག་པ་མི་ཐ་རི་མུང་ལས་ལ་ཅ་ལ་ཐ་བོང་མ་དག་ག་ཐ་ལུ་ཀོ་ལ་ཨོ་ཉ་ག་ཕན་ངོད་པ་ག་མི་ཨའི་གོང་པོ་ཤ་མ་ཁེ་ཐུ་རང་། ང་བཅས་མཁར་ལུ་དཀའ་ངལ་ཡོད་པའི་སྐོར་ལས་གསལ་ཏེ་ཞུ་བ་ཅིན་ལོ་ལྟར་བཞིན་དུ་ཁྱིམ་གུང་གྲངས་ཡར་སེང་འགྱོ་དོ་ཡོདཔ་ལས་ཆུ་མ་ལངམ་པའི་དཀའ་ངལ་ཡོད་ཟེར་ཞུ་ནི་ལགས། གཞན་མི་སེར་ཚུ་གིས་ལཱ་འབད་ནི་ཐད་ཁར་ལུ་ལྷོདཔ་ད་མི་དབང་མངའ་བདག་རིན་པོ་ཆེ་དང་གཞུང་གི་སྐུ་དྲིན་ལས་བརྟེན་ལཱ་འབད་ནིའི་གོ་སྐབས་ཡང་འདྲ་མི་འདྲ་ལེ་ཤ་ར་གནང་སྟེ་ཡོདཔ་ལས་བརྟེན་མི་སེར་རང་རང་སོ་སོའི་ལྕོགས་གྲུབ་དང་བསྟུན་ལཱ་འབད་ནི་ཐོབ་ལས་སྟབས་བདེ་བས་ཟེར་ཞུ་ནི་ཨིན་ལགས། གློག་མེ་གི་སྐྱིད་སྡུག་ཡང་ཐོབ་སྟེ་ཡོདཔ་ལས་ག་ཅི་ར་འབད་རུང་དེ་གུ་སྦེ་ཕན་ཐོགས་མ་ཚད་འཁོར་ལམ་ཡང་གཡུས་ཀྱི་རྩ་བ་ལས་ལྷོད་ཡོད་ནི་དེ་གིས་ད་རེས་ནངས་པ་ལེ་ཤ་གིས་སྟབས་བདེ་བས་ཟེར་ཞུ་ནི་ཨིན་ལགས། བྱང་བུ་མ་ལྷོདཔ་ཀ་འུ་མ་འདུག་པ་གནམ་མེད་ས་མེད་ཨོ་ཉ་ནང་ག་ཅི་ཉི་གང་མ་ཐེ་ཏེ་གནམ་མེད་ས་མེད་ཤོ་ནང་ཕེབས་ཀ་ཅ་ལ་ཧང་རང་ཨ་ནི་བུ་མི་གི་ཨ་དེ་གེ་གནམ་མེད་ས་མེད་ཡར་རྒྱས་དེབ་ཀ་ཅ་ལ་འུ་ཐུ་མ་བེ་ཏེ་ལ་མི་ག་ཏེ་གང་གནམ་མེད་ས་མེད་མ་འཇོག་ལ། ཏེ་མཁར་རྒེད་འོག་གི་མི་སེར་ཚུ་གི་དོན་ལས་ཨ་ལུ་ཚུ་ཆོས་ཡོན་ཏན་སྦྱང་ས་སློབ་གྲྭ་ཁག་གསུམ་དེ་ཅིག་གཞུང་གིས་གཞི་བཙུགས་མཛད་གནང་སྟེ་ཡོདཔ་ཨིན་མས། ཏེ་མཁར་མི་སྡེ་སློབ་གྲྭ་ཆུང་བ་འདི་སྤྱི་ལོ་1991ལུ་གཞི་བཙུགས་འབད་ནུག། ཏེ་སློབ་གྲྭ་ཆུང་བ་ནང་སློབ་དཔོན་དྲུག་དང་སློབ་ཕྲུག་ཨ་ལུ་143ཡོདཔ་མ་ཚད་སོག་མཁར་སློབ་གྲྭ་ཆུང་བ་དེ་གིས་མཁར་སྨད་ཀྱི་ཁྱིམ་གུང་གྲངས་100ལྷགཔ་ཅིག་གི་མི་སེར་གྱི་ཨ་ལུ་ཚུ་ཆོས་ཡོན་ཏན་འདི་ནང་ལྷབ་དོ་ཡོདཔ་ཨིན་མས། མཁར་ངོ་མ་འབད་དེ་ཡང་ཨིན་ལགས། གཡུས་ཚན་གྱི་མིང་ཨིན་མས་ལགས། ཨ་ནི་འབདཝ་ད་ང་སི་ཀུལ་ཨ་ནི་ཆ་ས་ས་གོ་འདི་ཨ་ནི་སོག་མཁར་ཟེར་སླབ་ཨིན་ལགས། དེ་འབདཝ་ད་ནཱ་གི་ཨ་ནི་ཨ་ལུ་འདི་ཚུ་འདི་མ་པ་ཏེ་ཨ་ནི་མཁར་ལས་ར་མངམ་མས་ལགས། ནཱ་གཡུས་ཚན་འདི་ནཱ་གཡུས་ཚན་ཨ་ནི་མཁར་ཟེར་སླབ་མ་བཏུབ་ཅིག་གུ་ཨ་ནི་གཡུས་ཚན་ཆུང་ཀུ་ཆུང་ཀུ་སྦེ་ཡོད་ལགས། གཅིག་འདི་ཡ་ཟུར་ཡ་ཟུར་ནང་ཨ་ནི་གུང་པ་25དེ་ཅིག་བོང་མ་བོང་མ་25དེ་ཅིག་མཁར་ངོ་མ་ལུ་75དེ་ཅིག་ཡོད་ལགས། ད་ཨ་ལུ་འདི་ཚུ་མང་ཤོས་ར་ནཱ་མཁར་ལས་ར་འོང་ནི་འདུག་ལགས། དེ་འབདཝ་ད་ང་བཅས་ཀྱི་ནཱ་ཨ་ནི་བར་མ་ཕེཀ་ཊི་རི་ཨ་ནི་སྦོ་ལོགས་ཡོད་ནི་དེ་གིས་ཕར་ལས་ཨ་ནི་ཡར་ཕེཀ་ཊི་རི་གི་ཨ་ནི་ལཱ་འབད་མི་འདི་ཚུ་གིས་ཨ་ནི་ཨ་ལུ་འདི་ཚུ་ནཱ་བཙུགས་ཏེ་ཡོད་ལགས། ང་ནཱ་པདྨ་དགའ་ཚལ་རྫོང་ཁག་ནང་ ལཱ་འབད་འབད་ལོ་ཁ་ཙ་དང་གཉིས་དེ་ཅིག་ཡར་སོ་ཡི་ལགས། དེ་འབདཝ་ད་ནཱ་མཁར་ལུ་ལྷོདཔ་སྦེ་ལོ་10་དེ་ཅིག་འགྱོ་དོ་ལགས། ལགས། ནཱ་སི་ཀུལ་ནང་ཙམ་ཅིག་སྦེ། ལགས། དེ་འབདཝ་ད་ང་ཧེ་མ་ནཱ་ལྷོདཔ་ད་ལུ་སི་ཀུལ་ཆུང་ཀུ་ཅིག་ར་ཨིན། ཨ་ནི་རྒྱབ་ཁ་གི་ཨ་ནི་མེན་བིལ་ཌིང་ཟེར་ཆུང་ཀུ་ཅིག་ར་ཨིན་ལགས། ང་ནཱ་འོངམ་སྦེ་ནཱ་ལྷོདཔ་སྦེ་ཨ་ནི་ནཱ་མི་སེར་འདི་ཚུ་ལུ་བསྟུན་གྲོས་རྐྱབ་རྒེད་འོག་ལུ་བསྟུན་གྲོས་རྐྱབ་སྦེ་མི་སེར་གྱི་ཁ་ཐུག་ལས་ནཱ་གི་ཨ་ནི་ཨེ་ཌི་ཤ་ནཱལ་ཀི་ལཱསི་རུམ་སྦེ་ཀི་ལཱསི་རུམ་ཨ་ནི་གསུམ་བཟོ་ཡི་ལགས། ཨ་ནི་ཚུ་ལས་རྫོང་ཁག་ལུ་ཞུ་རྫོང་ཁག་ཁ་ཐུག་ལས་སྦེ་དོ་རུང་ནཱ་ཨེཌ་མི་ནིས་ཊེ་ཊིབ་བིལ་ཌིང་སྦེ་ཨ་ནི་བཟོ་སྟེ་ཡོད་ལགས། ད་ལྟོ་འདི་ཨ་ནི་ཀི་ལཱསི་རུམ་གྱི་དཀའ་ངལ་ག་ནི་མིན་འདུག་ཟེར་ཞུ་ནི་ཨིན་ལགས། ཏེ་མཁར་རྒེད་འོག་ནང་ལུ་གཡུས་དམའ་ས་དང་མཐོ་ས་སྦེ་ཁག་གཉིས་སྦེ་ཡོདཔ་ཨིན་མས། ཏེ་ཁྱིམ་གུང་གྲངས་100་ལྷགཔ་ཅིག་གི་མི་སེར་ཚུ་རང་དང་དམངས་ཀྱི་དོན་ལས་འཛོམས་འདུ་དང་ཞབས་ཏོག་རེ་ཞུ་དགོཔ་ཐོན་པའི་སྐབས་ཉིན་ལམ་ཕྱེད་ལྷགཔ་ཅིག་རྐང་ཐང་སྦེ་རྩེ་བར་རྒཔོ་གི་ཡིག་ཚང་ནང་ལམ་འགྲུལ་སྦེ་འགྱོ་དགོ་དོ་ཡོད་པའི་ཁར་ས་ཁ་མཐོ་ས་རྩེ་བར་དང་ཁེངས་ཟོར་ཤིང་ནགས་རི་གི་མི་སེར་ཚུ་ཡར་དང་མར་འགྱོ་འགྲུལ་འབད་བའི་སྐབས་ས་གནས་དོན་ཆེ་དང་མ་རུང་ཟེར་ས་ལས་ཉིན་ལམ་ཕྱེད་ལྷགཔ་ཅིག་རྐང་ཐང་སྦེ་ལམ་འགྲུལ་གྱི་ཐོག་ལས་དཀའ་སྤྱད་བཏང་དོ་ཡོདཔ་ཨིན་མས། ཏེ་མཁར་རྒེད་འོག་གི་གཡུས་ཚན་ཅིག་འདི་རྩེ་བར་དང་ཁེངས་ཟོར་ཤིང་ནགས་རི་གི་གཡུས་ཚན་ཚུ་ཨིན་མས། ཏེ་རྩེ་བར་གྱི་ས་ཁོངས་འདི་ས་ཁ་མཐོ་ས་ཅིག་ཁར་ཨིནམ་ལས་དེ་ནང་གི་མི་སེར་ཚུ་གིས་ས་ཞིང་གི་ལཱ་ག་ཅི་ལུ་གཙོ་བོ་བཏོན་མི་ཨིན་ན་ཟེར་བ་ཅིན་ཀེ་བ་དང་གེ་ཛ་ཀར་ནཱ་ཚོད་བསྲེ་གི་རིགས་ཚུ་ལུ་ཤུགས་བཏོན་ཏེ་འབད་དོ་ཡོདཔ་ཨིན་མས། ཏེ་རྩེ་བར་གྱི་གཡུས་ཚན་ཚུ་ནང་ལས་ཕར་ཡར་རྒྱས་ཀྱི་ཐད་ལས་འབད་བ་ཅིན་གློག་མེ་དང་སློབ་གྲྭ་འཐུང་ཆུ་གཞན་སོ་ནམ་ལཱ་གི་མཐུན་རྐྱེན་ཚུ་ཡང་གཞུང་གི་གྲོགས་རམ་ལེགས་ཤོམ་སྦེ་གནང་མི་ལས་བརྟེན་ཧ་ལམ་བརྒྱ་ཆ་ལས་འབད་བ་ཅིན་60་དེ་ཅིག་ཡར་རྒྱས་འགྱོ་སྟེ་ཡོདཔ་སྦེ་བཤདཔ་ཨིན་མས། དང་པ་རང་ཤེས་རིག་གི་སྐོར་ལས་ཞུ་བ་ཅིན་ཏེ་ང་བཅས་ནཱ་རྒེད་འོག་གཅིག་གི་ནང་ཏེ་སློབ་གྲྭ་བར་མ་ཅིག་ཡོད་ལགས་ནཱ་ལུ་ལགས། དེ་ལས་ཕར་མི་སྡེ་སློབ་གྲྭ་ཆུང་བ་ཅིག་ཡོད་ལགས། དེ་ལས་ཕར་ད་རུང་ཁེངས་ཟོར་ལུ་མི་སྡེ་སློབ་གྲྭ་ཆུང་བ་ཅིག་ཡོད་ལགས། དེ་བསྡོམས་སློབ་གྲྭ་གསུམ་ཡོད། ཏེ་སློབ་གྲྭ་གི་གནམ་མེད་ས་མེད་དཀའ་ངལ་ག་ནི་མེད། ཏེ་ང་བཅས་ནཱ་ག་ར་ཏེ་ད་ཨ་ནི་ཤེས་རིག་གི་ཁ་ཐུག་ལས་ཡང་ཏེ་ག་ར་ནཱ་ལུ་ཏེ་ཡར་རྒྱས་ཀྱི་གྲངས་སུ་ར་ཨིན་ཟེར་ཞུ་ནི་ལགས། གློག་མེ་ནང་གི་ཞུ་བ་ཅིན་གློག་མེ་གི་འདི་བརྒྱ་ཆ་གི་བརྒྱ་ཆ་ལས་ར་ཏེ་ང་བཅས་ནཱ་གྲུབ་ཚར་ཡི་ཟེར་ཞུ་ནི་ལགས། དེ་ལས་འཐུང་ཆུ་ལུ་འབད་བ་ཅིན་འཐུང་ཆུ་གི་ཡང་མ་པ་ཧ་ལམ་ཁྱབ་ནི་འདི་ཁྱབ་ཚར་ནུག། ཏེ་ཁྱབ་ཚར་རུང་ད་ལོག་ཅི་ལོག་ཅི་ར་ཏེ་ཁོང་གིས་འདི་ལོ་རེ་བཞིན་དུ་ཏེ་ཉམས་བཅོས་ཞུ་ནི་མ་མས་ལགས། ཏེ་ཉམས་བཅོས་ཀྱི་ཡང་ཏེ་ང་བཅས་ནཱ་གོ་རིམ་སྒྲིག་སྦེ་ཏེ་གཙོ་རིམ་འདི་ཚུ་སྒྲིག། དེ་ལས་ཏེ་ཡང་གཞུང་ལས་མ་དངུལ་འདི་ཚུ་བཙུགས། ཏེ་ཨ་ནི་འབད་ཞིནམ་ལས་ཏེ་ཡང་ང་བཅས་ཏེ་ལོ་རེ་བཞིན་དུ་ཏེ་ང་བཅས་ནི་ཨ་ནི་གཙོ་རིམ་ནང་འཁྲིད་དེ་ཏེ་ང་བཅས་འདི་ཡང་ཏེ་ལཱ་འབད་དེ་ར་འགྱོ་དོ་ཟེར་ཞུ་ནི་ལགས། ཧེ་མ་དང་ད་རིས་ནངས་པ་གི་བར་ན་ཁྱད་པར་སྦོམ་སྦེ་ར་ཆགས་ཅི་ཟེར་ཞུ་ནི་ལགས། ཧེ་མ་འབད་བ་ཅིན་ལྟོ་བཟའ་ནི་མེད་པར་ཀར་དང་ནཱ་མ་ཚུགསཔ་ལས་ར་ལྟོ་འདི་བཟའ་དགོཔ་ཐོནམ་ཨིན། ཆུམ་ཀེ་ཇི་10་དང་15་རེ་འབག་འོང་སྟེ་འདི་གིས་ཡང་མ་ལང་པར་གནམ་མེད་ས་མེད་དཀའཝ་སྤྱད་ཅི་ལགས། ཏེ་དུས་ད་རིས་སོང་ཚེ་འབྲུག་རྒྱལ་ཁབ་ཡར་རྒྱས་གོང་འཕེལ་དང་བསྟུན་ཏེ་གིས་མི་དབང་མངའ་བདག་རིན་པོ་ཆེ་ཞབས་ལས་སྐྱིད་སྡུག་དང་གྲོགས་རམ་གནང་ནི་འདི་གིས་བཞེས་སྒོ་བཟའ་ནི་མེད་པའི་མི་སེར་ཚུ་ཡང་དེ་སྦེ་མིན་འདུག་ལགས། ང་བཅས་ཀྱི་གཡུས་ཁ་ལས་ཕར་ཡང་ཡར་རྒྱས་སོང་ཡི། ཧེ་མ་འབད་བ་ཅིན་ང་བཅས་གཡུས་ཁ་ལས་མར་ཨ་སམ་ཚུན་ཚོད་ཚལ་ལུ་པན་གཅིག་སྒལ་ཏོ་ཁར་བཀལ་འབག་སྟེ་ཕྱེ་ཊམ་གསུམ་ལས་བརྒལ་མི་ཐོབ། ཏེ་ད་རིས་ནངས་པ་འབད་བ་ཅིན་ལེ་ཤ་གིས་དྲག་པས་ལགས། ག་རི་ལམ་གྱི་ཐད་ཁར་དུ་ཏེ་ཨ་ནི་འཆར་གཞི་10་པ་གི་ལས་རིམ་འདི་ནང་ལུ་ཏེ་ང་ར་རྒེད་འོག་ནང་འདི་ཏེ་ག་ར་གྲུབ་ཚར་ནི་མས་ཟེར་ཏེ་ད་ནི་ཞུ་ནི་ལགས། ཏེ་ཞུ་མི་འདི་ད་འཆར་གཞི་གི་ལགས་ཟེར་རུང་ད་ང་བཅས་སོ་ནམ་སྒོ་ནོར་དེ་ལས་ནགས་ཚལ་ག་ར་ཁ་ཐུག་ལས་ད་རིས་ག་ར་ཏེ་ང་བཅས་ནཱ་མེད་མི་འདི་ཚུ་ཏེ་ཁོང་གིས་ཆ་རོགས་མཛད། དེ་ལས་ཏེ་ང་བཅས་ནཱ་ལུ་ཏེ་ག་ར་ཏེ་ལཱ་འབད་དགོ་མི་འདི་ཚུ་ག་ར་ཏེ་ཨ་ནི་སོ་ནམ་དང་སྒོ་ནོར་ག་ར་གིས་རབ་རུབ་སྦེ་ཏེ་ག་ར་ནཱ་འཆར་གཞི་གི་ལཱ་འདི་ག་ར་ལེགས་ཤོམ་སྦེ་ར་འགྱོ་དོ་ཟེར་ཞུ་ནི་ལགས། Kobili te, chili te, unya bak gotha mom sika liga bak Darjeeling nang na kula, ashum te lila. ཀོ་པི་གི་སོན་དང་རྒྱ་གར་གྱི་ལུད་དེ་ལས་གེ་ཛ་གི་སོན་གཞན་ཚོད་བསྲེ་གི་རིགས་ཚུ་གཞུང་གིས་གྲོགས་རམ་གནངམ་ལས་ཏེ་ཕན་ཐོགས་སྦོམ་སྦེ་ར་འདུག་ཟེར་ཞུ་ནི་ལགས། ཏེ་ཚོད་བསྲེ་འཐོན་པའི་སྐབས་ལུ་སློབ་གྲྭ་ནང་ལུ་ཨ་ཙི་རེ་བཙོང་ཚུགས་ནི་དེ་གིས་དྲག་པས་ལགས། ཏེ་རྒྱལ་ཁབ་ཡར་རྒྱས་འགྱོཝ་ལས་ཏེ་མི་སེར་ལ་ལུ་ཡར་རྒྱས་བཏང་ཞིནམ་ལས་རང་ལུ་མེད་རུང་ཕར་དང་ཚུར་ལས་ཐོབ་ས་ཅིག་ཡོད་ནི་དེ་གིས་ང་བཅས་ལུ་ཡང་ཕན་པ་འདུག་ཟེར་ཞུ་ནི་ལགས། ཏེ་འབྲུག་རྒྱལ་ཁབ་གོང་འཕེལ་དང་བསྟུན་རྒེད་འོག་དང་གཡུས་སྒོ་ཚུ་ནང་ལས་ཕར་མི་སེར་གྱི་གནས་སྟངས་ཚུ་ལེགས་བཅོས་འགྱོ་བཞིན་ཡོད་དེ་འབད་རུང་མཁར་རྒེད་འོག་རྩེ་བར་དང་གཡུས་ཚན་ཚུ་ནང་གི་མི་སེར་ལ་ལུ་ཅིག་ལུ་ཡར་རྒྱས་ལེགས་ཤོམ་སྦེ་འགྱོ་མ་ཚུགས་པའི་ཁར་སོ་ནམ་ས་ཞིང་ཡང་ལངམ་སྦེ་མེདཔ་ལས་བརྟེན་དཀའ་སྤྱད་ནང་སྡོད་མི་མི་སེར་རེ་རེ་གཉིས་འདུག་ཟེར་ཞུ་ནི། Pra lai alili masil tiru lo ubai nyung sil ma tho lai an bre ni sana men. Afam te bun zap ka chuba. ང་བཅས་ཀྱིས་རོགས་བཟུམ་སྦེ་ཐབས་ཤེས་གནས་སྐབས་གུ་བཀལ་ཏེ་འོང་འབབ་ག་ནི་ཡང་བཟོ་མི་ཚུགས་པས། ཨིན་རུང་ཡང་ཧེ་མ་དང་ཕྱད་ཚེ་འདི་ལེ་ཤ་གིས་དྲག་པས་ལགས། གཡུས་ཁ་གི་ཕྱུགཔོ་ཚུ་སྡོད་ས་གླ་རེ་བཏབ་པར་འགྱོ་ཨ་ནེ་སྦེ་འབདཝ་ཨིན། ཏེ་ང་བཅས་ལུ་ས་ཞིང་ཡང་ལངམ་སྦེ་མེདཔ་ལས་བརྟེན་རོགས་ཀྱི་ས་ཁར་བགོ་བཤའ་གི་ཐོག་ལས་འབདཝ་ཨིན་ལགས། Sa map kan juruk te sa bung hen cha. Sa malam e wurang sa rong kucha. Yar ki jiba goma ge te goma te kharang da zeri zan chop kame te te ni rok te yung kari chin majik pa to. བཀའ་དྲིན་ལས་བཟའ་ནི་ལྟོ་དང་ཚོདམ་ཤ་ར་བཟའ་དོ། ཧེ་མ་འབད་བ་ཅིན་ཨེ་ཟེ་དང་གཅིག་ཁར་ཅིག་གནས་ཏེ་བཟའཝ་ཨིན། ཆུམ་ཀེ་ཇི་གཅིག་དང་གཉིས་ཀྱི་དོན་ལུ་བསམ་གྲུབ་ལྗོངས་མཁར་ལུ་ཉིན་ལམ་ལས་བཅད་དེ་འགྱོ་དགོ། ད་འདི་ཡར་རྒྱས་སོང་ཡི། ཡར་རྒྱས་སོང་ཞིནམ་ལས་ང་བཅས་འདི་གན་རྒྱ་ཡར་སོངམ་ལས་ཡུན་རིངམོ་སྦེ་སྡོད་ནིའི་གོ་སྐབས་མེད་ནི་མས་ལགས། ཐེ་ཏེ་དེ་བ་ཡར་གི་ཧ་ལ་ཨ་ལུ་ཇེ་པུ་ཟན་ཆོ་ལ་ཇའུ་མ་ཤིག་པེ་ལེ་ཤི་ལེ་ལ། ཡར་གི་དེ་རི་གེ་ལེ། ཏེ་ད་རིས་ནངས་པ་དུས་ཀྱི་འགྱུར་བ་དང་འཁྲིལཝ་ད་མི་ལུ་ཤེས་ཡོན་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིནམ་ལས་རྩེ་བར་དང་ཁེངས་ཟོར་ཤིང་ནགས་རི་གི་མི་སེར་ཚུ་གི་དོན་ལུ་རྩེ་བར་སློབ་གྲྭ་འབྲིང་མ་འདི་སྤྱི་ལོ་1981ལུ་གཞི་བཙུགས་འབད་ནུག། ཏེ་རྩེ་བར་སློབ་གྲྭ་འབྲིང་མ་འདི་ཧ་ལམ་རྙིང་ཤོས་ཅིག་གི་གྲལ་ཁར་ཚུདཔ་ཨིན་མས། ཏེ་ད་རིས་ནངས་པ་སློབ་གྲྭ་ནང་ཆོས་ལྷབ་མི་ཨ་ལུ་མང་ཤོས་ར་མཁར་རྒེད་འོག་གི་ཨ་ལུ་ཚུ་ཡོདཔ་མ་ཚད་རྒེད་འོག་གཞན་ཁ་གི་ཨ་ལུ་ཚུ་ཡང་རྩེ་བར་སློབ་གྲྭ་འབྲིང་མ་ནང་འོང་དོ་ཡོདཔ་ཨིན་མས། ཏེ་ཆགས་ས་འདི་ནཱ་མ་པ་རོ་དུ་ཝང་ཟེར་ས་གི་གཡུས་ཀྱི་སྦོ་ལོགས་ཁར་མས་ལགས། ཏེ་ཡོངས་གྲགས་ལུ་ང་བཅས་ཀྱི་སློབ་གྲྭ་གི་མིང་འདི་ཏེ་རྩེ་བར་ཟེར། ཏེ་ཕར་རོ་འདི་གང་སློབ་གྲྭ་འདི་ཆགས་པའི་གི་ནམ་དུས་འདི་ལུ་ཏེ་རོ་ཕར་སློབ་གྲྭ་འདི་ནང་ལུ་སློབ་གྲྭ་ཅིག་དགོ་པས་ཟེར་སློབ་གྲྭ་ཞུ་མི་འདི་རོ་མི་ཕར་ལས་འབད་འབད་ཏེ་མིང་ཡང་འདི་དེ་སྦེ་བཏགས་ནུག་ཟེར་ཞུ་ནི་ལགས། ཏེ་ཨ་ལུ་ཚུ་གི་ཐད་ཁར་ལྷོདཔ་ད་ལུ་སློབ་རིམ་བདུན་པ་དང་བརྒྱད་པ་ནང་འདི་མང་ཤོས་ཅིག་ར་རོ་མར་མཁར་གྱི་ཨ་ལུ་ཚུ་ར་འོང་དེས་ཟེར་ཞུ་ནི། ཏེ་ཨ་ནི་ལས་འདི་གུ་ལུ་ཆ་རོགས་ཏེ་ཕར་རོ་གདུང་སྨིན་རྒེད་འོག་གི་ལ་ཉི་རི་དང་ཏེ་ཨ་ནི་ལས་ནཱ་ཅོང་ཤིང་རྒེད་འོག་གི་ཅོང་ཤིང་གི་ཨ་ལུ་ཚུ་ཡང་ཏེ་སློབ་རིམ་བརྒྱད་པ་དང་བདུན་པ་ལྷབ་པར་ནཱ་འོང་དོ། ཏེ་ཨ་ནི་ལས་བློ་གསར་སློབ་རིམ་ལས་དྲུག་པ་ཚུན་ཚོད་འདི་ཏེ་ང་བཅས་ར་ནཱ་མཐའ་འཁོར་གྱི་གཡུས་ཚན་ཁོངས་དག་པ་ཅིག་འདུག། རྩེ་བར་ཏེ་ཨ་ནི་ལས་ཡར་ནགས་རི་ཏེ་ཨ་ནི་ལས་དུ་ཝང་ཟོར་དུང་ཏེ་ཨ་མི་ནཱ་ཤིང་ནགས་རི་ཏེ་ཨ་ནི་ཚུ་ལས་ཏེ་ཨ་ནི་སྦེ་འོང་དོ་ཟེར་ཞུ་ནི་ལགས། སྐབས་དེ་ཅིག་ག་རི་ལམ་མེད། ཏེ་མར་ལས་ཡར་ཅ་ལ་བསྐྱལ་དགོཔ་ད་ཨ་ནི་ཚུ་གི་སྟབས་མ་བདེཝ་དུམ་གྲ་རེ་ཡོད་ལགས། ཏེ་དུས་ཚོད་ཁར་ནཱ་ལྷོད་མ་ཚུགས། ཏེ་ཨ་ནི་ལས་ད་ཨ་ལུ་ཚུ་གི་བཞེས་སྒོ་དང་ཨ་ནི་ཚུ་གི་ཐད་ཁར་ལྷོདཔ་ད་ལུ་ཏེ་ཨ་ལུ་ཚུ་ལུ་ཚོད་བསྲེ་དང་ཨ་ནི་ཚུ་ཡང་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་དམ་ཅིག་ཐོབ་ཡང་མི་ཐོབ་པས། མི་ཐོབ་པས་ཟེརཝ་ད་ད་རུང་འདི་གུ་ཏེ་འདི་རྣམ་པ་མ་འདྲཝ་ཏེ་ཐོབ་མ་ཚུགས་པའི་གི་ཏེ་སྟབས་མ་བདེཝ་ཏེ་ཆམ་ཆིམ་འདུག། ཏེ་ཐད་ཀར་དུ་ཏེ་ད་སློབ་གྲྭ་ནང་ལུ་གཞན་སྟབས་མ་བདེཝ་ཏེ་གནམ་མེད་ས་མེད་ག་ཅི་ཡང་མིན་འདུག་ཟེར་ཞུ་ནི། ཏེ་མཁར་རྒེད་འོག་རྩེ་བར་གྱི་མི་སེར་ཚུ་གིས་སོ་ནམ་ས་ཞིང་གི་ལཱ་འབདཝ་མ་ཚད་གཞན་ཟུར་ཐེབས་འོང་འབབ་ཆེ་བའི་གི་ལཱ་དོང་དང་ཇ་ལི་གི་རིགས་ཚུ་བཟོ་སྐྲུན་འབད་དོ་ཡོདཔ་ཨིན་མས། ཏེ་ད་རིས་ནངས་པ་ཡོངས་གྲགས་དང་མིང་གཏམ་ཅན་ཅིག་སྦེ་ཐོན་ཏེ་ཡོད་མི་ཏེ་རྩེ་བར་གྱི་དོང་དང་ཇ་ལི་ཟེར་ཏེ་ང་བཅས་ར་གི་ས་གནས་ཐེམ་ཐེ་ཁ་ལས་ཕར་དེ་སྦེ་ཁྱབ་སྟེ་འདུག་ཟེར་ཞུ་ནི། ཏེ་འདི་ས་གནས་འདི་པདྨ་དགའ་ཚལ་རྫོང་ཁག་མཁར་རྒེད་འོག་རྩེ་བར་གྱི་ས་ཁོངས་ནང་ཨིན་མས་ཟེར་ཞུ་ནི་ལགས། བརྒྱ་ཆ་ལས་འབད་བ་ཅིན་ཏེ་30ལྷགཔ་ཅིག་གི་རྩིས་ཏེ་ནཱ་གི་མི་སེར་ཚུ་གིས་ཏེ་དོང་དང་ཇ་ལི་གི་ལཱ་འབད་དེ་སྦེ་དེ་སྦེ་འོང་འབབ་བཟོཝ་ཨིན་མས་ཟེར་ཞུ་ནི་ལགས། གོ་མ་ནི་ཏེ་ད་སུ་ཀ་ལ་ཆུ་བ་ད་ག་ལ་ནི་ཚི་གའི་ཨོ་ཏ་བོ་ག་ནི་ཆ་བླ་མ་ཨ་ནི་ཚེ་དབང་རེ་ག་བླ་མ་སངས་རྒྱས་རྡོ་རྗེ་གང་གི་ཨོ་ཏ་བོ་ག་ཆ་རིན་ཚུ་བཏབ་ནི། ཧེ་མ་འབད་བ་ཅིན་ང་བཅས་ནཱ་གཡུས་ཁ་ལུ་ལཱ་ཁག་ཡོད། ང་ཧེ་མ་ནོར་འཚོ་སྦེ་སྡོད་ཅི། ང་བཅས་གཡུས་ཁ་ལས་བླམ་སངས་རྒྱས་རྡོ་རྗེ་ཟེར་མི་འདི་གིས་བསླབ་སྟོན་དང་ཐབས་ཤེས་གནས་སྐབས་ཚུ་སྟོན་གནང་ཞིནམ་ལས་ང་བཅས་ཀྱིས་ཡང་དེ་བཟུམ་གྱི་ལཱ་ཅིག་འགོ་བཙུགས་པ་ཅིན་དྲག་ནི་མས་ཟེར་ནོར་འཚོ་ནི་བཞག་སྟེ་སྦེ་དོང་དང་རྒྱ་ལི་གི་ལཱ་འབད་ནི་འགོ་བཙུགས་ཅི་ལགས། ཏེ་ནོར་འཚོ་སྡོདཔ་ལས་ལེ་ཤ་གིས་དོང་དང་རྒྱ་ལི་གི་ལཱ་འདི་དྲག་པས་ཟེར་ཞུ་ནི་ལགས། ངམ་སུ་མ་གཏོགས་པ་ངམ་ཚ་ནི་བུ་ནི་ངམ་ཚ་ལུ་མ་གཏོགས་པ་ཨོ་ས་ནང་ག་ནི་ཨེ་ཏུ་རུ་འདུག་ནི་ཨ་ནི་ལི་བུ་ཤིང་སྦང་མ་དང་ནི་ལུང་སྦང་ག་བ་ས་བ་ག་ཨེ་ཏེ་ནི་ཨོ་ས་རང་དྲག་ལགས་ད་སུ་ལགས། མཁར་རྒེད་འོག་གི་ནང་མར་ས་མེད་ས་ལུ་མར་མཁར་རས་ཀྱི་ཡ་འགྱུར་ཏེ་ཨ་ནཱ་ལས་མར་འདི་ཏེ་ཚལ་ལུ་ཤིང་གི་ཏེ་ཨ་ཙི་རེ་རོགས་ཚལ་ལུ་ཤིང་བཙུགས་ཡོད་མི་འདི་ཚུ་གིས་ཏེ་ཨ་ནི་གི་འབབ་ཁུངས་ཐོབ་པས་ཟེར་ཞུ་ནི་ལགས། ཨ་ནི་ཚུ་གིས་ལགས། ཡར་མཐོ་ས་ལུ་འབད་བ་ཅིན་ད་རེས་ནཱ་རྩེ་བར་ཁེངས་ཟོར་དེ་ལས་ཤིང་ནགས་རི་ཏེ་ཨ་ནཱ་ལས་ཡར་འདི་ཏེ་མ་པ་ཨ་ཙི་ས་མཐོ་ས་འབད་ནི་དེ་གིས་ཏེ་ཚལ་ལུ་ཤིང་ནི་མ་པ་ར་མི་བཏུབ་པས། ཏེ་ཨ་ནི་འབད་ནི་དེ་གིས་ཏེ་ད་ནཱ་གི་འདི་ཚུ་འདི་ག་ར་ཏེ་འབབ་ཁུངས་ཟེར་རུང་ག་ཅི་ཟེར་རུང་ད་དུང་དང་རྒྱ་གླིང་ཏེ་རོགས་བཟོ་ཤེས་མི་འདི་ཚུ་གིས་ཏེ་ཨ་ནི་འབབ་ཁུངས་འདི་གིས་ཐོནམ་མས་ཟེར་ཞུ་ནི་ལགས། ཚོང་སྒྱུར་གྱི་འབད་བ་ཅིན་རེ་རེ་གཉིས་གཉིས་ཀྱིས་རོགས་ནཱ་ལཱ་འབད་མི་མ་ཤེས་མི་འདི་ཚུ་གིས་ཡང་ཏེ་ད་ཨ་ནི་རོགས་ནཱ་ལཱ་འབད་མི་ཚུ་ལས་ནཱ་ལས་ང་ཡར་སྦེ་ཡར་ཚོང་རྐྱབ་པར་ནེམ་སྦེ་སྦེ་འགྱོ། དེ་ལས་ཏེ་ཡར་བཙོང་། ཏེ་ལོག་འོངམ་ད་ཏེ་ཁོང་གིས་ནཱ་ཏི་རུ་སྤྲོད། དེ་ལས་ང་བཅས་ནཱ་གི་རྐྱངམ་ཅིག་མེན་པར་ཏེ་ཡར་ཕར་ཡུན་རིང་གི་མི་ཚུ་ཡང་ཨ་ནི་སྦེ་ཡར་མར་ཚོང་ནང་འགྱོ། ཏེ་ཡུན་རིང་གི་མི་ཚུ་གིས་ཏེ་ནཱ་ལས་ལེན་ནི་ཡོད་ལགས། ང་བཅས་ནཱ་ལས་ཨ་ནི་དུང་དང་རྒྱ་གླིང་འདི་ཚུ་ལེན་སྦེ་ཡར་འགྱོ། དེ་ལས་ཏེ་ཁོང་གིས་ཡར་བཙོང་ཏི་རུ་ལེན། དེ་ལས་ཏེ་ནཱ་རོགས་ཨ་ནི་ལཱ་འབད་མི་འདི་ཚུ་ལུ་སྤྲོད། ཏེ་ཨ་ནི་འབདཝ་མས་ཟེར་ཞུ་ནི་ལགས། ལཱ་ཚོང་སྒྱུར་འདི་ལགས། རྩེ་བར་གྱི་ཨམ་སྲུ་ཚུ་གིས་ས་ཞིང་གི་ལཱ་དང་ཐགས་འཐག་ནི་ལུ་ཤུགས་བཏོན་འབདཝ་མ་ཚད། དུང་དང་རྒྱ་གླིང་ཚུ་བརྡུང་ཞིནམ་ལས་ཕྱི་ཁ་ལས་འཇའ་ཆི་ཆི་སྦེ་བཟོ་དགོ་པ་ཅིན་སྤྲོས་བཀོ་སྟེ་སྦེ་འཇའ་འདི་བཟོ་དགོཔ་ཨིན་མས། ཨམ་15ལྷ་མོ་གིས་དུང་དང་རྒྱ་གླིང་གི་སྤྲོས་བཀོ་ནི་གི་ལཱ་ལུ་ད་རིས་ནངས་པ་ཡང་གཙོ་བཏོན་ཏེ་འབདཝ་ཨིན་མས། Ungalebu hanfa alaga ni le alu khina ni mang burang uta chuncha jang ta se grass ni uta le ani rewi mala ni uta le dik tere grass ni ni bra ge thap an bra an song ja an bra ta din ale jawul mala ut dik tere grass ni an. ཞིང་ཁ་གི་ལཱ་ཨ་ཙི་རེ་འབད་དགོཔ་ཐོནམ་མས། ཏེ་ང་གིས་ཏེ་ཞིང་ནང་གི་ལཱ་གནམ་མེད་ས་མེད་ཅིག་འབད་མི་ཚུགས་པས། ཏེ་རོགས་བཟུམ་སྦེ་ཚོང་ལཱ་འབད་ནི་གནས་སྐབས་འདི་ང་བཅས་ལུ་མེད། ཨ་ནི་གིས་ཏེ་ལཱ་འདི་གུ་ར་གཙོ་བོ་བཏོནམ་ཨིན་ལགས། ཏེ་དེ་བཟུམ་གྱི་ལཱ་མ་གཞི་རོགས་བཟུམ་སྦེ་ཤུགས་བཏོན་སྦེ་འབད་ཚུགས་པ་ཅིན་ཏེ་འོང་འབབ་ལེགས་ཤོམ་སྦེ་བཟོ་ཚུགས་ནི་མས། ཏེ་ང་བཅས་ཀྱིས་ཏེ་གནམ་མེད་ས་མེད་ཅིག་ཤུགས་བཏོན་འབད་མི་ཚུགས་པས། ཏེ་ད་ལས་ཕར་ཡང་ག་དེ་འབད་ཚུགསཔ་ཅིག་འབད་ནིའི་རེ་བ་ཡོད་ཟེར་ཞུ་ནི་ལགས། ནུག་སམ་དེ་རང་ལེགས་པ་ཆུ་ནི་ད། མ་གུ་ར་ཨ་ལ་མ་ལོང་ལ་ཨིན་ཆུ་ད་ལུས་པ་གི་མར་བི་ག་ཚ་ལི་ག་མི་ཁྱི་མ་མཐོང་མ་ཨོ་ཉག་པ་རི་རང་ཨུ་ན་མེ་ཨོ་ཉག་ལ་ཤ་མ་ཐུར་གེ་ལ་ཐུབ་ཐ་ལེ་རི་དུ། ཏེ་རྩེ་བར་གྱི་གཡུས་ཚན་ཚུ་ནང་ཆོས་ཀྱི་ཁ་ཐུག་ལུ་ག་ཅི་ར་འབད་རུང་ཁུངས་ཐུག་ས་ཅིག་ཨིན་མི་བླམ་སངས་རྒྱས་རྡོ་རྗེ་ཟེར་མི་དེ་གིས་ཆོས་ཀྱི་བསྟན་པ་ཉམས་སྲུང་དང་ཡར་རྒྱས་སྒྲིང་སྒྲི་བཟོ་ཐབས་ལུ་རྩེ་བར་གྱི་མི་སེར་ཚུ་ལུ་ཆོས་ཀྱི་བསླབ་བྱ་དང་གྲོགས་རམ་ཚུ་ག་དེ་དྲག་དྲག་གནངམ་མ་ཚད་འབྲུག་རྒྱལ་ཁབ་ནང་དགའ་སྐྱིད་དང་ཞི་བདེ་འབྱུང་ཐབས། ལྷག་པར་རྩེ་བར་གྱི་མི་སེར་ཚུ་གིས་ཕྱག་དང་མཆོད་པ་སྐོར་ར་རྐྱབ་ས་གི་ཡུལ་སྦེ་ས་གནས་མཐོན་པོ་ཟེར་ས་ལུ་བལ་ཡུལ་ནེ་པཱལ་ལུ་ཡོད་པའི་བྱ་རུང་ཁ་ཤོར་མཆོད་རྟེན་གྱི་བཟོ་བཀོད་ཀྱི་ཐོག་ལུ་གནམ་ལོ་1984ལས་མཆོད་རྟེན་བཞེངས་ནི་གི་ལཱ་འགོ་བཙུགས་ཏེ་གནམ་ལོ་1990གི་ལོ་ལུ་གྲུབ་ཡོདཔ་ཨིན་མས། ང་བཅས་རའི་འབྲུག་རྒྱལ་ཁབ་འདི་ཆོས་དང་ལྡན་པའི་གི་ལུངམ་ཅིག་ཨིནམ་ལས་རྩེ་བར་གྱི་མི་སེར་ཚུ་གིས་ཆོས་ལུ་དད་པ་དང་གུས་ཞབས་སྦོམ་སྦེ་ར་བསྐྱེདཔ་ཨིན་མས། ཏེ་ནང་པ་ཆོས་ཀྱི་ཁ་ཐུག་ལས་མ་བཏུབ་སྦོམ་སྦེ་ར་ཨིན་མས་གོ། དེང་སང་གསོ་བའི་རིག་པའི་ཧོངས་ལས་ཡང་གཟུགས་ལུ་གནོད་པ་སྦོམ་སྦེ་ར་ཡོདཔ་སྦེ་བརྩིཝ་ལས་བརྟེན་རྩེ་བར་གྱི་ས་གོ་ཚུ་ནང་ལས་ཕར་མི་ཕུད་རྡོག་གཅིག་གིས་ཡང་རྫས་ངན་ཏམ་ཁུ་གི་རིགས་རྩ་བ་ཉིད་ལས་ར་འཐུང་མ་ཆོགཔ་སྦེ་ཁོང་ར་མི་སེར་ག་ར་ཁ་འཆམ་ཞལ་འཛོམས་ཚོགས་ཐོག་ལས་ རྒྱན་ཆ་དང་བཅས་སྒྲིང་སྒྲི་སྦེ་བཀའ་དམ་འབད་དེ་ཡོདཔ་ཨིན་མས། གཞུང་གི་བུ་སོ་ལོག་གི་བུ་རང་ག་ནའི་གི་བུ་མ་འཇུག་པ་གི་ལགས། ནི་རང་ག་ཆོས་གི་བུ་མ་མཐུན་མ་གི་ལགས། ནི་གཞུང་གི་བུ་འདི་བུ་བཀག་དམ་འཕེན། གཞུང་གི་བུ་འདི་བུ་སྲུང་ནི། ནི་ཨོ་ཉ་ཚུ་ག་ནི་ད་བཟང་ཐོ་ཡ་ར་བླ་མ། གསོ་བའི་ལྷན་ཁག་གི་ཧོངས་ལས་གཟུགས་ལུ་གནོད་པ་སྦོམ་སྦེ་ར་ཡོད་པའི་སྐོར་ལས་ཡང་ལས་ཡང་མི་སེར་ཚུ་ལུ་གོ་བ་བརྡ་སྤྲོད་གནངམ་མ་ཚད་ནང་པའི་ཆོས་ཀྱི་ཁ་ཐུག་ལས་འབད་རུང་མ་བཏུབ་མ་རུངམ་ཅིག་ཨིནམ་ལས་བརྟེན་ཏེ་གིས་སྦེ་རྩེ་པ་གི་བླམ་སངས་རྒྱས་རྡོ་རྗེ་ཟེར་མི་འདི་གི་འགོ་འདྲེན་གྱི་ཐོག་ལས་ང་བཅས་རྩེ་པ་གི་ཆོསཔ་ཚུ་གིས་མཉམ་རུབ་འབད་དེ་མི་སེར་ཚུ་གིས་ཡང་གཏམ་གོ་ཐོས་ནི་མེདཔ་བཟོ་བ་ཅིན་ལེགས་ཤོམ་ཨིན་པས་ཟེར་ཞལ་འཛོམས་ཅིག་ཚོགས་ཐོག་ལས་སྦེ་རྒྱན་ཆ་སྒྲིང་སྒྲི་བཟོ་སྟེ་ཡོདཔ་ལས་ག་དེམ་ཅིག་སྦེ་རྩེ་པ་གི་གཡུས་ཁ་ལས་ཕར་མི་ཕུད་རྡོག་གཅིག་གིས་ཏམ་ཁུ་འདི་འཐུང་ས་མཐོང་པ་ཅིན་ཏམ་ཁུ་འཐུང་མི་འདི་གི་ཁྱིམ་ནང་ལུ་ཚེས་བཅུ་དང་རིམ་གྲོ་འབད་སར་འགྱོ་ནི་ཕར་བཞག། ན་ཚ་དང་མི་ལུ་ཤི་རྐྱེན་རེ་བྱུང་རུང་ཡང་ང་བཅས་མི་སེར་ཚུ་གིས་ཏམ་ཁུ་འཐུང་མི་གི་ཁྱིམ་ནང་ལུ་རྐངམ་ར་བཀལ་ནི་མེདཔ་བཟོ་སྟེ་ཡོདཔ་ལས་ད་རེས་ནངས་པ་ང་བཅས་མཐོང་ས་ལུ་རྩེ་པ་གི་མི་ཚུ་གིས་འཐུང་ནི་མེད་ཟེར་ཞུ་ནི། ང་བཅས་ཀྱིས་ཨ་ནི་སྦེ་བལྟ་བ་ཅིན་ཏམ་ཁུ་འཐུང་ནི་ལས་བཀག་དམ་འབད་ཚུགསཔ་བཟུམ་ཅིག་ར་ཨིན་པས་ཟེར་ཞུ་ནི་ལགས། དེ་ནས་ཤི་ནི་བུ་ནཱ་ཕ་གི་པི་ར་མ་བཏབ་པ་དག་སྟེ་ཨ་ཧོམ་ཨ་ཨི་སེམས་ཕི་ག་ནོར་ཁ་བཅོམ་ཟེར་འོང་ནི་གི་ལགས། ཧང་ཏེ་ནི་ཨོ་མ་བཀག་པའི་རེ་ན་མ་ན་ཤི་འོང་ནི་ཡ་དེ་གི། མ་རེ་བ་རང་ཅག་གུ་ལགས་ཉོ་མ་གུམ་ནི་ཏེ་ཐུར་ནིག་ཙི་ཧབ་བཅོམ་མ་གཏོགས་ཤི་ཨའི་མཐོང་མ་ཏེ་མཐོང་ནི་ད་ཧབ་ཁན་ངམ་ཁན་མ་ཅ་ལགས་ད། ཏེ་མཁར་གྱི་གཡུས་སྒོ་ཚུ་ནང་འཁོར་ལམ་ཐག་རིང་ས་གི་མི་སེར་ཚུ་གིས་གཡུས་དང་ཁྱིམ་ཚུ་བཀོ་བཞག་ཞིནམ་ལས་འཁོར་ལམ་ཐག་ཉེ་བའི་གི་ས་གོ་ཚུ་ནང་ལས་ཕར་འགྱོ་སྟེ་ཡོདཔ་ལས་ཤེམ་ཤེམ་གྱི་གཡུས་ཚན་འདི་སྟོངམ་སྦེ་ཐོན་ཏེ་ཡོད་པའི་གོ། དེ་ག་དེ་སྦེ་དྲག་ག་གི་ཆ་ལ་གནམ་མེད་ག་ཡོདཔ་མ་ཚད་དཀའ་ངལ་འདི་མགྱོགས་པ་ར་སེལ་ཚུགས་པའི་གི་རེ་བ་ཡོདཔ་ཨིན་མས། མ་པ་ནཱ་ལས་མཁར་རྒེད་འོག་གི་ད་ལྟོ་ནཱ་ང་བཅས་རྒེད་འོག་ནང་འཁོད་ཀྱི་ནང་འདི་ད་ལྟོ་གནམ་མེད་ས་མེད་སྟབས་མ་བདེཝ་དང་ཨ་ནི་འདི་ཚུ་འདི་ག་ནི་མེད། མ་པ་སྟབས་མ་བདེཝ་ར་མཐའ་ཟུར་ར་ཏེ་མ་པ་ཤེམ་ཤེམ། ཏེ་ཤེམ་ཤེམ་ཨི་ཚུན་མ་པ་གུང་པ་ཡང་གནམ་མེད་ས་མེད་མེད། གུང་པ་14་ར་ཨིན། ཏེ་དེ་འབདཝ་ད་ཁོང་མར་ལུ་ཨ་ནི་ཨལ་ཕ་བོ་དུ་གི་དུས་ཚོད་ཁར་ལུ་མར་ལུ་སྡོད་མ་ཚུགས་པར་ཏེ་ལ་ལུ་གིས་ཏེ་རང་ཡུལ་སྤངས་ཏེ་གིས་ཏེ་ཕར་གཞུང་གཡོག་ནང་སྡོད་མི་འདི་ཚུ་གིས་ཤུལ་བདའ་འགྱོ། དེ་ལས་ཏེ་ཡར་ར་སྡོད། དེ་ལས་ལ་ལུ་གིས་ཡིག་གསར་ཞུ་སྦེ་འགྱོ། དེ་ལས་ཏེ་ཡིག་གསར་ཞུ་མི་དང་གཅིག་ཁར་ལུ་ཏེ་ག་ར་ཏེ་མི་ཚེ་ཕྱེད་ཀ་ནཱ་བཞག་ཕྱེད་ཀ་ཕར་འབག་སྦེ་དེ་ལས་ཏེ་ག་ར་གཅིག་ཁར་ལུ་སྡོད་ས་འདི་ཕར་ར་སྡོད། ཏེ་ཨ་ནི་འབད་ནི་འདི་གིས་ད་རེས་ནཱ་ཤེམ་ཤེམ་མཐའ་ཟུར་འབད་རུང་ད་སྡོད་མི་ཡང་མེད་པར་སྦེ་ཨ་ནི་སྦེ་དཀའ་ངལ་ཅིག་ཐོན་ཏེ་ཡོད། ཏེ་དེ་འབད་རུང་ད་རེས་ནཱ་ང་བཅས་ས་ཆ་བསྒྱུར་བཅོས་སྐབས་ལུ་ཡང་ཏེ་ཁོང་གིས་ག་དེ་སྦེ་འོང་ཚུགས་ག་ག་དེ་སྦེ་ནཱ་ཐོན་ཚུགས་ག་དེ་ཡང་སླབ་མི་ཤེས་པས། ཏེ་མ་པ་ང་བཅས་རེ་རེ་གཉིས་གཉིས་ཀྱིས་ཊེ་ལི་ཕོན་ནང་འོང་མས། འོང་ནི་འདི་དེ་འབད་རུང་ང་བཅས་ཀྱིས་སླབ་ནི་སླབ་དོ། ཨ་ནི་སྦེ་ཨིན་ཨ་ནི་སྦེ་ཨིན། ཏེ་ས་ཆ་ཏེ་དགོ་པ་ཅིན་ཏེ་ཁྱོད་ར་ཨ་ནི་འོང་དགོ་པས་ཟེར། ཏེ་མ་དགོ་པ་ཅིན་ནཱ་ཡིག་ཚད་བཙུགས། དེ་ལས་ཏེ་གཞུང་བཞེས་སྦེ་བཏང་རུང་ཏེ་ག་དེ་སྦེ་བཏང་རུང་ཏེ་ཨ་ནི་སྦེ་ནེམ་ཅིག་འབད་དགོ་པས་ཟེར། ཏེ་ང་བཅས་ནེམ་ད་རུང་ས་ཆ་གཞན་ཅིག་ཁར་ལུ་ཚབ་སྦེ་ནེམ་འབད་དགོ་པ་ཅིན་དེ་ཡང་ཡིག་ཚད་བཙུགས་ཟེར་ག་དེམ་ཅིག་ནེམ་སྦེ་སླབ་ནི་འདི་སླབ་ཅི། དེ་འབད་རུང་ཁོང་ས་ཐག་རིང་ས་འགྱོ། ཨ་ནི་འབད་ཞིནམ་ལས་ཏེ་གནམ་མེད་ས་མེད་ཕྱེ་མི་ཚུགས་པས། གནམ་མེད་ས་མེད་ནེམ་འབད་མི་ཚུགས་པས། མ་པ་དཀའ་ངལ་རང་ཏེ་ཁོང་ཨ་ནི་མཐའ་ཟུར་གྱི་འདི་ཤེམ་ཤེམ་ཨིན། ཏེ་འཆར་གཞི་གི་ལཱ་ཡང་ག་ནི་ཡང་འབད་མི་ཚུགས་པས། ཏེ་ཁོང་འཆར་གཞི་གི་ལཱ་འབད་རུང་ད་རུང་ཁོང་མར་གཡུས་ཁ་ལུ་མ་སྡོད་ནི་འདི་གིས་ཏེ་གནམ་མེད་ས་མེད་ཨ་ནི་སྟབས་མི་བདེ་ཟེར། ཏེ་ཨ་ནི་འབད་ནི་འདི་གིས་མ་པ་གཞན་ནཱ་ང་བཅས་རྒེད་འོག་ནང་ཏེ་ད་རུང་ཨ་ནི་འཆར་གཞི་གི་ལཱ་འབད་རུང་ག་ཅི་འབད་རུང་ད་སྟབས་མ་བདེཝ་ག་ནི་མེད་ཟེར་ཞུ་ནི་ལགས། ཏེ་མ་པ་ཤེམ་ཤེམ་ཅིག་ར་ཨིན་ཟེར་ལགས། ཏེ་མཁར་རྒེད་འོག་བཟུམ་ཅིག་ནང་འབད་བ་ཅིན་ཡར་རྒྱས་ཀྱི་རྩ་བ་གློག་མེ་དང་འགྲུལ་འཕྲིན་སློབ་གྲྭ་དེ་ལས་འཐུང་ཆུ་གི་དཀའ་ངལ་ཚུ་ཧ་ལམ་སེལ་ཏེ་ཡོད་རུང་མཁར་རྒེད་འོག་གི་མི་སེར་ཚུ་གི་དོན་ལུ་གསོ་བའི་སྨན་ཁང་ཆུང་བ་འདི་རྒེད་འོག་ལྟེ་བ་ནང་གཞི་བཙུགས་འབད་དེ་ཡོདཔ་ཨིན་མས། ཏེ་མཁར་གྱི་གཡུས་ཚན་ཚུ་མང་ཤོས་ར་ལུངམ་ཕར་ཁ་ཚུར་ཁ་སྦེ་ཆགས་ཏེ་ཡོདཔ་ལས་མི་སེར་ཚུ་གསོ་བ་དང་འབྲེལ་བའི་གི་སྨན་བཅོས་འབད་བར་འོང་མིའི་སྐབས་དུས་ཡུན་ཆུ་ཚོད་ལས་བཅད་དེ་འོང་དགོཔ་ལས་བརྟེན་ལཱ་ཁག་ཡོདཔ་ཨིན་མས། ཏེ་འཁོར་ལམ་འདི་འབད་བ་ཅིན་གཡུས་ཚན་ཕྱེད་ཀ་ད་རེས་ནངས་པ་ཁྱབ་སྟེ་ཡོད་པའི་ཁར་འཆར་གཞི་བཅུ་པའི་ནང་མཁར་རྒེད་འོག་གི་གཡུས་སྒོ་ག་ར་ནང་ཁྱབ་ཚུགསཔ་སྦེ་སྟོན་གནང་ནི་ཨིནམ་ལས་ མི་སེར་ཚུ་ལུ་སེམས་ཀྱི་སྤྲོ་བ་ཐེབས་སྦེ་ར་བསྐྱེདཔ་མ་ཚད་མཁར་གྱི་གཡུས་སྒོ་ཚུ་ནང་ལས་ཕར་མི་སེར་གྱི་དཀའ་ངལ་དང་སྟབས་མ་བདེཝ་དུམ་གྲ་རེ་ཡོད་མི་ཚུ་གྲོས་ཀྱིས་སྦེ་སེལ་ཏེ་མ་འོངས་ལོ་དག་པ་ཅིག་གི་རྒྱབ་ལས་ར་མི་སེར་ཚུ་གི་བསམ་དོན་ཚུ་ག་ར་འགྲུབ་ཚུགས་པའི་གི་རེ་བ་ཡོདཔ་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་8པའི་སྤྱི་ཚེས་7དྲོ་པའི་ཆུ་ཚོད་10ཀར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་གྱིས་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་དེ་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་8པའི་སྤྱི་ཚེས་7དྲོ་པའི་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་རྒྱལ་ཡོངས་དངུལ་ཁང་གི་ཕེསི་བུཀ་པེཇ་ཡང་ན་སྤྱི་ཟླ་7པའི་སྤྱི་ཚེས་4གི་ཀུན་གསལ་གསར་ཤོག་ནང་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཕྲན་དང་གཅིག་ཁར་17160482ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ནང་སྲིད་ལྷན་ཁག་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཕ་ཇོ་སྡིངས་ཉམས་གསོའི་དོན་ལུ་ལྕགས་ཐག་སྤྲིང་ཡོད་མི་དེ་སྤྱི་ཟླ་7པའི་སྤྱི་ཚེས་14ལས་སྤྱི་ཚེས་21ཉིན་ལྟར་བཞིན་དུ་ཉི་མའི་ཆུ་ཚོད་1ལས་ཕྱི་རུའི་ཆུ་ཚོད་4ཚུན་བཤུབ་ནི་གི་ལཱ་ཚུ་འབད་འོང་ཟེར་ཨིན་མས། ལྕགས་ཐག་དེ་བཀྲ་ཀིན་ཟུར་ལས་སངས་རྒྱས་སྒང་བརྒྱུད་དེ་ཡོདཔ་ལས་ལཱ་ཚུ་འབད་བའི་སྐབས་མི་དང་སྣུམ་འཁོར་བཏང་མི་ཚུ་ལུ་གནོད་ངན་ག་ནི་ཡང་མེད་ཐབས་ལུ་གོང་གི་དུས་ཚོད་ཁར་འཁོར་ལམ་དེ་ལས་རྒྱུན་འགྲུལ་འཐབ་མི་བཅུག་ཟེར་ཨིན་མས། ཁ་གསལ་གྱི་དོན་ལུ་བདེ་ཆེན་རྡོ་རྗེ་དང་གཅིག་ཁར་77278449གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་དང་ཐིམ་ཕུག་ཁྲོམ་སྡེ་རྫོང་ཁག་ཁྲོམ་སྡེ་ཚོགས་སྡེའི་བཙག་འཐུ་2026གི་ཚོགས་རྒྱུན་གྱི་ཉིནམ་འདི་སྤྱི་ཟླ་7པའི་སྤྱི་ཚེས་15གཟའ་ཕུརཔ་ལུ་ཨིནམ་ད་ཚོགས་རྒྱུན་བཙུགས་ནི་གི་དུས་ཚོད་འདི་དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་5ཚུན་ཨིན་མས། ཚོགས་རྒྱུན་བཙུགས་མི་ཚུ་གིས་ཚོགས་རྒྱུན་ས་ཁོངས་ནང་རང་སོའི་ངོ་སྤྲོད་ལག་ཁྱེར་ཡང་ན་ཚོགས་རྒྱུན་བཙུགས་མིའི་ངོས་འཛིན་འདྲ་པར་ངོ་མ་ཚུ་བསྣམས་བྱོན་དགོ་ཟེར་ཨིན་མས། ཉིནམ་འདི་ཁར་ལུ་ཐིམ་ཕུག་དང་ཕུན་ཚོགས་གླིང་ཁྲོམ་སྡེ་འོག་ལུ་ཚུད་མི་གཞུང་དང་ལས་སྡེ་ཁག་གི་ཡིག་ཚང་ཚུ་ག་ར་གཞུང་གི་ངལ་གསོ་ཨིནམ་མ་ཚད་ཚོང་ལས་ཆ་མཉམ་ར་སྒོ་བསྡམ་བཞག་དགོཔ་ད་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་338ཅན་མའི་དགོངས་དོན་དང་འཁྲིལ་ལཱ་གཡོག་བྱིན་མི་ཆ་མཉམ་གྱིས་རང་སོའི་འོག་གི་ལས་བྱེདཔ་གང་རུང་ཅིག་གལ་སྲིད་ལཱ་གཡོགཔ་ཆད་མི་དེ་གིས་ཁོ་ཡང་ན་མོ་ད་ལྟོ་ལཱ་གཡོག་ཡོད་མི་ནང་ཉེན་ཁ་འབྱུང་སྲིད་ན་མ་གཏོགས་དེ་མེན་ཁོང་རའི་འབྲེལ་ཡོད་ཚོགས་རྒྱན་ས་ཁོངས་ནང་ཚོགས་རྒྱན་བཙུགས་ནི་གི་དོན་ལུ་འགྲོ་འགྲུལ་འབད་ནི་གི་བློ་འདོད་ཡོད་མི་ཚུ་ལུ་རྒྱུ་མཚན་ལྡན་པའི་ངལ་གསོ་བྱིན་དགོ་ཟེར་ཨིན་མས། ལཱ་གཡོག་བྱིན་མི་ཚུ་གིས་གལ་སྲིད་དོན་ཚན་338ཅན་མའི་དགོངས་དོན་ལས་འགལ་བ་ཅིན་དོན་ཚན་342ཅན་མ་དང་འཁྲིལ་དང་ལེན་འབད་ནི་ཟེར་ཨིན་མས། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་དང་ཐིམ་ཕུག་རྫོང་ཁག་ཁྲོམ་སྡེ་ཚོགས་སྡེ་བཞི་པའི་བཙག་འཐུ་དེ་སྤྱི་ཟླ་7པའི་སྤྱི་ཚེས་15ལུ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་དེ་གི་དོན་ལུ་སྤྱི་ཟླ་7པའི་སྤྱི་ཚེས་14ཕྱི་རུ་ཆུ་ཚོད་6ལས་སྤྱི་ཟླ་7པའི་སྤྱི་ཚེས་16དྲོ་པ་ཆུ་ཚོད་6ཚུན་ཕུན་ཚོགས་གླིང་གི་སྒོ་ར་དེ་བསྡམ་བཞག་ནི་ཟེར་ཨིན་མས། འབྲེལ་ཡོད་ཡོངས་ཀྱིས་རྒྱལ་སྤྱིའི་ས་མཚམས་ཀྱི་སྒོ་ར་བརྒྱུད་དེ་འགྲོ་འགྲུལ་འབད་མི་ཚུ་གིས་གོང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ད་ལས་ཕར་ཚོང་མགྲོན་པ་ཚུ་གིས་གནམ་གྲུའི་ཤོག་འཛིན་ཚུ་ཐད་ཀར་དུ་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་ཐོག་ལས་འབྲུག་མཁའ་འགྲུལ་གྱི་ཡོངས་འབྲེལ་ནང་ལས་ཐོབ་ཚུགས་ཟེར་ཨིན་མས། ཤོག་འཛིན་མཁོ་མངགས་འབད་བའི་སྐབས་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་ཐོག་ལས་ཤོག་འཛིན་མ་བྱིན་པའི་ཧེ་མ་ལས་ཁ་གསལ་ཚུ་བརྟག་ཞིབ་འབད་དེ་ཉེན་སྲུང་དང་ལྡན་པའི་བཞག་འོང་ཟེར་ཨིན་མས། ཞབས་ཏོག་དེ་ལས་བརྟེན་ཚོང་མགྲོན་པ་ཚུ་གིས་ཉེན་སྲུང་དང་ལྡན་པའི་ངང་ལས་བྱ་སྟབས་བདེ་ཏོག་ཏོ་སྦེ་ཤོག་འཛིན་མཁོ་མངགས་འབད་དེ་འཕུར་འགྲུལ་འབད་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ང་བཅས་མི་ཚུ་གིས་ཉིན་ལྟར་བཞིན་དུ་སྨན་འདི་རང་གི་དོན་ལུ་དང་ཨ་ལུ་གི་དོན་ལུ་དེ་ལས་ཕམ་ཚུ་གི་དོན་ལུ་ཉོ་དོ་ཡོདཔ་ཨིན། དེ་འབདཝ་ད་སྨན་འདི་ག་གིས་བྱིན་དོ་ག་བལྟ་ནི་ཡོད་ག། སྨན་བྱིན་མི་ག་ར་ཁྱད་རིག་དང་ལྡནམ་མི་འོང་། སྨན་འདི་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱི་ངོ་སྦྱོར་ཡོད་མི་མཁས་རིག་ཅན་གྱི་མི་ངོམ་རྐྱངམ་གཅིག་གིས་ཉེན་སྲུང་དང་ལྡན་པའི་བསླབ་བྱ་ཚུ་བྱིན་ཆོགཔ་ཨིན། ཁྱོད་ར་སྨན་ཚོང་ཁང་ནང་ལས་སྨན་ཉོ་བའི་གི་སྐབས་སྨན་བྱིན་མི་འདི་གོ་ལ་ཚུལ་མཐུན་སྦེ་གྱོན་ནུག་ག་བལྟ་དགོ། རང་གི་ངོ་བྱང་ཚུ་ཁ་གསལ་སྦེ་བཏགས་ནུག་ག་བལྟ་དགོ། དེ་ལས་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་འཛིན་འབད་ཡོད་པའི་གི་མཁས་རིག་ཅན་གྱི་ལག་ཁྱེར་ཚུ་ག་ར་རང་གིས་མཐོངམ་སྦེ་འདུག་ག་བལྟ་དགོཔ་ཨིན། འདི་ཚུ་ཡོད་པ་ཅིན་རྐྱངམ་གཅིག་མི་ངོམ་འདི་སྦྱོང་བརྡར་ཐོབ་ཡོད་མི་དང་སྨན་བྱིན་ནི་གི་གནང་བ་ཡོད་མི་མི་ངོམ་ཅིག་ཨིན། མཁས་རིག་ཅན་གྱི་མི་ངོམ་འདི་གིས་སྨན་བཙོང་ནི་རྐྱངམ་གཅིག་མེན་པར་ཁོང་གིས་ཁྱོད་ལུ་ལམ་སྟོན་ཚུ་འབད་དེ་སྨན་ག་དེ་སྦེ་བཟའ་ནི་ཨིན་ན་ཉེན་སྲུང་དང་ལྡན་པའི་ལྟདམོ་བྱིནམ་ཨིན། སྐུ་གཟུགས་བཟང་པོ་ལགས། སྨན་ཅིག་ཞུ་དགོ་པས་ལགས། སྨན་ནང་འདི་ཟ་སྦེ་ཡོདཔ་ཅིག་བདུན་ཕྲག་ཡང་ལང་དོ། ད་སྨན་ནང་འདི་གིས་གཟུགས་ཁར་ལུ་ཕན་ཅིག་ཐོགས་དོ་བཟུམ་ཅིག་མ་ཚོར་ལགས་ང་གིས། ག་ཅི་ན་དེ་སྨོ་ལགས། ཕོཝ་ནང་བྱང་ཤུབས་ཏེ་ཡོདཔ་ཅིག་བདུན་ཕྲག་ཡང་ལང་སོ་ཡི་ལགས། ཁྱོད་དྲག་པ་ག་དེ་སྦེ་དྲག་ནི་དེ། དང་པ་ཟེརཝ་ད་ལུ་སྨན་འདི་ར་ཕྱི་འགྱུར་བྱིན་ནུག། གཉིས་པ་ཟེརཝ་ད་ལུ་སྨན་འདི་གི་དུས་ཚོད་ཚང་སྟེ་ཧ་ལམ་ཡར་སོ་ནུག་ཏེ། ད་ཁག་ཆེ་ཤོས་འདི་ར་ཁྱོད་ར་སྨན་ཉོ་ཟ་བའི་གི་སྐབས་སུ་ལུ་ད་སྨན་བཙོང་མི་འདི་ཆོག་ཐམ་ཡོད་ག་མེད་ག་བལྟ་དགོ་པའི་ཁག་ཆེ། ཏེ་གཉིས་པ་ཟེརཝ་ད་ལུ་འབྲུག་བཟའ་སྤྱོད་དང་ཏེ་སྨན་རིགས་དབང་འཛིན་ནང་ལས་ཆོག་ཐམ་ཡོད་ག་མེད་ག་བལྟ་དགོ་པའི་ཁག་ཆེ་མས་ལགས། ག་དེམ་ཅིག་སྦེ་འདི་ཚུ་མ་ཚངམ་བཟུམ་ཅིག་འབད་བ་ཅིན་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་ནང་ལུ་འོག་ལུ་བཀོད་དེ་ཡོད་མི་ཁ་བྱང་ནང་ལུ་སྙན་ཞུ་འབད་དེ་བཀའ་དྲིན་བསྐྱང་གནང་ལགས། དགོངས་རྫོགས་ཆེ་ལྡན་གྱི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་དོན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། གནས་ཚུལ་རྒྱས་ཤིང་རྒྱསཔ་ཞུ་གེ། དང་པ་ར་གནས་ཚུལ་གཙོ་དོན། དགེ་ལེགས་ཕུག་དྲན་ཤེས་ཁྲོམ་ཁར་མེ་རྐྱེན་ཉེན་སྲུང་གི་དོན་ལུ་མེ་བསད་ནི་གི་འཕྲུལ་ཆས་དང་སྨན་བཅོས་འབད་ནི་གི་མཐུན་རྐྱེན་ཚུ་བཙུགས་ཡོདཔ་ཨིན་མས། ད་རེས་བུམ་ཐང་ལུ་དབྱར་རྩྭ་དགུན་འབུབ་ཀྱི་གོང་ཚད་རིན་བསྡུར་འབད་ས་གོང་རེ་བ་བསྐྱེད་དོ་བཟུམ་ཅིག་ར་ཐོབ་དོ་མེདཔ་ལས་འབུབ་འཐུ་མི་ཚུ་བློ་ཕམ་སྟེ་ཡོདཔ་ཨིན་མས། འཕྲོ་མཐུད་དེ་གི་སྦེ་གནས་ཚུལ་ཁ་གསལ་སྦེ་ཞུ་གེ། མ་འོངས་པའི་ཁྲོམ་སྡེ་གོང་འཕེལ་གྱི་དོན་ལུ་འཁོར་ལམ་དང་ཟམ་དེ་ལས་གནམ་གྲུ་ཐང་ཚུ་ལས་ལྷག་སྟེ་སྦེ་ཁྲོམ་ཁ་ལུ་ཟ་ཁང་དང་ཚོང་ཁང་ཚུ་ནང་ལུ་གློ་བུར་གྱི་རྐྱེན་ངན་རེ་བྱུང་པ་ཅིན་དེ་ཚུ་གི་གྲ་སྒྲིག་འབད་དགོཔ་འདི་ཡང་ཁག་ཆེཝ་སྦེ་ཨིན་མས། ཏེ་དེ་གིས་སྦེ་ད་རེས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་བདག་སྐྱོང་གིས་ཁྲོམ་ཁ་ལུ་མེ་རྐྱེན་ཉེན་སྲུང་གི་དོན་ལུ་མེ་བསད་ནི་གི་འཕྲུལ་ཆས་དང་སྨན་བཅོས་འབད་ནི་གི་མཐུན་རྐྱེན་ཚུ་བཙུགས་ཡོདཔ་ཨིན་མས། དགེ་ལེགས་ཕུག་ལུ་ཟ་ཁང་དང་ཚོང་ཁང་ཚུ་ནང་འགྱོ་བའི་སྐབས་ཚོང་ཁང་གི་ནང་ན་དང་ཕྱི་ཁ་ལས་མེ་བསད་ནི་གི་འཕྲུལ་ཆས་དང་སྨན་བཅོས་འབད་ནི་གི་མཐུན་རྐྱེན་ཚུ་བཙུགས་ཡོདཔ་སྦེ་མཐོང་ཚུགས་པས། དེ་བཟུམ་སྦེ་ས་གོ་ལ་ལུ་ཅིག་ནང་མི་ཚུ་ལས་བསམ་འཆར་བསྡུ་ནི་གི་དོན་ལུ་བསམ་འཆར་བསྡུ་ལེན་འབད་ས་གི་མཐུན་རྐྱེན་ཚུ་ཡང་བཙུགས་ནུག། དེ་ཡང་དགེ་ལེགས་ཕུག་དྲན་ཤེས་ཁྲོམ་སྡེ་རྒྱལ་སྤྱི་གི་གནས་ཚད་དང་ལྡནམ་སྦེ་ཉེན་སྲུང་ཡོདཔ་སྦེ་བཟོ་ནི་གི་དོན་ལུ་ཨིན་མས། ཏེ་ཚོང་པ་ཚུ་གིས་ར་འབད་རུང་ཉེན་སྲུང་དང་ལྡན་པའི་ཚོང་འབྲེལ་འཐབ་དགོཔ་འདི་ཁག་ཆེཝ་སྦེ་འདུག་ཟེར་བཤད་ཅི། གློ་བུར་གྱི་མེ་རྐྱེན་རེ་བྱུང་པ་ཅིན་མེ་བསད་ནི་གི་འཕྲུལ་ཆས་དང་སྨན་བཅོས་ཀྱི་མཐུན་རྐྱེན་བཙུགས་མི་འདི་གིས་ཚོང་པ་དང་ཚོང་ཉོ་མ་འོང་མི་གཉིས་ཆ་ར་ལུ་ཕན་སྦོམ་སྦེ་ར་ཐོགས་ཚུགས་ནི་མས། གསོ་བའི་མཐུན་རྐྱེན་ཚུ་ཡོད་པ་ཅིན་ནདཔ་ཚུ་སྨན་ཁང་ནང་མ་བསྐྱལ་བའི་ཧེ་མ་དུས་ཚོད་ལས་སྨན་བཅོས་ཆམ་ཆིམ་ཚུ་འབད་ཚུགས་པས། མཐུན་རྐྱེན་འདི་ཚུ་ཚོང་ཁང་ག་ར་ནང་དགོཔ་ཁག་ཆེཝ་འདུག་ཟེར་མནོཝ་མས། First aid box, it's really important. མི་ག་ར་ལུ་ཉེན་སྲུང་གི་ཐབས་ལམ་འདི་ཁག་ཆེ་ཏོག་ཏོ་ཅིག་ཨིན། ཏེ་ད་རེས་ཁྲོམ་ཚོགས་བདག་སྐྱོང་གི་ཁ་ཐུག་ལས་ཡང་དེ་བཟུམ་གྱི་མཐུན་རྐྱེན་བཙུགས་མི་འདི་གིས་ཚོང་པ་གིས་མ་དོ་བར་ཚོང་ཉོ་མི་ཚུ་ལུ་ཡང་ཕན་ཐོགས་འདུག་ཟེར་མནོཝ་མས། Beneficial for us. ཏེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལྟ་བཤལ་གོང་འཕེལ་སྡེ་ཚན་དང་འཁྲིལཝ་ད་མཐུན་རྐྱེན་འདི་ཚུ་དགེ་ལེགས་ཕུག་དྲན་ཤེས་ཁྲོམ་ཁ་མགྲོན་སྐྱོང་གི་གནས་ཚད་ཀྱི་ཆ་ཤས་ཅིག་ཨིནམ་སྦེ་བཀོད་ནུག། ད་རུང་གནས་ཚད་འདི་ལྟ་བཤལ་ལས་ཁུངས་ཀྱིས་ད་ལྟོ་ཡོད་པའི་ཉེན་སྲུང་དང་དགོས་མཁོ་ཚུ་ལུ་གཞི་བཞག་སྟེ་ཨིན་མས། ཏེ་མེ་བསད་ནི་གི་མཐུན་རྐྱེན་དང་སྨན་བཅོས་ཀྱི་མཐུན་རྐྱེན་ཚུ་ཚོང་པ་ཚུ་གིས་བདག་འཛིན་འཐབ་ནི་གི་འགན་ཁུར་འབག་དགོ་པའི་ཁར་ལག་ལེན་འཐབ་ཐངས་ཀྱི་སྦྱོང་བརྡར་ཡང་འབད་དགོཔ་ཨིན་མས། ཁྲོམ་ཚོགས་བདག་སྐྱོང་གིས་བཀོད་པའི་ནང་ལམ་ལུགས་འདི་ཚུ་ཁྲོམ་ཚོགས་ཀྱི་སྤུས་ཚད་བྱ་རིམ་དང་འཁྲིལ་ཏེ་ལྟ་རྟོག་འབད་ནི་ཨིནམ་ལས་བརྟག་ཞིབ་ཀྱི་ལམ་ལུགས་ཡར་དྲག་གཏང་ནི་དང་ཚོང་པ་ཚུ་ལུ་ལག་ཁྱེར་མ་བྱིན་པའི་ཧེ་མ་ལམ་སྟོན་ཚུ་འབད་ནི་ཨིན་མས། དེ་བཟུམ་སྦེ་བསམ་འཆར་བསྡུ་ལེན་གྱི་ཐབས་ལམ་སྟོན་མི་འདི་གིས་ཡང་མགྲོན་སྐྱོང་གི་ཞབས་ཏོག་ཚུ་ཡར་དྲག་གཏང་ནི་ལུ་ལྷན་ཐབས་འབད་ཚུགས་ནི་མས་ཟེར་བཤད་ཅི། དགེ་ལེགས་ཕུག་ལས་པ་སངས་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ལ་ཁ་མཐོ་ས་སྡོད་མི་ཚུ་གིས་དབྱར་རྩྭ་དགུན་འབུབ་འཐུ་ཚར་བའི་གི་ཤུལ་ལུ་འབུབ་བཙོང་ཞིནམ་ལས་འོང་འབབ་འབོར་ཆེ་ཏོག་ཏོ་སྦེ་བཟོ་བའི་གི་རེ་བ་བསྐྱེད་དོ་ཡོདཔ་ཨིན། ཨིན་རུང་དུས་ཅི་བུམ་ཐང་ལུ་ཆོས་འཁོར་རྒེད་འོག་ལྟེ་བའི་གི་ནང་ལུ་གོང་ཚད་རིན་བསྡུར་འཐབ་ས་ལུ་དབྱར་རྩྭ་དགུན་འབུབ་ཀྱི་གོང་འདི་མནོ་དོ་བཟུམ་ཅིག་ར་ཐོབ་དོ་མེདཔ་ལས་མི་ཚུ་བློ་ཕམ་སྟེ་ཡོདཔ་ཨིན་མས། དེ་འབདཝ་ལས་མི་དག་པ་ཅིག་གིས་ར་དབྱར་རྩྭ་དགུན་འབུབ་འདི་མ་བཙོང་པར་བཞག་སྟེ་འབད་འདུག། བུམ་ཐང་ལུ་དབྱར་རྩྭ་དགུན་འབུབ་འཐུ་མི་ཚུ་གིས་ཟླཝ་གཉིས་མ་ལངམ་ཅིག་ལ་ཁར་འབུབ་འཐུ་སྡོད་པའི་ཤུལ་ལུ་འོང་འབབ་ཡང་འབོར་ཆེ་ཏོག་ཏོ་སྦེ་བཟོ་ཚུགས་པའི་རེ་བ་བསྐྱེད་དེ་སྡོད་ཡོདཔ་ཨིན་མས། ཨིན་རུང་བུམ་ཐང་ལུ་དུས་ཅི་དབྱར་རྩྭ་དགུན་འབུབ་ཀྱི་གོང་ཚད་རིན་བསྡུར་འགོ་དང་པ་འགོ་འཛིན་འཐབ་ས་ལུ་འབུབ་བཙོང་མི་ཚུ་གིས་སླབ་མི་ནང་ཉོ་མི་འདི་ཚུ་གིས་གོང་མནོ་དོ་བཟུམ་ཅིག་ར་བྱིན་མི་མ་ཐོན་ཟེར་ཨིན་མས། དབྱར་རྩྭ་དགུན་འབུབ་འདི་ལ་ཁ་མཐོ་ས་སྡོད་མི་ཚུ་གི་དོན་ལུ་འོང་འབབ་ཀྱི་གཞི་གཙོ་བོ་ཅིག་འབདཝ་ལས་ཁོང་ཆ་ཁྱབ་ཀྱིས་སླབ་མི་ནང་གོང་མར་བུད་པའི་སྒང་ལས་བློ་ཕམ་བྱུངམ་མས་ཟེར་བཤད་ཅི། ཚར་གཉིས་བཏོན་ལགས། ཚར་གཉིས་བཏོན། དེ་ནང་ཕར་སི་ཕུ་གི་སི་ཕུ་ལུ་རེ་ཌི་རྐྱབ་ནི་གི་ཡི་གུ་ཡང་བཟོ་ཚར་ཞུ་དོ། ད་ནཱ་ཨ་ནི་མ་འབད་བ་ཅིན་ཚར་གཅིག་ཕར་བཏང་ད་གི་སི་ཕར་ད་བྱོན་ནི་གི་ཨ་ནི་འབད་དོ་ཟེར་ཞུ་དོ། དབྱར་རྩྭ་དགུན་འབུབ་རིན་བསྡུར་གྱི་ལམ་ལུགས་དང་འཁྲིལཝ་ད་འབུབ་བཙོང་མི་ཚུ་གིས་ཁོང་ར་གིས་མནོ་མི་གི་གོང་མ་ཐོབ་པ་ཅིན་རིན་བསྡུར་ནང་ལས་ཚར་གཉིས་འབུབ་མ་བཙོང་པར་བཞག་ཆོག་ཟེར་བཀོད་དེ་འདུག། དེ་གི་ཤུལ་ལུ་ལམ་ལུགས་དང་འཁྲིལ་ཏེ་རིན་བསྡུར་འབད་སའི་ས་གོ་སོ་སོ་ཅིག་ནང་གྲལ་ཁར་གཏོགས་ཆོག་ཟེར་ཨིན་མས། དབྱར་རྩྭ་དགུན་འབུབ་བཙོང་མི་དག་པ་ཅིག་གིས་སླབ་མི་ནང་རིན་བསྡུར་གཅིག་ནང་ལས་གོང་མནོ་དོ་བཟུམ་ཅིག་མ་ཐོབ་པའི་སྒང་ལས་རིན་བསྡུར་འབད་སའི་ས་གོ་སོ་སོ་ནང་འགྱོ་ནི་འདི་ཟད་འགྲོ་ཐེབས་ནི་མས་ཟེར་བཤད་ཅི། ཝི་ཌོ་པེ་ཤེན་འདི་ནཱ་བཙོང་ད་ཆོག་པས་ཟེར་མི་འདི་ད་ནང་ན་འདི་ཚུད་ནི་གི་གོ་སྐབས་མིན་འདུག། དེ་འབདཝ་ད་ལུ་ད་ང་ར་གིས་འབད་བ་ཅིན་འདི་ད་ཕར་ཚུར་འགྱོ་བ་འདི་ང་བཅས་མི་ཉམ་ཆུང་འབད་ནི་འདི་འགྱོ་མི་ཚུགས་ལགས། ད་ནཱ་ད་རོགས་ཨོག་ཤན་མཇུག་བསྡུ་སྦེ་ཏེ་བཙོང་ཚུགས་པ་ཅིན་ང་ནཱ་བཙོང་ནི་ལགས། ད་བཙོང་མ་ཚུགས་པ་ཅིན་ཏེ་ཐབས་ར་མིན་འདུག་ཟེར་ཞུ་ནི་སྦེ་ལགས། དབྱར་རྩྭ་དགུན་འབུབ་ཉོ་བར་འོང་མི་ཚུ་གིས་སླབ་མི་ནང་རྒྱལ་སྤྱིའི་ནང་ར་འབུབ་ཀྱི་གོང་མར་བུད་ཡོདཔ་ལས་ད་རེས་ཁོང་གིས་ཡང་གོང་མཐོ་དྲགས་སྦེ་སྤྲོད་མི་ཚུགས་པས་ཟེར་བཤད་ཅི། ཨིན་རུང་དུས་ཅི་བུམ་ཐང་ལུ་རིན་བསྡུར་འབད་ས་གོང་མཐོ་ཤོས་ར་ཌབ་བཱལ་ཨེ་པ་ལཱས་ཀྱི་ཀེ་ཇི་གང་ལུ་ས་ཡ་གཉིས་དང་འབུམ་ལྔ་ཐོབ་མི་འདི་ཨིནམ་སྦེ་བཀོད་ནུག། དུས་ཅི་ཆོས་འཁོར་རྒེད་འོག་ལས་མི་ཚུ་གིས་དབྱར་རྩྭ་དགུན་འབུབ་ཀེ་ཇི་50ལྷགཔ་ཅིག་འཐུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་ལེགས་བི་ཏ་གིས་སྙན་ཞུ་ཕུལཝ་ཨིན། མོང་སྒར་རྫོང་ཁག་དགོངས་འདུས་རྒེད་འོག་ནང་ལུ་མི་རློབས་ཀྱི་གྱངས་ཁ་ཉུང་སུ་ཐལ་ཏེ་སྦེ་གུང་སྟོང་སྦེ་ལུས་པའི་གི་གནད་དོན་ཡར་སེང་འགྱོ་དོ་ཡོདཔ་ལས་བརྟེན་དང་ཕུ་ལས་ར་སླབ་པའི་གི་དགོངས་འདུས་པའི་གི་ཁ་སྐད་འདི་ད་རིས་ཉམས་འགྱོ་ནི་གུ་ལུ་ཐུག་སྟེ་ཡོདཔ་ཨིན་མས། གཡུས་ཁ་གི་མི་ཚུ་གིས་སླབ་མི་ནང་ལུ་རྒྱལ་ཁབ་ནང་ལུ་ཁ་སྐད་མ་འདྲཝ་ལེ་ཤ་ཡོད་མི་ཚུ་ལམ་སྲོལ་ཅིག་འབདཝ་ལས་བརྟེན་ཏེ་འདི་ཚུ་ཉམས་འགྱོ་བའི་གི་དུང་ཁ་ལྷོདཔ་ད་ལུ་ཚ་གྱང་ལང་དགོཔ་ཐོནམ་མས་ཟེར་བཤད་ཅི། དགོངས་འདུས་རྒེད་འོག་གི་དག་ས་གཡུས་ཚན་ནང་ཧེ་མ་འབད་བ་ཅིན་མི་ཚུ་གིས་དགོངས་འདུས་པའི་ཁ་རྐྱབ་དོ་ཡོད་རུང་ད་རིས་མང་ཤོས་ཅིག་གིས་ར་ཚང་ལ་དང་ཁེངས་ཁ་དེ་ལས་ཨ་ལུ་ཚུ་གིས་ཨིང་སྐད་རྐྱབ་དོ་ཡོདཔ་ཨིན་མས། ཏེ་ཨ་ལུ་ཚུ་གིས་ཁོང་རའི་ཕ་མའི་ཁ་སྐད་འདི་ལུ་གཙོ་བོ་བཏོན་མ་ཚུགས་མི་འདི་ཡང་ད་རིས་ནངས་པ་མི་སྡེ་བརྡ་བརྒྱུད་ཚུ་ལག་ལེན་འཐབ་སྟེ་ཁ་སྐད་གཞན་མི་ཚུ་ལུ་ཤུམ་ཚུད་དོ་ཡོདཔ་ལས་བརྟེན་ཏེ་ཨིན་མས། དེ་དང་གཅིག་ཁར་དགོངས་འདུས་པའི་ཁ་རྐྱབ་མི་ལེ་ཤ་ཅིག་ར་ས་གོ་གཞན་ཁར་གཞིས་སྤོ་འགྱོ་དོ་ཡོདཔ་ལས་བརྟེན་གཡུས་སྒོ་འདི་ནང་ཁ་འདི་རྐྱབ་མི་ཡང་དེ་ཅིག་མེད་པར་ལུས་དོ་ཡོདཔ་སྦེ་བཤད་ཅི། ཏེ་རྒེད་འོག་འདི་ནང་སྤྱི་ལོ་2017ལུ་མི་རློབས་1200ལྷགཔ་ཅིག་ཡོད་ས་ལས་གཞན་ཧིང་སྟོང་ཕྲག་ལྷགཔ་ཅིག་ལུ་མར་ཕབ་འགྱོ་ཡོདཔ་སྦེ་བཀོད་ནུག། དེ་དང་གཅིག་ཁར་ད་རིས་རྒེད་འོག་འདི་ནང་སྡོད་མི་མང་ཤོས་ཅིག་ར་རྒན་རྒས་ཚུ་ཡོདཔ་སྦེ་ཨིན་མས། དེ་བཟུམ་སྦེ་གཞན་ཧིང་རྒེད་འོག་འདི་ནང་ཁྱིམ་60དེ་ཅིག་གུང་སྟོང་ཐོན་ཡོདཔ་སྦེ་ཐོ་བཀོད་འབད་ནུག། ཕྱི་ཁར་འགྱོ་མི་ཨ་ལུ་ཚུ་ཕྱི་ཁར་འདི་ད་འདི་ཏེ་རྫོང་ཁག་དང་ཏེ་ཤར་ཕྱོགས་ཁ་ནང་སྦེ་ར་འདི་སྡོད་དགོ་པས་ལགས། ད་འདི་ཁོང་ཕར་ཤར་ཕྱོགས་རྫོང་ཁག་ནང་སྡོད་པ་ཅིན་ཤར་ཕྱོགས་ཁ་སྦེ་ར་འདི་སྡོད་མི་ཁོང་གིས་ད་ང་བཅས་ཁ་འདི་སླབ་མི་འདི་ཨ་ནི་ཅིག་མི་ཐོན་མས་ལགས། ད་སྔ་ལོང་རྫོང་ཁག་སྔ་ལོང་གི་རྫོང་ཁག་ནང་འབད་བ་ཅིན་འདི་རྫོང་ཁག་སྦེ་ར་འདི་ཨ་ལུ་ཚུ་གིས་ཨ་ནི་སྦེ་ར་སྡོད་ད་མས་ལགས། ད་ང་བཅས་ར་ཁ་བའི་ཅིན་སྤྲོ་བ་འདི་མེད་ཨ་ནེམ་ཅིག་མིན་འདུག་ཟེར་ཞུ་ནི་ལགས། ཨའི་ཝག་ས་བ་ཀི་གོ་མ་མི་ཧེ་མ་ལ་ལ། ང་བཅས་ཀྱི་ཁ་སྐད་འདི་ད་རིས་ཉམས་འགྱོ་ནི་གུ་ཐུག་སྟེ་ཡོད། ད་རེས་ནངས་པ་ཨ་ལུ་ཚུ་གིས་ཁ་སྐད་འདི་རྐྱབ་ར་མི་བཏུབ་པས། ངེའི་ཨ་ལུ་ཚུ་ལུ་ཁ་སྐད་འདི་ང་བཅས་ཀྱི་ངོ་རྟགས་དང་ལམ་སྲོལ་ཅིག་འབདཝ་ལས་ཁག་ཆེ་བའི་སྒོ་ལས་སླབ་ནི་ཡོད། ཧོག་ཏེ་ནམ་ཨིན་རུང་ནན་ཝའི་གི་ལ་ནི་ལ་གུང་ཡུ་ཁོ་གི་ལ་དག་པ་ནོ་ཀ། ད་སུ་ཏ་ཨོ་ནི་རང་མཐོང་མ་མ་ཨིན་ལགས། ང་བཅས་ཀྱི་ཁ་སྐད་འདི་ཉམས་འགྱོ་ས་མཐོངམ་ད་བློ་ཕམ་མས། དགོངས་འདུས་པའི་ཁ་འདི་ཉམས་སྲུང་འབད་ནི་གི་འགན་ཁུར་གཞོན་ཆུང་ཚུ་གིས་འབག་དགོཔ་སྦེ་སླབ་དོ། ཡམ་པ་ཏ་ད་སུ་ཏ་ཡང་ཆུ་ནང་མ་ཐུབ་ལེ་མ། ཏི་ནིག་ཙི་ཏོ་བ་པི་ང་བ་ཀུག་པ་ཟུག་པ་ཡིད་པ་གུ་དི་ཡ། དགོངས་འདུས་པའི་ཁ་འདི་དག་ས་དང་སྤང་ཐང་འདམ་མཁར་དང་བག་ལ་དེ་ལས་ཡངས་པ་རི་དང་སྤམ་གཡུས་ཚན་དྲུག་ནང་རྐྱབ་དོ་ཡོདཔ་ཨིན་མས། ཏེ་སྐད་ཡིག་གི་ཞིབ་འཚོལ་འབད་མི་ཚུ་གིས་ཁ་སྐད་འདི་སྤྱི་ལོ་1991ལུ་ཐོ་བཀོད་འབད་ཡོད་རུང་ཁ་གསལ་གྱི་ཞིབ་འཚོལ་ཚུ་དེ་ཅིག་མ་འབད་བར་ལུས་སོཔ་ཨིན་མས། ཨན་ཇི་ནི་སི་སི་ཊ་ཌིས་ཟེར་མས་པ་ལགས། ཏེ་ཨ་ནཱ་ལུ་ཁོང་གིས་ཡང་ཏེ་གཞུང་ནང་ལས་གནང་བ་གྲུབ་སྟེ་གིས་སྦེ་ཏེ་ང་བཅས་ཀྱི་ནང་ལུ་རི་སརཆ་རྐྱབ་ནི་གི་ཏེ་ཁོང་གིས་གོ་སྐབས་ཅིག་ལེན་ནུག་ལགས། ཨ་ནི་ནང་ལུ་ཡང་ད་ཁོང་གི་དམིགས་གཏད་འདི་ང་བཅས་ར་གི་དགོངས་འདུས་ཀྱི་ནང་ལུ་ཏེ་ལེང་གུཨེཇ་ཀྱི་ནང་ལས་ཏེ་གྲ་མར་འདི་ཚུ་ཌིཝེ་ལོབ་འབད་ནི་གི་ཨིན་མས་ལགས། ང་བཅས་ཧོངས་ལས་འབད་དེ་འབད་རུང་ར་ད་འདི་ནང་ལུ་མཐུན་རྐྱེན་འདི་ཚུ་རི་སོར་སེས་འདི་ཚུ་ཏེ་ག་དེ་དྲག་དྲག་ང་བཅས་རྒེད་འོག་བདག་སྐྱོང་ཧོངས་ལས་ཀྱིས་འབད་དེ་གིས་འབད་རུང་ར་ཏེ་ཁོང་ནང་ལུ་རྒྱབ་སྐྱོར་ཕུལ་ཏེ་གིས་སྦེ་ར། ཏེ་ནི་མིང་སངས་རྒྱས་ཚེ་རིང་ཨ་ན། ར་པིང་དུ་མི་ཐ། ཏེ་ཁ་སྐད་འདི་ཚུ་གི་སྐོར་ལས་ཞིབ་འཚོལ་འབད་མི་འདི་གིས་ཡིག་ཐོག་ལུ་ཐོ་བཀོད་འབད་བཞག་ནི་ནང་ཕན་ཐོགས་ནི་ཨིན་རུང་ཉམས་སྲུང་འབད་དགོ་པ་ཅིན་གཙོ་བོ་ར་ཨ་ལུ་ཚུ་གིས་སླབ་དགོཔ་འདི་ཁག་ཆེ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། ཏེ་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་དང་འཁྲིལཝ་ད་ལུ་ད་རེས་ལས་ཁུངས་ཀྱིས་ཉམས་འགྱོ་ནི་ཉེན་ཁ་ཡོད་མི་ཁ་སྐད་ཚུ་གི་སྐོར་ལས་ཞིབ་འཚོལ་དང་ཐོ་བཀོད་ཚུ་འབད་དོ་ཟེར་ཨིནམ་ད་ཏེ་འདི་ཚུ་གི་གྲངས་སུ་དགོངས་འདུས་ཀྱི་ཁ་སྐད་ཚུད་དེ་ཡོད་ཟེར་ཨིན་མས། ད་རེས་རྒྱལ་ཁབ་ནང་ལུ་ཁ་སྐད་མ་འདྲཝ་25དེ་ཅིག་ཡོད་ས་ལས་ད་ལྟོ་ཚུན་ཚོད་ལས་ཁུངས་ཀྱིས་19དེ་ཅིག་ཐོ་བཀོད་འབད་ཚར་ཡི་ཟེར་ཨིན་མས། ཏེ་ཁ་སྐད་འདི་ཉམས་སྲུང་འབད་ནི་གི་དོན་ལུ་ལཱ་ག་ཅི་ར་འབད་དོ་ག་གི་སྐོར་ལས་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་ཕུརཔ་རྡོ་རྗེ་གིས་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ལས་རིམ་གཙོ་འཛིན་འགོ་དཔོན་རྣམ་རྒྱལ་འཕྲིན་ལས་དང་གཅིག་དྲི་ལན་འབད་ཡོད་མི་གི་ལས་རིམ་འདི་ཕུལ་གེ། གཟིགས་གནང་ལགས། ད་རེས་ནངས་པ་ད་ཉམས་འགྱོ་ནི་གི་གདོང་ཁར་ཐུག་སྟེ་ཡོད་མི་སྨོ་ལགས། ཁ་སྐད་ལེ་ཤ་ཅིག་ར་ཡོད་པའི་ནང་ལས་ཅིག་དགོངས་འདུས་ཀྱི་ཁ་སྐད་འདི་ཨིན་པས་ལགས། ད་དེ་ཚུ་གི་སྐོར་ལས་ད་ཞིབ་འཇུག་འབད་ནི་འདི་ག་ཅི་སྦེ་ཁག་ཆེཝ་ཨིན་ན་ཅིག་ལགས། ལགས་སོ་ལགས། ད་རྒྱལ་ཁབ་ནང་ལུ་ནི་ཁ་སྐད་ལེ་ཤ་ཡོད་ལགས། ཡོདཔ་ད་ལུ་ལ་ལུ་ཅིག་ཏེ་ཁོང་ར་ནི་ཁ་སླབ་མི་གི་མི་རློབས་ཉུང་ནི་འདི་གིས་སྦེ་ད་ནི་ཉེན་ཁ་འདུག་ལགས། ཏེ་ཉེན་ཁ་ཡོད་པའི་འདི་གིས་ཏེ་ཨ་ནི་བདག་འཛིན་འབད་ནི་ཁག་ཆེ་ལགས། ག་ཅི་ཟེར་བ་ཅིན་ང་བཅས་ར་རྒྱལ་ཁབ་ཀྱི་ཏེ་སྔར་བྱུང་གི་ལམ་སྲོལ་ཅིག་མས་པ་ལགས། ཁ་སྐད་འདི་གི་སྐོར་ལས་ལགས། དགོངས་འདུས་ཟེར་མི་ཁ་སྐད་འདི་གི་སྐོར་ལས་ཞིབ་འཇུག་འདི་ད་ག་དེ་སྦེ་ར་འགོ་འདྲེན་འཐབ་ཅི་ག་ནཱ་གིས་དེ་ལས་ནམ་ལས་འབད་ནི་འགོ་བཙུགས་ཅི་ག་ཅིག་ལགས། ཅིག་91ནང་བཟུམ་ཅིག་ཨིན་པས་ལགས། ཨ་ནི་ང་ཚར་ཅིག་རྒྱལ་ཁབ་ནང་ལུ་ཏེ་ད་ཁ་སྐད་ག་དེམ་ཅིག་ཡོདཔ་ཨིན་ན་ཏེ་མ་ཤེས་པར་སྦེ་ཚར་ཅིག་ཐོ་བཀོད་རྐྱབ་ནུག་ལགས། རྐྱབ་འབདཝ་ད་ལུ་ཏེ་ཁ་སྐད་19དེ་ཅིག་འདུག་ལགས། ཨ་ནི་ག་ལུ་ཏེ་ཨ་ནཱ་ལས་ཚུར་ཏེ་ཨ་ནི་ཁ་སྐད་ནང་ལུ་མི་རློབས་ཏེ་ཁ་སླབ་མི་གི་མི་རློབས་ག་དེ་སྦེ་ཡོད་ག་ཨ་ནི་ང་ཚར་ཅིག་ཐོ་བཀོད་ཅིག་རྐྱབ་ནུག་ལགས། སྤྱིར་བཏང་བསམ་ཅིག་སྦེ་ལགས། ཏེ་ཨ་ནཱ་རྐྱབ་ད་ལ་ལུ་ཅིག་ཏེ་མི་རློབས་ ཁྲི་གཅིག་གི་འོག་འཇུག་སྦེ་འདུག་པ་ལགས། ཁ་སླབ་མི་ད་ཨ་ནི་ཚུ་ཨ་ཙི་ཉེན་ཁ་འདུག། དེ་ལས་ཏེ་ཐོ་བཀོད་རྐྱབ་ནི་འགོ་བཙུགས་ཡི་ལགས། ཏེ་ད་ཨིན་ཇི་གི་འདི་རྒྱལ་སྤྱི་གི་ལམ་ལུགས་ནང་ལུ་ཁ་སྐད་འདི་ཉམས་སྲུང་འབད་དགོ་པ་ཅིན་ཐོ་བཀོད་རྐྱབ་ནི་འདི་མེད་པ་ལགས། ཐོ་བཀོད་རྐྱབ་ད་ལུ་ཁོང་གིས་བརྡ་སྦྱོར་འདི་ཚུ་བྲིས། ཁོང་གིས་མིང་ཚིག་འདི་ཚུ་བྲིས། དེ་ལས་ཨ་ཕི་ཁ་སྐད་ཀྱི་དོན་ལུ་ཚིག་མཛོད་འདི་ཚུ་བཟོ་སྦེ་ཨ་ནི་བཞག་ནི་འདི་ཨིན་ལགས། ད་ཨ་ནི་ཐོ་བཀོད་ཀྱི་ལམ་ལུགས་ཅིག་ང་བཅས་ཀྱིས་ཧེ་མ་ལས་འགོ་བཙུགས་སྦེ་ཏེ་ཨ་ཙི་ཨ་ཙི་སྦེ་ཨ་ནི་ཁ་སྐད་མི་རློབས་ཉུང་སུ་ཡོད་མི་ཚུ་ནང་ལུ་ག་ར་ང་བཅས་ཀྱིས་ལཱ་འབད་ཡི་ཟེར་ཞུ་ནི་ལགས། ཞིབ་འཚོལ་འདི་འབད་ཚར་བའི་ཤུལ་ལུ་ད་ཁ་སྐད་འདི་གི་སྐོར་ལས་ག་ཅི་ར་ཤེས་ཚུགས་ཅི་ག་དང་འདི་ཚུ་ཉམས་སྲུང་འབད་ནི་གི་དོན་ལུ་ཐབས་ལམ་ག་ཅི་ར་སྟོན་དོ་ག་ཅི་ལགས། ད་ང་བཅས་ཀྱིས་ཨ་ནི་ཉམས་བཅོས་འབད་ནི་དོན་ལུ་ག་ཅི་འབད་དོ་ཟེར་བ་ཅིན་ད་ང་བཅས་ཀྱིས་ད་ལྟོ་ང་ཞུ་དོ་བཟུམ་སྦེ་ཨིན་ལགས། ང་བཅས་ཀྱིས་ག་དེ་དྲག་དྲག་ཞིབ་འཚོལ་འབད་དེ་འདི་ཚུ་ཞུན་དག་ལེགས་ཤོམ་སྦེ་འབད་དཔེ་དེབ་ནང་བྲིས་སྦེ་སྦེ་བཞག་དོ་ལགས། ཏེ་ཨ་ནི་སྦེ་འབད་བའི་སྒང་ལས་མ་འོངས་པ་ནང་ག་དེམ་ཅིག་སྦེ་ཁ་འདི་ཡལ་སོང་པ་ཅིན་ཏེ་དཔེ་དེབ་ནང་ལས་ཧེ་མ་ཁ་འདི་ཨ་ནི་བཟུམ་ཅིག་སྡོད་ནུག་ཟེར་མི་ཅིག་ཨ་ནཱ་ལས་བདའ་ཚུགས་ལགས། ད་ཨ་ནི་ཤུལ་བཟུམ་ཅིག་སྦེ་ལུས་མས་པ་ལགས། མ་པ་ད་ཁག་ཆེཝ་འདི་ག་ཅི་འདུག་ཟེར་བ་ཅིན་ཏེ་ད་ཁག་ཆེཝ་འདི་ཁོ་ར་མི་སྡེ་འདི་ར་རག་ལས་ཟེར་ཞུ་ནི་ལགས། ཁོ་ར་མི་སྡེ་གི་ནང་ལུ་ཏེ་ཁོ་ར་ཕ་མེས་ཀྱི་ཁ་འདི་མར་ཕ་ལས་བུ་བུ་ལས་ཚ་སྦེ་ཏེ་རྩིས་སྤྲོད་ནི་འདི་ཁག་ཆེ་ལགས། ཏེ་ཨ་ནི་འབདཝ་ད་ལུ་ག་དེ་དྲག་དྲག་ཏེ་ཁོང་ར་གི་ཁ་འདི་ཉམས་མ་བཅུག་པར་ཨ་ལུ་ལུ་སྟོན་ཨ་ལུ་གིས་ཨ་ལུ་ལུ་སྟོན་འབད་འབད་ཏེ་ཕར་ཨ་ནི་གཡུས་འདི་ནང་ར་ཏེ་མ་ཉམས་པར་བཞག་ནི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཏེ་ད་ཨ་ནི་ཁ་འདི་མ་ཉམས་པར་བཞག་པ་ཅིན་འདི་ནང་ལུ་ཁྱད་ཆོས་མ་འདྲཝ་ག་ཅི་ར་ཡོད་དེ་འབད་རུང་ཏེ་ད་ཨ་ནི་བདག་འཛིན་འབད་ཚུགས་པས་ལགས། ཏེ་ཨ་ནི་ཁེ་ཕན་འདུག་ཟེར་ཞུ་ནི། གོང་དུ་ཟེར་མི་གི་ཁ་སྐད་འདི་བཟུམ་སྦེ་ར་ལགས། གཞན་མི་ད་མོན་ཁ་ལུ་གི་དེ་ལས་ཆ་ལི་དེ་ལས་མང་སྡེ་གི་ཁ་ཟེར་ཉམས་འགྱོ་ནི་གི་ཉེན་ཁ་ཡོད་མི་ཁ་སྐད་གཞན་མི་ལེ་ཤ་ཅིག་ར་འདུག་པ་ལགས། ད་འདི་ཚུ་ཡང་འདི་ཚུ་གི་ཉམས་སྲུང་འབད་ནི་གི་དོན་ལུ་ཞིབ་འཚོལ་དང་ཨ་ནི་ཚུ་འགོ་འདྲེན་འཐབ་དོ་ག་ཅི་ལགས། ལས་ཁུངས་ཀྱི་ཧོངས་ལས། ལགས་སོ་ལགས། ད་ཨ་ནི་ཧེ་མ་གི་ཨ་ནི་ཞིབ་འཚོལ་ནང་ལུ་དགུ་བཅུ་གོ་གྲངས་ཀྱི་ཞིབ་འཚོལ་ནང་ལུ་བལྟཝ་ད་ཁ་སྐད་དག་པ་ཅིག་ར་ཁོང་མི་རློབས་ཉུང་སུ་སྦེ་འདུག་ལགས། ཨ་ནཱ་ལུ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཅིག་ཆ་ལི་གི་ཁ་འདི་ཨིན་མས་ལགས། མོང་སྒར་ཆ་ལི་ཁ་འདི། དེ་ལས་ཕར་ཏེ་གོང་དུ་ཁ་ཕར་མོང་སྒར་ལུ་ར་ཨིན་པས་ལགས། དེ་ལས་མར་ཀྲོང་གསར་ལུ་མོན་པ། ཏེ་མོན་པ་གི་མི་རིགས་ཅིག་འདི་ཚུ་ནཱ་དབང་འདུས་ལུ་རུ་ཁ་ཟེར་མི་གཡུས་ཚན་ནང་ལུ་ཨོ་ལེ་ཁ་ཟེར་ཁོང་ར་ཕར་འབོ་ཅིག་ཨོ་ལེ་ཁ་ཟེར་སླབ་ཨ་ནི་འདི་ཡོད་ལགས། དེ་ལས་དེ་བཟུམ་སྦེ་མར་བསམ་རྩེ་གི་གྲོ་ཡབ་ཀྱི་ཁ་འདི་ཏེ་ཨ་ནི་ཚུ་ཏེ་ད་ཨ་ནི་ཨ་ཙི་ཙི་ཉེན་ཁ་ཡོདཔ་སྦེ་ཚོར་ཡི་ལགས། ང་བཅས་ཁ་མི་རློབས་ཉུང་ནི་འདི་གིས་ལགས། ཏེ་ཨ་ནི་ཚུ་ནང་ག་ཅི་འབད་དོ་ཟེར་བ་ཅིན་ང་བཅས་ཀྱིས་ཞིབ་འཚོལ་འབད་དེ་ར་ཐོ་བཀོད་རྐྱབ་དོ་ལགས། ད་དཔྱེ་འབད་བ་ཅིན་ལོ་གསུམ་བཞི་ཅིག་གི་ཧེ་མ་ང་བཅས་མར་གྲོ་ཡབ་ཀྱི་ཁ་གི་ཐོ་བཀོད་རྐྱབ་སྦེ་སྦེ་ཏེ་དེ་ཀི་དེབ་ཅིག་ནང་བྲིས་ལགས་ང་བཅས་ཀྱིས། དེ་ལས་ན་ཧིང་ན་ཅིག་ཚུན་ཚོད་ང་བཅས་ཨ་ནི་དབང་འདུས་ཀྱི་ཨོ་ལེ་ཁ་འདི་ང་བཅས་ཀྱིས་ན་ཧིང་ཏེ་ད་ཨ་ནི་ག་ཅི་ལོ་ལགས་སློབ་སྟོན་གྱི་ཐབས་ལམ་ཅིག་བྲིས་འབད་ཞིནམ་ད་ཁོང་ར་མར་གྱི་ཨ་ནི་ན་གཞོན་འདི་ཚུ་གིས་ཁ་སླབ་མ་ཚུགས་ནི་འདི་གིས་ལགས་ཁོང་ཤུལ་ར་རྫོང་ཁ་ནང་ཡར་སོང་ནུག་པ་ལགས། ཁ་འདི་ལགས། ཏེ་ཨ་ནི་འབད་འབད་ནི་ཁོང་ཨ་ལུ་ཚུ་གིས་ལྷབ་ནི་གི་དོན་ལུ་ང་བཅས་ཀྱིས་ཁོང་ལུ་སློབ་སྟོན་གྱི་ལས་རིམ་སྦེ་འགོ་འདྲེན་འཐབ་སྦེ་སྦེ་ཏེ་ད་ལྟོ་ཁོང་ཨ་ལུ་ཚུ་གིས་ཧ་ལམ་སླབ་ཚུགསཔ་དེ་ལས་ཧ་གོ་ཚུགསཔ་སྦེ་འགྱོ་སྟེ་ཡོད་པས་ལགས། ཏེ་ཨ་ནི་བཟུམ་འབད་དོ་ཟེར་ཞུ་ནི། དེ་ལས་དེ་བཟུམ་སྦེ་དུས་ཅི་ལས་གནམ་ལོ་2025ལས་ང་བཅས་ཨ་ནི་ཆ་ལི་ཁ་འདི་ཞིབ་འཚོལ་རྐྱབ་ནི་འགོ་བཙུགས་ཡི་ལགས། ད་ང་བཅས་ཀྱིས་ལོ་བཞི་ལྔ་ཅིག་ཏེ་དེ་གི་ཞིབ་འཚོལ་རྐྱབ་སྦེ་སྦེ་ཐོ་བཀོད་རྐྱབ་འོང་ལགས། ཏེ་དེ་གི་ཤུལ་ལས་ཏེ་གོང་དུ་ནང་འབད་ནི་གི་མནོ་བསམ་ཡོད་ལགས། ཨིན་དེ་འབད་རུང་ང་བཅས་གོང་དུ་འདི་ཏེ་ཧེ་མ་ཚར་གཅིག་འབད་ཡི་ལགས། 2004དང་5ལུ་ང་བཅས་ཀྱིས་ཏེ་ཕར་ལུ་ཞིབ་འཚོལ་འབད་དེ་ལས་ནཱ་ཐིམ་ཕུག་ལུ་ཁོང་ཕར་གཡུས་ཁ་གི་མི་འདི་ཚུ་ནཱ་བཞུགས་མི་ཡོད་ལགས། ཏེ་ནཱ་སྡོད་མི་ཚུ་ལུ་ཁོང་ལས་བསྟུན་གྲོས་རྐྱབ། ཁོང་གཅིག་ཁར་ཞལ་འཛོམས་ཚོགས་ཏེ་གཡུས་ཁ་ལས་བྲིས་འབག་འོང་མི་འདི་ཨིན་ན་མེན་ན་ཁོང་དང་གཅིག་ཁར་ཚར་གཅིག་གདེང་དཔྱད་འབད་འབད་ཞིནམ་ད་ཏེ་ཨ་ནི་ཀི་དེབ་ཅིག་བྲིས་ཏེ་ཡོད་ཟེར་ཞུ་ནི་ལགས། ཁ་སྐད་འདི་ཚུ་བཟུམ་སྦེ་ར་ལགས། ད་སྔོན་དང་ཕུ་ལས་ང་བཅས་ར་རྒྱལ་ཁབ་ནང་གི་ལུགས་སྲོལ་སྨོ་ལགས། ཞབས་ཁྲ་དེ་ལས་བློ་གཟེར་གཙང་མོ་དེ་ལས་ལོ་རྒྱུས་འདི་ཚུ་ལེ་ཤ་ར་ཡོད་པ་ལགས། ཏེ་འདི་ཚུ་གི་དོན་ལུ་ཡང་ད་ཞིབ་འཚོལ་འབད་ནི་གི་ཅིག་ལས་ཁུངས་ཀྱི་ཧོངས་ལས་འདི་ཚུ་ཡང་གཙོ་རིམ་བཟུང་སྟེ་སྦེ་ཞིབ་འཚོལ་འབད་དོ་ག་ཅི་ལགས། ཁ་སྐད་གཞན་ཚུ་ནང་འདུག་ལགས། ཨིན་ནི་འདི་དེ་འབདཝ་ད་རྫོང་ཁ་བཟུམ་ཅིག་ར་འདི་མིན་འདུག་ལགས། ལ་ལུ་ཁ་སྐད་ལ་ལུ་ཅིག་ནང་ཞབས་བྲོ་དང་བློ་གཟེར་ཚུ་མིན་འདུག། ཏེ་ཁོང་ར་དང་ཕུ་ལས་ཀྱི་ཕ་མེས་ཀྱི་གནའ་རྒྱུན་གྱི་སྲུང་འདི་ཚུ་འདི་འདུག་ལགས། ཏེ་ཨ་ནི་ཚུ་ཡང་ང་བཅས་ཀྱིས་ཁ་སྐད་ཞིབ་འཚོལ་རྐྱབ་པའི་ནམ་དུས་ལུ་ཏེ་ག་དེ་དྲག་དྲག་ཐོ་བཀོད་རྐྱབ་དོ་ལགས། རྐྱབ་འབད་ཞིནམ་ད་ཏེ་ང་བཅས་ཨ་ནི་ཀི་དེབ་ནང་གཅིག་ཁར་སྦེ་ར་བསྡུ་སྒྲིག་འབད་དོ་ལགས། ཏེ་ལས་ཁུངས་ཀྱི་ཁ་ཐུག་ལས་སྦེ་ཏེ་ཧེ་མ་ལས་བྲིས་ཏེ་ཡོད། ཏེ་ད་ནངས་པ་འདི་ཚུ་ག་དེ་དྲག་དྲག་གསརཔ་ལས་ཐོབ་འབདཝ་ད་ཏེ་དཔེ་དེབ་འདི་ཏེ་ལོག་ཨ་ནི་ཐེངས་ཨ་ནི་ག་ཚར་རེ་བསྐྱར་ཞིབ་འབདཝ་ད་ལུ་ཚར་རེ་དེ་ནང་བཙུགས་ཏེ་གིས་སྦེ་ཏེ་ཨ་ནི་ཚུ་ག་ར་བཏོན་ཏེ་ཡོད་ཟེར་སླབ་ནི་ལགས། ཏེ་དེ་བཟུམ་སྦེ་སྲུང་དང་གནའ་རྒྱུན་ཚུ་མས་འདི་ཚུ་ག་དེ་དྲག་དྲག་ཨ་ནི་སྦེ་ཐོ་བཀོད་རྐྱབ་སྦེ་བྲིས་ཏེ་ཡོད་ལགས། ལ་ལུ་ཅིག་འདི་ང་བཅས་ཡིག་ཚང་གིས་བྲིས་ནུག། ཏེ་ལ་ལུ་ཅིག་འདི་རུང་ཁོང་སྒེར་གྱི་ཁ་ཐུག་ལས་སྤྲོ་བ་ཡོད་མི་ཚུ་གིས་སྦེ་དཔེ་དེབ་འདི་ཚུ་བཏོན་སྦེ་སྦེ་ཨ་ནི་སྦེ་འདུག་པ་ལགས། ད་དཔྱེ་འབད་བ་ཅིན་རྫོང་ཁ་ནང་ལུ་ཏེ་མགར་ས་བླ་མའི་སེང་གེ་ལོ་པིང་མི་ཚེ་དབང་བཀྲ་ཤིས་ལོ་ཨ་ནི་བཟུམ་ཚུ་ཀི་དེབ་འདུག་ལགས། སྒེར་གྱི་ནང་ལས་ཕར་བྲིས་ཏེ་འདུག། འཕྲོ་མཐུད་དེ་གིས་སྦེ་གནས་ཚུལ་གཙོ་དོན་འདི་ཚུ་ཞུ་གེ་ལགས། དགེ་ལེགས་ཕུག་དྲན་ཤེས་ཁྲོམ་ཁར་མེ་རྐྱེན་ཉེན་སྲུང་གི་དོན་ལུ་མེ་བསད་ནི་གི་འཕྲུལ་ཆས་དང་སྨན་བཅོས་འབད་ནི་གི་མཐུན་རྐྱེན་ཚུ་བཙུགས་ཡོདཔ་ཨིན་མས། ད་རེས་བུམ་ཐང་ལུ་དབྱར་རྩྭ་དགུན་འབུབ་ཀྱི་གོང་ཚད་རིན་བསྡུར་འབད་ས་གོང་རེ་བ་བསྐྱེད་དོ་བཟུམ་ཅིག་ར་ཐོབ་དོ་མེདཔ་ལས་འབུབ་འཐུ་མི་ཚུ་བློ་ཕམ་སྟེ་སྦེ་འདུག། གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ལྷོ་ཕྱོགས་ཁ་ཐུག་གི་ས་གནས་ཁག་ཚུ་ནང་ལུ་གློག་གེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་5་པའི་གི་གནམ་གང་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཚུ་ཉིནམ་ཕྱེད་ཚུན་བཟང་པའི་གི་ཁར་མར་ངོའི་དུས་གཟའ་ཡང་ཕོགཔ་ལས་བརྟེན་རྣམ་དཀར་དགེ་བའི་གི་ལཱ་ལུ་བརྩོན་ནི་དང་ཆས་གོ་རྐྱབ་ནི་གོ་གནས་གསརཔ་གྱོན་ནི་དང་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་གོང་མའི་ཞབས་ས་བཅར་ནི་ཞིང་ལཱ་དང་ལཱ་འབད་གི་མཐུན་འགྱུར་འབད་ནི་ལྷག་པར་དུ་སྨན་འཇོག་ནི་དང་བསྟེན་གནས་ཚུ་ལེགས་ཤོམ་འདུག། ཨིན་རུང་གཡང་ཁ་ཡོདཔ་ལས་ས་གཞི་དང་རྒྱུ་ནོམ་ཕྱི་ཁར་བཙོང་ནི་དེ་ལས་ཉི་མ་གི་ཆུ་ཚོད་2་དང་སྐར་མ་1་ལས་གསོན་གཤིན་གྱི་མོ་རྩིས་བལྟ་ནི་དང་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་དང་ཉི་མ་གི་ཆུ་ཚོད་2་དང་སྐར་མ་1་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6་པའི་གི་ཚེས་1་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་བརྟེན་རབ་བྱུང་ཆོས་འཆད་ཉན་འབད་ནི་དང་དགེ་སློང་ནང་ལུ་འཛུལ་ནི་བཤད་གྲྭ་གསརཔ་འགོ་བཙུགས་ནི་དང་ལྷ་སྲུང་གསོལ་ནི་ཆས་གོ་རྐྱབ་ནི་དང་གོ་གནས་གསརཔ་གྱོན་ནི་སྡོད་གནས་སྤོ་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་བང་མཛོད་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྨན་བཟོ་ནི་དང་ཉིནམ་ཕྱེད་ཚུན་ཚོང་ལཱ་གསརཔ་འགོ་བཙུགས་ནི་དང་ཞིང་ཁ་ལུ་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་གསོན་གཤིན་གྱི་མོ་རྩིས་བལྟ་ནི་དང་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་དང་དྲོ་པ་གི་ཆུ་ཚོད་11་དང་སྐར་མ་37་ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་བཅུ་ཁ་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་ཁུངས་ལས་སྡེ་ཁག་སོ་སོ་ལུ་ཡོད་པའི་གི་མི་མང་གི་ཞབས་བསྒྲགས་དང་གསལ་བསྒྲགས་དེ་ཚུ་གཟིགས་གནང་། གནས་ཚུལ་གཟིགས་མི་དང་གསན་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་8་པའི་སྤྱི་ཚེས་7་དྲོ་པའི་ཆུ་ཚོད་10་དང་སྐར་མ་30་ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་གྱིས་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་8་པའི་སྤྱི་ཚེས་7་དྲོ་པའི་ཆུ་ཚོད་9་ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་རྒྱལ་ཡོངས་དངུལ་ཁང་གི་ཕེསི་བུཀ་པེཇ་ཡང་ན་སྤྱི་ཟླ་7་པའི་སྤྱི་ཚེས་4་གི་ཀུན་གསལ་གསར་ཤོག་ནང་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཕྲན་དང་གཅིག་ཁར་17160482ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ནང་སྲིད་ལྷན་ཁག་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཕ་ཇོ་སྡིངས་ཉམས་གསོའི་དོན་ལུ་ལྕགས་ཐག་སྤྲིང་ཡོད་མི་འདི་སྤྱི་ཟླ་7་པའི་སྤྱི་ཚེས་14་ལས་སྤྱི་ཚེས་21་ཉིན་ལྟར་བཞིན་དུ་ཉི་མའི་ཆུ་ཚོད་1་ལས་ཕྱི་རུའི་ཆུ་ཚོད་4་ཚུན་ཤུབ་ནི་གི་ལཱ་ཚུ་འབད་འོང་ཟེར་ཨིན་མས། ལྕགས་ཐག་འདི་བཀྲ་ཀིན་ཟུར་ལས་སངས་རྒྱས་སྒང་བརྒྱུད་དེ་ཡོདཔ་ལས་ལཱ་ཚུ་འབད་བའི་སྐབས་མི་དང་སྣུམ་འཁོར་བཏང་མི་ཚུ་ལུ་གནོད་ངན་ག་ནི་ཡང་མེད་ཐབས་ལུ་གོང་གི་དུས་ཚོད་ཁར་འཁོར་ལམ་འདི་ལས་རྒྱུན་འགྲུལ་འཐབ་མི་བཅུག་ཟེར་ཨིན་མས། ཁ་གསལ་གྱི་དོན་ལུ་བདེ་ཆེན་རྡོ་རྗེ་དང་གཅིག་ཁར་77278449་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་དང་ཐིམ་ཕུག་ཁྲོམ་སྡེ་རྫོང་ཁག་ཁྲོམ་སྡེ་ཚོགས་སྡེའི་བཙག་འཐུ་2026་གི་ཚོགས་རྒྱུན་གྱི་ཉིནམ་འདི་སྤྱི་ཟླ་7་པའི་སྤྱི་ཚེས་15་གཟའ་ཕུརཔ་ལུ་ཨིནམ་ད་ཚོགས་རྒྱུན་བཙུགས་ནི་གི་དུས་ཚོད་འདི་དྲོ་པ་ཆུ་ཚོད་8་ལས་ཕྱི་རུ་ཆུ་ཚོད་5་ཚུན་ཨིན་མས། ཚོགས་རྒྱུན་བཙུགས་མི་ཚུ་གིས་ཚོགས་རྒྱུན་ས་ཁོངས་ནང་རང་སོའི་ངོ་སྤྲོད་ལག་ཁྱེར་ཡང་ན་ཚོགས་རྒྱུན་བཙུགས་མིའི་ངོས་འཛིན་འདྲ་པར་ངོ་མ་ཚུ་བསྣམས་བྱོན་དགོ་ཟེར་ཨིན་མས། ཉིནམ་འདི་ཁར་ལུ་ཐིམ་ཕུག་དང་ཕུན་ཚོགས་གླིང་ཁྲོམ་སྡེ་འོག་ལུ་ཚུད་མི་གཞུང་དང་ལས་སྡེ་ཁག་གི་ཡིག་ཚང་ཚུ་ག་ར་གཞུང་གི་ངལ་གསོ་ཨིནམ་མ་ཚད་ཚོང་ལས་ཆ་མཉམ་ར་སྒོ་བསྡམ་བཞག་དགོཔ་ད་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་338ཅན་མའི་དགོངས་དོན་དང་འཁྲིལ་ལཱ་གཡོག་བྱིན་མི་ཆ་མཉམ་གྱིས་རང་སོའི་འོག་གི་ལས་བྱེདཔ་གང་རུང་ཅིག་གལ་སྲིད་ལཱ་གཡོག་ཆད་མི་དེ་གིས་ཁོ་ཡང་ན་མོ་ད་ལྟོ་ལཱ་གཡོག་ཡོད་མི་ནང་ཉེན་ཁ་འབྱུང་སྲིད་ན་མ་གཏོགས་དེ་མེན་ཁོང་རའི་འབྲེལ་ཡོད་ཚོགས་རྒྱན་ས་ཁོངས་ནང་ཚོགས་རྒྱན་བཙུགས་ནི་གི་དོན་ལུ་འགྲོ་འགྲུལ་འབད་ནི་གི་བློ་འདོད་ཡོད་མི་ཚུ་ལུ་རྒྱུ་མཚན་ལྡན་པའི་ངལ་གསོ་བྱིན་དགོ་ཟེར་ཨིན་མས། ལཱ་གཡོག་བྱིན་མི་ཚུ་གིས་གལ་སྲིད་དོན་ཚན་338ཅན་མའི་དགོངས་དོན་ལས་འགལ་བ་ཅིན་དོན་ཚན་342ཅན་མ་དང་འཁྲིལ་དང་ལེན་འབད་ནི་ཟེར་ཨིན་མས། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་དང་ཐིམ་ཕུག་རྫོང་ཁག་ཁྲོམ་སྡེ་ཚོགས་སྡེ་བཞི་པའི་བཙག་འཐུ་དེ་སྤྱི་ཟླ་བདུན་པའི་སྤྱི་ཚེས་15ལུ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་དེ་གི་དོན་ལུ་སྤྱི་ཟླ་བདུན་པའི་སྤྱི་ཚེས་14ཕྱི་རུ་ཆུ་ཚོད་6ལས་སྤྱི་ཟླ་བདུན་པའི་སྤྱི་ཚེས་16དྲོ་པ་ཆུ་ཚོད་6ཚུན་ཕུན་ཚོགས་གླིང་གི་སྒོ་ར་དེ་བསྡམ་བཞག་ནི་ཟེར་ཨིན་མས། འབྲེལ་ཡོད་ཡོངས་ཀྱིས་རྒྱལ་སྤྱིའི་ས་མཚམས་ཀྱི་སྒོ་ར་བརྒྱུད་དེ་འགྲོ་འགྲུལ་འབད་མི་ཚུ་གིས་གོང་གི་དུས་ཚོད་ཐུགས་ཁར་བསྣམ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ད་ལས་ཕར་ཚོང་མགྲོན་པ་ཚུ་གིས་གནམ་གྲུའི་ཤོག་འཛིན་ཚུ་ཐད་ཀར་དུ་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་ཐོག་ལས་འབྲུག་མཁའ་འགྲུལ་གྱི་ཡོངས་འབྲེལ་ནང་ལས་ཐོབ་ཚུགས་ཟེར་ཨིན་མས། ཤོག་འཛིན་མཁོ་མངགས་འབད་བའི་སྐབས་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་ཐོག་ལས་ཤོག་འཛིན་མ་བྱིན་པའི་ཧེ་མ་ལས་ཁ་གསལ་ཚུ་བརྟག་ཞིབ་འབད་དེ་ཉེན་སྲུང་དང་ལྡན་པའི་བཞག་འོང་ཟེར་ཨིན་མས། ཞབས་ཏོག་དེ་ལས་བརྟེན་ཚོང་མགྲོན་པ་ཚུ་གིས་ཉེན་སྲུང་དང་ལྡན་པའི་ངང་ལས་བྱ་སྟབས་བདེ་ཏོག་ཏོ་སྦེ་ཤོག་འཛིན་མཁོ་མངགས་འབད་དེ་འཕུར་འགྲུལ་འབད་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ང་བཅས་མི་ཚུ་གིས་ཉིན་ལྟར་བཞིན་དུ་སྨན་འདི་རང་གི་དོན་ལུ་དང་ཨ་ལུ་གི་དོན་ལུ་དེ་ལས་ཕམ་ཚུ་གི་དོན་ལུ་ཉོ་དོ་ཡོདཔ་ཨིན། དེ་འབདཝ་ད་སྨན་འདི་ག་གིས་བྱིན་དོ་ག་བལྟ་ནི་ཡོད་ག། སྨན་བྱིན་མི་ག་ར་ཁྱད་རིག་དང་ལྡནམ་མི་འོང་། སྨན་འདི་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱི་ངོ་སྦྱོར་ཡོད་མི་ཁྱད་རིག་ཅན་གྱི་མི་ངོམ་རྐྱངམ་གཅིག་གིས་ཉེན་སྲུང་དང་ལྡན་པའི་བསླབ་བྱ་ཚུ་བྱིན་ཆོགཔ་ཨིན། ཁྱོད་ར་སྨན་ཚོང་ཁང་ནང་ལས་སྨན་ཉོ་བའི་གི་སྐབས་སྨན་བྱིན་མི་འདི་གོ་ལ་ཚུལ་མཐུན་སྦེ་གྱོན་ནུག་ག་བལྟ་དགོ། རང་གི་ངོ་བྱང་ཚུ་ཁ་གསལ་སྦེ་བཏགས་ནུག་ག་བལྟ་དགོ། དེ་ལས་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་འཛིན་འབད་ཡོད་པའི་གི་ཁྱད་རིག་ཅན་གྱི་ལག་ཁྱེར་ཚུ་ག་ར་རང་གིས་མཐོངམ་སྦེ་འདུག་ག་བལྟ་དགོཔ་ཨིན། འདི་ཚུ་ཡོད་པ་ཅིན་རྐྱངམ་གཅིག་མི་ངོམ་འདི་སྦྱོང་བརྡར་ཐོབ་ཡོད་མི་དང་སྨན་བྱིན་ནི་གི་གནང་བ་ཡོད་མི་མི་ངོམ་ཅིག་ཨིན། ཁྱད་རིག་ཅན་གྱི་མི་ངོམ་འདི་གིས་སྨན་བཙོང་ནི་རྐྱངམ་གཅིག་མེན་པར་ཁོང་གིས་ཁྱོད་ལུ་ལམ་སྟོན་ཚུ་འབད་དེ་སྨན་ག་དེ་སྦེ་ཟ་ནི་ཨིན་ན་ཉེན་སྲུང་དང་ལྡན་པའི་སྟོནམ་བྱིནམ་ཨིན། སྐུ་གཟུགས་བཟང་པོ་ལགས། སྨན་ཅིག་ཞུ་དགོ་པས་ལགས། སྨན་ཨ་ནི་ཟ་སྦེ་ཡོདཔ་ཅིག་བདུན་ཕྲག་ཡང་ལང་དོ། ད་སྨན་ཨ་ནི་གིས་གཟུགས་ཁར་ལུ་ཕན་ཅིག་ཐོགས་དོ་བཟུམ་ཅིག་མ་ཚོར་ལགས་ང་གིས། ག་ཅི་ན་དེ་སྨོ་ལགས། ཕོཝ་ན་བྱང་ཤུབས་དེ་ཡོདཔ་ཅིག་བདུན་ཕྲག་ཡང་ལང་ཟེར་ལགས། ཁྱོད་གྲྭ་པ་ག་དེ་སྦེ་དྲག་ནི་དེ་དང་པ་ཟེརཝ་ད་ལུ་སྨན་འདི་ར་ཕྱི་འགྱུར་ཅིག་ནུག། གཉིས་པ་ཟེརཝ་ད་ལུ་སྨན་འདི་གི་དུས་ཚོད་ཚང་སྟེ་ཧ་ལམ་ཡར་སོ་ནུག་ཏེ། ད་ཁག་ཆེ་ཤོས་འདི་ར་ཁྱོད་ར་སྨན་ཉོ་ཟ་བའི་གི་སྐབས་སུ་ལུ་ད་སྨན་བཙོང་མི་འདི་ཆོག་ཐམ་མེད་ག་མེད་ག་བལྟ་དགོ་པའི་ཁག་ཆེ། ཏེ་གཉིས་པ་ཟེརཝ་ད་ལུ་འབྲུག་བཟའ་སྤྱོད་དང་ཏེ་སྨན་རིགས་དབང་འཛིན་ནང་ལས་ཆོག་ཐམ་མེད་ག་མེད་ག་བལྟ་དགོ་པའི་ཁག་ཆེ་མས་ལགས། ག་དེམ་ཅིག་སྦེ་འདི་ཚུ་མ་ཚངམ་བཟུམ་ཅིག་འབད་བ་ཅིན་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་ནང་ལུ་འོག་ལུ་བཀོད་དེ་ཡོད་མི་ཁ་བྱང་ནང་ལུ་སྙན་ཞུ་འབད་དེ་བཀའ་དྲིན་བསྐྱང་གནང་ལགས། ལགས་སོ་ལགས། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་བདུན་ཕྲག་གི་འཕྲལ་གྱི་ལས་རིམ་ཕུལ་མི་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ང་བཅས་རའི་རྒྱལ་ཁབ་འདི་ཡར་རྒྱས་གཏང་ནི་གི་དོན་ལས་སྲིད་བྱུས་ག་དེ་སྦེ་བརྩམ་རུང་བརྩམ་ཁྲིམས་ལུགས་ག་དེ་སྦེ་བརྩམ་རུང་བརྩམ་ལཱ་འགོ་འདི་ཚུ་ག་དེ་སྦེ་བཀྲམ་རུང་བཀྲམ་དོན་དག་གི་བཅུད་ངོ་མ་འདི་ག་ཅི་སྨོ་ཟེར་བ་ཅིན་ང་བཅས་རའི་རྒྱལ་ཁབ་ནང་ལུ་ངན་ལྷད་འདི་མར་ཕབ་འབད་ནི་འདི་ཨིན་ཟེར་མི་འདི་ག་ར་གིས་མཁྱེན་ས་དང་གཟིགས་ས་ཅིག་ཨིན་ཟེར་ཞུ་ནི་ལགས། ག་དེམ་ཅིག་སྦེ་རྒྱལ་ཁབ་ནང་ལུ་ངན་ལྷད་འདི་ཤུགས་ཐལ་སོངམ་འདྲཝ་ཅིག་འབད་བ་ཅིན་ཁྲིམས་ལུགས་ག་དེ་སྦེ་བརྩམས་ཏེ་འབད་སོང་ཅི་རུང་ད་ཡར་རྒྱས་ཀྱི་གོམ་པ་ག་དེ་སྦེ་སྤོ་སྟེ་འབད་སོང་ཅི་རུང་འདི་གིས་རྒྱལ་ཁབ་ལུ་ཆེམ་ཅིག་ཕན་མི་ཐོགས་ཟེར། ད་ཨ་ནི་འབད་ནི་འདི་གིས་ཏེ་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁ་ཐུག་ལས་འབད་དེ་འབད་སོང་ཅི་རུང་ལོ་གཅིག་གི་ངན་ལྷད་ཀྱི་སྙན་ཞུ་འདི་ཚུ་ག་དེ་སྦེ་ཡོདཔ་ཨིན་ན་ལོ་ལྟར་བཞིན་དུ་དེ་སྦེ་སྟོན་ཏེ་འདུག་ཟེར། ཏེ་ད་རེས་ཀྱི་བཟུམ་ཅིག་འབད་བ་ཅིན་རྒྱལ་ཡོངས་གྲངས་རྩིས་ཀྱི་བརྟག་ཞིབ་ཀྱི་སྙན་ཞུ་འདི་ཐོན་འབདཝ་ད་ལུ་ང་བཅས་རའི་རྒྱལ་ཁབ་ནང་ལུ་ངན་ལྷད་ཀྱི་གནས་སྟངས་འདི་ག་དེམ་ཅིག་གུ་ལྷོད་དེ་ཡོད་ག། ངན་ལྷད་འདི་རྩ་མེད་གཏང་ནི་གི་དོན་ལས་འབྲུག་མི་རེ་རེ་བཞིན་གྱིས་ཐུགས་བསམ་བཞེས་དགོཔ་ག་དེ་སྦེ་ཡོདཔ་ཨིན་ན། ཕྱག་ལཱ་གནང་དགོཔ་ག་དེ་སྦེ་ཡོདཔ་ཨིན་ན། མ་འོངས་ལུ་འདི་ཚུ་བཀག་ནི་གི་དོན་ལས་ཐབས་ལམ་ག་དེ་སྦེ་ཡོདཔ་ཨིན་ན། ཏེ་འདི་གུ་གཞི་བཞག་སྟེ་གིས་སྦེ་ལས་རིམ་ཅིག་ཕུལ་དོ་ཟེར་ཞུ་ནི། ཏེ་ད་རེས་ལས་རིམ་ནང་ལུ་འབདཝ་འདྲཝ་ཅིག་འབད་བ་ཅིན་ངན་ལྷད་བཀག་སྡོམ་ལྷན་ཚོགས་ལས་ཞིབ་འཚོལ་འགོ་དཔོན་ཧར་ཀ་བ་དུར་ཅ་ཝ་ན་ཏེ་ཁོ་ར་ནཱ་ལུ་བཞུགས་ཏེ་སྦེ་ཡོད་ཟེར་ཞུ་ནི་ལགས། ཏེ་ནཱ་ལུ་ལས་རིམ་ནང་ལུ་བྱོན་པ་ལེགས་སོ་ཟེར་ཞུ་ནི་ལགས། ད་འདི་དང་གཅིག་ཁར་ནཱ་གི་འཕྲོ་མཐུད་དེ་གིས་སྦེ་ཨ་ནི་ཅིག་ལགས། ད་ང་བཅས་ར་ངན་ལྷད་ཀྱི་ཐད་ཁར་ལུ་ལྷོདཔ་ད་ལུ་འདི་ཚུ་གི་སྐོར་ལས་ང་བཅས་ར་མི་སེར་རེ་རེ་བཞིན་གྱིས་ལེགས་ཤོམ་སྦེ་མཁྱེན་དགོཔ་འདི་གནམ་མེད་ས་མེད་གལ་ཆེ་དྲགས་ཅིག་སྦེ་ཏེ་ང་ར་གིས་འདི་དེ་སྦེ་མཇལ་ཡི་ཟེར་ཞུ་ནི་ལགས། ངན་ལྷད་འདི་རྩ་མེད་གཏང་ནི་གི་དོན་ལས་གཞུང་གི་ཁ་ཐུག་ལས་ཕྱག་ལཱ་ག་དེ་སྦེ་གནང་ཡི་ག། ནམ་ལས་གནང་ཡི་ག། ད་ལྟོ་གནས་སྟངས་ག་དེམ་ཅིག་གུ་ལྷོད་དེ་ཡོད་ག། འདི་ཚུ་ཡང་ག་ར་གིས་མཁྱེན་དགོཔ་འདི་གནམ་མེད་ས་མེད་གལ་ཆེ་དྲགས་ཅིག་མས་པ་ལགས། ད་ཨ་ནི་འབདཝ་ད་ཁ་ཙ་ཁ་ཉིནམ་ཏེ་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁ་ཐུག་ལས་རྒྱལ་ཡོངས་གྲངས་རྩིས་བརྟག་ཞིབ་ཀྱི་སྙན་ཞུ་འདི་བཏོན་འབདཝ་ད་ལུ་རྒྱལ་ཡོངས་གྲངས་རྩིས་བརྟག་ཞིབ་ཀྱི་སྙན་ཞུ་འདི་ཡང་ཅིན་གསརཔ་སྦེ་འགོ་བཙུགས་བཙུགསཔ་ཨིན་ན་ཟེར། ཡང་ཅིན་ཧེ་མ་ལས་ར་འགོ་བཙུགས་བཙུགསཔ་ཨིན་ན་ཟེར། ཏེ་དེ་བཟུམ་སྦེ་ཐུགས་ལུ་དོགས་པ་ཆགས་ཏེ་སྦེ་བཞུགས་མི་གི་མི་སེར་ལེ་ཤ་ར་འདུག། ད་ཨ་ནི་འབདཝ་ད་ཨ་ནི་དུས་ནམ་ལས་འགོ་བཙུགས་ཅི་ག། ད་ལྟོ་བཟུམ་ཅིག་འབད་བ་ཅིན་ཐེངས་ག་དེམ་ཅིག་གུ་ལྷོད་ཅི་ག། དང་པ་ར་ཨ་ནི་ཅིག་གསན་གནང་ལགས། ལགས། སློབ་དཔོན་ཚེ་དབང་ལུ་དང་པ་ར་སློབ་དཔོན་ཚེ་དབང་དང་འབྲུག་རྒྱང་བསྒྲགས་ལས་འཛིན་ལུ་ད་དང་པོ་ང་ར་ད་ཏེ་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཧོངས་ལས་ད་དེ་སྦེ་གོ་སྐབས་གནང་མི་འདི་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་གེ་ལགས། ད་རྒྱལ་ཁབ་ཀྱི་ངན་ལྷད་ཀྱི་གནས་སྟངས་འདི་ད་ག་དེ་ཅིག་ལྷོད་ཅི་ག། ད་འདི་གི་སྐོར་ལས་ང་བཅས་ཀྱིས་ད་རྒྱལ་ཡོངས་གྲངས་རྩིས་བརྟག་ཞིབ་ཟེར་ཏེ་ཧེ་མ་ང་བཅས་ཀྱིས་གནམ་ལོ་2009ལས་འགོ་བཙུགས་ཏེ་གིས་སྦེ་ད་ལོ་གསུམ་གསུམ་གྱི་བར་ན་ལུ་ཚར་རེ་རེ་འབད་ནུག་ལགས། ད་ལོ་གསུམ་གསུམ་གྱི་བར་ན་ཚར་རེ་རེ་འབད་དགོ་མི་འདི་ཡང་ད་རྒྱུ་མཚན་ག་ཅི་སྨོ་ཟེར་བ་ཅིན་ད་ལོ་ལྟར་བཞིན་དུ་མ་འབད་མི་འདི་ལགས། ད་ག་ཅི་སྨོ་ཟེར་བ་ཅིན་ད་ལོ་ལྟར་བཞིན་དུ་འབད་མ་ཚུགས་མི་འདི་ཅི་ལས་ཟེར་བ་ཅིན་ད་རྒྱལ་ཁབ་ཀྱི་ད་དཔལ་འབྱོར་གྱི་གནས་སྟངས་ཅིག་ཡང་བལྟ་དགོ་པས་ལགས། ད་གཉིས་པ་ཟེརཝ་ད་ལུ་རང་གི་མི་སྟོབས་ཀྱི་དཀའ་ངལ་ཅིག་ལགས། ད་མི་སྟོབས་ག་ར་མ་ལང་འབདཝ་ད་ལུ་ད་ལོ་ལྟར་བཞིན་དུ་འདི་ང་བཅས་འབད་མི་ཚུགས་པས། ཨིན་དེ་གིས་འབད་སོང་ཅི་རུང་ད་གནམ་ལོ་2009ལས་ད་འགོ་བཙུགས་ཏེ་གིས་ད་འདི་ཡང་ང་བཅས་ཀྱིས་གནམ་ལོ་2009ལས་ད་རྒྱལ་ཡོངས་གྲངས་རྩིས་བརྟག་ཞིབ་ཟེར་ག་ཏེ་ལས་འགོ་བཙུགས་ནུག་ཟེར་བ་ཅིན་ད་Anti-Corruption and Civil Rights Commission ཟེར་སླབ་པའི་སའུཐ་ཀོ་རི་ཡ་ནང་ལས་ད་འདི་ནང་ལས་ལྷབ་སྟེ་གིས་ད་འགོ་དང་པ་འདི་མར་ལས་འགོ་བཙུགས་ནུག་ཟེར་ཞུ་ནི་ལགས། ད་མར་ལས་སྦེ་ད་འདི་གིས་སྦེ་ད་ལོ་གསུམ་གསུམ་གྱི་བར་ན་ལུ་འགོ་བཙུགས་མི་འདི་དེ་ལས་ཨིན་ཟེར་ཞུ་ནི་ལགས། ད་དེ་བཟུམ་སྦེ་ད་ད་ལྟོ་གི་ཐེངས་འབད་བ་ཅིན་ད་ལྟོ་གི་ཐེངས་དྲུག་པ་ནང་ལྷོད་དེ་ཡོད་ཟེར་ཞུ་ནི་ལགས། ལགས། ལགས་སོ་བཀའ་དྲིན་ཆེ་ལགས། ད་ད་ལྟོ་ནཱ་གི་ཁ་ཐུག་ལས་རྒྱལ་ཡོངས་གྲངས་རྩིས་བརྟག་ཞིབ་ཀྱི་སྙན་ཞུ་འདི་2009ལས་ལོ་གསུམ་གསུམ་གྱི་བར་ན་ལུ་འདི་ནང་ལུ་མི་སྟོབས་ཀྱི་སྟབས་མ་བདེཝ་དེ་བཟུམ་སྦེ་ང་བཅས་ར་མ་དངུལ་གྱི་སྟབས་མ་བདེཝ་ཡོད་པའི་ནི་དེ་གིས་ལོ་གསུམ་གསུམ་གྱི་བར་ན་ལུ་ཚར་རེ་འབད་ཡི་ཟེར། ཏེ་ད་ལྟོ་བཟུམ་ཅིག་འབད་བ་ཅིན་ཐེངས་དྲུག་པ་གུ་ལྷོད་དེ་ཡོད་ཟེར། ཏེ་མི་སེར་འདི་ཚུ་ལུ་མ་བཏུབ་བཏུབ་སྦེ་གསལ་གནང་དེས་ཟེར། ད་འདི་དང་གཅིག་ཁར་ལུ་འཕྲོ་མཐུད་དེ་གིས་སྦེ་ལགས། ངན་ལྷད་ཟེར་མི་གི་ཚིག་འདི་གོ་ཅི་ར་ཡང་ཅིན་རང་གི་ཁ་ལས་སླབ་ཅི་ར་སེམས་ཁ་ལུ་ཚོར་སྣང་འབད་དེ་འབད་སོང་ཅི་རུང་གནས་སྟངས་སྐྱོ་སི་སི་གི་ཚོར་སྣང་འཁྲུལ་སི་སི་གི་ཚོར་སྣང་ཨ་ནི་སྦེ་འོངམ་ཨིན་པས་ལགས། ད་ཨ་ནི་ཚོར་སྣང་འདི་ཚུ་བལྟཝ་ཅིག་ར་ངན་ལྷད་འདི་ལས་བརྟེན་ཏེ་སྦེ་རྒྱལ་ཁབ་ནང་ལུ་ག་དེམ་ཅིག་སྐྱེལ་ས་སྐྱེལ་ནི་ཨིན་ན། མི་རང་རང་སོ་སོ་ལུ་ག་དེམ་ཅིག་ཉེན་ཁ་ཡོདཔ་ཨིན་ན། དེ་ཚུ་ང་བཅས་ཀྱིས་ཨ་ནི་ཚོར་སྣང་འདི་བལྟ་སྟེ་སྦེ་ར་ཤེས་ཚུགས་པས་ལགས། ད་ཨ་ནི་འབདཝ་ད་ངན་ལྷད་འདི་ང་བཅས་རའི་རྒྱལ་ཁབ་ནང་རྐྱངམ་ཅིག་མེན་པར་རྒྱལ་ཁབ་སོ་སོ་ནང་ཕར་གནམ་མེད་ས་མེད་སྟབས་མ་བདེ་གི་ཏེ་གནས་སྟངས་ཅིག་སྦེ་དེ་སྦེ་ཐོན་ཏེ་འདུག་ཟེར། ད་ཨ་ནི་འབདཝ་ད་ད་ལྟོ་བཟུམ་ཅིག་འབད་བ་ཅིན་ནཱ་ཞིབ་འཚོལ་འགོ་དཔོན་སྦེ་ཏེ་ཞིབ་འཚོལ་ལས་ག་དེམ་ཅིག་གནང་ནུག་སྨོ། ང་བཅས་རའི་རྒྱལ་ཁབ་ནང་ལུ་ངན་ལྷད་ཀྱི་གནས་སྟངས་འདི་ག་དེམ་ཅིག་གུ་ལྷོད་དེ་ཡོད་ཟེར། ཧེ་མ་དང་ཕྱདཔ་ད་ཡར་འཛེགས་ཏེ་ཡོདཔ་ཡང་ཅིན་མར་ཕབ་ཚུགས་ཏེ་ཡོདཔ་ཟེར་མི་ཅིག་ལགས། ལགས། ད་ངན་ལྷད་འདི་ང་བཅས་རྒྱལ་ཁབ་ནང་ལུ་ད་སྤྱི་ལས་འབད་བ་ཅིན་ད་མི་སེར་གྱིས་མང་ཤོས་མི་སེར་མང་ཤོས་ཀྱིས་ག་དེ་སྦེ་འདུག་ཟེར་བ་ཅིན་ད་ངན་ལྷད་འདི་གནམ་མེད་ས་མེད་དར་ཁྱབ་འགྱོ་དོ། ད་གྲངས་ཚད་འདི་མར་ཉམས་འགྱོ་དོ་ཟེར་མི་གི་ཚོར་སྣང་ལེ་ཤ་ཅིག་ར་འདུག་ལགས། ད་ཨིན་དེ་གིས་འབད་སོང་ཅི་རུང་ད་ལྟོ་གི་རྒྱལ་ཡོངས་གྲངས་ཚད་བརྟག་ཞིབ་ཀྱིས་འབད་བ་ཅིན་ལགས། ད་ད་ལྟོ་འབད་བ་ཅིན་8.16དེ་ཅིག་འདུག་ཟེར་ཞུ་ནི་ལགས། ད་འདི་ནང་ལུ་ང་བཅས་ཀྱིས་ལེགས་ཤོམ་གྱི་གྲངས་ཚད་ཡོད་ཟེར་ཞུ་ནི་ལགས། ད་འདི་ནང་ལུ་ང་བཅས་ཀྱིས་ལེགས་ཤོམ་གྱི་གྲངས་ཚད་ཟེར་སླབ་ད་ལུ་ཧེ་མ་དང་ཕྱདཔ་ད་ལུ་ཧ་ལམ་ཅིག་ཚེག་15དེ་ཅིག་ཡར་སེང་སྟེ་གི་ཡོད་ཟེར་ཞུ་ནི་ལགས། ད་དེ་བཟུམ་སྦེ་ང་བཅས་ཀྱི་ད་ལྟོ་གི་ལེགས་ཤོམ་གྱི་གྲངས་ཚད་ཟེར་མི་འདི་ང་བཅས་ཀྱི་ད་འདི་ནང་ལུ་ཁག་དབྱེ་ཁག་བཞི་དེ་ཅིག་སྦེ་ད་དབྱེ་ཁག་ཕྱེ་སྟེ་གི་ཡོད་ཟེར་ཞུ་ནི་ལགས། དེ་ཡང་ང་བཅས་ཀྱིས་ད་དཔེ་འབད་བ་ཅིན་རབ་འབྲིང་ཐ་གསུམ་ཟེར་སྨོ་ལགས། ད་རབ་ཨིན་པ་ཅིན་ད་འདི་ནང་ལུ་བསྒྱུར་བཅོས་འབད་དགོཔ་ག་ཅི་ཡོདཔ་ཨིན་ན། ད་འབྲིང་མ་ལུ་འབད་བ་ཅིན་ད་འདི་ནང་ལུ་ བསྒྱུར་བཅོས་འབད་དགོཔ་ག་ཅི་ཡོད་མི་དང་ད་ཏེ་མར་མཐའ་མ་ལུ་འབད་བ་ཅིན་ད་འཕྲལ་མགྱོགས་སྦེ་ར་ད་འདི་ནང་ལུ་ང་བཅས་ཀྱིས་འཕྲལ་མགྱོགས་སྦེ་ར་བཀག་ཐབས་ཅིག་འབད་དགོཔ་འདུག་པ་ལགས། ད་ཨ་ནི་བཟུམ་སྦེ་ང་བཅས་ཀྱིས་དབྱེ་བ་ཁག་སོ་སོ་ཕྱེ་བལྟཝ་ད་ལུ་ད་ལྟོ་གི་འདི་གནམ་མེད་ས་མེད་ལེགས་ཤོམ་གྱི་གྲངས་སུ་ཅིག་ད་རྒྱལ་ཡོངས་ཀྱི་གནས་ཚད་འབད་བ་ཅིན་8.16འབདཝ་ད་ལུ་གནམ་མེད་ས་མེད་ལེགས་ཤོམ་གྱི་གྲངས་སུ་ཅིག་འདུག་ཟེར་ཞུ་ནི། ལགས། ད་ལོ་གི་དོན་བཅུད་དུ་འདྲཝ་ཅིག་འབད་བ་ཅིན་ཧེ་མ་གི་ལོ་འདི་ཚུ་དང་ཕྱདཔ་ད་ཏེ་ད་ལྟོ་གི་སྙན་ཞུ་དང་འཁྲིལཝ་འདྲཝ་ཅིག་འབད་བ་ཅིན་ཨ་ཙི་ཙི་ཏེ་ངན་ལྷད་འདི་མར་ཕབ་ཡོད་པའི་གི་ལོ་རྒྱུས་ཨིན་པས་སྨོ་ལགས། གསུངས་ཏེ་ལགས། ལགས་བཀའ་དྲིན་ཆེ་ལགས། ད་འདི་དང་གཅིག་ཁར་ལུ་ང་བཅས་ཀྱིས་ཨ་ནི་གྱངས་ཁ་གི་ཐད་ཁར་ལྷོདཔ་ད་ད་རུང་མི་སེར་འདི་ཚུ་གིས་མཁྱེན་དགོཔ་ཁག་ཆེ་ཟེར། ཏེ་ང་བཅས་ར་རྒྱལ་ཡོངས་གྲངས་ཅན་བརྟག་ཞིབ་ཀྱི་སྙན་ཞུ་འདི་ན་ཧིང་འབདཝ་འདྲཝ་ཅིག་འབད་བ་ཅིན་8.01། དུས་ཅི་བཟུམ་ཅིག་འབད་བ་ཅིན་8.16ཨིན་པས་ལགས། ག་དེ་སྦེ་གོ་བ་ལེན་ན་མ་ཤེས་པར་འདུག་པ་ལགས། ད་ཨ་ནི་གྱངས་ཁ་གི་གོ་བ་ཅིག་ག་དེ་སྦེ་ལེན་ན་ཟེར་མི་ཅིག་ལགས། ཡར་འཛེགསཔ་འདྲཝ་ཅིག་གྱངས་ཁ་འདི་ཡར་འཛེགསཔ་འདྲཝ་ཅིག་འབད་བ་ཅིན་ཏེ་ངན་ལྷད་འདི་མང་སུ་སྦེ་བརྩི་ནི་སྨོ། མར་བབས་འདྲཝ་ཅིག་འབད་བ་ཅིན་མང་སུ་སྦེ་བརྩི་ནི་སྨོ་ལགས། ལགས། ད་འདི་ནང་ལུ་ཡང་ང་བཅས་ཀྱིས་ད་རྩིས་ཐངས་འདི་ག་དེ་སྦེ་ཡོད་ཟེར་བ་ཅིན་ལགས། ད་ཀླད་ཀོར་ལས་འགོ་བཙུགས་ཏེ་གིས་10ཚུན་ཚོད་ཀྱི་བར་ན་ལུ་བཙུགས་ཏེ་གིས་ཡོད་ཟེར་ཞུ་ནི་ལགས། ད་དེ་འབདཝ་ད་ལུ་ད་ཀླད་ཀོར་ཧོན་ཐོག་ད་རང་གི་ད་སི་ཀོར་སྨོ་ལགས། ད་རྫོང་ཁ་ཨིང་སྐད་ནང་འབད་བ་ཅིན་སི་ཀོར་འདི་ད་ཀླད་ཀོར་ཧོན་ཐོག་གཟིགས་པ་ཅིན་ལགས། ད་འདི་ངན་ལྷད་འདི་མང་སུ་མང་ཆེ་ཤོས། ད་10གྱི་ཧོན་ཐོག་གཟིགས་པ་ཅིན་ཏེ་ཧ་ལམ་ཅིག་གྲངས་ཅིག་འདི་ལེགས་ཤོམ་སྦེ། ཏེ་གྲངས་ཅིག་ཡར་ད་འགྱོ་བ་ཅིན་ཏེ་ངན་ལྷད་འདི་རང་བཞིན་གྱིས་ར་མར་ད་འགྱོ་དོ་བཟུམ་ཅིག་ཨིན་ཟེར་ཞུ་ནི་ལགས། ད་དེ་བཟུམ་སྦེ་ད་གནམ་མེད་ས་མེད་མར་ད་བབས་ཏེ་གིས་ད་རང་གི་སི་ཀོར་འདི་མར་ད་བབས་ཏེ་གིས་ཡོད་པ་ཅིན་ཏེ་ག་ཅི་མཁྱེན་དགོ་ཟེར་བ་ཅིན་ད་འདི་ནང་ལུ་ངན་ལྷད་འདི་དར་ཁྱབ་འགྱོ་དོ་ཟེར། ད་ངན་ལྷད་འདི་ད་ང་བཅས་ཀྱིས་འདི་ནང་ལུ་ག་དེ་སྦེ་བརྟག་ཞིབ་འབད་དེ་ཡོད་ཟེར་བ་ཅིན་ཕྱིའི་གྲངས་ཅིག་དང་ནང་གི་གྲངས་ཅིག་ཟེར། ད་འདི་ནང་ལུ་དབྱེ་ཁག་གཉིས་སྦེ་ཡོད་ཟེར་ཞུ་ནི་ལགས། ད་ཕྱིའི་གྲངས་ཅིག་ཟེར་བ་ཅིན་ཕྱི་ཁ་གི་མི་ད་ཞབས་ཏོག་ལེན་མི་གི་མི་འདི་ཚུ་གི་ད་མནོ་ཐངས་ག་དེ་སྦེ་འདུག་ག། ད་འདི་ནང་ལུ་ད་ཁོང་གིས་ཉམས་མྱོང་ག་དེ་སྦེ་ལེན་ཡི་ག། ད་དེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་1ལས་10ཚུན་ཚོད་ཀྱི་བར་ན་དེ་སྦེ་བཀོདཔ་ད་ལུ་ད་10ཧོན་ཐོག་གཟིགས་པ་ཅིན་ཏེ་ཡར་ད་ཡར་ད་ཏེ་ཨང་གྲངས་འདི་ཡར་ད་ཡར་ད་གཟིགས་པའི་སྒང་ལས་ཏེ་ལེགས་ཤོམ་གྱི་གྲངས་སུ་ཨིན་ཟེར་ཞུ་ནི་ལགས། ད་འདི་ནང་ལུ་གྲངས་ཅིག་ཡོད་པའི་གི་གྲངས་སུ། དེ་ལས་མར་ད་མར་ད་འབད་བའི་སྒང་ལས་ཏེ་མར་ད་མར་ད་བབས་བབས་ཨ་ནི་བབས་ཏེ་འགྱོ་བའི་སྒང་ལས་ཏེ་ངན་ལྷད་འདི་དར་ཁྱབ་ངན་ལྷད་འདི་ཡར་ད་འགྱོ་བའི་གི་གྲངས་སུ་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ནཱ་གིས་ཧིང་སངས་ས་སྦེ་གསལ་གནང་སྟེ་ལགས། ད་འདི་དང་གཅིག་ཁར་ལུ་རྒྱལ་ཡོངས་གྲངས་ཅན་གྱི་བརྟག་ཞིབ་འདི་འབད་བའི་གི་སྐབས་ལུ་ང་བཅས་རའི་རྒྱལ་ཁབ་ནང་ལུ་ལས་སྡེ་དང་ལས་ཁུངས་ལེ་ཤ་ར་འདུག་སྨོ་ལགས། ལས་སྡེ་དང་ལས་ཁུངས་ལེ་ཤ་ཡོད་པའི་གི་གྲས་ཁ་ལས་ཏེ་ནཱ་གིས་ཧ་ལམ་ལས་སྡེ་དང་ལས་ཁུངས་191ཙམ་ཅིག་འདི་ནང་ལུ་གྲལ་གཏོགས་འབད་ནུག་ཟེར། ཏེ་དེ་བ་མེན་པའི་གི་ལས་ཁུངས་དང་ལས་སྡེ་ལེ་ཤ་ར་ཡོད་ཟེར། ད་ལས་ཁུངས་དང་ལས་སྡེ་191ལུ་གཞི་བཞག་སྟེ་གིས་སྦེ་ཏེ་ཨ་ནི་གི་སྙན་ཞུ་བཏོན་དགོ་མི་འདི་གཙོ་བོ་ག་ཅི་ལས་བརྟེན་ཏེ་སྨོ་ཟེར། ཨ་ནི་ལས་སྡེ་འདི་ཚུ་ར་བཙུགས་དགོ་མི་འདི་ག་ཅི་ལས་བརྟེན་ཏེ་སྨོ། སོ་སོ་འདི་ཚུ་ག་དེ་སྦེ་ཚུད་མ་ཚུད་སྨོ་ཟེར་མི་ཅིག་འདི་ནང་ལུ་ཁྱད་ཆོས་ཚང་དགོཔ་ཅིག་ཡོད་པས་ན། ལགས། ད་དེ་བཟུམ་སྦེ་ང་བཅས་ཀྱིས་ད་ང་བཅས་ར་གི་ད་ཞིབ་འཚོལ་ནང་འབད་བ་ཅིན་ང་བཅས་ཀྱི་རི་སརཆ་ཀ་རའི་ཊི་རི་ཡ་ཟེར་ཅིག་ཡོད་པ་ལགས། ལགས། ད་ཨ་ནི་གི་ང་བཅས་ཀྱི་ཐབས་ལམ་ད་ང་བཅས་ཀྱི་འདི་ནང་ལུ་རྩིས་ཐངས་ཅིག་ཡོད་ཟེར་ཞུ་ནི་ལགས། ད་འདི་ནང་ལུ་རྩིས་ཐངས་འདི་ག་དེ་སྦེ་སྨོ་ཟེར་བ་ཅིན་ད་ང་བཅས་ཀྱི་ད་ལྟོ་གི་རྒྱལ་ཡོངས་གྲངས་ཅན་བརྟག་ཞིབ་འདི་འཆར་ལོ་2024དང་25 གི་བར་ན་གི་ད་ཞབས་ཏོག་ལེན་མི་དང་ཞབས་ཏོག་སྤྲོད་མི་གཉིས་ཆ་ར་གི་ད་འདི་ནང་ལུ་ང་བཅས་ཀྱིས་འགོ་དང་འགོ་ལས་ར་འཆར་ལོ་འགོ་མ་བཙུགས་ཀྱི་ཧེ་མ་ལས་ང་བཅས་ཀྱིས་ག་ར་ཡོད་ས་འདི་ཚུ་ལུ་ད་ག་ར་ལས་སྡེ་དང་གཙུག་སྡེ་འདི་ཚུ་ལུ་ག་ར་ཡི་གུ་བསྐྱལ་འོང་ཟེར་ཞུ་ནི་ལགས། ད་ལོ་གཅིག་གི་ནང་འཁོད་ནང་ལུ་ཁྱེད་ཀྱིས་ད་ཞབས་ཏོག་ལེན་མི་འདི་ག་དང་ག་ཡོདཔ་ཨིན་ན། མི་ག་དེམ་ཅིག་གིས་ནང་ན་ཞབས་ཏོག་ལེན་ཡི་ག་དེ་ད་དེ་ནང་དེ་གི་ཐོ་བཀོད་བཞག་ཟེར། ཏེ་མཇུག་ལུ་ང་བཅས་ཀྱིས་དེ་ཐོ་ལེན་ཞིནམ་ལས་ད་ཐོ་འདི་ཚུ་ག་ར་ལེན། ཏེ་ལེན་ཚར་བའི་གི་མཐའ་མ་ལུ་ང་བཅས་ག་ཅི་འབད་ནི་ཟེར་བ་ཅིན་ད་འདི་ནང་ལུ་ཡང་ང་བཅས་ཀྱིས་དོ་རུང་ཀ་རའི་ཊི་རི་ཡ་སོ་སོ་འདི་ནང་ལུ་ང་བཅས་ཀྱིས་རྩིས་ཐངས་སོ་སོ་ཡོད་ཟེར་ཞུ་ནི། ད་འདི་ནང་ལུ་ལེན་འབདཝ་ད་ལུ་ང་བཅས་ཀྱིས་ད་ཕར་ཞབས་ཏོག་ལེན་མི་གི་མི་འདི་མི་བདུན་ལས་ཉུང་པ་ཅིན་འདི་ནང་ལུ་ཡང་ལོ་གཅིག་ནང་ལུ་མི་བདུན་ལས་ཉུང་པ་ཅིན་འདི་ནང་ལུ་ཡང་ང་བཅས་ཀྱིས་མི་རྩི་ཟེར་ཞུ་ནི། ད་འདི་ག་ཅི་སྨོ་ཟེར་བ་ཅིན་ཟླཝ་རེ་རེ་ལུ་གི་འདི་གི་ཟླཝ་རེ་རེ་ནང་ལུ་མི་རེ་རེ་ཡང་མ་ཚང་བས་པ་ལགས། ད་ཨ་ནི་འབདཝ་ད་ལུ་འདི་ཡང་ང་བཅས་ཀྱིས་མི་བཏུབ་ཟེར་ཞུ་ནི། ད་དེ་བཟུམ་སྦེ་གཉིས་པ་ལུ་ང་བཅས་ག་ཅི་འབད་ནི་ཡོད་ཟེར་བ་ཅིན་ང་བཅས་ཀྱི་རྒྱལ་ཡོངས་རྩིས་ཞིབ་དབང་འཛིན་གྱིས་ད་འདི་ནང་ལུ་ལོ་བསྟར་གྱི་སྙན་ཞུ་འདི་ཚུ་ད་ཨོ་ཌིཊ་ཀི་ལི་ཡ་རེནསི་འདི་ཚུ་ག་དེ་སྦེ་འདུག་ག། ཨོ་ཌིཊ་གི་རི་པོརཊ་འདི་ཚུ་ག་དེ་སྦེ་འདུག་ག། ད་འདི་ནང་ལུ་ད་གཉིས་པ་ལྷོདཔ་ད་ལུ་ང་བཅས་ཀྱི་ངན་ལྷད་ནང་ལུ་ད་གཙུག་སྡེ་འབད་རུང་ད་གཞན་མི་ཡོད་ས་ག་དེ་སྦེ་འདུག་པས་ཟེར་རུང་ད་འདི་ནང་ལུ་ང་བཅས་ངན་ལྷད་ནང་སྙན་ཞུ་ག་དེམ་ཅིག་ལྷོད་ནུག་ག་ཅིག་འདི་བལྟ་འོང་ཟེར་ཞུ་ནི། དེ་ལས་གསུམ་པ་ལྷོདཔ་ད་ལུ་ང་བཅས་ཀྱི་ལཱ་གི་ད་ཉེན་ཁ་ག་དེ་སྦེ་ཡོད་ག། ཉེན་ཆེན་ག་དེ་སྦེ་ཡོད་ག། ད་འདི་བལྟ་འོང་ཟེར་ཞུ་ནི་ལགས། ད་དཔེ་འབད་བ་ཅིན་ད་ང་བཅས་ཀྱི་ལཱ་འདི་གནམ་མེད་ས་མེད་དུས་རྒྱུན་དུ་ད་ཉིན་རེ་ཆད་མེད་པར་ད་མི་དང་གཅིག་ཁར་འབྲེལ་བ་འཐབ་དགོ་པས། ད་དཔེ་འབད་བ་ཅིན་ད་དངུལ་ཁང་བཟུམ་ཅིག་འབད་བ་ཅིན་ད་བི་ཨེན་བི་བྷུ་ཊཱན་ནེ་ཤ་ནཱལ་བེངཀ་སྨོ་ལགས། འབྲུག་གི་དངུལ་ཁང་བཟུམ་ཅིག་འབད་བ་ཅིན་ད་འདི་ནང་ལུ་ང་བཅས་ཀྱི་ད་ཉིནམ་རེ་ཆད་མེད་པར་མི་ད་འདི་ནང་ལུ་ཞབས་ཏོག་ལེན་དགོ་པས་ལགས། ད་ཨ་ནི་འབདཝ་ད་ལུ་འདི་ཨ་ཕི་གཙུག་སྡེ་འདི་འབད་རུང་འབད་དེ་འབད་ཟེར་རུང་ཡང་ཅིན་ད་ཡོད་ས་འབད་དེ་འབད་ཟེར་རུང་ད་འདི་ཨ་ཙི་ཉེན་ཁ་ཆེཝ་སྦེ་མཐོངམ་མས་ཟེར་ཞུ་ནི་ལགས། ད་འདི་ནང་ལུ་ག་ཅི་སྨོ་ཟེར་བ་ཅིན་ངན་ལྷད་ཀྱི་ཉེན་ཁ་འདི་སྦོམ་འདུག། ད་ཉིནམ་ད་རེ་ཆད་མེད་པར་མི་བཅའ་མར་གཏོགསཔ་ད་ལུ་ད་འདི་ནང་ལུ་ཉིནམ་རེ་ཆད་མེད་པར་མི་ད་འབྲེལ་གཏོགས་འབད་བའི་སྐབས་སུ་ལུ་ད་ངན་ལྷད་འདི་འབྱུང་སྲིད་ནི་གི་ཉེན་ཁ་འདུག་པ་ལགས། ད་དེ་བཟུམ་སྦེ་ད་ ད་དཔེ་འབད་བ་ཅིན་ད་མ་པ་ལས་ཞབས་ཏོག་གནམ་མེད་ས་མེད་ལེན་དགོཔ་མེད། མི་དང་གཅིག་ཁར་འབྲེལ་བ་གནམ་མེད་ས་མེད་འཐབ་དགོཔ་མེད་འབད་བ་ཅིན་འདི་ཉེན་ཁ་གནམ་མེད་ས་མེད་མེདཔ་སྦེ་མཐོངམ་མས་ཟེར་ཞུ་ནི། ད་ག་ཅི་སྨོ་ཟེར་བ་ཅིན་མི་དང་གཅིག་ཁར་ར་འབྲེལ་བ་མེད་པ་ཅིན་ད་ངན་ལྷད་འདི་འབྱུང་ནི་གི་ས་གོ་ཅིག་ཡང་མིན་འདུག་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ད་ངན་ལྷད་འབྱུང་ནི་གི་ས་གོ་འདི་ད་ཨ་ནི་གསུམ་ནང་ད་ང་བཅས་ཀྱིས་ད་ཀའི་ཊི་རི་ཡ་འདི་ཨ་ནི་གསུམ་ནང་ཆ་བཞག་སྟེ་གིས་སྦེ་ད་དེ་ལས་འགོ་བཙུགས་ཟེར་ཞུ་ནི། ལགས་སོ། ད་ནཱ་གི་སྙན་ཞུ་འདི་བཏོན་ནི་གི་དོན་ལས་ཏེ་ཡིག་ཚང་དང་ལས་སྡེ་འདི་ཚུ་ནཱ་གིས་གདམ་འཐུ་འབད་བའི་གི་སྐབས་ལུ་ཏེ་འདི་ནང་ལུ་ཁྱད་ཆོས་འདི་ཚུ་ཚང་དགོཔ་འདུག་སྨོ་ལགས། མི་གཅིག་ཁར་ལུ་འབྲེལ་བ་ག་དེ་སྦེ་འཐབ་དོ་ག། འདི་ནང་ལུ་འབྲེལ་བ་འཐབ་པའི་གི་སྐབས་ལུ་ངན་ལྷད་ཀྱི་ཉེན་ཁ་ག་དེ་སྦེ་འདུག་ག། འདི་ཚུ་གུ་གཞི་བཞག་སྟེ་གིས་སྦེ་གདམ་འཐུ་འབདཝ་ཨིན་ཟེར། ད་འཕྲོ་མཐུད་དེ་གིས་སྦེ་ནཱ་གིས་ཨ་ནི་ཅིག་ལགས། ད་དུས་ཅི་གི་རྒྱལ་ཡོངས་གྲངས་ཅན་བརྟག་ཞིབ་ཀྱི་སྙན་ཞུ་དང་འཁྲིལཝ་འདྲཝ་ཅིག་འབད་བ་ཅིན་ང་བཅས་ར་ཆགས་སྡང་ཕྱོགས་རིས་འབད་མི་ཡིག་ཚང་ནང་འབད་དེ་འབད་སོང་ཅི་རུང་ད་དེ་བཟུམ་སྦེ་ལས་སྡེ་ཁག་ག་ཏེ་ར་འབད་དེ་འབད་སོང་ཅི་རུང་ཨ་ཙི་ཙི་ཉེན་ཁ་ཆེ་སུ་སྦེ་ཐོན་ཏེ་སྦེ་འདུག་པ་ལགས། ད་ཨ་ནི་ཏེ་ནཱ་ཞིབ་འཚོལ་མཛད་མི་ཅིག་འབདཝ་ད་ནཱ་གིས་ག་དེམ་ཅིག་མཁྱེན་དོ། ཨ་ནི་ཆགས་སྡང་ཕྱོགས་རིས་ཀྱི་སྟབས་མ་བདེཝ་འདི་ག་ཅི་ལས་བརྟེན་ཏེ་སྦེ་ཐོནམ་མས་པ་ལགས། ག་དེ་སྦེ་ཐོན་སོངམ་སྨོ་ལགས་ཨ་ནི་འདི། ལགས། ད་འདི་ནང་ལུ་ང་བཅས་ཀྱི་དུས་ཅི་གི་རྒྱལ་ཡོངས་གྲངས་ཅན་བརྟག་ཞིབ་ཀྱི་ད་སྙན་ཞུ་ལྟར་དུ་འབད་བ་ཅིན་ད་ཕྱོགས་རིས་དང་ཕྱོགས་ལྷུང་ཟེར་སྨོ་ལགས། ད་འདི་ནང་ལུ་སྟབས་མ་བདེཝ་ཅིག་ད་འདི་ནང་ལུ་ཨ་ཙི་མཐོ་སུ་ཅིག་སྦེ་ད་ངན་ལྷད་འདི་ཨ་ཙི་དར་ཁྱབ་འགྱོ་དོ་བཟུམ་ཅིག་སྦེ་མཐོངམ་མས་ཟེར་ཞུ་ནི། ད་འདི་ཡང་ག་ཁྱབ་ཟེར་བ་ཅིན་དང་ཕུ་ང་བཅས་ད་སྤྱི་ལས་འབད་བ་ཅིན་འབྲུག་རྒྱལ་ཁབ་ད་རྒྱལ་ཁབ་ཆུང་ཀུ་ལཱ་ཁག་ཅིག་སྦེ་འབདཝ་ད་ལུ་ད་གཉིས་ཟེརཝ་ད་ལུ་ག་ར་ངོ་ཤེསཔ་འདྲིས་ཤེསཔ་སྨོ་ལགས། ད་གཅིག་གིས་གཅིག་ངོ་ཤེསཔ་གཅིག་གིས་གཅིག་འདྲིས་ཤེསཔ་གཅིག་གིས་གཅིག་ཕམ་སྤུན་ཆ་གཅིག་གིས་གཅིག་ཆ་རོགས་གཅིག་གིས་གཅིག་འདུ་ཤེས་བསྐྱེད་མི་ཙང་ཙ་མས་པ་ལགས། ད་གཉིས་ཟེརཝ་ད་ལུ་ང་བཅས་དང་ཕུ་གི་སྔར་སྲོལ་ལམ་ལུགས་ཅིག་ཡང་འདུག་སྨོ་ལགས། ད་ཆགས་སྡང་ཕྱོགས་རིས་ད་རང་གི་ཨིན་ཟེར་ཚུར་འཐེན་ནི་དང་ཕར་གྱི་ཨིན་ཟེར་ཕར་ཕུད་རྐྱབ་ནི་འདི་ཏེ་ག་ཏེ་ཡང་འབྱུང་སྲིད་པས་སྨོ་ལགས། ད་ཨ་ནི་འབདཝ་ད་ལུ་ད་རེས་ནངས་པ་གི་དུས་ལུ་ད་དུས་ཅི་གི་ད་སྙན་ཞུ་ལྟར་དུ་འབད་བ་ཅིན་དེ་སྦེ་ད་རང་གི་ཨིན་ཟེར་ཚུར་འཐེན་ནི་རོགས་ཀྱི་ཨིན་ཟེར་ཕར་ཕུད་རྐྱབ་ནི་ཨ་ནི་བཟུམ་སྦེ་ཕྱོགས་ལྷུང་དང་ཕྱོགས་རིས་འབད་མི་གི་ད་ཉེན་ཁ་འདི་སྦོམ་འདུག་ཟེར་ད་འདི་ནང་ལུ་ཐོན་ཡི་ཟེར་ཞུ་ནི་ལགས། ད་འདི་ནང་ལུ་ག་དེ་སྦེ་ཐོན་ཡི་ཟེར་བ་ཅིན་ང་བཅས་ར་གི་ད་ཞིབ་འཚོལ་འབད་བའི་གི་ནམ་དུས་ལུ་ལགས། ད་ཡིག་ཚང་ནང་འབད་དེ་འབད་ཟེར་རུང་ཕྱིའི་གྲངས་ཅན་དང་ནང་གི་གྲངས་ཅན་ཟེར་ང་གིས་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ད་ཕྱིའི་གྲངས་ཅན་འབད་བ་ཅིན་ཕྱི་ཁ་གི་མི་གིས་ད་ནང་ན་ལུ་ད་ཞབས་ཏོག་ལེན་པའི་སྐབས་ལུ་ནང་ན་གི་འགོ་དཔོན་འདི་ཚུ་གིས་ད་འདི་ནང་ལུ་འབད་བཞག་ག་དེ་སྦེ་སྟོནམ་མས་ག། ད་འདི་ནང་ལུ་ད་འགན་འཁྲི་དང་འགན་ཁུར་འདི་ཚུ་ག་དེ་སྦེ་འདུག་ག། ད་ཁོང་ར་ལུ་ད་དཔེ་འབད་བ་ཅིན་ད་ཁོང་ར་ལུ་ད་ཨ་ཙི་རེ་ད་ནང་སོ་འདི་ཚུ་ལེནམ་མས་ག། ད་ག་དེ་སྦེ་འབདཝ་མས་ག་འདི་ད་ཨིན་ཟེར་ཞུ་ནི། ད་དེ་བཟུམ་སྦེ་ནང་གི་གྲངས་ཅན་ཟེར་བ་ཅིན་ཏེ་ནང་ན་གི་མི་ནང་ན་གི་ལཱ་འབད་མི་གི་མི་གིས་ར་ད་ནང་ན་གི་ཏེ་ཁོང་ར་གི་ད་དཔེ་འབད་བ་ཅིན་ལི་ཌར་ཤིབ་ཟེར་སྨོ་ལགས། ད་འགོ་དཔོན་གྱི་འབད་བ་ཅིན་ད་ང་བཅས་ཀྱི་ཨི་ཐི་ཀལ་ལི་ཌར་ཤིབ་ཟེར་ད་འགོ་དཔོན་གྱི་ཀུན་སྤྱོད་རྣམ་གཞག་འདི་ཚུ་ག་དེ་སྦེ་ཡོདཔ་ཨིན་ན་ད་འདི་ཚུ་ང་བཅས་ཀྱིས་ད་ཨིན་ཟེར་ཞུ་ནི་ལགས། ད་དེ་སྦེ་བལྟཝ་ད་ལུ་ག་དེ་སྦེ་འདུག་ཟེར་བ་ཅིན་ད་རང་གི་ཨིན་ཟེར་ཚུར་འཐེན་ནི་དེ་ལས་རང་གི་ཆ་རོགས་ངོ་ཤེསཔ་འདྲིས་ཤེསཔ་སྨོ་ལགས། ད་ཕམ་སྤུན་ཆ་ད་ལྟོ་ཚང་ད་དེ་འབདཝ་ད་ལུ་ད་ཧེ་མ་ད་སློབ་གྲྭ་ནང་སྡོད་པའི་གི་ཆ་རོགས་ཀྱི་སྐབས་ལུ་གི་ཏེ་ཨ་ནི་ཚུ་ཨིན་པ་ཅིན་ཨ་ཙི་ཚུར་འཐེན་དོ་བཟུམ་ཅིག་སྦེ། ཏེ་དེ་མེན་པ་ཅིན་ཏེ་ཨ་ཙི་ངོ་ཤེསཔ་འདྲིས་ཤེསཔ་གནམ་མེད་ས་མེད་མེད་འབད་བ་ཅིན་ཨ་ཙི་ཕར་ཕུད་རྐྱབ་དོ་བཟུམ་སྦེ་ད་དེ་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ལྟོ་གི་ནང་འབད་བ་ཅིན་ཕྱོགས་ལྷུང་དང་ཕྱོགས་རིས་ཀྱི་ཉེན་ཁ་འདི་ཨ་ཙི་ཆེ་སུ་ཅིག་སྦེ་མཐོང་མི་འདི་དེ་སྦེ་ཨིན་ཟེར་ཞུ་ནི་ལགས། ལགས། ད་ཨ་ནི་ཆགས་སྡང་ཕྱོགས་རིས་ཀྱི་ཐད་ཁར་ལྷོདཔ་ད་ལུ་ཡིག་ཚང་དང་ལས་སྡེ་ག་ཏེ་འབད་དེ་འབད་སོང་ཅི་རུང་ཨ་ནི་ཡོད་པའི་གི་སྙན་ཞུ་དང་ཨ་ནི་གི་ཉེན་ཁ་ཐོན་སྲིད་ནི་གི་ཉེན་ཁ་སྦོམ་སྦེ་ར་འདུག་པ་ལགས། ད་ཨ་ནི་འབདཝ་ད་ང་བཅས་ར་དུག་འདི་ཕོརཔ་གང་འཐུང་སྟེ་འབད་སོང་ཅི་རུང་དུག་ར་ཨིན་སྨོ་ལགས། ཏིགཔ་ཅིག་འཐུང་སྟེ་འབད་སོང་ཅི་རུང་དུག་ར་ཨིན་ལགས། ངན་ལྷད་འདི་འབད་དེ་འབད་སོང་ཅི་རུང་སྦོམ་སྦེ་མ་དངུལ་དང་འབྲེལ་བའི་གི་ངན་ལྷད་འབད་དེ་འབད་སོང་ཅི་རུང་འདི་ངན་ལྷད་སྦེ་ར་ཆ་བཞག་དགོ་ལགས། འདི་མེན་པའི་གི་ང་བཅས་ར་སྨན་ཁང་ནང་གྱལ་ཅིག་བཙགས་ཏེ་འབད་སོང་ཅི་རུང་ངོ་ཤེསཔ་འདི་སྔོན་མ་བཙུགས་ད་དེ་འབད་སོང་ཅི་རུང་འདི་ངན་ལྷད་ཀྱི་གྲངས་སུ་ར་ཚུད་དགོ་པ་ལགས། ད་ཨ་ནི་འབདཝ་ད་ངན་ལྷད་ཆུང་ཀུ་ལས་འགོ་བཙུགས་ཏེ་གི་སྦེ་ཏེ་སྦོམ་སྦོམ་འགྱོ་ནི་གི་ཉེན་ཁ་སྦོམ་འདུག་ཟེར། ད་མི་རང་རང་སོ་སོ་གིས་འགན་ཁུར་བསྣམས་ཏེ་གི་སྦེ་ཨ་ནི་ངན་ལྷད་ཀྱི་སྟབས་མ་བདེཝ་ཡོད་མི་འདི་ཚུ་སྙན་ཞུ་འབད་དེ་གི་སྦེ་སེལ་དགོཔ་ཁག་ཆེ་བས་ལགས། ད་ཨ་ནི་འབདཝ་ད་ངན་ལྷད་ཀྱི་སྟབས་མ་བདེཝ་ཆུང་ཀུ་ཅིག་ད་ཅི་ཞུ་དོ་བཟུམ་སྦེ་གྱལ་ནང་ལུ་ཆགས་སྡང་ཕྱོགས་རིས་ཅིག་ཐོན་ཏེ་འབད་སོང་ཅི་རུང་འདི་ཚུ་སྙན་ཞུ་འབད་ས་གི་ས་གོ་ཅིག་ཡོད་ག་ཟེར། སྙན་ཞུ་འབདཝ་འདྲཝ་ཅིག་འབད་བ་ཅིན་ག་ཏེ་འབད་དགོཔ་སྨོ་ཟེར་མི་ཅིག་ལགས། ལགས་སོ། ད་འདི་ནང་ལུ་ང་བཅས་ཀྱིས་ད་ངན་ལྷད་ཟེར་མི་འདི་ད་ཆུང་ཀུ་སྒང་ལས་ར་སེལ་ད་པ་ཅིན་འདི་དྲག་ཟེར། ད་ག་ཅི་སྨོ་ཟེར་བ་ཅིན་ངན་ལྷད་ཟེར་མི་འདི་སྦོམ་ཆུང་ག་ཡང་མེད་སྨོ་ལགས། ད་སྦོམ་ཆུང་མེད་པའི་གི་ད་ག་དེ་སྦེ་ཨིན་ཟེར་བ་ཅིན་ད་ང་བཅས་ཀྱིས་ངན་ལྷད་འདི་དེ་སྦེ་གཟིགསཔ་འདྲཝ་ཅིག་འབད་བ་ཅིན་ལགས། ད་གཅིག་ལས་འབད་བ་ཅིན་གཙུག་སྡེ་འབད་རུང་འདྲ། གཅིག་ལས་འབད་བ་ཅིན་ད་ལས་སྡེ་གཙུག་སྡེ་ཡིག་ཚང་ག་ཏེ་འབད་ཅི་རུང་ད་ང་བཅས་ཀྱིས་ད་གསང་སྒྲོམ་ཟེར་སླབ་སྦེ་ང་བཅས་ཀྱིས་གསང་བའི་གི་ཐོག་ལས་ད་འདི་ནང་ལུ་སྙན་ཞུ་བཙུགས་ནི་གི་འདི་ཡང་ཡོད་ཟེར་ཞུ་ནི། ད་འདི་ངེས་གཏན་སྦེ་བཙུགས་དགོ་པས། ད་དེ་སྦེ་བཙུགས་ཏེ་གི་ད་འདི་ནང་ལུ་ང་བཅས་ཀྱི་མི་སེར་འདི་ཚུ་གིས་ག་ཏེ་ག་འབད་དེ་འབད་སོང་ཅི་རུང་འདྲ་ལགས། ད་དེ་སྦེ་གཟིགསཔ་འདྲཝ་ཅིག་འབད་བ་ཅིན་ངན་ལྷད་དེ་སྦེ་གཟིགསཔ་འདྲཝ་ཅིག་འབད་བ་ཅིན་ད་ས་ཇེ་ཤཱན་བོགསི་ཟེར་སྨོ་ལགས། ང་བཅས་ཀྱིས་ད་གསང་བའི་གི་སྙན་ཞུ་འབད་མི་ད་ང་བཅས་ཀྱིས་ད་སྙན་ཞུ་འདི་ནང་ཕུལ་རུང་ཡང་བཏུབ་ཟེར་ཞུ་ནི་ལགས། དེ་མེན་པ་ཅིན་ད་ཡིག་ཚང་འདི་ནང་གི་ཡང་ཅིན་ད་ལས་སྡེ་འདི་ནང་གི་འགོ་དཔོན་ད་དེ་ལས་སྦོམ་མི་གི་འགོ་དཔོན་ཅིག་ལུ་ཞུ་རུང་ཡང་བཏུབ་ཟེར་ཞུ་ནི། ད་དེ་མེན་པ་ཅིན་ད་ག་དེམ་ཅིག་སྦེ་འདི་ནང་ལུ་ད་ཞུ་ནི་གི་ད་དཔེ་འབད་བ་ཅིན་ལགས། ད་ཡིག་ཚང་ཅིག་ནང་ལཱ་འབད་ད་རང་གི་འགོ་དཔོན་གྱིས་དེ་སྦེ་ལཱ་འབད་ས་མཐོང་། ཏེ་འདི་ནང་ལུ་ང་བཅས་ར་སྟབས་མ་བདེཝ་མཐོང་ནི་མས། ད་དེ་སྦེ་ད་ངོ་ཐིག་ད་ངན་ལྷད་ཀྱི་ལཱ་ད་རེས་ཨིན་མས། ད་ང་ཨ་ནཱ་ཞུ་བ་ཅིན་ད་སྟབས་མ་བདེཝ་ཐོན་ནི་མས་ཟེར་གསུངས་པ་ཅིན་ད་ངན་ལྷད་བཀག་དམ་ལྷན་ཚོགས་ནང་ལུ་ད་ང་བཅས་ཀྱིས་ད་རེས་སྐབས་ཅིག་འབད་བ་ཅིན་ད་དེང་སང་གི་ལམ་ལུགས་ལྟར་དུ་སྨོ་ལགས། ད་དེང་སང་གི་ལམ་ལུགས་ལྟར་དུ་ཡོངས་འབྲེལ་གྱི་ཐོག་ལས་ད་ང་བཅས་ཀྱིས་ཡར་ལུ་ཞུ་བ་འབད་ནི་གི་ས་གོ་ཡང་ཡོད། ད་དེ་མེན་པ་ཅིན་ད་རང་རྐྱང་རང་གིས་སྦེ་དངོས་སུ་སྦེ་ཡར་བྱོན་ཏེ་འབད་ཟེར་ཅི་རུང་ང་བཅས་ལྟ་བུ་ན་བུ་ར་བྱོན་པ་ལས་བཟོ་ཡི་ཟེར་ཞུ་ནི་ལགས། ད་འདི་ནང་ལུ་ག་ཅི་སྨོ་ཟེར་བ་ཅིན་ད་འབྲུག་པའི་གི་མི་ག་ར་ཡོན་ཏན་ཡོད་མི་ཙང་ཙང་ཨིན་ན་ཟེར་བ་ཅིན་དེ་སྦེ་མི་བདེན་ཟེར་ཞུ་ནི། ད་ལ་ལུ་ཅིག་ཡོན་ཏན་མེད་སྨོ་ལགས། ཡོན་ཏན་མེདཔ་ད་ལུ་ད་ཡོངས་འབྲེལ་གྱི་ཐོག་ལས་འདི་ད་ཡར་ལུ་ཞུ་བ་བཀལ་མི་ཚུགས། ཨིན་དེ་གིས་འབད་ཟེར་ཅི་རུང་རང་དངོས་སུ་སྦེ་ཡར་བྱོན་པ་ཅིན་དེ་ཡང་བཏུབ་ཟེར་ཞུ་ནི་ལགས། དངོས་སུ་སྦེ་ཡར་བྱོན་པ་ཅིན་ང་བཅས་ལྟ་བུ་ན་བུ་ར་ང་བཅས་ཀྱིས་བྱོན་པ་ལས་སོ་འོང་། ད་བྱོན་པ་ལས་སོ་ཕུལཝ་ད་གཅིག་ཁར་ལུ་ནཱ་བུ་ཚུ་ལུ་ག་ཅི་སྦེ་ད་འདི་ནང་ལུ་མི་ཨ་ཕི་འདི་གིས་ད་ང་བཅས་ལུ་གསང་ད་སྙན་ཞུ་འབད་དེ་ཟེར་མི་འདི་ང་བཅས་ཀྱིས་ནམ་ཡང་ད་ཕྱི་ཁར་སྟོན་ནི་མེད་ཟེར་ཞུ་ནི། ད་ག་ཅི་ར་འབད་རུང་ང་བཅས་ཀྱིས་གསང་བ་གི་ཐོག་ལས་ལགས། ད་གསང་བ་སྦེ་བཞག་ན་ཟེར་གསུངས་པ་ཅིན་ང་བཅས་ལྟ་བུ་ན་བུ་ར་གསང་བ་སྦེ་ར་བཞག་འོང་། ད་དཔེ་འབད་བ་ཅིན་ད་ནཱ་ལས་སྙན་ཞུ་འབད་འབད་བ་ཅིན་ད་ཅི་འབད་བ་ཅིན་ད་ང་བཅས་ཀྱི་ཡིག་ཚང་གི་ནང་ན་ལུ་ཡང་གཅིག་གིས་གཅིག་མ་ཤེས་པར་སྡོད་འོང་ཟེར་ཞུ་ནི་ལགས། ད་ག་གིས་འབད་ཡི་ག་ག་དེ་སྦེ་འབད་ཡི་ག་འདི་ག་ར་ང་བཅས་ཀྱིས་གསང་བ་གི་ཐོག་ལས་འབད་འོང་། ད་ཨ་ནི་བཟུམ་འབདཝ་ད་ལུ་ད་དེ་སྦེ་བྱེལཝ་འདྲཝ་ཅིག་འབད་བ་ཅིན་ལགས། ད་ངན་ལྷད་བྱུང་སྲིད་པའི་གི་ས་གོ་མཐོང་། ད་དེ་སྦེ་འབད་བ་ཅིན་ད་ལྟ་བུ་ན་བུ་ར་ང་བཅས་འབད་ས་ད་ཡར་ཡིག་ཚང་ནང་བྱོན་ན་ཡང་ཅིན་ད་ཡོངས་འབྲེལ་གྱི་ཐོག་ལས་ཟེར་ན་ད་ཡོངས་འབྲེལ་གྱི་ཐོག་ལས་འབད་བ་ཅིན་ད་འདི་ནང་ལུ་ང་བཅས་ཀྱིས་ག་ཅི་ཁྱད་པར་ག་ཅི་ཡོད་ཟེར་བ་ཅིན་ཡོངས་འབྲེལ་གྱི་ཐོག་ལས་ང་བཅས་ལུ་སྙན་ཞུ་འདི་འབདཝ་འདྲཝ་ཅིག་འབད་བ་ཅིན་ད་སྙན་ཞུ་འདི་ད་དེ་བཞིན་དུ་ང་བཅས་ཀྱིས་ད་གནས་སྟངས་ག་ཏེ་ཅིག་ཡོད་ཅི་ག། ད་ཨིན་ཝེསི་ཊི་གེཊ་ད་འདི་ནང་ལུ་བརྟག་ཞིབ་འབད་དོ་ག་མ་འབད་ག། ད་འདི་ནང་ལས་ད་འདི་གི་ཤུལ་མམ་གྱི་ས་གོ་འདི་ག་ཏེ་ཡོད་ཅི་ག། ད་ང་བཅས་ཀྱིས་འདི་ཨཔ་ཌེཊ་འབད་དེ་གིས་ལྟ་བུ་ན་བུ་ར་འདི་ནང་ལུ་ང་བཅས་ཀྱིས་ད་ཐོ་བཀོད་སྦེ་བཞག་ནི་ཡོད་ཟེར་ཞུ་ནི་ལགས། ཏེ་ནཱ་བུ་ཚུ་གིས་ད་ལྟ་བུ་ན་བུ་ར་གཟིགས་ཚུགས་ཟེར་ཞུ་ནི། ལགས། ད་ནཱ་གིས་གསུངས་དོ་སྨོ་ལགས། ང་བཅས་ར་ངན་ལྷད་ཆུང་ཀུ་ཅིག་ལས་མེད་དེ་འབད་ཟེར་ཅི་རུང་འདི་ཚུ་སྙན་ཞུ་འབད་ནི་གི་དོན་ལས་ཡིག་ཚང་དང་ལས་སྡེ་ཁག་ནང་ལས་ཕར་བསམ་འཆར་འདི་ཚུ་བཀོད་ནི་གི་སུ་ཇེ་ཤཱན་བོགསི་ཟེར་སླབ་མས་སྨོ་ལགས། ཨ་ནི་འདི་ཚུ་ཡང་བཙུགས་ཏེ་ཡོད་ཟེར། དེ་བཟུམ་སྦེ་ཡོངས་འབྲེལ་གྱི་ཐོག་ལས་འཆར་སྒོ་འདི་ཚུ་སྒོ་ཕྱེ་སྟེ་ཡོད་ཟེར། ཏེ་དེ་མེན་ཡང་ཡིག་ཚང་ནང་ར་བྱོན་ཏེ་འབད་ཟེར་ཅི་རུང་ཡར་ལས་ཞབས་ཏོག་འདི་ཚུ་ཕུལཝ་ཨིན་ཟེར། ད་ཨ་ནི་བསམ་འཆར་གྱི་སྒྲོམ་འདི་གི་ཐད་ཁར་ལྷོདཔ་ད་ལགས། སུ་ཇེ་ཤཱན་བོགསི་གི་ཐད་ཁར་ལྷོདཔ་ད་ལུ་ད་འདི་ནང་ལུ་ལཱ་འབད་མི་ད་ལས་རོགསཔ་ཅིག་གི་ཁ་ཐུག་ལས་བཏུབ་མ་བཏུབ་ངན་ལྷད་ཡོད་པའི་གི་སྐོར་ལས་འདི་ནང་ལུ་བཙུགས་ཏེ་འབད་ཟེར་ཅི་རུང་ཡིག་ཚང་གི་འགོ་དཔོན་ཤུགས་ཡོད་མི་འདི་ཚུ་གིས་འདི་ཚུ་ག་གིས་མ་མཐོང་སྦེ་ཐུགས་བཞག་ནི་གི་ཉེན་ཁ་ཡོད་པ་ལགས། ད་ཨ་ནི་ཉེན་ཁ་འདི་ཐོན་སོངམ་འདྲཝ་ཅིག་འབད་བ་ཅིན་ངན་ལྷད་འདི་ཡར་རུང་ངན་ལྷད་བཀག་དམ་ལྷན་ཚོགས་ལུ་མ་ལྷོད་ནི་གི་ཉེན་ཁ་འདུག་ཟེར། ད་ཨ་ནི་ཉེན་ཁ་འདི་ཚུ་སེལ་ནི་གི་དོན་ལས་ཐབས་ལམ་ག་ཅི་སོ་སོ་བསྟེན་དགོཔ་འདུག་ཟེར་མི་ཅིག་ལགས། ལགས། ད་དེ་བཟུམ་སྦེ་ད་གསང་བའི་གི་ད་གསང་སྒྲོམ་སྨོ་ལགས། ད་ང་བཅས་ཀྱིས་ད་འདི་ནང་ལུ་བཙུགསཔ་འདྲཝ་ཅིག་འབད་བ་ཅིན་ད་དེ་སྦེ་ད་འགོ་དཔོན་འདི་ཚུ་གིས་གསང་བའི་གི་ཐོག་ལས་འདི་ཧེང་སྐལ་ཁོང་ར་གིས་གསང་བའི་གི་ཐོག་ལས་བཞག་ནི་གི་ཉེན་ཁ་ཅིག་འདུག་ལགས། ད་ཨིན་ཏེ་འདི་གསུངས་ཏེ་ཟེར་ཞུ་ནི། ད་དེ་སྦེ་ཡོདཔ་འདྲཝ་ཅིག་འབད་བ་ཅིན་ལགས། ད་དཔེ་འབད་བ་ཅིན་ད་ང་བཅས་ཀྱིས་ད་གསང་བའི་གི་སྒྲོམ་ནང་ལུ་བཀལ་མ་ཚུགསཔ་འདྲཝ་ཅིག་འབད་བ་ཅིན་ལགས། ད་དཔེ་འབད་བ་ཅིན་ད་ཡིག་ཚང་འདི་ནང་ལུ་ང་བཅས་ཀྱི་འགོ་དཔོན་གཅིག་རྐྱངམ་ཅིག་མེན་པར་ལེ་ཤ་ཡོདཔ་སྨོ་ལགས། ད་ཨ་ནི་གི་ནང་ལུ་ད་ཀོ་མིའུ་ནི་ཊི་ཟེར་སླབ་སྦེ་ང་བཅས་ཀྱིས་ད་འདི་ནང་ལུ་ད་ཀོ་མི་ཊི་གི་འདི་ནང་ལུ་བཙུགས་རུང་ཡང་བཏུབ་ཟེར་ཞུ་ནི། ད་དཔེ་འབད་བ་ཅིན་ད་འགོ་དཔོན་གཅིག་གིས་ད་དཔེ་ཅིག་སྦེ་བཞག་གེ་སྨོ་ལགས། མི་སྟོབས་འགོ་དཔོན་གྱིས་ད་མི་སྟོབས་འགོ་དཔོན་གྱིས་དེ་སྦེ་འབད་ས་མཐོང་པ་ཅིན་ལགས། ད་ངན་ལྷད་ཀྱི་ལཱ་འདི་འབད་ས་མཐོང་པ་ཅིན་ད་དཔེ་འབད་བ་ཅིན་ང་གིས་འདི་ད་ང་ར་གི་མི་སྟོབས་འགོ་དཔོན་གྱིས་ད་ལཱ་ངན་ལྷད་འབད་ས་མཐོང་ནུག། དེ་འབདཝ་ད་ལུ་ཨ་ཕི་གསང་སྒྲོམ་ནང་བཙུགས་པ་ཅིན་ག་དེམ་ཅིག་སྦེ་ཁོ་གིས་འཐུ་ནི་གི་ཉེན་ཁ་འདུག། ད་ཁོ་གིས་ད་གསང་བའི་གི་ཐོག་ལས་ཁོ་བཞག་ནི་གི་ཉེན་ཁ་འདུག་ཟེར་གསུངས་པ་ཅིན་ད་འདི་ནང་ལུ་གཞན་མི་གི་འགོ་དཔོན་གཞན་དང་ཡིག་ཚང་གི་འགོ་དཔོན་གཞན་དང་གཅིག་ཁར་ད་འདི་ནང་ལུ་ད་གཅིག་གིས་གཅིག་ད་ནང་འཁོད་ད་དྲི་རུང་ཡང་བཏུབ་ཟེར་ཞུ་ནི་ལགས། ད་གཅིག་གིས་གཅིག་ང་བཅས་ཀྱིས་སླབ་འབད་བ་ཅིན་ད་དཔེ་འབད་བ་ཅིན་ང་གིས་འདི་ང་ར་གི་འགོ་དཔོན་ལུ་སླབ་སྨོ་ཤིག་ལགས། ད་ང་ར་གི་འགོ་དཔོན་གྱིས་འདི་ད་ཞུ་ས་ག་ཏེ་ཨིན་ན་ཁོ་གིས་ད་ཁྲེལ་འགྱོ་སྦེ་ར་བཀལ་དགོ་ཟེར་ཞུ་ནི་ལགས། ད་དེ་མེན་པ་ཅིན་ད་གསང་བའི་གི་ཐོག་ལས་ད་གསང་སྒྲོམ་ནང་ལུ་ང་བཅས་ཀྱིས་བཀལ་ནི་གི་ཡ་ཅིག་ད་དེ་སྦེ་ད་ཉེན་ཁ་ད་ཁོ་ར་གི་འགོ་དཔོན་ངོ་མ་གིས་ད་འགོ་དཔོན་ག་ལུ་ཕོགཔ་ཨིན་ན་ད་འདི་གིས་ད་གསང་བཏང་བཞག་ནི་གི་ཉེན་ཁ་འདུག་ཟེར་གསུངས་པ་ཅིན་ད་ང་བཅས་ཀྱིས་ངན་ལྷད་བཀག་དམ་གྱི་ཡིག་ཚང་ནང་བྱོན་གནང་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ངན་ལྷད་ཟེར་མི་འདི་སྦོམ་ཆུང་ག་ནི་ཡང་མེད་སྨོ་ལགས། ད་ཆུང་ཀུ་ཅིག་ལས་མེད་དེ་འབད་ཟེར་ཅི་རུང་ང་ར་ག་ར་ང་བཅས་ད་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཞི་འདི་ཡང་ངན་ལྷད་རྩ་མེད་བཏང་ནི་འདི་མས། ད་ཨ་ནི་འབདཝ་ད་ལུ་ད་ངན་ལྷད་རྩ་མེད་བཏང་ནི་འདི་ང་བཅས་འབྲུག་མི་ག་ར་གི་རེ་རེ་བཞིན་དུ་གི་འགན་ཁུར་ཨིན་པས་ལགས། ད་ཨ་ནི་འབདཝ་ད་ལུ་ད་ཡིག་ཚང་ནང་དེ་སྦེ་ཐོན་པ་ཅིན་ད་ང་ར་གི་འགོ་དཔོན་ལུ་དེ་སྦེ་ཞུ་བ་བཀལ་བ་ཅིན་ད་ང་ལུ་ད་ཤུལ་ལས་ང་ར་གི་པྲོ་མོ་ཤཱན་ནང་ལུ་ད་ཡང་ཅིན་ཐོ་ཕོག་ནི་གི་ཉེན་ཁ་འདུག་ལོ། ད་ཨ་ནི་སྦེ་ཨིན་ཟེར་ཏེ་ཐུགས་བསམ་བཞེས་མ་ད་ཟེར་ཞུ་ནི། ད་ག་ར་ང་བཅས་ཀྱིས་གསང་བའི་གི་ཐོག་ལས་བཞག་འོང་། ད་དཔེ་འབད་བ་ཅིན་ད་རང་གི་རྩ་བ་སྡོད་མི་གི་འགོ་དཔོན་གྱིས་ཞུ་སྟེ་འབད་ཟེར་ཅི་རུང་ད་འདི་ག་གིས་ཡང་མི་ཤེས་ཟེར་ཞུ་ནི་ལགས། ད་ག་ར་ང་བཅས་ཀྱིས་གསང་བ་གི་ཐོག་ལས་བཞག། ད་ཁོ་ར་གི་ཁོ་ར་ལུ་ཡང་ད་ག་ཐོབ་ལམ་ཅིག་སྨོ་ལགས། ད་ང་བཅས་ཀྱིས་ཡར་ལུ་ད་ག་དེ་སྦེ་འབད་ནི་ཟེར་བ་ཅིན་ད་ ཆུ་དང་འབད་ནི་ཡང་ཟེར་བའི་ཧིང་སངས་ས་སྦེ་ང་བཅས་ཀྱིས་ད་འདི་ནང་ལུ་ཨིན་པ་ཨིནམ་དང་མེན་པ་མེནམ་བཀོད་ནི་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་བ་ད་གསང་བའི་གི་ད་གསང་སྒྲོམ་ནང་ལུ་བཀོད་ནི་གི་ཉེན་ཁ་ད་དེ་སྦེ་འགྱོཝ་འདྲཝ་ཅིག་འབད་བ་ཅིན་ང་བཅས་ཡིག་ཚང་ནང་མཇལ་གནང་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་འབྲུག་མི་ག་ར་གིས་ཐུགས་ཁར་བསྣམ་དགོཔ་ཅིག་འདི་ཏེ་ངན་ལྷད་ལུ་ཆེ་ཆུང་མེད་ཟེར་སྨོ་ལགས། ཏེ་ངན་ལྷད་འབད་ས་མཐོངམ་འདྲཝ་ཅིག་འབད་བ་ཅིན་ཏེ་སྙན་ཞུ་འབད་དགོཔ་འདི་གནམ་མེད་ས་མེད་གལ་ཆེ་དྲགས་ཅིག་ཨིན་པས་ཟེར། ཏེ་སྙན་ཞུ་འབད་ནི་གི་དོན་ལས་གསང་སྒྲོམ་འདི་ཚུ་འདུག། དེ་བཟུམ་སྦེ་ཡོངས་འབྲེལ་ཆ་བགོ་འདི་ཚུ་དགོཔ་ཅིག་ཡོད་པའི་གི་ལོ་རྒྱུས་མས། ཏེ་དེ་སྦེ་མ་བཏུབ་འདྲཝ་ཅིག་འབད་བ་ཅིན་ཡར་ཡིག་ཚང་ནང་བྱོན་ཏེ་གིས་སྦེ་ཏེ་སྙན་ཞུ་འདི་ཚུ་འབད་ཞིནམ་ལས་ང་བཅས་རའི་རྒྱལ་ཁབ་ནང་ལུ་ཏེ་ངན་ལྷད་འདི་རྩ་མེད་ར་འདི་ག་དེ་སྦེ་བཏང་ཚུགས་ག་མི་ཤེས། དེ་འབདཝ་ད་མར་ཕབ་འབད་ཚུགས་ནི་གི་གོ་སྐབས་འདུག་ཟེར་མི་འདི་ག་ར་གིས་ཐུགས་ཁར་བསྣམས་ཞིནམ་ལས་དེ་སྦེ་ར་མཛད་གནང་ནི་གི་རེ་བ་ཡོད་ཟེར། ད་འདི་དང་གཅིག་ཁར་ལུ་ཨ་ནི་ཅིག་ཞུ་དགོ་པས་ལགས། ད་ཉེན་ཁ་ཅིག་འདི་ག་ཅི་ཆེ་ཟེར་བ་ཅིན་མི་སེར་འདི་ཚུ་གིས་ངན་ལྷད་ཡོད་པའི་གི་སྐོར་ལས་བསམ་འཆར་བཀོད་དེ་འབད་སོང་ཅི་རུང་འདྲ། ནཱ་འབད་ས་སྙན་ཞུ་བཀོད་དེ་འབད་སོང་ཅི་རུང་འདྲ། ལས་སྡེ་དང་ཡིག་ཚང་ལ་ལུ་ཅིག་ནང་ལས་ཕར་ག་ར་གིས་དེ་སྦེ་མཛདཔ་མེན་ཟེར་མེན། ལ་ལུ་ཅིག་ནང་ལས་ཕར་སྙན་ཞུ་འབད་དེ་འབད་སོང་ཅི་རུང་ལན་གསལ་ཐོབ་ནི་གི་དོན་ལས་ཟླཝ་ཟླཝ་སྦེ་ཧ་ལམ་ཅིག་ལས་ལན་གསལ་ཐོབ་པའི་ངང་ལས་སྙན་ཞུ་ག་ཅི་གི་སྐོར་ལས་འབད་ག་ཏེ་ཁོ་ར་བརྗེད་ནི་གི་གནས་སྟངས་ཡང་ཤར་ནི་མས་པ་ལགས། ད་ཨ་ནི་འབདཝ་ད་ག་དེམ་ཅིག་སྦེ་ངན་ལྷད་བཀག་དམ་ལྷན་ཚོགས་ལུ་ཨ་ནི་བཟུམ་གྱི་སྟབས་མ་བདེཝ་ངན་ལྷད་ཀྱི་སྟབས་མ་བདེཝ་འདི་ཚུ་སྙན་ཞུ་འབདཝ་འདྲཝ་ཅིག་འབད་བ་ཅིན་ནཱ་གིས་ལན་གསལ་འདི་ཚུ་ག་དེམ་ཅིག་མགྱོགས་པ་གནང་དོ་ཟེར། གདོང་ལེན་འདི་ཚུ་ག་དེམ་ཅིག་མགྱོགས་པ་འབད་དོ་ཟེར་མི་ཅིག་ལགས། ལགས། ད་འདི་གི་ཐད་ཁར་ལུ་ལགས། ད་འདི་གི་ཐད་ཁར་ལུ་ལྷོདཔ་ད་ལུ་ག་དེ་སྦེ་ཨིན་མོ་ཟེར་བ་ཅིན་ལགས། ད་ཅི་ང་གིས་གོང་ལུ་ཞུ་དོ་བཟུམ་སྦེ་ལགས། ནཱ་བུ་ཚུ་གིས་ང་བཅས་ལུ་སྙན་ཞུ་འདི་ཡོངས་འབྲེལ་གྱི་ཐོག་ལས་འབད་བ་ཅིན་ལགས། ཡོངས་འབྲེལ་གྱི་ཐོག་ལས་འབད་བ་ཅིན་ང་བཅས་བདུན་ཕྲག་རེ་རེ་ལུ་ཚར་རེ་རེ་ང་བཅས་ཀྱིས་ད་འདི་ནང་ལུ་ད་ནཱ་གི་གནས་ཚད་འདི་ག་ཏེ་ལུ་ལྷོད་ཅི་ག། གནས་སྟངས་འདི་ག་དེ་སྦེ་ལྷོད་དོ་ག། ད་འདི་ག་ར་ང་བཅས་ཀྱིས་འདི་ནང་བཀོད་འོང་ཟེར་ཞུ་ནི་ལགས། ཨིན་རུང་ད་རང་གི་ད་བརྒྱུད་འཕྲིན་གྱི་ཐོག་ལས་སྦེ་ད་ཡང་ཅིན་ཡར་ཡིག་ཚང་ནང་ལུ་ཞུ་བར་ཆ་ད་དེ་སྦེ་འབད་དེ་འབད་སོང་ཅི་རུང་ང་བཅས་ཀྱིས་ག་དེ་དྲག་དྲག་ག་དེ་མགྱོགས་མགྱོགས་ད་དེ་ང་བཅས་ཀྱིས་སྙན་ཞུ་ད་ཨ་ནེམ་ཅིག་ནང་ལྷོད་དོ་ཟེར་མི་གི་ང་བཅས་ཀྱིས་སྙན་ཞུ་འདི་འབད་འོང་ཟེར་ཞུ་ནི་ལགས། ཨིན་རུང་ད་ད་རིས་ཀྱི་ནངས་པ་འདི་ང་བཅས་ཀྱིས་ད་འཕྲལ་མགྱོགས་སྦེ་ར་འབད་ནི་གི་ས་གོ་འདི་ཡང་ཅིག་ཡོདཔ་སྦེ་མེད་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ད་ལྟོ་ད་འབྲུག་རྒྱལ་ཁབ་ཀྱི་ཡིག་ཚང་ཆ་མཉམ་ནང་ལས་མེན་སྨོ་ལགས། ད་ང་བཅས་ཀྱི་རྐྱངམ་ཅིག་མེན་པར་ཞིནམ་ལས་འབྲུག་རྒྱལ་ཁབ་ཀྱི་ཡིག་ཚང་ཆ་མཉམ་ནང་ག་ཅི་ཡོད་ཟེར་བ་ཅིན་མི་སྟོབས་ཀྱི་དཀའ་ངལ་སྨོ་ལགས། ད་མི་སྟོབས་ཀྱི་དཀའ་ངལ་ད་ཉུང་མི་ད་མི་སྟོབས་འདི་ཉུང་མི་སྒང་ལས་ད་ལཱ་འབད་ནི་གི་ད་གཅིག་གཉིས་གུ་བཀལ་བའི་སྒང་ལས་གཅིག་གུ་གཉིས་བཀལ་གཉིས་གུ་གསུམ་བཀལ་བའི་སྒང་ལས་གནམ་མེད་ས་མེད་ད་ལཱ་གི་ཨ་ཤི་ད་འཕྲལ་མགྱོགས་སྦེ་ར་འབད་མི་ཚུགས་ལགས། ད་འདི་ར་འབད་ར་ཡང་འོང་ལགས། ད་འདི་ར་འབད་ར་ཡང་ང་བཅས་ཀྱིས་བདུན་ཕྲག་གཅིག་ཡང་ཅིན་ད་མཐོ་ར་མཐོ་བ་ཅིན་ད་བདུན་ཕྲག་གཅིག་ཨ་ནཱ་ལས་བརྒལ་ཏེ་གིས་འདི་ང་བཅས་གནམ་མེད་ས་མེད་ད་ཕར་འཕུལ་རྐྱབ་ནི་མེད་ཟེར་ཞུ་ནི་ཡ། ཨིན་པ་ཨིནམ་ད་མེན་པ་མེནམ་སྟོན་ནི། ཨིན་རུང་ཡང་ད་དཔེ་འབད་བ་ཅིན་ད་འདི་ནང་ལུ་རྙོག་བཤེར་འདི་རྙོག་བཤེར་གྱི་ད་གནས་སྟངས་འདི་ཡང་འཁྲིད་དགོ་པས་ཟེར་ཞུ་ནི་ལགས། དཔྱེ་འབད་བ་ཅིན་རྙོག་བཤེར་གྱི་གནས་སྟངས་འདི་གནམ་མེད་ས་མེད་ཆུང་ཀུ་ཅིག་སྦེ་ཏེ་གནམ་མེད་ས་མེད་ད་གུ་ནང་དྲག་ཅིག་མེད་པ་ཅིན་ཏེ་ང་བཅས་ཀྱིས་ད་འཕྲལ་མགྱོགས་སྦེ་ར་ཕུལ་ཚུགས་པ་ལགས། ཏེ་ལ་ལུ་ཅིག་འདི་གནམ་མེད་ས་མེད་ཅུབ་དྲགས་སྦེ་སྨོ་ཤིག་ལགས། གནམ་མེད་ས་མེད་ནང་ན་གཏིང་ཟབ་དྲགས་སྦེ་ཡོད་པ་ཅིན་ད་འདི་ཚུ་ང་བཅས་ཀྱིས་ཞིབ་འཚོལ་དབྱེ་ཞིབ་ལེགས་ཤོམ་སྦེ་མ་འབད་ཚུན་ཚོད་ང་བཅས་ཀྱིས་ཨིན་པ་ཨིནམ་དང་མེན་པ་མེནམ་མ་སྟོན་ཚུན་ཚོད་ང་བཅས་ཀྱིས་ཐད་རི་བ་རི་ཨ་ནི་སྦེ་འབད་ནི་གི་ཉེན་ཁ་ཨ་ནི་འབད་ནི་གི་ད་ལམ་ལུགས་ཅིག་ཡང་མེད། ཨིན་རུང་ང་བཅས་ཀྱིས་ག་དེ་མགྱོགས་མགྱོགས་ད་འདི་ནང་ལུ་ང་བཅས་ཀྱིས་ད་ཁྱོད་ཀྱི་གནས་ཚད་འདི་ཨེམ་ཅིག་གུ་ལྷོད་ཅི་ཟེར་མི་གི་ད་འདི་ནང་ལུ་ང་བཅས་ཀྱིས་ཡོངས་འབྲེལ་གྱི་ཐོག་ལས་ག་ར་འདི་ནང་བཀོད་དེ་གིས་ད་འདི་ནང་གཟིགས་གནང་ཟེར་ལགས། ད་འདི་ནང་གཟིགས་པ་ཅིན་ད་ང་གི་གནས་ཚད་འདི་ཨེམ་ཅིག་གུ་ལྷོད་ནུག་ཟེར་མི་གི་རང་གི་ད་གནས་ཚད་ཅིག་ཡང་ད་རང་གི་གནས་ཚད་ཅིག་ཡང་དགོ་པས་སྨོ་ལགས། རང་གི་ད་བསམ་པ་ཅིག་ཡང་བསམ་ཅིག་ཡང་བཟོ་ནི་མས་པ་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱི་ཧོངས་ལས་འབད་བ་ཅིན་ག་དེ་མགྱོགས་མགྱོགས་ཅིག་འབད་དོ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་འདི་དང་གཅིག་ཁར་ལུ་ང་བཅས་ར་ངན་ལྷད་འདི་ད་ཅི་ཞུ་དོ་བཟུམ་སྦེ་འབྲུག་མི་ག་ར་གིས་ཐུགས་བསམ་ལེགས་ཤོམ་སྦེ་བཞེས་ཏེ་གིས་སྦེ་ཐུགས་ཚ་གྱང་བཞེས་ཏེ་གིས་སྦེ་ཏེ་འདི་མེདཔ་བཟོ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར། འདི་མེདཔ་བཟོ་དགོཔ་འདྲཝ་ཅིག་འབད་བ་ཅིན་མི་རང་རང་སོ་གི་འགན་ཁུར་བསྣམས་ཞིནམ་ལས་ཕྱག་ལཱ་གནང་དགོཔ་འདི་ཁག་ཆེ་བས་ལགས། ད་ཨ་ནི་འབདཝ་ད་ནཱ་ཏེ་ངན་ལྷད་བཀག་དམ་ལྷན་ཚོགས་ནང་ལུ་ཞིབ་འཚོལ་འགོ་དཔོན་གྱི་ཕྱག་འགན་ཅིག་བསྣམས་སྦེ་ཏེ་ཕྱག་ལཱ་གནང་མི་ཅིག་འབདཝ་ད་ལུ་འདི་ནང་ལུ་སྟབས་བདེཝ་མ་བདེཝ་འདི་ཚུ་ག་དེ་སྦེ་ཡོདཔ་ཨིན་ན་ནཱ་གིས་ལེགས་ཤོམ་སྦེ་ར་མཁྱེན་དོ་འོང་ལགས། ཏེ་ང་བཅས་ར་མི་སེར་འདི་ཚུ་གིས་འབད་དེ་འབད་སོང་ཅི་རུང་ངན་ལྷད་བཀག་དམ་ལྷན་ཚོགས་ལུ་སྟབས་མ་བདེཝ་ཨ་ནི་ལས་བརྟེན་ཏེ་སྦེ་ང་བཅས་ཀྱིས་སྙན་ཞུ་འབད་བའི་གི་སྐབས་ལུ་ཁོང་གིས་མཁྱེན་མི་ཚུགས་དོ་མས་ཟེར། སྟབས་མ་བདེཝ་ཨ་ནི་ལས་བརྟེན་ཏེ་ཐོན་དོ་མས་ཟེར་མི་འདི་མཁྱེན་དགོཔ་ཁག་ཆེ་བས་ལགས། ད་ཨ་ནི་འབདཝ་ད་ངན་ལྷད་བཀག་དམ་ལྷན་ཚོགས་ནང་ལུ་ཕྱག་ལཱ་གནང་བའི་གི་སྐབས་ལུ་ངན་ལྷད་འདི་ཚུ་ཏེ་མར་ཕབ་ནི་གི་དོན་ལས་ཕྱག་ལཱ་གནང་བའི་གི་སྐབས་ལུ་འདི་ནང་ལུ་གདོང་ལེན་སྦོམ་ཤོས་ཅིག་ག་ཅི་ཐོནམ་མས་ཟེར་མི་ཅིག་ལགས། ལགས་སོ། ད་འདི་ནང་ལུ་ང་བཅས་ཀྱིས་ད་ངན་ལྷད་བཀག་དམ་ནང་ལུ་ཕྱག་ལཱ་གནང་བའི་སྐབས་ལུ་ལགས། ད་གདོང་ལེན་འདི་ལེ་ཤ་ཡོད་ཟེར་ཞུ་ནི་ལགས། ཨིན་རུང་ང་བཅས་ཀྱིས་ད་དཔེ་འབད་བ་ཅིན་ལགས། ད་ངན་ལྷད་ཀྱི་ད་ངན་ལྷད་འདི་རྩ་མེད་བཏང་དགོཔ་འདྲཝ་ཅིག་འབད་བ་ཅིན་ལགས། ད་འབྲུག་མི་ག་ར་གི་འགན་ཁུར་ཨིན་སྨོ་ལགས། ད་ཐད་རི་བ་རི་ད་ངོ་སྟེགས་འདི་ད་དཔེ་འབད་བ་ཅིན་ངན་ལྷད་འབད་ས་འདི་ངོ་སྟེགས་སྦེ་མཐོང་ནུག་ལགས། དེ་འབདཝ་ད་ལུ་ང་བཅས་ལུ་སྙན་ཞུ་བཀོདཔ་ད་ལུ་མི་ལ་ལུ་ཅིག་གིས་ལགས། ད་རེས་ནངས་པ་ག་དེ་སྦེ་འདུག་ཟེར་བ་ཅིན་མི་སྡེ་བརྡ་བརྒྱུད་ནང་ལས་ཕར་སྨོ་ལགས། ད་ཕེསི་བུཀ་ནང་ད་གདོང་དེབ་ཟེར། ད་འདི་ནང་ལུ་ག་དེ་སྦེ་བཀོདཔ་མས་ཟེར་བ་ཅིན་ཨེ་ནོ་ནི་མཱས་པར་ཊི་སི་པེནཊ་ཨིན་ཟེར་སླབ་པས། ད་ཨ་ནི་སྦེ་ཨིན་ཟེར་སླབ་སྦེ་ཨ་ཙི་རེ་ཏེ་ད་རྒྱས་ཤིང་རྒྱས་པ་སྦེ་བཀོད་ནི་འདི་ག་ནི་ཡང་མིན་འདུག་ལགས། ཨིན་རུང་ད་འདི་ནང་ལུ་ང་བཅས་ར་ཨ་ཙི་རེ་ ད་ཁོང་གིས་ག་ཤེས་མི་ཅིག་བཀལ་བཞག། ད་ང་བཅས་ཀྱིས་ཡར་ལུ་སྙན་ཞུ་འབད་བའི་གི་ད་སྙན་ཞུ་འབད་བར་མ་བྱོན་འབདཝ་ད་ལུ་སྟབས་མ་བདེཝ་འདི་འདི་འདུག་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ད་སྙན་ཞུ་འདི་ངན་ལྷད་ཀྱི་སྙན་ཞུ་འདི་གདོང་དེབ་ནང་ལུ་བཀལཝ་མས། དེ་ཡང་ག་ཨིན་ན་ཡང་ང་བཅས་མ་ཤེས་སྨོ་ལགས། ད་ཨ་ཕི་ནང་ལུ་ད་ཨེ་ནོ་ནི་མཱས་པར་ཊི་སི་པེནཊ་འབད་བཞག། ཏེ་ང་བཅས་ཀྱིས་འདི་ནང་ལུ་ད་ཡར་སྙན་ཞུ་བཀལ་བའི་སྒང་ལས་ཉིནམ་རེ་ད་ང་བཅས་ཀྱིས་ད་ལྟ་ཞིབ་འབད་དགོ་པས་ལགས། ད་ཨ་ནི་འབདཝ་ད་ལུ་ངེས་ཏེ་ད་ངན་ལྷད་འབདཝ་ཨིན་ཐད་རི་བ་རི་ངེས་ཏེ་ག་ཟེར་འདྲཝ་ཅིག་འབད་བ་ཅིན་ང་བཅས་འབད་ས་ལུ་ད་བཅར་གནང་ཟེར་ཞུ་ནི་ལགས། ད་ང་བཅས་འབད་སར་བྱོན་པ་ཅིན་ད་འདི་ནང་ལུ་ང་བཅས་ཀྱིས་སྙན་ཞུ་འདི་ལེགས་ཤོམ་ཐོབ་པས་ལགས། ད་སྙན་ཞུ་ལེགས་ཤོམ་ཐོབ་ད་ར་ད་ག་ཅི་སྨོ་ཟེར་བ་ཅིན་ད་སྙན་ཞུ་ད་ནདཔ་འདི་འདི་དང་འཁྲིལ་འཁྲིལ་བའི་གི་སྨན་ཟ་བ་ཅིན་རྐྱངམ་ཅིག་ནདཔ་དྲགཔ་མས་པ་ལགས། ད་ག་ཅི་སྨོ་ཟེར་བ་ཅིན་ཨ་ཕི་ཨིན་ལོ་ད་དེ་སྦེ་ཨིན་ཟེར་མི་གི་བཀལ་མི་གི་ག་ར་ང་བཅས་ཀྱིས་ཐད་རི་བ་རི་ངན་ལྷད་ཨིན་ན་ཟེར་མི་འདི་ངན་ལྷད་མེན་ཟེར་ཞུ་ནི། ད་ང་བཅས་ཀྱིས་ག་ཅི་སྨོ་ཟེར་བ་ཅིན་ང་བཅས་མི་གིས་འདི་ད་གཞན་མི་གིས་རྙོག་བཤད་གཞན་མི་འདི་ཚུ་ཡོད་དེ་འབད་ཟེར་ཅི་རུང་ཡང་ལགས། ད་ག་ར་ངན་ལྷད་ཨིན་ཟེར་བརྩི་མི་གི་ཡང་ལེ་ཤ་ཅིག་འདུག་པ་ལགས། ད་ངན་ལྷད་ཨིན་པ་ཨིནམ་དང་མེན་པ་མེནམ་འདི་ང་བཅས་ཀྱིས་ག་ཅི་སྨོ་ཟེར་བ་ཅིན་ད་འདི་ནང་ལུ་ཡར་ང་བཅས་ལུ་སྙན་ཞུ་འདི་ལེགས་ཤོམ་སྦེ་སྙན་ཞུ་འདི་ཐད་རི་བ་རི་ཡིག་ཆ་དང་སྦྲགས་ཏེ་གིས་བཀལ་བ་ཅིན་ད་ང་བཅས་ཀྱིས་ད་འདི་ནང་ལུ་ང་བཅས་ཀྱིས་ཆུ་སེར་བ་ཉ་དམ་སྦེ་བཀལ་ནི་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ཡིག་ཚང་ནང་ལུ་ཡང་མ་བཀལ། ད་གདོང་དེབ་ནང་ལས་ཕར་ཙ་རེ་བྲིས་བཞག། ཨ་ནི་འབདཝ་ད་ལུ་ང་བཅས་ལས་གདོང་ལེན་འདི་ཨ་ནི་འདུག་ཟེར་ཞུ་ནི། ད་ངན་ལྷད་བྱུང་བྱུངམ་ཨིན་ན་མེན་ན་ཨིན་མས་ག་ལགས། ད་ངན་ལྷད་བྱུང་བྱུངམ་འབད་བ་ཅིན་ང་བཅས་ཀྱིས་ད་འདི་གི་ར་རྫོང་ས་གི་ས་གོ་མིན་འདུག་ལགས། ད་ཨ་ནི་འབདཝ་ད་ལུ་ད་ར་རྫོང་ས་གི་ས་གོ་ཅིག་ཡོད་པ་ཅིན་ད་ཡིག་ཆ་འདི་ཚུ་དགོ་པས་སྨོ་ལགས། ད་ཨ་ནི་ལས་ད་དཔེ་འབད་བ་ཅིན་ད་མི་སྟོབས་འགོ་དཔོན་གྱིས་ད་ཉིནམ་འདི་ཁར་ལུ་ད་ཕར་ལས་ནང་སོ་ཅིག་ཨམ་ཅིག་ལེན་ཡི་ཟེར་ཨིན་མས་ལགས། ཕར་ལས་ལྐོག་ཟ་ཨམ་ཅིག་ལེན་ཡི་ཟེར་མི་གི་ང་བཅས་ལུ་སྙན་ཞུ་འདི་ཐད་རི་བ་རི་ངེས་ཏེ་སྦེ་དགོ་པས་པ་ལགས། ད་ཨ་ནི་འབདཝ་ད་ལུ་དེ་སྦེ་བཀལ་ནི་གནམ་མེད་ས་མེད་མེདཔ་འབདཝ་ད་ལུ་ད་གདོང་ལེན་འདི་ཨ་ནི་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་མ་འོངས་པ་ལུ་འབད་རུང་ད་ང་བཅས་འབྲུག་པའི་མི་སེར་ག་ར་འབད་དེ་འབད་ཟེར་ཅི་རུང་ད་དེ་སྦེ་འཛོལ་འདྲཝ་ཅིག་འབད་བ་ཅིན་ད་ང་བཅས་འབད་སར་བྱོན་གནང་ཟེར། ད་ང་བཅས་ལྟ་བུ་ན་བུ་ར་ནཱ་བུ་ཚུ་ལུ་ད་འདི་ནང་ལུ་ལྟ་བུ་ན་བུ་ར་ལེགས་ཤོམ་འབད་བའི་གི་གྲངས་སུ་ཨིན་ཟེར་ཞུ་ནི། ད་ཡར་བྱོན་པ་ཅིན་ད་འབྲུག་པའི་མི་སེར་ག་ར་གིས་ད་འབདཝ་མ་ལྟ་ཡ་ཟེར་ཟེར་སྨོ་ལགས། ད་གཅིག་གིས་གཅིག་མཐུན་པ་ཅིན་རྐྱངམ་ཅིག་ང་བཅས་ཀྱིས་ད་ངན་ལྷད་འདི་རྩ་མེད་བཏང་ཚུགས་པས་པ་ལགས། ད་གཅིག་མེན་ད་ངན་ལྷད་བཀག་དམ་ལྷན་ཚོགས་ཀྱིས་རྐྱངམ་ཅིག་འབད་འོང་ཟེར་གསུངས་པ་ཅིན་འདི་མི་བདེན་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ང་བཅས་ཡར་ལུ་མི་སྟོབས་འདི་ཧ་ལམ་ད་150 60ལས་བརྒལ་ཏེ་གིས་མེད་ཟེར། ད་འབྲུག་རྒྱལ་ཁབ་ག་ར་ཚབ་དགོ་མས་སྨོ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་སྙན་ཞུ་ཐོབ་དོ་བཟུམ་སྦེ་ད་ནཱ་བུ་ཚུ་གིས་སྙན་ཞུ་ཐོབ་དོ་བཟུམ་སྦེ་ང་བཅས་ཀྱིས་སྙན་ཞུ་ཐོབ་མི་ཚུགས་པས་པ་ལགས། ད་ཨ་ནི་འབདཝ་ད་ལུ་ད་ནཱ་ལས་ཕར་འབད་དེ་འབད་ཟེར་ཅི་རུང་ད་འདི་ནང་ལུ་སྙན་ཞུ་འབད་བར་བྱོན་གནང་ཟེར། ཡང་ཅིན་ཡོངས་འབྲེལ་གྱི་ཐོག་ལས་མཛད་གནང་ཟེར། ད་ཞུ་བ་འདི་དེ་སྦེ་ཕུལ་ནི། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་མི་སེར་འདི་ཚུ་གིས་འབད་དེ་འབད་ཟེར་ཅི་རུང་ངན་ལྷད་འབད་མི་རེ་ཐོནམ་འདྲཝ་ཅིག་འབད་བ་ཅིན་ཏེ་ནཱ་གི་ཡིག་ཚང་དང་གཅིག་ཁར་ལུ་འབྲེལ་བ་འཐབ་སྟེ་གིས་སྦེ་སྙན་ཞུ་འབད་གནང་ཟེར། སྙན་ཞུ་མ་འབད་མི་ལུ་བརྟེན་ཏེ་སྦེ་ངན་ལྷད་འབད་མི་འདི་ཚུ་བདའ་ཟུན་པ་ལུ་ལཱ་ཁག་འདུག་ཟེར། ད་ག་ར་གིས་ཅི་ལྕོགས་གང་ལྕོགས་ཀྱི་ཐོག་ལས་མཛད་གནང་ཟེར་གྱི་ཞུ་བ་ཨིན་པས་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་ལུ་རྒྱང་མཐོང་དང་རྒྱང་བསྒྲགས་སྙན་གསན་ཞུ་མི་འདི་ཚུ་གིས་འབད་དེ་འབད་ཟེར་ཅི་རུང་རྒྱལ་ཡོངས་གྲངས་རྩིས་བརྟག་ཞིབ་ཀྱི་སྙན་ཞུ་འདི་ག་དེ་སྦེ་ཐོན་ཡི་ག་དང་ཏེ་འདི་ནང་ལུ་ཕྱོགས་རིས་འབད་མི་ག་དེ་སྦེ་ཐོན་ཡི་ག། ཕྱོགས་རིས་འབད་མི་འདི་ཏེ་དུས་ཅི་ཨ་ཙི་ཉེན་ཁ་ཆེ་སུ་ཅིག་སྦེ་དེ་སྦེ་ཐོན་ཏེ་འདུག་ཟེར། ད་ཨ་ནི་འབདཝ་ད་ཕྱོགས་རིས་འབད་མི་ག་ཨིན་ཏེ་འབད་ཟེར་ཅི་རུང་ང་བཅས་རའི་རྒྱལ་ཁབ་ཀྱི་མ་འོངས་འདི་མེདཔ་བཏངམ་མེན་པས་ཟེར། ང་བཅས་རའི་མ་འོངས་ཀྱི་བུ་གཞི་འདི་མེདཔ་བཏངམ་མེན་པས་ཟེར། མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ལས་འགལཝ་ཨིན་པས་ཟེར་མི་འདི་ཐུགས་ཁར་བསྣམས་ཞིནམ་ལས་ནཱ་ལས་ཕར་འདི་ཏེ་དེ་བཟུམ་མཛད་ནི་ལས་འཛེམ་གནང་ནི་གི་རེ་བ་དང་གཅིག་ཁར་མི་སེར་འདི་ཚུ་གིས་འབད་དེ་འབད་ཟེར་ཅི་རུང་ཏེ་འདི་ཚུ་མཛད་ནི་ལས་ག་དེ་དྲག་དྲག་འཛེམ་ཞིནམ་ལས་སེམས་རང་སེམས་བ་སེམས་མེད་ཆུ་རྒྱུན་ཆུ་བ་དང་མེད་ལགས། ཏེ་རང་རང་སོ་གི་སེམས་འདི་རང་རང་སོ་གིས་བཅོ་ཁ་རྐྱབ་ཞིནམ་ལས་ངན་ལྷད་འདི་མ་པ་ལས་མེད་པའི་གི་རྒྱལ་ཁབ་ཅིག་ལུ་བཟོ་གནང་ནི་རེ་བ་དང་གཅིག་ཁར་ད་རེས་ཤུལ་མའི་བདུན་ཕྲག་ནང་འཕྲལ་གྱི་ལས་རིམ་ཕུལཝ་དང་གཅིག་ཁར་སྐུ་ཁམས་བཟང་སྦེ་མཇལ་ཚུགས་པའི་རེ་བ་ཡོད་ཟེར་ཞུ་ནི། བཀའ་དྲིན་ཆེ། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཡོངས་འབྲེལ་ཉེན་སྲུང་དང་འབྲེལ་བའི་བཟོ་རིག་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་7པའི་སྤྱི་ཚེས་21ཕྱི་རུ་ཆུ་ཚོད་4གི་ནང་འཁོད་ཡོངས་འབྲེལ་རིམ་ལུགས་https://erecruit.bt.bt བརྒྱུད་དེ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2343434དང་ཐད་ཀར་ཨང་4*33ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ད་ལས་ཕར་ཚོང་མགྲོན་པ་ཚུ་གིས་གནམ་གྲུའི་ཤོག་འཛིན་ཚུ་ཐད་ཀར་དུ་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་ཐོག་ལས་འབྲུག་མཁའ་འགྲུལ་གྱི་ཡོངས་འབྲེལ་ནང་ལས་ཐོབ་ཚུགས་ཟེར་ཨིན་མས། ཤོག་འཛིན་མཁོ་མངགས་འབད་བའི་སྐབས་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་ཐོག་ལས་ཤོག་འཛིན་མ་བྱིན་པའི་ཧེ་མ་ལས་ཁ་གསལ་ཚུ་བརྟག་ཞིབ་འབད་དེ་ཉེན་སྲུང་དང་ལྡན་པའི་བཞག་འོང་ཟེར་ཨིན་མས། ཞབས་ཏོག་དེ་ལས་བརྟེན་ཚོང་མགྲོན་པ་ཚུ་གིས་ཉེན་སྲུང་དང་ལྡན་པའི་ངང་ལས་བྱ་སྟབས་བདེ་ཏོག་ཏོ་སྦེ་ཤོག་འཛིན་མཁོ་མངགས་འབད་དེ་འཕུར་འགྲུལ་འབད་གནང་ཟེར་ཞུ་ནི། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་དང་ཐིམ་ཕུག་ཁྲོམ་སྡེ་རྫོང་ཁག་ཁྲོམ་སྡེ་ཚོགས་སྡེའི་བཙག་འཐུ་2026གི་ཚོགས་རྒྱུན་གྱི་ཉིནམ་འདི་སྤྱི་ཟླ་བདུན་པའི་སྤྱི་ཚེས་15གཟའ་ཕུརཔ་ལུ་ཨིནམ་ད་ཚོགས་རྒྱུན་བཙུགས་ནི་གི་དུས་ཚོད་འདི་དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་5ཚུན་ཨིན་མས། ཚོགས་རྒྱུན་བཙུགས་མི་ཚུ་གིས་ཚོགས་རྒྱུན་ས་ཁོངས་ནང་རང་སོའི་ངོ་སྤྲོད་ལག་ཁྱེར་ཡང་ན་ཚོགས་རྒྱུན་བཙུགས་མིའི་ངོས་འཛིན་འདྲ་པར་ངོ་མ་ཚུ་བསྣམས་བྱོན་དགོ་ཟེར་ཨིན་མས། ཉིནམ་འདི་ཁར་ལུ་ཐིམ་ཕུག་དང་ཕུན་ཚོགས་གླིང་ཁྲོམ་སྡེ་འོག་ལུ་ཚུད་མི་གཞུང་དང་ལས་སྡེ་ཁག་གི་ཡིག་ཚང་ཚུ་ག་ར་གཞུང་གི་ངལ་གསོ་ཨིནམ་མ་ཚད་ཚོང་ལས་ཆ་མཉམ་ར་སྒོ་བསྡམ་བཞག་དགོཔ་ད་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་338ཅན་མའི་དགོངས་དོན་དང་འཁྲིལ་ལཱ་གཡོག་བྱིན་མི་ཆ་མཉམ་གྱིས་རང་སོའི་འོག་གི་ལས་བྱེདཔ་གང་རུང་ཅིག་གལ་སྲིད་ལཱ་གཡོག་ཆད་མི་དེ་གིས་ཁོ་ཡང་ན་མོ་ད་ལྟོ་ལཱ་གཡོག་ཡོད་མི་ནང་ཉེན་ཁ་འབྱུང་སྲིད་ན་མ་གཏོགས་དེ་མེན་ཁོང་རའི་འབྲེལ་ཡོད་ཚོགས་རྒྱུན་ས་ཁོངས་ནང་ཚོགས་རྒྱུན་བཙུགས་ནི་གི་དོན་ལུ་འགྲོ་འགྲུལ་འབད་ནི་གི་བློ་འདོད་ཡོད་མི་ཚུ་ལུ་རྒྱུ་མཚན་ལྡན་པའི་ངལ་གསོ་བྱིན་དགོ་ཟེར་ཨིན་མས། ལཱ་གཡོག་བྱིན་མི་ཚུ་གིས་གལ་སྲིད་དོན་ཚན་338ཅན་མའི་དགོངས་དོན་ལས་འགལ་བ་ཅིན་དོན་ཚན་342ཅན་མ་དང་འཁྲིལ་དང་ལེན་འབད་ནི་ཟེར་ཨིན་མས། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་དང་ཐིམ་ཕུག་རྫོང་ཁག་ཁྲོམ་སྡེ་ཚོགས་སྡེ་བཞི་པའི་བཙག་འཐུ་འདི་སྤྱི་ཟླ་བདུན་པའི་སྤྱི་ཚེས་15ལུ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་དེ་གི་དོན་ལུ་སྤྱི་ཟླ་བདུན་པའི་སྤྱི་ཚེས་14ཕྱི་རུ་ཆུ་ཚོད་6ལས་སྤྱི་ཟླ་བདུན་པའི་སྤྱི་ཚེས་16དྲོ་པ་ཆུ་ཚོད་6ཚུན་ཕུན་ཚོགས་གླིང་གི་སྒོ་ར་འདི་བསྡམ་བཞག་ནི་ཟེར་ཨིན་མས། འབྲེལ་ཡོད་ཡོངས་ཀྱིས་རྒྱལ་སྤྱིའི་ས་མཚམས་ཀྱི་སྒོ་ར་བརྒྱུད་དེ་འགྲོ་འགྲུལ་འབད་མི་ཚུ་གིས་གོང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་བརྒྱད་པའི་སྤྱི་ཚེས་7དྲོ་པའི་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་གྱིས་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་བརྒྱད་པའི་སྤྱི་ཚེས་7དྲོ་པའི་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་རྒྱལ་ཡོངས་དངུལ་ཁང་གི་ཕེསི་བུཀ་པེཇ་ཡང་ན་སྤྱི་ཟླ་བདུན་པའི་སྤྱི་ཚེས་4གི་ཀུན་གསལ་གསར་ཤོག་ནང་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཕྲན་དང་གཅིག་ཁར་17160482ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ནང་སྲིད་ལྷན་ཁག་སྲོལ་འཛིན་དང་རྫོང་ཁག་གོང་འཕེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཕ་ཇོ་སྡིངས་ཉམས་གསོའི་དོན་ལུ་ལྕགས་ཐག་སྤྲིང་ཡོད་མི་དེ་སྤྱི་ཟླ་བདུན་པའི་སྤྱི་ཚེས་14ལས་སྤྱི་ཚེས་21ཉིན་ལྟར་བཞིན་དུ་ཉི་མའི་ཆུ་ཚོད་1ལས་ཕྱི་རུའི་ཆུ་ཚོད་4ཚུན་བཤུབ་ནི་གི་ལཱ་ཚུ་འབད་འོང་ཟེར་ཨིན་མས། ལྕགས་ཐག་དེ་བཀྲ་ཀིན་ཟུར་ལས་སངས་རྒྱས་སྒང་བརྒྱུད་དེ་ཡོདཔ་ལས་ལཱ་ཚུ་འབད་བའི་སྐབས་མི་དང་སྣུམ་འཁོར་བཏང་མི་ཚུ་ལུ་གནོད་ངན་ག་ནི་ཡང་མེད་ཐབས་ལུ་གོང་གི་དུས་ཚོད་ཁར་འཁོར་ལམ་དེ་ལས་རྒྱུན་འགྲུལ་འཐབ་མི་བཅུག་ཟེར་ཨིན་མས། ཁ་གསལ་གྱི་དོན་ལུ་བདེ་ཆེན་རྡོ་རྗེ་དང་གཅིག་ཁར་77278449གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། ད་རེས་ཀྱི་ཟླཝ་ལུ་ལས་རིམ་གསརཔ་ག་ཅི་ར་ཡོད་ག་ཁ་གསལ་སྦེ་ཞུ་གེ། མེ་ལོ་ཌི་ཤིབ་ཀྱིས་བཟོ་སྐྲུན་འབད་ཡོད་པའི་ཨེན་ཇི་ནི་ཡརིང་ཨརཐ་ཟེར་བའི་ལས་རིམ་ནང་འཛམ་གླིང་འདི་སྲུང་སྐྱོབ་དང་ཡར་རྒྱས་གཏང་ནི་གི་དོན་ལུ་འགྲོ་བ་མིའི་བསམ་འཆར་ཚུ་གི་སྐོར་ལས་མཁྱེན་ཚུགས། ལས་རིམ་འདི་གིས་རང་བཞིན་གནས་སྟངས་ཉམས་གསོ་དང་རྩ་ཆེའི་བཟོ་བཅོས་དེ་ལས་འཕྲུལ་རིག་གསརཔ་བཟོ་སྐྲུན་ཚུ་ལས་བརྟེན་ཏེ་མི་གི་གསར་གཏོད་དང་རིག་རྩལ་གྱིས་འཛམ་གླིང་གི་གདོང་ལེན་ཚུ་སེལ་ཐབས་འབད་ནི་དང་མ་འོངས་པའི་མི་རབས་ཚུ་གི་དོན་ལུ་ཡུན་བརྟན་བཟོ་ཐབས་ལུ་ག་དེ་སྦེ་བཟོ་ཚུགས་ག་གི་སྐོར་ལས་སྟོནམ་ཨིན། སྤྱི་ཟླ་འདི་གི་སྤྱི་ཚེས་8ཕྱི་རུ་ཆུ་ཚོད་7ལུ་གཟིགས་ཚུགས། ང་བཅས་ཀྱིས་བཟོ་སྐྲུན་འབད་ཡོད་པའི་ཡང་ཌེ་གོནསི་ཟེར་བའི་ལས་རིམ་ལེའུ་དྲུག་པ་ནང་བརྩོན་འགྲུས་དང་སྙིང་རུས་དེ་ལས་རང་གི་དམིགས་ཡུལ་ལུ་འགྱུར་བ་མེད་པའི་དམ་བཅའ་བསྐྱེད་དེ་འབྲས་བུ་བཟང་པོ་སྟོན་མི་འབྲུག་གི་རྩེད་འགྲན་པ་ན་གཞོན་ཚུ་གི་སྐོར་ལས་འབད་ནི་ཨིན། སྤྱི་ཟླ་འདི་གི་སྤྱི་ཚེས་24ཕྱི་རུ་ཆུ་ཚོད་7ལུ་གཟིགས་ཚུགས། ད་མཇུག་ར་ང་བཅས་རའི་འབྲུག་རྒྱལ་ཁབ་ནང་ཆོས་ལུགས་ལམ་སྲོལ་གྱི་གཞི་བཙུགས་ལུ་ཕན་ཐོགས་སྦོམ་བྱུང་མི་བླ་མ་ཕ་ཇོ་འབྲུག་སྒོམ་རིན་པོ་ཆེ་མཆོག་གི་མཛད་རྣམ་དེ་འབད་ནི་ཨིན། འབྲུག་རྒྱལ་ཁབ་ནང་དཔལ་ལྡན་འབྲུག་པ་བཀའ་བརྒྱུད་ཀྱི་བསྟན་པ་འགོ་དང་པ་བཙུགས་གནང་སྟེ་ད་ལྟོའི་བར་ན་ཡང་ཕན་པ་བཞག་སྟེ་མི་རབས་ཚུ་ལུ་སེམས་ཤུགས་ཐོབ་སྟེ་ཡོད། སྤྱི་ཟླ་འདི་གི་སྤྱི་ཚེས་31ཕྱི་རུ་ཆུ་ཚོད་7དང་སྐར་མ་30ལུ་གཟིགས་ཚུགས། ཁ་གསལ་གྱི་དོན་ལུ་ང་བཅས་རའི་མི་སྡེ་བརྡ་བརྒྱུད་ཚུ་དང་ཡུ་ཊུབ་ནང་གཟིགས་གནང་། རྒྱང་མཐོང་གསུམ་པའི་ཐོག་ལས་ཉིནམ་ཨ་རྟག་ར་ཡོན་ཏན་གསརཔ་སྦྱང་བརྩོན་འབད་གནང་། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་འདི་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། Kuzuzangpo, welcome to the English service of BBS News. I'm Sonam Pem. These are the headlines. GMC prepares hospitality industry for international standards, starting with safety. And cordyceps collectors withdraw harvest as prices fall in Bumthang. Now the details. Building a future city takes more than roads, bridges and airports. It also means preparing hotels and businesses to respond when emergencies happen. Across Gelephu, fire extinguishers and first aid kits are becoming a common sight as the GMC administration introduces new hospitality safety standards. Walk into a shop, hotel, guest house or restaurant today and you may notice something new. Near the reception counter or kitchen entrance, many establishments now have fire extinguishers mounted on the walls, a fully stocked first aid kit within easy reach, and in some establishments, feedback boxes for customers to share their experience. These are more than just new additions. They mark the beginning of a new safety culture as the Gelephu Mindfulness City prepares its hospitality industry for international standards. For many business owners, the changes are both practical and reassuring. They say being prepared for emergencies is no longer just good practice, it is becoming an essential part of running a hospitality business. फायरहरू आउट भइहाल्यो भने। In case of a fire or any emergency, having a fire extinguisher and a first aid kit will be very helpful. It will make both business owners and customers feel safer. I hope these benefit everyone. निकै फाइदा छ। कस्टमरहरू यताउता इन्जुरिज भइहाल्यो। In an emergency, a first aid kit allows us to provide immediate basic treatment before patients are taken to the hospital. It is something every business should have. छिटो छिटो हामीले उनीहरूलाई यो गर्नु सक्छ, sir. First aid box, it's really important now. Even everything which GMC is bringing up is very beneficial for us now. According to the Tourism Development Group of the Gelephu Mindfulness City Administration, the requirement is part of the upcoming GMC hospitality standards, which are currently being developed. The standards build on the existing safety and classification requirements of the Department of Tourism and will apply to hospitality accommodation establishments operating within GMC. Businesses will be responsible for providing and maintaining properly stocked first aid kits and functional fire extinguishers. They are also expected to ensure staff are trained in their proper use. The administration says compliance will be monitored through GMC's quality audit process, which will assess establishments, identify areas for improvement, and guide businesses before certification. Along with safety equipment, customer feedback mechanisms such as feedback boxes will also support efforts to improve hospitality services. As Gelephu transforms, GMC says building confidence among visitors begins with safer establishments, better services, and a stronger culture of preparedness. For Karma Wangdi and Pasang Dorji in Gelephu, this is Sonam Yuden for BBS News. In the southern reaches of Mongar district, a quiet crisis is unfolding, not of words, not of roads or harvest, but of words. Gongduk, a language older than any written record of it, is falling silent. registered population shrinking and empty households on the rise, they fear that when the older generation goes, the language will go with them. In this quiet valley of Daksa, the heart of Gongdu Gewog, echoes of fading tongue linger in silence. Once the very means of communication, Gongduk is being crowded out by Tshangla, Khengkha, and increasingly English and Hindi. Among the younger generation, this shift is fueled by persistent influence by YouTube and other social media platforms where these languages dominate. The steady exodus of Gongduk speaking community is hollowing out the community as well. As families scatter to towns for work, education and convenience, the villages that sustain the language are emptying. The Gewog's registered population fell from over 1,200 in 2017 to just over 1,000 in 2024, and the largest age group now is 65 and above. 60 gungtongs, or empty households, were also recorded in the Gewog in 2024. Our children do not live here and we mostly communicate in Dzongkha and Tshangla. Besides, only a few young people are interested in learning the dialect. I work Now, our mother tongue is disappearing with our generation. The younger generation is no longer interested in learning it. I always tell my children that if they do not try and learn the dialect, by their children's time, it will go extinct. I remind them that is our identity. It is disheartening to see our Gongdukha decline. I tell our youngster that it is their responsibility to preserve and promote the language. What the outside world knows about this language would barely fill a shelf. Gongduk is spoken in just six remote villages of Bakla, Daksa, Pangthang, Damkhar, Pam and Yangbari in the Gewog. Linguists formally documented it in 1991 and remains poorly studied. The dialect is unique with complex grammar and vocabulary different from what is spoken in the neighboring villages, which is Tshangla and Khengkha. And GNH Studies ཟེར་མས་པ་ལགས། ཏེ་ཨ་ནཱ་ལུ། Currently, the Center for Bhutan and GNH Studies has secured the government's approval to research on Gongduk, which is underway. Their aim is to develop grammar for the native dialect. We are supporting them in every possible way because the initiative is important to preserve the dialect. ང་བཅས་ཧོངས་ལས་འབད་དེ་འབད་རུང་ར་ད་འདི་ནང་ལུ་ ཏེ་ནི་མིང་སངས་རྒྱས་ཚེ་རིང་ཨ་ན། ར་པེང་ལུ་མི་ཐ། Meanwhile, 7-year-old Sangay Tenzin stumbles over the words, but he speaks them. In his hesitant voice lies a fragile hope that the younger generation of Gongdu might still choose to carry its mother tongue forward. After all, a grammar book can only preserve a language on paper, but children like Sangay can keep it alive. For Namgay Wangchuk in Mongar, this is Singye Dema, BBS News. According to the Department of Culture and Dzongkha Development, the office is documenting endangered dialects, including Gongduk, to preserve them in books. Of around 25 dialects in the country, they have recorded around 19 so far. To discuss the preservation efforts and what's at stake, our reporter Singye Dema talked to Chief Program Officer of the department, Namgay Thinley. Why preservation of endangered languages such as the Gongduk is important la? Lastly, Gongduk is also one of the native languages of Bhutan, and it is endangered because it has a very less number of speakers. We need to preserve it because it's like one of our heritages. That's why we give importance for preservation. Let's talk about Gongduk as a language. How and when did you study the Gongduk language la? Like in the 1990s, the government has initiated a language documentation, in the sense that to, you know, list all the languages in the country. So during that time, they officially listed 19 languages in Bhutan. So, and they also listed the number of speakers for each language on an estimated basis. So they found out that Gongdukha is one of the language with less numbers of speakers la. So later on, the office gave importance, and then we did do a research in early 2000 la. So during that period, sometimes we take help of outside researchers. Sometimes the office here in Bhutan, we do the research la. So you mentioned that you did the research, right? So what about the finding of the research, and what are the measures being taken to preserve and promote the language la? Usually when we do research la, what happens is we record the grammars of the language la. We also record the vocabulary in that language, and whatever comes up la, like, we look, you know, in the inner part of the grammar la, like the nouns and verb, adjective, pronoun, all these categories of word classes la. So we record all these things la. So we try to, you know, research and then compile them into a book la. But regarding preservation, the best method is for that community to keep on speaking that language la, and also the community must pass on that language to their children la. That's the only best method la. When it comes to research and documentation, what happens is we research and write grammars or, you know, record their vocabulary, but we do keep them in a book la. So it's like a last resort la that we try to preserve. The best is we request the community that if they can, you know, sustain that language throughout their generations la. And with the Gongduk in the past la, in 2004 and 5, we did research la, and then we produced a book la, like Gongduk, English and Dzongkha, like a lexicon recording la. So we had this book still with us la. You found out that there were others as well, right? Would you talk about how many other endangered languages are there in Bhutan, and also about what is being done to promote and preserve these languages la? Several of the languages come up la, like Chalikha in Mongar la, that's also in Mongar, and there is Toyakha in Samtse la, it's spread in Samtse and Phuentsholing area la. And then there is this Monpa in Trongsa la. Monpa in Trongsa is same as the Olekha in Wangdue Phodrang la. So Olekha is also an endangered la. So similarly, there are a few others la. So we targeted this Doya language la. We started documenting that language la. I think we produced a book and then it's on our website la. And Olekha, what we did was, Olekha is in a very dire state, like, in a stage called moribund, where the older generation are speaking the language, but the younger generation, they have shifted to another language la. So what we did was we tried a revitalization program for about, like, 5 years la. And then now the younger generation are able to, you know, speak a little bit and able to, you know, understand the older generation la. So this is what happened with Olekha la. And with Monpa, earlier there were some researchers who have documented a bit la. And then with Chalikha, we have started from this year, from last year to 2025, we started doing research la. We'll continue that research for maybe for 3 or 4 years la. So would you talk about, for example, like we have intangible arts and cultures such as songs and lozenge and folklores, which are equally being vulnerable in this modern world, right? So would you talk about what efforts do the department take in order to ensure that these customs and culture are preserved? For example, in Olekha, they don't have lozenge and songs la, because we have been finding out with them la. They do have old folklore and other stories la, so we record them la. Record them, and then what we do, we transcribe them and also, you know, produce that into some story books la. So it depends on that language la, so how advanced they are. If they're too advanced, like Dzongkha la, they have this, all other things like songs and lozenge and tsangmos la. So most these smaller language, they do not have this kind of literatures la. Last la. For many cordyceps collectors in Bumthang, the annual auction is a moment of hope after months of hard work in the mountains. But this year, many collectors walked away disappointed as bidding prices fell below their expectations. At the Chhoekhor Gewog Center auction, several collectors chose to withdraw their harvest. After spending nearly 2 months in the high mountains searching for cordyceps, collectors from Chhoekhor Gewog returned with hopes to earn a good income from their harvest. But at the first cordyceps auction of the year in Bumthang, many felt the prices offered by buyers were not enough. cordyceps remains a major source of income for the families here. However, the collectors are worried that declining prices are reducing the returns from months of difficult work in harsh mountain conditions. I have withdrawn my cordyceps twice because the price did not meet my expectations. I have also filled out the internal movement of cordyceps form to take my cordyceps to the auction in Sephu. If I cannot get a better price here before the auction starts in Sephu, I will take it there. Under the auction rules, collectors can withdraw their cordyceps twice if they are not satisfied with the highest bid. They can later move their harvest to another auction yard after completing the required procedures. For some collectors, waiting for a better price is difficult because transporting the harvest to other auction centers involves additional costs. We are allowed to withdraw our cordyceps, but we cannot participate in the auction again here. As farmers, we cannot afford to take it to other places. So, I'm thinking of selling it after the auction if I get a better price. Otherwise, I have no other option than to take it to other auctions. Meanwhile, buyers said they were unable to offer higher prices this year due to a decline in the international market value of cordyceps. Last year, the highest bid for triple A plus grade cordyceps reached 2.7 million ngultrum per kilogram. This year, the highest price recorded at the Chhoekhor Auction Center was slightly lower at 2.5 million ngultrum per kilogram for double A plus grade. Collectors from Chhoekhor Gewog harvested more than 40 kilograms of cordyceps this season. More than 500 collectors from Chhoekhor Gewog participated in the auction, along with a few from Khoma Gewog in Lhuentse. With the next auction scheduled at Sephu in Wangdue Phodrang beginning tomorrow, collectors are hoping for better prices and better returns for their harvest. For Thinley Dorji in Bumthang, this is Kinley Bidha for BBS News. A recap of our main stories. GMC prepares hospitality industry for international standards, starting with safety. And cordyceps collectors withdraw harvest as prices fall in Bumthang. In the weather forecast, mostly cloudy to cloudy weather is expected over the country during the next 3 days. Light to moderate rainfall is also likely. During the period, the southern region could experience thunderstorms accompanied by lightning. That wraps up this bulletin. Keep following bbs.bt or our social media handles for more updates. Thank you for watching. The Department of Culture and Dzongkha Development informs the general public that the dismantling of the ropeway installed for the restoration work at Phajoding has been completed. The cable retrieval work is scheduled to be carried out from 14 till 20 July 2026 from 1 PM to 4 PM daily. Therefore, the road will remain closed to the traffic during these hours until the daily operation is completed. For more details, please contact Mr. Dechen Dorji at 77278449. Druk Air Royal Bhutan Airlines introduced its official WhatsApp notification service as part of its ongoing efforts to enhance customer experience and to keep passengers better informed throughout their journey. Through this service, passengers will receive timely updates on flight schedule changes and flight reaccommodation where applicable. To receive these important notifications, passengers are kindly requested to provide their correct and active WhatsApp number at the time of booking. For bookings made through travel agents or ticketing agents, we would appreciate it if the passenger's own WhatsApp number is captured instead of an alternative contact number. This will help ensure that important flight notifications are delivered directly and promptly to the intended passenger. The Election Commission of Bhutan thereby notifies the general public of the poll day arrangements to the ongoing Dzongkhag Thromde Tshogde elections 2026 in Phuentsholing and Thimphu as follows. The poll day is on Wednesday, 15th of July 2026, with polling from 8 a.m. to 5 p.m. Voters must bring their original citizenship identity card or voter photo identity card for identity verification at the polling station. Poll day is a public holiday under Section 329 of the Election Act of the Kingdom of Bhutan 2008, and all offices and businesses are reminded to remain closed. Pursuant to Section 338, employers are reminded that leave of absence for a reasonable period for an employee to vote in the election must be granted, except where the employee's absence would endanger the employment in which he or she is engaged. Employers contravening Section 338 are liable to the offence of violation under Section 342. The Department of Law and Order under the Ministry of Home Affairs informs that the poll day for the fourth Dzongkhag Thromde Tshogde elections 2026 for Phuentsholing and Thimphu Dzongkhag Thromde Tshogde is scheduled to be held on 15th of July 2026. In view of the upcoming elections for Phuentsholing Thromde Tshogde, the international exit/entry gates of Phuentsholing will remain closed from 14th of July 2026 from 6 p.m. till 16th of July 2026 at 6 a.m. Therefore, the general public is requested to make your travel plans accordingly and refrain from crossing the international border on the above mentioned dates. Furthermore, people travelling from the eastern border areas towards Phuentsholing using Indian roads are also requested to refrain from travelling on the said dates. The Bhutan Telecom Limited announces a vacancy for the post of cyber security engineer. Interested and eligible applicants may apply online through their e-recruitment system at erecruit.bt.bt within 24th of July 2026 before 4 p.m. For detailed eligibility criteria, job descriptions and other relevant documents, please log on to www.bt.bt or contact the Human Resource and Administration Section, Corporate Support Services Division at 02343434 or 4033 during office hours. With the onset of the monsoon season, the general public is notified to refrain from going near or along the river banks downstream of the PHPA2 dam, since the operation of radial gates of the dam may result into sudden release of the river water from dam at any time. This notification is issued to prevent any untoward accidents and to ensure the safety of both people and domestic animals. PHPA2 shall not be responsible for any incident due to non-adherence to this notification. Kuzuzangpo and warm greetings to all our viewers. My name is Sonam Wangdi. Tourism is one of the eight key sectors of the Gelephu Mindfulness City project. But what kind of tourism sector are we envisioning with the GMC? And more importantly, who is going to build it? And today, the tourism sector of GMC held its Tourism Investment Opportunity Forum, and to discuss more on this, I'm joined by Rabsel Dorji. Well, Rabsel, thank you very much for your time. And just to set the context, the forum, the investment forum for, particularly for Bhutanese. So why now? What is the gap that it is trying to close in, and what are some of the opportunities that this forum would actually push? Yes, yes, thank you, Sonam. Thank you for the opportunity again for us at GMC to be able to have this conversation with you and with the larger public. I think we've reached a stage at GMC now where there's this very important stage of public interest. Public interest is very high, and people are asking us very important and practical questions. What are the opportunities? What are the types of investments we can participate in? Who do we speak to? How can a Bhutanese participate? So the Tourism Investment Opportunity Forum was designed for that. It was held today to answer those questions directly and transparently. Tourism is also one of the most accessible entry points into GMC. Not every Bhutanese is going to build a university or a bank or a large infrastructure project. But I think there's a large number of Bhutanese who can participate in tourism through accommodation, through retail, through F&B, through wellness programs. And the forum, therefore, is about opening this door wider la. It's to highlight that GMC is not only for large investors or for foreign investors, but also that we have a platform for young Bhutanese, for Bhutanese entrepreneurs, for family businesses, for local operators, different sizes of investments to participate in building the city from the very beginning. That said, I believe you're looking at 20 tourism attractions and also 20 tourism activities. I think that's on which the forum is anchored. So, can you give us a sense of, I mean, you did mention a couple of them, but specifically, can you give us some sense of the activities and the opportunities that Bhutanese investors could actually look into, and how do they shape or fit into the GMC's larger vision? Yes, thank you. So we're calling it the 20-20 program, but it's actually not limited to 20 or 40. The opportunities that are being presented are actually very deliberately very diverse. We're not only talking about your conventional hotels or your conventional restaurants, but we've also started something called the GMC Tourism Investment Catalog. And that catalog will include tourism activities and tourism attractions across wellness, across culture, across nature, adventure, family, recreation, food, lifestyle. I mean, the list goes on. For example, on the larger end, there are ideas such as a hot spring resort, a cable car, it could be an adventure theme park. And these, we know, require bigger capital, a lot of expertise and experience. But on the smaller and more accessible end, there are opportunities such as outdoor film festivals, such as weekend markets, meditation programs, mini golf, cycling hubs. So that's much more accessible to the average entrepreneur as well. At the same time, the catalog is not designed to be limiting private sector creativity la. I say this because it's just a starting point. We want Bhutanese businesses to see the opportunities, to study and identify what fits their own capacity, and we want them to come forward with their own ideas. of business ideas, and we are open to discussing any business ideas that is in line with GMC strategy. But some of the best tourism products might actually come from the private sector itself, not necessarily from GMC Tourism, because I think it's the people who understand the ground reality, the markets, and are willing to participate that will be able to help shape these ideas and turn it into real tourism products. And just to get an idea of the scale that we are talking about in terms of monetary, are we looking at maybe 100,000, minimum of 100,000 USD to some million? So if you could give us some I think it's boundless. I think there is no minimum floor as such. What we're looking for is from micro to small to medium to large types of investments across different sectors within tourism. And that's why the whole idea of a diversified tourism catalog allows different investment appetites, different sectors, different capabilities, and different investment scopes to come into GMC. So it really ranges. And I think the real opportunity for Bhutanese entrepreneurs is to come and be part of Tourism GMC already at an early stage. So, and the one concern that I can straight away think of is as small players or being crowded out. Yeah. So how do we ensure that, or is it this forum, is it trying to promote tourism opportunities exclusively for Bhutanese investors, or are we looking at, or in a sense, how do we ensure their equal participation? Yes, I think this is a very important concern, and one of the reasons why we are holding this forum. GMC will need, as I said, different types of investors. Some projects are going to be much larger, as I mentioned. Some require more technical expertise, larger capital, more experienced operators. For example, if you bring in a large resort or a cable car or a major attraction, this is going to require some serious investment la. But I think tourism is not only about these large assets. A destination becomes vibrant because of different layers. Some are small businesses, some are focused on events. We're talking about activities, we're talking about services, local food, guides, market, cultural products. The list really goes on. And I think this is again where Bhutanese participation becomes central. The catalog that I mentioned includes opportunities across different investment scales, from large to medium to small, but also very much focused on asset light. So Bhutanese participants can really focus on joint ventures. They can come in as individuals, they can bring in consortia, or they can bring in as operating partners. But a young entrepreneur may not build the resort, but a young entrepreneur could run a guided cycling experience, for example. And so I think there's opportunities for young entrepreneurs. If you're a hotelier or you're a tour operator, you may want to expand into your product line. If you're a tour operator, you may want to develop multi-day packages into GMC. And even if you're a financial institution, for example, you may want to create tourism SME products that you can support. So there's a lot of opportunities across all these different types of activities. There's indeed a lot of opportunities there, from creating jobs to economic opportunities for people from all walks of life. So that brings us to how do these opportunities fit into the national or the broader, the concept or the traditionally focused high value, low impact tourism? Yes, high value, low volume. I think that's a very key tenet of our policy as well in GMC. I think we're not moving away from Bhutan's high value, low volume philosophy. In fact, I would say that GMC is strengthening it by creating new forms of high value tourism that are based on wellness, that are based on mindfulness and meditation, on nature, on spirituality, on events, high quality visitor experience la. But high value here also means that it's a tourism industry that generates meaningful benefits for Bhutan. That means better jobs, it means better skills, stronger enterprises, higher quality visitor experiences. Now, for example, a visitor may come in and come in for a wellness retreat, a mindful leadership experience, It could be a cultural weekend, a food experience. All of this is great, but each of these will actually create opportunities for businesses in Bhutan, for Bhutanese businesses, whether it's your guides or your drivers, your chefs, your farmers, artisans, wellness practitioners. All of those will actually create a lot of great opportunities for Bhutanese. And so GMC will benefit from connectivity that is coming up, whether it is through the international airport or the railway links or the road connectivity that we're building. But connectivity by itself is actually not enough. We need to have products and experiences. We need to have services and reasons for visitors to stay longer, to spend locally, and to return. And so that is why tourism and this particular forum is important la. We are building the product pipeline at this stage. And we need to build it early so that Bhutanese and Bhutanese businesses can prepare ahead of time. So the goal is this very diversified, high quality, well managed tourism economy that can create real opportunities for Bhutanese people. So, and today the forum brought together a lot of key players, but I believe the focus was more into investment. So how does this, beyond investment, what are the opportunities that people can actually look forward to from this, the whole idea of promoting, as you rightly put it, meaningful benefits for Bhutan, the whole project la? Well, tourism is one of those sectors where it has a very large and wide economic footprint la. When a tourism product succeeds, you'll see many opportunities that are created around it. It has a multiplier effect. It has backward and forward linkages across many sectors. So that means that for youth, for example, there'll be opportunities in terms of guiding, in hospitality, digital marketing, event management, content creation, sports, adventure. There's a whole long list. And my hope is that GMC Tourism can also become this platform where young Bhutanese not only look for a job, but actually can create their own businesses. For professionals, there'll be opportunities in project development, for example. There'll be opportunities in investment structuring, in architecture and engineering, in financial services. That list also goes on. Tourism requires very serious professional services and professional capability. And GMC will need a lot of Bhutanese talent across all those areas. For the local community, I think it's quite straightforward. The opportunities will be very direct. The farmers can supply food. The artisans can sell their crafts. Local groups can operate markets and festivals and cultural weekends la. So the list goes on for them also. But we've also started something called the Tourism Spark Fund at GMC. This is something around $300,000, about 3 crore ngultrum. And the idea is that we want to catalyze early and asset-light tourism activities. We want GMC to be vibrant already, already now. And it doesn't have to be through these large capex, large infrastructure-heavy attractions, but it can be through a range of activities. We'll provide some micro grants, we'll provide interest-free loans, joint ventures. It'll be an incubation and an accelerator program as well. So the Tourism Spark Fund, which is something that we're launching today, will be able to start the momentum, kickstart the activities, the tourism activities at GMC la. Yes, so the tourism, the Spark Fund, so that's going to be a channel through DK Bank? Not necessarily, no, no. That will be run through the GMC tourism team. But you mentioned DK Bank, and we're also working actually with DK Bank, which is a GMC partner bank. And the idea is that we want to curate very specific loan products, lots of different loan products, just for GMC tourism. And DK Bank has quite a few offerings that is already there. And so DK Bank is very much part of the ecosystem in GMC. Yes, and now to get more into the details of following today's forum la, because it looks, it's that the funnel, it moves in a very structured robust manner and which has the expression of interest to contracting in about 3 months. So if you could walk us through how this process actually works and some of the mechanisms in place to actually ensure that transparency and accountability, because I believe there would be a lot of people interested. Yes. So how will GMC ensure that the most deserving and the entire process is transparent? Yes, thank you. So we've created a proposal གི template. The idea is that we believe we will generate a lot of interest. All these interested investors and operators will submit a concept proposal. We then will take this template that we have that will ask some basic investor གི information. We want to see what is the concept of your proposal. We want to see what is the category, what is your preferred investment model, what is your investment གི value, what is your timeline for developing this project, the target market, strategic alignment with GMC, and your relevant experience. These will form some of the criteria and the evaluation framework for us to assess the project proposal. And so we want to move it from an expression of interest, which is this concept proposal, to then going a bit more serious into then evaluation, into discussion, into refining the proposal. And then whenever appropriate, we'll go into site identification, location of the land. We will then have a business commercial contract. And then that becomes the actual contract that we want to sign. So we have our own framework, and we have our own process, which is very transparent and it will be very accountable. And we want to make sure that the criteria at least is clear, which I just outlined so far. So it's really not just about who has the most money or the most capital in terms of investments. It's all these other factors that I also mentioned that will then provide this very holistic approach to our assessment ལགས། If you look at it, we do have a very structured, in the sense that you do have your finances support, yes, and also throughout the process of the application process, you do have your guided instructions and the mechanisms in place. Now, let's just to say that once the project or once the venture is actually in action, yes, so what are the supports that people can actually expect, and then how do we ensure that these projects are also not just provided with all due diligence, but also they are sustainable? Yes. So GMC wants to work with all the investors. GMC Tourism, while we provide these very clear criterias and the process of how we are going to engage, once you engage with us, once you share with us your proposal, and once we even sign the contract, then we want to struggle with you. Then we will hold your hands. The success of the private sector in GMC will be very much GMC གི success also. So that's why we're looking at the entire ecosystem. That's why we say it's not just that you give us a project proposal. We'll sit down with you, we look at the technical side. On the financing side, we say, what are some other investment pathways, finance support གི pathways? I mentioned the DK Bank, we mentioned the Tourism Spark Fund. And we want to also work with you to make sure that in the long term, both GMC and your business succeeds. And so we will be involved throughout the process, but we will also set certain specific standards, quality control, certification, and that is to ensure that the entire ecosystem is running at a certain standard, not bits and parts here and there, but that the elevation of standards is across the board, across all tourism products ལགས. So we'll definitely be your partners in many ways at the GMC and GMC Tourism specifically. So looking beyond this forum, in about a year's time, what would success look like? Well, for one, I think the success criteria for me is that Bhutanese and Bhutanese businesses have a much clearer understanding of how to participate in GMC and GMC Tourism. It means that we've received a lot of strong proposals. It means we've shortlisted very credible projects. We've progressed in some into very active development, and maybe we've even launched some of these tourism activities. That's one. I think success also means that the Spark Fund, the Tourism Spark Fund that I spoke about, has actually helped create very visible tourism activities in GMC. Weekend events, food, cultural programs, wellness sessions, family activities, community markets. We want GMC to be vibrant and dynamic. We want people to come to Gelephu and create local economic movement. So that's another version of success. I also want to see very measurable results la. I want to see visitor footfall. I want to see jobs created. How many businesses have we supported? How many tourism products have we launched? Local community engagement, scalable ventures that have been started. So all of these, I think, again, for me, are very concrete, tangible, and measurable results. But beyond the numbers, I think success also means understanding that GMC investment opportunities are also meant for Bhutanese, primarily, in fact. I think today some of our Bhutanese may still feel that GMC is a bit too big, too distant, or only for large investors, or only for foreign investors. And that's not true. I want them to think there is a place for me in the GMC. I understand the process. I can bring my idea. I can partner it. There's a financial pathway to make it happen. I can invest and operate and supply and create and participate. So for me, there's also this non-financial aspect to success. It's a lot of vision and a lot of effort I could actually see therein to make this forum go beyond the four walls and actually bring out tangible as well as intangible outcomes la. And so, and then you mentioned how people feel that BMC might be too big for them. So, and I'm sure there are many who would want to participate, but they remain unsure about whether, where or how they fit into it. So, beyond what you just mentioned, if you're speaking directly to a young entrepreneur or a hotel owner, or even for that matter, any other Bhutanese, so what would your message be in terms of opportunities worth exploring that may not necessarily be linked to financial aspects la? I think my message is quite clear, actually. It should be, do not wait until everything is ready. Don't wait until everything is already built. Some people are saying, "Let me see, let the market mature. I'll come in another couple of years." Ane bela mi dula. GMC is being shaped right now. And the people who engage early will have the opportunity to define what GMC tourism will become. So for young entrepreneurs, you should look at asset-light ideas that are around experiences. You should look around events, as I mentioned that time, food and wellness, digital tourism products. You can look at cycling, at photography, student camps. You can look at the trails that we have, weekend activations. For hotel owners and tour operators, I think you should think about how GMC can be part of your packages, but also your future expansion, also your product innovation. For investors, don't only look at the large assets, but also look at partnerships, at operating models, at concessions, at scalable tourism services. But like I mentioned, it's not just about the capital. We're also looking for ideas, for capability, for creativity, for professionalism and commitment to GMC vision. And we want Bhutanese to participate. And right now is the right time to participate. That's my message la. Yes, thank you la. As we just heard, a lot of opportunities there, and the key message to take away from today's discussion with Rabsel is that for all of us is not to wait. Don't wait, because GMC is being shaped right now, and this is the moment to participate for a brighter future. And on that note, I'd like to thank Rabsel for your time. Thank you very much. Thank you. And as you said, moving ahead, a lot of work to be done, and we'd like to wish you all the best. Thank you. Thank you for joining us today. And to all of viewers as well, thank you for watching la. The Department of Culture and Dzongkha Development informs the general public that the dismantling of the ropeway installed for the restoration work at Phajoding has been completed. The cable retrieval work is scheduled to be carried out from 14th till 20th July 2026 from 1 PM to 4 PM daily. Therefore, the road will remain closed to the traffic during these hours until the daily operation is completed. For more details, please contact Mr. Dechen Dorji at 77278449. Druk Air, Royal Bhutan Airlines introduced its official WhatsApp notification service as part of its ongoing efforts to enhance customer experience and to keep passengers better informed throughout their journey. Through this service, passengers will receive timely updates on flight schedule changes and flight reaccommodation where applicable. To receive these important notifications, passengers are kindly requested to provide their correct and active WhatsApp number at the time of booking. For bookings made through travel agents or ticketing agents, we would appreciate it if the passenger's own WhatsApp number is captured instead of an alternative contact number. This will help ensure that important flight notifications are delivered directly and promptly to the intended passenger. The Election Commission of Bhutan thereby notifies the general public of the poll day arrangements to the ongoing Dzongkhag Thromde Tshogde elections 2026 in Phuentsholing and Thimphu as follows. The poll day is on Wednesday, 15th of July 2026, with polling from 8 AM to 5 PM. Voters must bring their original citizenship identity card or voter photo identity card for identity verification at the polling station. Poll day is a public holiday under Section 329 of the Election Act of the Kingdom of Bhutan 2008, and all offices and businesses are reminded to remain closed. Pursuant to Section 338, employers are reminded that leave of absence for a reasonable period for an employee to vote in the election must be granted, except where the employee's absence would endanger the employment in which he or she is engaged. Employers contravening Section 338 are liable to the offence of violation under Section 342. The Department of Law and Order under the Ministry of Home Affairs informs that the poll day for the fourth Dzongkhag Thromde Tshogde elections 2026 for Phuentsholing and Thimphu Dzongkhag Thromde Tshogde is scheduled to be held on 15th of July 2026. In view of the upcoming elections for Phuentsholing Thromde Tshogde, the international exit/entry gates of Phuentsholing will remain closed from 14th of July 2026 from 6 PM till 16th of July 2026 at 6 AM. Therefore, the general public is requested to make your travel plans accordingly and refrain from crossing the international border on the above mentioned dates. Furthermore, people travelling from the eastern border areas towards Phuentsholing using Indian roads are also requested to refrain from travelling on the said dates. The Bhutan Telecom Limited announces a vacancy for the post of cyber security engineer. Interested and eligible applicants may apply online through their e-recruitment system at erecruit.bt.bt within 24th of July 2026 before 4 PM. For detailed eligibility criteria, job descriptions and other relevant documents, please log on to www.bt.bt or contact the Human Resource and Administration Section, Corporate Support Services Division at 02343434 or 4033 during office hours. With the onset of the monsoon season, the general public is notified to refrain from going near or along the river banks downstream of the PHPA 2 dam, since the operation of radial gates of the dam may result into sudden release of the river water from dam at any time. This notification is issued to prevent any untoward accidents and to ensure the safety of both people and domestic animals. PHPA 2 shall not be responsible for any incident due to non-adherence to this notification. The Department of Culture and Dzongkha Development informs the general public that the dismantling of the ropeway installed for the restoration work at Phajoding has been completed. The cable retrieval work is scheduled to be carried out from 14 till 20 July 2026 from 1 p.m. to 4 p.m. daily. Therefore, the road will remain closed to the traffic during these hours until the daily operation is completed. For more details, please contact Mr. Dechen Dorji at 77278449. Druk Air, Royal Bhutan Airlines introduced its official WhatsApp notification service as part of its ongoing efforts to enhance customer experience and to keep passengers better informed throughout their journey. Through this service, passengers will receive timely updates on flight schedule changes and flight reaccommodation where applicable. To receive these important notifications, passengers are kindly requested to provide their correct and active WhatsApp number at the time of booking. For bookings made through travel agents or ticketing agents, we would appreciate it if the passenger's own WhatsApp number is captured instead of an alternative contact number. This will help ensure that important flight notifications are delivered directly and promptly to the intended passenger. The Election Commission of Bhutan thereby notifies the general public of the poll day arrangements to the ongoing Dzongkhag Thromde Tshogde elections 2026 in Phuentsholing and Thimphu as follows. The poll day is on Wednesday, 15th of July 2026, with polling from 8 a.m. to 5 p.m. Voters must bring their original citizenship identity card or voter photo identity card for identity verification at the polling station. Poll day is a public holiday under Section 329 of the Election Act of the Kingdom of Bhutan 2008, and all offices and businesses are reminded to remain closed. Pursuant to Section 338, employers are reminded that leave of absence for a reasonable period for an employee to vote in the election must be granted, except where the employee's absence would endanger the employment in which he or she is engaged. Employers contravening Section 338 are liable to the offence of violation under Section 342. The Department of Law and Order under the Ministry of Home Affairs informs that the poll day for the fourth Dzongkhag Thromde Tshogde elections 2026 for Phuentsholing and Thimphu Dzongkhag Thromde Tshogde is scheduled to be held on 15th of July 2026. In view of the upcoming elections for Phuentsholing Thromde Tshogde, the international exit/entry gates of Phuentsholing will remain closed from 14th of July 2026 from 6 p.m. till 16th of July 2026 at 6 a.m. Therefore, the general public is requested to make your travel plans accordingly and refrain from crossing the international border on the above mentioned dates. Furthermore, people travelling from the eastern border areas towards Phuentsholing using Indian roads are also requested to refrain from travelling on the said dates. The Bhutan Telecom Limited announces a vacancy for the post of cyber security engineer. Interested and eligible applicants may apply online through their e-recruitment system at erecruit.bt.bt within 24th of July 2026 before 4 p.m. For detailed eligibility criteria, job descriptions and other relevant documents, please log on to www.bt.bt or contact the Human Resource and Administration Section, Corporate Support Services Division at 02343434 or 4033 during office hours. Kuzuzangpo, welcome to the English service of BBS News. I'm Sonam Pem. These are the headlines. GMC prepares hospitality industry for international standards, starting with safety. And cordyceps collectors withdraw harvest as prices fall in Bumthang. Now the details. Building a future city takes more than roads, bridges and airports. It also means preparing hotels and businesses to respond when emergencies happen. Across Gelephu, fire extinguishers and first aid kits are becoming a common sight as the GMC administration introduces new hospitality safety standards. Walk into a shop, hotel, guest house or restaurant today and you may notice something new. Near the reception counter or kitchen entrance, many establishments now have fire extinguishers mounted on the walls, a fully stocked first aid kit within easy reach, and in some establishments, feedback boxes for customers to share their experience. These are more than just new additions. They mark the beginning of a new safety culture as the Gelephu Mindfulness City prepares its hospitality industry for international standards. For many business owners, the changes are both practical and reassuring. They say being prepared for emergencies is no longer just good practice, it is becoming an essential part of running a hospitality business. फायरहरू out भइहाल्यो भने In case of a fire or any emergency, having a fire extinguisher and a first aid kit will be very helpful. It will make both business owners and customers feel safer. I hope these benefit everyone. निकै फाइदा छ। कस्टमरहरू यताउता इन्जुरिज भइहाल्यो भने In an emergency, a first aid kit allows us to provide immediate basic treatment before patients are taken to the hospital. It is something every business should have. छिटो छिटो हामीले उनीहरूलाई यो गर्नु सक्छ sir. First aid box, it's really important now. Even everything which GMC is bringing up is very beneficial for us now. According to the Tourism Development Group of the Gelephu Mindfulness City Administration, the requirement is part of the upcoming GMC hospitality standards, which are currently being developed. The standards build on the existing safety and classification requirements of the Department of Tourism and will apply to hospitality accommodation establishments operating within GMC. Businesses will be responsible for providing and maintaining properly stocked first aid kits and functional fire extinguishers. They are also expected to ensure staff are trained in their proper use. The administration says compliance will be monitored through GMC's quality audit process, which will assess establishments, identify areas for improvement, and guide businesses before certification. Along with safety equipment, customer feedback mechanisms such as feedback boxes will also support efforts to improve hospitality services. As Gelephu transforms, GMC says building confidence among visitors begins with safer establishments, better services, and a stronger culture of preparedness. For Karma Wangdi and Pasang Dorji in Gelephu, this is Sonam Yuden for BBS News. In the southern reaches of Mongar district, a quiet crisis is unfolding, not of words, not of roads or harvest, but of words. Gongduk, a language older than any written record of it, is falling silent. Registered population shrinking and empty households on the rise, they fear that when the older generation goes, the language will go with them. In this quiet valley of Daksa, the heart of Gongdu Gewog, echoes of fading tongue linger in silence. Once the very means of communication, Gongduk is being crowded out by Tshangla, Khengkha, and increasingly English and Hindi. Among the younger generation, this shift is fueled by persistent influence by YouTube and other social media platforms where these languages dominate. The steady exodus of Gongduk speaking community is hollowing out the community as well. As families scatter to towns for work, education and convenience, the villages that sustain the language are emptying. The Gewog's registered population fell from over 1,200 in 2017 to just over 1,000 in 2024, and the largest age group now is 65 and above. 60 gungtongs, or empty households, were also recorded in the Gewog in 2024. ཕྱི་ཁར་འགྱོ་མི་ཨ་ལུ་ཚུ་ཕྱི་ཁར་འདི་ད་འདི་ཏེ་རྫོང་ཁག་དང་ཏེ་ཞང་ཞུང་ཁ་ནང་འབད་རུང་འདི། Our children do not live here and we mostly communicate in Dzongkha and Tshangla. Besides, only a few young people are interested in learning the dialect. སྔ་ལོང་རྫོང་ཁག་སྔ་ལོང་གི་རྫོང་ཁག་ནང་འབད་བ་ཅིན་ཏེ། ཨའི་ཝག་ས་བ་ཀི་གོ་མ་མི་ཧེ་མ་ལ་ལ། Now, our mother tongue is disappearing with our generation. The younger generation is no longer interested in learning it. I always tell my children that if they do not try and learn the dialect, by their children's time, it will go extinct. I remind them that is our identity. It is disheartening to see our Gong Duk Kha decline. I tell our youngster that it is their responsibility to preserve and promote the language. What the outside world knows about this language would barely fill a shelf. Gong Duk is spoken in just six remote villages of Bakla, Daksa, Pangthang, Damkhar, Pam and Yangbari in the Gewog. Linguists formally documented it in 1991 and remains poorly studied. The dialect is unique with complex grammar and vocabulary different from what is spoken in the neighboring villages, which is Tshangla and Khengkha. And Jainist Studies ཟེར་མས་པ་ལགས། ཏེ་ཨ་ནཱ་ལུ། Currently, the Center for Bhutan and Jainist Studies has secured the government's approval to research on Gong Duk, which is underway. The aim is to develop grammar for the native dialect. We are supporting them in every possible way because the initiative is important to preserve the dialect. ང་བཅས་ཧོངས་ལས་འབད་དེ་འབད་རུང་ར་ད་འདི་ནང་ལུ། ཏེ་ནི་མིང་སངས་རྒྱས་ཚེ་རིང་ཨ་ན། ར་པིང་ལུ་མི་ཐ། Meanwhile, 7-year-old Sangay Tenzin stumbles over the words, but he speaks them. In his hesitant voice lies a fragile hope that the younger generation of Gong Duk might still choose to carry its mother tongue forward. After all, a grammar book can only preserve a language on paper, but children like Sangay can keep it alive. For Namgay Wangchuk in Mongar, this is Singye Dema, BBS News. According to the Department of Culture and Dzongkha Development, the office is documenting endangered dialects, including Gong Duk, to preserve them in books. Of around 25 dialects in the country, they have recorded around 19 so far. To discuss the preservation efforts and what's at stake, our reporter Singye Dema talked to Chief Program Officer of the department, Namgay Thinley. Why preservation of endangered languages such as the Gong Duk is important la? Yes, la. Gong Duk is also one of the native languages of Bhutan, and it is endangered because it has a very less number of speakers. We need to preserve it because it's like one of our heritages. That's why we give importance for preservation. Let's talk about Gong Duk as a language. How and when did you study the Gong Duk language la? Like in the 1990s, the government has initiated a language documentation, in the sense that to, you know, list all the languages in the country. So during that time, they officially listed 19 languages in Bhutan. So, and they also listed the number of speakers for each language on an estimated basis. So they found out that Gong Duk Kha is one of the language with less numbers of speakers la. So later on, the office gave importance, and then we did do a research in early 2000. So during that period, sometimes we take help of outside researchers. Sometimes the office here in Bhutan, we do the research la. So you mentioned that you did the research, right? So what about the finding of the research, and what are the measures being taken to preserve and promote the language la? Yes. Usually when we do research la, what happens is we record the grammars of the language la. We also record the vocabulary in that language, and whatever comes up la, like, we look, you know, in the inner part of the grammar la, like the nouns and verb, adjective, pronoun, all these categories of categories or word classes la. So we record all these things la. So we try to, you know, research and then compile them into a book la. But regarding preservation, the best method is for that community to keep on speaking that language la, and also the community must pass on that language to their children la. That's the only best method la. When it comes to research and documentation, what happens is we research and write grammars or, you know, record their vocabulary, but we do keep them in a book la. So it's like a last resort la, that we try to preserve. The best is we request the community that if they can, you know, sustain that language throughout their generations la. And with the Gongduk in the past la, in 2004 and 5, we did research la, and then we produced a book la, like Gongduk, English and Dzongkha, like a lexicon recording la. So we had this book still with us la. You found out that there were others as well, right? Would you talk about how many other endangered languages are there in Bhutan, and also about what is being done to promote and preserve these languages la? Several of the languages come up la, like Chalikha in Mongar la, that's also in Mongar, and there is Toyakha in Samtse la, it's spread in Samtse and Phuentsholing area la. And then there is this Monpa in Trongsa la. Monpa in Trongsa is same as the Olekha in Wangdue Phodrang la. So Olekha is also an endangered la. So similarly, there are a few others la. So we targeted this Doya language la. We started documenting that language la. I think we produced a book and then it's on our website la. And Olekha, what we did was, Olekha is in a very dire state, like, in a stage called moribund, where the older generation are speaking the language, but the younger generation, they have shifted to another language la. So what we did was we tried a revitalization program for about, like, 5 years la. And then now the younger generation are able to, you know, speak a little bit and able to, you know, understand the older generation la. So this is what happened with Olekha la. And with Monpa, earlier there were some researchers who have documented a bit la. And then with Chalikha, we have started from this year, from last year to 2025, we started doing research la. We'll continue their research for maybe for 3 or 4 years la. So would you talk about, for example, like we have intangible arts and cultures such as songs and lozenge and folklores, which are equally being vulnerable in this modern world, right? So would you talk about what efforts do the department take in order to ensure that these customs and culture are preserved? For example, in Olekha, they don't have lozenge and songs la, because we have been finding out with them la. They do have old folklore and other stories la, so we record them la. Record them, and then what we do, we transcribe them and also, you know, produce that into some story books la. So it depends on that language la, so how advanced they are. If they're too advanced, like Dzongkha la, they have this, all other things like songs and lozenge and tsangmos la. So most these smaller languages, they do not have this kind of literatures la. Last la. For many cordyceps collectors in Bumthang, the annual auction is a moment of hope after months of hard work in the mountains. But this year, many collectors walked away disappointed as bidding prices fell below their expectations. At the Chhoekhor Gewog Center auction, several collectors chose to withdraw their harvest. After spending nearly 2 months in the high mountains searching for cordyceps, collectors from Chhoekhor Gewog returned with hopes to earn a good income from their harvest. But at the first cordyceps auction of the year in Bumthang, many felt the prices offered by buyers were not enough. Cordyceps remains a major source of income for the families here. However, the collectors are worried that declining prices are reducing the returns from months of difficult work in harsh mountain conditions. I have withdrawn my cordyceps twice because the price did not meet my expectations. I have also filled out the internal movement of cordyceps form to take my cordyceps to the auction in Sephu. If I cannot get a better price here before the auction starts in Sephu, I will take it there. Under the auction rules, collectors can withdraw their cordyceps twice if they are not satisfied with the highest bid. They can later move their harvest to another auction yard after completing the required procedures. For some collectors, waiting for a better price is difficult because transporting the harvest to other auction centers involves additional costs. We are allowed to withdraw our cordyceps, but we cannot participate in the auction again here. As farmers, we cannot afford to take it to other places. So I'm thinking of selling it after the auction if I get a better price. Otherwise, I have no other option than to take it to other auctions. Meanwhile, buyers said they were unable to offer higher prices this year due to a decline in the international market value of cordyceps. Last year, the highest bid for triple A plus grade cordyceps reached 2.7 million ngultrum per kilogram. This year, the highest price recorded at the Chhoekhor Auction Center was slightly lower at 2.5 million ngultrum per kilogram for double A plus grade. Collectors from Chhoekhor Gewog harvested more than 40 kilograms of cordyceps this season. More than 500 collectors from Chhoekhor Gewog participated in the auction, along with a few from Khoma Gewog in Lhuentse. With the next auction scheduled at Sephu in Wangdue Phodrang beginning tomorrow, collectors are hoping for better prices and better returns for their harvest. For Thinley Dorji in Bumthang, this is Kinley Bidha for BBS News. A recap of our main stories. GMC prepares hospitality industry for international standards, starting with safety. And cordyceps collectors withdraw harvest as prices fall in Bumthang. In the weather forecast, mostly cloudy to cloudy weather is expected over the country during the next three days. Light to moderate rainfall is also likely. During the period, the southern region could experience thunderstorms accompanied by lightning. That wraps up this bulletin. Keep following bbs.bt or our social media handles for more updates. Thank you for watching. The Department of Culture and Dzongkha Development informs the general public that the dismantling of the ropeway installed for the restoration work at Phajoding has been completed. The cable retrieval work is scheduled to be carried out from 14 till 20 July 2026 from 1 PM to 4 PM daily. Therefore, the road will remain closed to the traffic during these hours until the daily operation is completed. For more details, please contact Mr. Dechen Dorji at 77278449. Druk Air, Royal Bhutan Airlines introduced its official WhatsApp notification service as part of its ongoing efforts to enhance customer experience and to keep passengers better informed throughout their journey. Through this service, passengers will receive timely updates on flight schedule changes and flight reaccommodation where applicable. To receive these important notifications, passengers are kindly requested to provide their correct and active WhatsApp number at the time of booking. For bookings made through travel agents or ticketing agents, we would appreciate it if the passenger's own WhatsApp number is captured instead of an alternative contact number. This will help ensure that important flight notifications are delivered directly and promptly to the intended passenger. The Election Commission of Bhutan thereby notifies the general public of the poll day arrangements to the ongoing Dzongkhag Thromde Tshogde elections 2026 in Phuentsholing and Thimphu as follows. The poll day is on Wednesday, 15th of July 2026, with polling from 8 a.m. to 5 p.m. Voters must bring their original citizenship identity card or voter photo identity card for identity verification at the polling station. Poll day is a public holiday under Section 329 of the Election Act of the Kingdom of Bhutan 2008, and all offices and businesses are reminded to remain closed. Pursuant to Section 338, employers are reminded that leave of absence for a reasonable period for an employee to vote in the election must be granted, except where the employee's absence would endanger the employment in which he or she is engaged. Employers contravening Section 338 are liable to the offence of violation under Section 342. The Department of Law and Order under the Ministry of Home Affairs informs that the poll day for the fourth Dzongkhag Thromde Tshogde elections 2026 for Phuentsholing and Thimphu Dzongkhag Thromde Tshogde is scheduled to be held on 15th of July 2026. In view of the upcoming elections for Phuentsholing Thromde Tshogde, the international exit/entry gates of Phuentsholing will remain closed from 14th of July 2026 from 6 p.m. till 16th of July 2026 at 6 a.m. Therefore, the general public is requested to make your travel plans accordingly and refrain from crossing the international border on the above mentioned dates. Furthermore, people travelling from the eastern border areas towards Phuentsholing using Indian roads are also requested to refrain from travelling on the said dates. The Bhutan Telecom Limited announces a vacancy for the post of cyber security engineer. Interested and eligible applicants may apply online through their e-recruitment system at erecruit.bt.bt within 24th of July 2026 before 4 p.m. For detailed eligibility criteria, job descriptions and other relevant documents, please log on to www.bt.bt or contact the Human Resource and Administration Section, Corporate Support Services Division at 02343434 or 4033 during office hours. With the onset of the monsoon season, the general public is notified to refrain from going near or along the riverbanks downstream of the PHPA 2 dam, since the operation of radial gates of the dam may result into sudden release of the river water from dam at any time. This notification is issued to prevent any untoward accidents and to ensure the safety of both people and domestic animals. PHPA 2 shall not be responsible for any incident due to non-adherence to this notification. Kuzuzangpo and warm greetings to all our viewers. My name is Sonam Wangdi. Tourism is one of the eight key sectors of the Gelephu Mindfulness City project. But what kind of tourism sector are we envisioning with the GMC? And more importantly, who is going to build it? And today, the tourism sector of GMC held its Tourism Investment Opportunity Forum, and to discuss more on this, I'm joined by Rabsel Dorji. Well, Rabsel, thank you very much for your time. And just to set the context, the forum, the investment forum particularly for Bhutanese. So why now? What is the gap that it is trying to close in, and what are some of the opportunities that this forum would actually push. Yes, yes, thank you, Sonam. Thank you for the opportunity again for us at GMC to be able to have this conversation with you and with the larger public. I think we've reached a stage at GMC now where there's this very important stage of public interest. Public interest is very high, and people are asking us very important and practical questions. What are the opportunities? What are the types of investments we can participate in? Who do we speak to? How can a Bhutanese participate? So the Tourism Investment Opportunity Forum was designed for that. It was held today to answer those questions directly and transparently. Tourism is also one of the most accessible entry points into GMC. Not every Bhutanese is going to build a university or a bank or a large infrastructure project. But I think there's a large number of Bhutanese who can participate in tourism through accommodation, through retail, through F&B, through wellness programs. And the forum, therefore, is about opening this door wider la. It's to highlight that GMC is not only for large investors or for foreign investors, but also that we have a platform for young Bhutanese, for Bhutanese entrepreneurs, for family businesses, for local operators, different sizes of investments to participate in building the city from the very beginning. That said, I believe you're looking at 20 tourism attractions and also 20 tourism activities. I think that's on which the forum is anchored. So, can you give us a sense of, I mean, you did mention a couple of them, but specifically, can you give us some sense of the activities and the opportunities that Bhutanese investors could actually look into, and how do they shape or fit into the GMC's larger vision? Yes, thank you. So we're calling it the 20-20 program, but it's actually not limited to 20 or 40. The opportunities that are being presented are actually very deliberately very diverse. We're not only talking about your conventional hotels or your conventional restaurants, but we've also started something called the GMC Tourism Investment Catalog. And that catalog will include tourism activities and tourism attractions across wellness, across culture, across nature, adventure, family, recreation, food, lifestyle. I mean, the list goes on. For example, on the larger end, there are ideas such as a hot spring resort, a cable car, it could be an adventure theme park. And these, we know, require bigger capital, a lot of expertise and experience. But on the smaller and more accessible end, there are opportunities such as outdoor film festivals, such as weekend markets, meditation programs, mini golf, cycling hubs. So that's much more accessible to the average entrepreneur as well. At the same time, the catalog is not designed to be limiting private sector creativity la. I say this because it's just a starting point. We want Bhutanese businesses to see the opportunities, to study and identify what fits their own capacity, and we want them to come forward with their own ideas of business ideas. And we are open to discussing any business ideas that is in line with GMC's strategy. But some of the best tourism products might actually come from the private sector itself, not necessarily from GMC Tourism, because I think it's the people who understand the ground reality, the markets, and are willing to participate that will be able to help shape these ideas and turn it into real tourism products la. And just to get an idea of the scale that we are talking about in terms of monetary, are we looking at maybe 100,000, minimum of 100,000 USD to some million? So if you could give us some I think it's boundless. I think there is no minimum floor as such. What we're looking for is from micro to small to medium to large types of investments across different sectors within tourism. And that's why the whole idea of a diversified tourism catalog allows different investment appetites, different sectors, different capabilities, and different investment scopes to come into GMC. So it really ranges. And I think the real opportunity for Bhutanese entrepreneurs is to come and be part of Tourism GMC already at an early stage. And The one concern that I can straight away think of is as small players are being crowded out. Yeah. So how do we ensure that, or is it this forum, is it trying to promote tourism opportunities exclusively for Bhutanese investors, or are we looking at, or in a sense, how do we ensure their equal participation? Yes, I think this is a very important concern, and one of the reasons why we are holding this forum. GMC will need, as I said, different types of investors. Some projects are going to be much larger, as I mentioned. Some require more technical expertise, larger capital, more experienced operators. For example, if you bring in a large resort or a cable car or a major attraction, this is going to require some serious investment la. But I think tourism is not only about these large assets. A destination becomes vibrant because of different layers. Some are small businesses, some are focused on events. We're talking about activities, we're talking about services, local food, guides, market, cultural products. The list really goes on. And I think this is again where Bhutanese participation becomes central. The catalog that I mentioned includes opportunities across different investment scales, from large to medium to small, but also very much focused on asset light. So Bhutanese participants can really focus on joint ventures. They can come in as individuals, they can bring in consortia, or they can bring in as operating partners. But a young entrepreneur may not build the resort, but a young entrepreneur could run a guided cycling experience, for example. And so I think there's opportunities for young entrepreneurs. If you're a hotelier or you're a tour operator, you may want to expand into your product line. If you're a tour operator, you may want to develop multi-day packages into GMC. And even if you're a financial institution, for example, you may want to create tourism SME products that you can support. So there's a lot of opportunities across all these different types of activities la. There's indeed a lot of opportunities there, from creating jobs to economic opportunities for people from all walks of life. So that brings us to, how do these opportunities fit into the national or the broader, the concept or the traditionally focused high value, low impact tourism? Yes, high value, low volume. I think that's a very key tenet of our policy as well in GMC. I think we're not moving away from Bhutan's high value, low volume philosophy. In fact, I would say that GMC is strengthening it by creating new forms of high value tourism that are based on wellness, that are based on mindfulness and meditation, on nature, on spirituality, on events, high quality visitor experience la. But high value here also means that it's a tourism industry that generates meaningful benefits for Bhutan. That means better jobs, it means better skills, stronger enterprises, higher quality visitor experiences. Now, for example, a visitor may come in and come in for a wellness retreat, a mindful leadership experience. It could be a cultural weekend, a food experience. All of this is great, but each of these will actually create opportunities for businesses in Bhutan, for Bhutanese businesses, whether it's your guides or your drivers, your chefs, your farmers, artisans, wellness practitioners. All of those will actually create a lot of great opportunities for Bhutanese. And so GMC will benefit from connectivity that is coming up, whether it is through the international airport or the railway links or the road connectivity that we're building. But connectivity by itself is actually not enough. We need to have products and experiences. We need to have services and reasons for visitors to stay longer, to spend locally, and to return. And so that is why tourism and this particular forum is important la. We are building the product pipeline at this stage. And we need to build it early so that Bhutanese and Bhutanese businesses can prepare ahead of time. So the goal is this very diversified, high quality, well managed tourism economy that can create real opportunities for Bhutanese people. So, and today, the forum brought together a lot of key players, but I believe the focus was more into investment. So how does this, beyond investment, what are the opportunities that people can actually look forward to from this, the whole idea of promoting, as you rightly put it, meaningful benefits for Bhutan, the whole project? Well, tourism is one of those sectors where it has a very large and wide economic footprint la. When a tourism product succeeds, you'll see many opportunities that are created around it. It has a multiplier effect. It has backward and forward linkages across many sectors. So that means that for youth, for example, there'll be opportunities in terms of guiding, in hospitality, digital marketing, event management, content creation, sports, adventure. There's a whole long list. And my hope is that GMC Tourism can also become this platform where young Bhutanese not only look for a job, but actually can create their own businesses. For professionals, there'll be opportunities in project development, for example. There'll be opportunities in investment, structuring, in architecture and engineering, in financial services. That list also goes on. Tourism requires very serious professional services and professional capability. And GMC will need a lot of Bhutanese talent across all those areas. For the local community, I think it's quite straightforward. The opportunities will be very direct. The farmers can supply food. The artisans can sell their crafts. Local groups can operate markets and festivals and cultural weekends la. So the list goes on for them also. But we've also started something called the Tourism Spark Fund at GMC. This is something around $300,000, about 3 crore ngultrum. And the idea is that we want to catalyze early and asset-light tourism activities. We want GMC to be vibrant already now. And it doesn't have to be through these large capex, large infrastructure-heavy attractions, but it can be through a range of activities. We'll provide some micro grants, we'll provide interest-free loans, joint ventures. It'll be an incubation and an accelerator program as well. So the Tourism Spark Fund, which is something that we're launching today, will be able to start the momentum, kickstart the activities, the tourism activities at GMC la. Yes, so the tourism, the Spark Fund, so that's going to be a channel through DK Bank? Not necessarily, no, no. That will be run through the GMC tourism team. But you mentioned DK Bank, and we're also working actually with DK Bank, which is a GMC partner bank. And the idea is that we want to curate very specific loan products, lots of different loan products, just for GMC tourism. And DK Bank has quite a few offerings that is already there. And so DK Bank is very much part of the ecosystem in GMC la. Yes, and now to get more into the details of following today's forum la, because it looks, it's that the funnel, it moves in a very structured manner, and which has the expression of interest to contracting in about 3 months. So if you could walk us through how this process actually works and some of the mechanisms in place to actually ensure that transparency and accountability, because I believe there would be a lot of people interested. Yes. So how will GMC ensure that the most deserving and the entire process is transparent? Yes, thank you. So we've created a proposal template. The idea is that we believe we will generate a lot of interest. All these interested investors and operators will submit a concept proposal. We then will take this template that we have that will ask some basic investor information. We want to see what is the concept of your proposal. We want to see what is the category, what is your preferred investment model, what is your investment value, what is your timeline for developing this project, the target market, strategic alignment with GMC, and your relevant experience. These will form some of the criteria and the evaluation framework for us to assess the project proposal. And so we want to move it from an expression of interest, which is this concept proposal, to then going a bit more serious into then evaluation, into discussion, into refining the proposal. And then whenever appropriate, we'll go into site identification, location of the land. We will then have a business commercial contract. And then that becomes the actual contract that we want to sign. So we have our own framework, and we have our own process, which is very transparent and it will be very accountable. And we want to make sure that the criteria at least is clear, which I just outlined so far. So it's really not just about who has the most money or the most capital in terms of investments. It's all these other factors that I also mentioned that will then provide this very holistic approach to our assessment la. If you look at it, we do have a very structured, in the sense that you do have your finances support, yes, and also throughout the process of the application process, you do have your guided instructions and the mechanisms in place. Now, let's just to say that once the project or once the venture is actually in action, yes, so what are the supports that people can actually expect, and then how do we ensure that these projects are also not just provided with all due diligence, but also they are sustainable? Yes. So GMC wants to work with all the investors. GMC Tourism, while we provide these very clear criterias and the process of how we are going to engage, once you engage with us, once you share with us your proposal, and once we even sign the contract, then we want to struggle with you. Then we will hold your hands. The success of the private sector in GMC will be very much GMC གི success also. So that's why we're looking at the entire ecosystem. That's why we say it's not just that you give us a project proposal. We'll sit down with you, we'll look at the technical side. On the financing side, we say, what are some other investment pathways, finance support གི pathways? I mentioned the DK Bank, we mentioned the Tourism Spark Fund. And we want to also work with you to make sure that in the long term, both GMC and your business succeeds. And so we will be involved throughout the process, but we will also set certain specific standards, quality control, certification, and that is to ensure that the entire ecosystem is running at a certain standard, not bits and parts here and there, but that the elevation of standards is across the board, across all tourism products la. So we'll definitely be your partners in many ways at the GMC and GMC Tourism specifically. So, looking beyond this forum, in about a year's time, what would success look like? Well, for one, I think the success criteria for me is that Bhutanese and Bhutanese businesses have a much clearer understanding of how to participate in GMC and GMC tourism. It means that we've received a lot of strong proposals. It means we've shortlisted very credible projects. We've progressed in some into very active development, and maybe we've even launched some of these tourism activities. That's one. I think success also means that the Spark Fund, the Tourism Spark Fund that I spoke about, has actually helped create very visible tourism activities in GMC. Weekend events, food, cultural programs, wellness sessions, family activities, community markets. We want GMC to be vibrant and dynamic. We want people to come to Gelephu and create local economic movement. So that's another version of success. I also want to see very measurable results la. I want to see visitor footfall. I want to see jobs created. How many businesses have we supported? How many tourism products have we launched? Local community engagement, scalable ventures that have been started. So all of these, I think, again, for me, are very concrete, tangible, and measurable results. But beyond the numbers, I think success also means understanding that GMC investment opportunities are also meant for Bhutanese, primarily, in fact. I think today some of our Bhutanese may still feel that GMC is a bit too big, too distant, or only for large investors, or only for foreign investors. And that's not true. I want them to think there is a place for me in the GMC. I understand the process. I can bring my idea. I can partner it. There's a financial pathway to make it happen. I can invest and operate and supply and create and participate. So for me, there's also this non-financial aspect to success. It's a lot of vision and a lot of effort I could actually see therein to make this forum go beyond the four walls and actually bring out tangible as well as intangible outcomes. And so, and then you mentioned how people feel that BMC might be too big for them. So, and I'm sure there are many who'd want to participate, but they remain unsure about whether, where or how they fit into it. So, beyond what you just mentioned, if you're speaking directly to a young entrepreneur or a hotel owner, or even for that matter, any other Bhutanese, so what would your message be in terms of opportunities worth exploring that may not necessarily be linked to financial aspects la? I think my message is quite clear, actually. It should be, do not wait until everything is ready. Don't wait until everything is already built. Some people are saying, "Let me see, let the market mature. I'll come in another couple of years." Ane bela mi do la. GMC is being shaped right now. And the people who engage early will have the opportunity to define what GMC tourism will become. So for young entrepreneurs, you should look at asset-light ideas that are around experiences. You should look around events, as I mentioned that time, food and wellness, digital tourism products. You can look at cycling, at photography, student camps. You can look at the trails that we have, weekend activations. For hotel owners and tour operators, I think you should think about how GMC can be part of your packages, but also your future expansion, also your product innovation. For investors, don't only look at the large assets, but also look at partnerships, at operating models, at concessions, at scalable tourism services. But like I mentioned, it's not just about the capital. We're also looking for ideas, for capability, for creativity, for professionalism and commitment to GMC vision. And we want Bhutanese to participate. And right now is the right time to participate. That's my message la. Yes, thank you la. As we just heard, a lot of opportunities there, and the key message to take away from today's discussion with Rabsel is that for all of us is not to wait. Don't wait, because GMC is being shaped right now, and this is the moment to participate for a brighter future. And on that note, I'd like to thank Rabsel for your time. Thank you very much. Thank you. And as you said, moving ahead, a lot of work to be done, and we'd like to wish you all the best. Thank you. Thank you for joining us today. And to all of yours as well, thank you for watching la. The Department of Culture and Dzongkha Development informs the general public that the dismantling of the ropeway installed for the restoration work at Phajoding has been completed. The cable retrieval work is scheduled to be carried out from 14 till 20 July 2026 from 1 p.m. to 4 p.m. daily. Therefore, the road will remain closed to the traffic during these hours until the daily operation is completed. For more details, please contact Mr. Dechen Dorji at 77278449. Druk Air, Royal Bhutan Airlines introduced its official WhatsApp notification service as part of its ongoing efforts to enhance customer experience and to keep passengers better informed throughout their journey. Through this service, passengers will receive timely updates on flight schedule changes and flight reaccommodation where applicable. To receive these important notifications, passengers are kindly requested to provide their correct and active WhatsApp number at the time of booking. For bookings made through travel agents or ticketing agents, we would appreciate it if the passenger's own WhatsApp number is captured instead of an alternative contact number. This will help ensure that important flight notifications are delivered directly and promptly to the intended passenger. The Election Commission of Bhutan thereby notifies the general public of the poll day arrangements to the ongoing Dzongkhag Thromde Tshogde elections 2026 in Phuentsholing and Thimphu as follows. The poll day is on Wednesday, 15th of July 2026, with polling from 8 a.m. to 5 p.m. Voters must bring their original citizenship identity card or voter photo identity card for identity verification at the polling station. Poll day is a public holiday under Section 329 of the Election Act of the Kingdom of Bhutan 2008, and all offices and businesses are reminded to remain closed. Pursuant to Section 338, employers are reminded that leave of absence for a reasonable period for an employee to vote in the election must be granted, except where the employee's absence would endanger the employment in which he or she is engaged. Employers contravening Section 338 are liable to the offence of violation under Section 342. The Department of Law and Order under the Ministry of Home Affairs informs that the poll day for the fourth Dzongkhag Thromde Tshogde elections 2026 for Phuentsholing and Thimphu Dzongkhag Thromde Tshogde is scheduled to be held on 15th of July 2026. In view of the upcoming elections for Phuentsholing Thromde Tshogde, the international exit/entry gates of Phuentsholing will remain closed from 14th of July 2026 from 6 p.m. till 16th of July 2026 at 6 a.m. Therefore, the general public is requested to make your travel plans accordingly and refrain from crossing the international border on the above mentioned dates. Furthermore, people travelling from the eastern border areas towards Phuentsholing using Indian roads are also requested to refrain from travelling on the said dates. The Bhutan Telecom Limited announces a vacancy for the post of cyber security engineer. Interested and eligible applicants may apply online through their e-recruitment system at erecruit.bt.bt within 24th of July 2026 before 4 p.m. For detailed eligibility criteria, job descriptions and other relevant documents, please log on to www.bt.bt or contact the Human Resource and Administration Section, Corporate Support Services Division at 02343434 or 4033 during office hours. With the onset of the monsoon season, the general public is notified to refrain from going near or along the river banks downstream of the PHPA 2 dam, since the operation of radial gates of the dam may result into sudden release of the river water from dam at any time. This notification is issued to prevent any untoward accidents and to ensure the safety of both people and domestic animals. PHPA 2 shall not be responsible for any incident due to non-adherence to this notification. The Department of Culture and Dzongkha Development informs the general public that the dismantling of the ropeway installed for the restoration work at Phajoding has been completed. The cable retrieval work is scheduled to be carried out from 14th till 20th July 2026 from 1 PM to 4 PM daily. Therefore, the road will remain closed to the traffic during these hours until the daily operation is completed. For more details, please contact Mr. Dechen Dorji at 77278449. Druk Air, Royal Bhutan Airlines introduced its official WhatsApp notification service as part of its ongoing efforts to enhance customer experience and to keep passengers better informed throughout their journey. Through this service, passengers will receive timely updates on flight schedule changes and flight reaccommodation where applicable. To receive these important notifications, passengers are kindly requested to provide their correct and active WhatsApp number at the time of booking. For bookings made through travel agents or ticketing agents, we would appreciate it if the passenger's own WhatsApp number is captured instead of an alternative contact number. This will help ensure that important flight notifications are delivered directly and promptly to the intended passenger. The Election Commission of Bhutan thereby notifies the general public of the poll day arrangements to the ongoing Dzongkhag Thromde Tshogde elections 2026 in Phuentsholing and Thimphu as follows. The poll day is on Wednesday, 15th of July 2026, with polling from 8 AM to 5 PM. Voters must bring their original citizenship identity card or voter photo identity card for identity verification at the polling station. Poll day is a public holiday under Section 329 of the Election Act of the Kingdom of Bhutan 2008, and all offices and businesses are reminded to remain closed. Pursuant to Section 338, employers are reminded that leave of absence for a reasonable period for an employee to vote in the election must be granted, except where the employee's absence would endanger the employment in which he or she is engaged. Employers contravening Section 338 are liable to the offence of violation under Section 342. The Department of Law and Order under the Ministry of Home Affairs informs that the poll day for the fourth Dzongkhag Thromde Tshogde elections 2026 for Phuentsholing and Thimphu Dzongkhag Thromde Tshogde is scheduled to be held on 15th of July 2026. In view of the upcoming elections for Phuentsholing Thromde Tshogde, the international exit/entry gates of Phuentsholing will remain closed from 14th of July 2026 from 6 PM till 16th of July 2026 at 6 AM. Therefore, the general public is requested to make your travel plans accordingly and refrain from crossing the international border on the above mentioned dates. Furthermore, people travelling from the eastern border areas towards Phuentsholing using Indian roads are also requested to refrain from travelling on the said dates. The Bhutan Telecom Limited announces a vacancy for the post of cyber security engineer. Interested and eligible applicants may apply online through their e-recruitment system at erecruit.bt.bt within 24th of July 2026 before 4 PM. For detailed eligibility criteria, job descriptions and other relevant documents, please log on to www.bt.bt or contact the Human Resource and Administration Section, Corporate Support Services Division at 02343434 or 4033 during office hours.